ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ལྟོ་ཆུ་ཚོད་6་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་འདི་ཚུ་ཕུལ་བའི་གི་ཤུལ་ལས་ཏེ་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། ཏེ་དུས་ཚོད་ཀྱི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཤུལ་མའི་ཟླཝ་ནང་ལས་གསར་སྤང་ལུ་རོ་ཁྱིའི་འཚོ་གནས་ཉུང་སུ་སྦེ་འོང་ནི་བཟུམ་ཅིག་ཡོདཔ་མ་ཚད་སྤྱང་ཁྱི་གི་གྱངས་ཁ་ཡང་མར་ཕབ་འགྱོ་ནི་ཨིན་མས། ཏེ་ད་རེས་རྫོང་ཁག་འདི་ནང་ལུ་སྒོ་ཁྱི་དང་སྤྱང་ཁྱི་ཚུ་གཤག་བཅོས་འབད་ནི་གི་ལས་རིམ་གོ་རིམ་མཇུག་འདི་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། ཏེ་དེ་ཡང་བདུན་ཕྲག་ལྷགཔ་ཅིག་གི་ནང་འཁོད་ལུ་འགོ་དཔོན་ཚུ་གིས་སྤྱང་ཁྱི་150་དེ་ཅིག་གཤག་བཅོས་འབད་ཚུགས་པའི་གི་རེ་བ་འདུག། ལས་རིམ་འདི་ཡང་སྡེ་ཚན་གཉིས་ཀྱིས་འབད་དོ་ཡོདཔ་ད་སྡེ་ཚན་གཅིག་དགེ་ལེགས་ཕུག་ལུ་མའུ་གཙང་ཆུ་གི་ཕར་ཁ་དང་གཞན་མི་སྡེ་ཚན་འདི་གསར་སྤང་ལུ་ཡོདཔ་ཨིན་མས། ཏེ་གསར་སྤང་ལུ་ཡོད་མི་སྡེ་ཚན་འདི་གིས་རོ་ཁྱི་70་སྐོར་ཆ་ཅིག་གཤག་བཅོས་འབད་ནི་ཨིན་མས། འགྱོ་ད་ཡོད་མི་གི་ཐོན་ཡི་ལགས། རོ་ཁྱི་གཅིག་དང་གཉིས་དེ་ཅིག་ལགས་གཤག་བཅོས་འབད་མི། ཏེ་དེ་བཟུམ་སྦེ་ང་བཅས་ཀྱིས་ད་ནེཊ་ཟེར་སླབ་འོང་ལགས། ཏེ་འདི་ནེཊ་གི་ཐོག་ལས་དེ་བཟུམ་སྦེ་ང་བཅས་ཀྱིས་ད་རོགས་པཱརཀ་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་ཀྱིས་ལགས་ཀྲོབ་དང་ཌཱརཊ་གན་ཡུཛ་འབད་དེ་གིས་ད་རེས་ཀྱི་འབདཝ་ད་ལུ་31་དེ་ཅིག་གཤག་བཅོས་འབད་དེ་སྨན་ཁང་རྐྱབ་སྦེ་དེ་སྦེ་འགྱོ་དོ་ཡོད། མི་ལ་ལུ་ཅིག་གིས་སླབ་མིའི་ནང་སྒོ་ཁྱི་ལ་ལུ་ཅིག་ཧེ་མ་གཤག་བཅོས་འབད་དེ་ཡོད་རུང་རོ་ཁྱི་ཚུ་གི་རྣམ་ཅོ་གུ་རྟགས་མ་བཀལ་བས་ཟེར་ཨིན་མས། ཏེ་ཧེ་མའི་ལས་རིམ་གོ་རིམ་གཉིས་ཀྱི་སྐབས་སྒོ་ཁྱི་གི་ཇོ་བདག་ལ་ལུ་ཅིག་གིས་རོ་ཁྱི་ཚུ་འབག་འོང་མ་བཏུབ་ཨིན་མས། དེ་གུ་བདེ་སྲུངཔ་ཚུ་གིས་སྤྱང་ཁྱི་ལ་ལུ་ཅིག་བཟུང་མ་ཚུགས་པར་ལུས་ཡོདཔ་ཨིན་མས། ང་བཅས་ཨ་ནི་སྦེ་གཅིག་ཁར་ཨེ་ཊེཆ་འབད་དེ་དེ་ལས་ཁོང་གིས་ལགཔ་བསལ་མི་དང་ཨ་ནི་ཚུ་གིས་ང་བཅས་ཨ་ཙི་རེ་དེ་སྦེ་རེ་མ་བཏོན། ཨ་ནི་འབད་རུང་དེ་ལས་ང་བཅས་ལུ་ཉེན་ཁ་འདུག་པ། ཨ་ནི་འབད་ནི་དེ་གིས་ཨ་ནི་རྩ་ཁོག་ཅིག་མེད་པ་ཚོརཝ་མས། སྔོན་མ་ཐེངས་དང་པ་ཐེངས་གཉིས་པ་སྦེ་ཏེ་དེ་སྦེ་གཤག་བཅོས་འབད་ནི་སྦེ་བཅར་ཡི་ལགས། ཏེ་ཨིནམ་ད་ལུ་པེཊ་ཌོག་འདི་ཚུ་གིས་ཏེ་རོ་ཁྱི་འདི་ཚུ་ཏེ་ཁོང་མི་སེར་འདི་ཚུ་གིས་ལ་ལུ་གིས་བསྡམས་བཞག། ཁྱིམ་ནང་ལས་བཏོན་མ་བཏུབ། དེ་ལས་ཁབ་མི་བཙུགས། གཤག་བཅོས་མི་འབད་ཟེར། རེ་རེ་གཉིས་གཉིས་ང་བཅས་བཟུང་མ་ཚུགས་མི་འདི་གནམ་མེད་ས་མེད་ལཱ་ཁག་འདུག་ལགས། ག་ཅི་སྦེ་སླབ་ཟེར་ན་ང་བཅས་ད་འབད་ནི་འདི་ཁོ་འདི་ཚུ་ང་བཅས་ནཱ་བདེ་སྲུངཔ་ཐོག་ཅིག་འཛུགས་འཛུགསཔ་མས་ལགས། ཌྲེསི་དེ་འབད་རུང་ང་བཅས་ཀྱིས་བཅའ་གིན་འདི་འབད་དོ། དེ་འབད་རུང་ཁོ་འདི་ཚུ་ད་སེན་སི་ཊིབ་ཡར་སོང་ལགས། དུས་ཅི་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་འཚོ་གནས་ཚད་འཛིན་ལས་རིམ་དང་འབྲེལ་གསར་སྤང་རྫོང་ཁག་གིས་རོ་ཁྱི་2300་ལྷགཔ་ཅིག་ཁབ་རྐྱབ་གཤག་བཅོས་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་སྙན་ཞུ་ཕུལཝ་ཨིན། ཡོངས་གྲགས་ཅན་གྱི་ཧཱ་མེ་ལ་ཟེར་མི་དུས་སྟོན་འདི་ལོ་གཉིས་ལྷགཔ་ཅིག་གི་རྒྱབ་ལས་བརྩི་སྲུང་ཞུ་ཚུགས་ཏེ་ཡོདཔ་ད་ཧཱ་ལུ་ཨིམ་ཊཱཊ་གཞི་བཙུགས་འབད་དེ་སྦེ་དུས་ཅི་ལོ་60་འཁོར་དོ་ཡོདཔ་ཨིན་མས། ཏེ་དུས་སྟོན་འདི་ནང་ལུ་ས་གནས་ཁག་ཚུ་ནང་ལས་མི་15000་ལྷགཔ་ཅིག་གིས་གྲལ་ཁར་གཏོགས་ནུག། Our fourth skydiver with the Indian flag. Give him a huge round of applause for such a spectacular show. དུས་ཅི་དུས་སྟོན་འདི་ནང་ལས་རིམ་ཁག་མ་འདྲཝ་ཚུ་སྤྱན་འབུལ་ཞུ་སྟེ་ཡོདཔ་ལས་མི་ཚུ་སྤྲོ་བ་བྱུང་སྟེ་འདུག། ང་ར་འདི་སྤ་རོ་སྡོད་པའི་ཨིན། དེ་འབད་ཟེར་ཅི་རུང་ཏེ་འདི་ཚེས་18་འདི་དང་གཅིག་ཁར་ཏེ་ལོ་མང་རབས་ཅིག་གི་རྒྱབ་ལས་མེ་ལ་ཡང་ང་རའི་བཟའ་ཚང་འདི་ཚུ་གཅིག་ཁར་བལྟ་ནི་ཐོབ་ནི་འདི་གིས་གནམ་མེད་ས་མེད་སེམས་དགའ་ཡི། ཏེ་སྤྲོ་བ་ཅིག་ཟེར་ཞུ་ནི། ཧེ་མ་ཧེ་མ་ང་བཅས་མེ་ལ་བལྟ་སྟེ་ལོ་རེ་ཚར་བལྟ་ནི་ཡོད་ལགས། ད་ནད་གཞི་ཐོན་ཞིནམ་ལས་ད་ཚ་ལོ་གསུམ་དེ་ཅིག་ཏེ་མེ་ལ་བལྟ་མ་ཚུགས། ང་བཅས་ཚེས་བཅུ་བལྟ་མ་ཚུགས་པས། ཏེ་གནམ་མེད་ས་མེད་སེམས་མ་ཚིམ་ནི་འབད་ནི། ད་དུས་ཅི་ཡང་ག་ར་ཏེ་འཛོམས་ནི་ཡོད་དེ་གིས་གནམ་མེད་ས་མེད་སེམས་དགའ་ཡི། ཏེ་ཧེ་མ་ཧཱ་མེ་ལ་དེ་ཡང་སྤྱི་ལོ་1962ལུ་ཨིམ་ཊཱཊ་འདི་འགོ་དང་པ་གཞི་བཙུགས་འབད་མི་ལས་ཚུར་ལོ་ལྟར་བཞིན་དུ་ར་ཉིནམ་གསུམ་གྱི་རིང་བརྩི་སྲུང་འབད་དོ་ཡོདཔ་ཨིན་མས། ཨིན་རུང་ནད་གཞི་ཀོ་ཝིཌ་19དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ལས་བརྟེན་དུས་སྟོན་འདི་ཧེ་མའི་ལོ་གཉིས་ཀྱི་རིང་འགོ་འདྲེན་འཐབ་མ་ཚུགས་པར་འདུག། Today, IMTRAT is celebrating ད་རེས་འབྲུག་ལུ་ཨིམ་ཊཱཊ་གཞི་བཙུགས་འབད་དེ་མི་ལོ་60འཁོར་བའི་གི་དུས་སྟོན་བརྩི་སྲུང་འབདཝ་ཨིན། དུས་ཅི་གི་དུས་སྟོན་དེ་གིས་རྒྱ་འབྲུག་གཉིས་ཀྱི་བར་ན་མཐུན་ལམ་གྱི་འབྲེལ་བ་བཟོ་སྟེ་ལོ་ངོ་བཅུ་ཕྲག་དྲུག་མཇུག་བསྡུ་བའི་གི་བརྡ་དོན་ཨིན། དེ་བཟུམ་སྦེ་རྒྱ་གར་དང་འབྲུག་པའི་གི་དམག་མི་ཚུ་གི་བར་ན་མཉམ་འབྲེལ་དང་འབྲེལ་བ་ཚུ་ཡང་ལེགས་ཤོམ་ཡོད་པའི་རྟགས་ཨིན། Bonds of friendship shared between the RBA and the Indian Army. ཏེ་དུས་སྟོན་འདི་ནང་ལས་རིམ་མ་འདྲཝ་ཚུ་གིས་མ་དོ་བར་རྩེད་རིགས་དང་བཞེས་སྒོའི་རིགས་ཚུ་ཡང་འགྲེམས་སྟོན་འབད་དེ་ཡོདཔ་ད་དུས་སྟོན་འདི་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་སྐལ་བཟང་ཆོས་སྒྲོན་གྱི་གནས་ཚུལ་འདི་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཨིན་རུང་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་8པའི་ཚེས་15གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཐག་རིང་ས་ལུ་ལམ་འགྲུལ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉིམ་ཕྱེད་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་16གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཁང་བཟང་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཆུ་ཚོད་6གི་གནས་ཚུལ་དང་དེ་ལས་ཉིནམ་གསུམ་གྱི་གནམ་གཤིས་གནས་སྟངས་དེ་བཟུམ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་དེ་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་ཁྲི་རབས་70པའི་ཞབས་ལས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་14ལུ་དགོན་པའི་ཚོགས་འཁོར་གནང་སྟེ་ཚེས་15སྤྱི་ཟླ་10པའི་སྤྱི་ཚེས་9ལས་འགོ་བཙུགས་ཟླ་ངོ་གཅིག་གི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་གོང་མ་ཀུན་མཁྱེན་པདྨ་དཀར་པོའི་བཀའ་འབུམ་ཡོངས་རྫོགས་ཀྱི་ལྗགས་ལུང་གནང་ནི་ཨིནམ་ལས་རང་སོའི་འདོད་མོས་དང་བསྟུན་ཞུ་འདོད་ཡོད་མི་ཚུ་གིས་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཨ་ཅོ། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བརྩོན་དགོཔ་སྦེ་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་གསར་པའི་གང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་བཤལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་2-322-7700དང་322-6000 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་10དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་དོན་ལུ་17980569དང་17880457གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ཀླད་ཀོར་2-322-6000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་10གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌི་ཡོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིཀསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོམ་ཆེན་དང་ཚེས་10ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-322-6000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་ཁྲི་རབས་70པའི་ཞབས་ལས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་14ལུ་དགོན་པའི་ཚོགས་འཁོར་གནང་སྟེ་ཚེས་15སྤྱི་ཟླ་10པའི་སྤྱི་ཚེས་9ལས་འགོ་བཙུགས་ཟླ་ངོ་གཅིག་གི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་གོང་མ་ཀུན་མཁྱེན་པདྨ་དཀར་པོའི་བཀའ་འབུམ་ཡོངས་རྫོགས་ཀྱི་ལྗགས་ལུང་གནང་ནི་ཨིནམ་ལས་རང་སོའི་འདོད་མོས་དང་བསྟུན་ཞུ་འདོད་ཡོད་མི་ཚུ་གིས་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཨ་ཅོ། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བ་ཅིན་དགོ་པས་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་232277་དང་322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000 ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000 མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17980569དང་1788040574གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3 ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974ལོགས་སུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་དགེ་ལྡན་གྱི་བུ་རིགས་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་རྟེན་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། ལགས་སོ། ད་ད་རིས་རེས་གཟའ་ཕུརབ་ཀྱི་ཕྱི་རུ་ཏེ་དངོས་མཐོང་གྲོས་བསྡུར་གྱི་ལས་རིམ་ཏེ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ས་གནས་འཐུས་མི་ཐད་ཁར་ལས་ཕར་བཞུགས་ཏེ་གི་སྦེ་ལས་རིམ་གཟིགས་གནང་མི་ག་ར་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་སྐུ་གཟུགས་བཟང་པོ་དང་ཏེ་བཅས་སྦེ་བྱོན་པ་ལེགས་སོ་ཞུ་གེ། ད་ད་རིས་དངོས་མཐོང་གི་ལས་རིམ་འདི་ཏེ་ད་དོན་ཚན་འབདཝ་འདྲཝ་ཅིག་འབད་བ་ཅིན་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ང་བཅས་ར་གི་དུས་མཐུན་སྙན་ཞུ་བཟུམ་ཅིག་དང་ཏེ་དེ་ལས་འདི་བཟུམ་སྦེ་ཏེ་ད་དབྱིན་ཟླ་9པའི་གི་དབྱིན་ཚེས་23གྱི་ཉིནམ་ཏེ་ད་ང་བཅས་ར་གི་ས་མཚམས་སྒོ་ར་འདི་ད་སྒོ་འབྱེད་འདི་དེ་ཚེ་རེས་གཟའ་མིག་དམར་གྱི་ཚེ་སྦེ་ཏེ་འབད་དེ་གི་འབད་ས་ཅིག་རུང་འདི་ཚུ་ཏེ་གཞུང་འབྲེལ་གྱི་སྒོ་ར་སྒོ་འདི་ཏེ་དབྱིན་ཟླ་9པའི་གི་དབྱིན་ཚེས་23ལུ་ཏེ་གཞུང་འབྲེལ་སྒོ་ཕྱེ་ཨིན་པས་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ར་གི་སྤྱིར་བཏང་འབྲུག་རྒྱལ་ཁབ་ནང་ལུ་ཏེ་ད་ནད་ཡམས་ཀོ་བིཌ་འདི་གི་ཏེ་དུས་མཐུན་སྙན་ཞུ་དང་ས་མཚམས་ཏེ་སྒོ་ར་གི་ཏེ་གྲ་སྒྲིག་གི་སྐོར་ལས་ཏེ་ད་ང་བཅས་ཀྱིས་དོན་ཚན་འདི་གུ་བཞག་སྟེ་གི་སྦེ་དངོས་མཐོང་གི་ཏེ་གྲོས་བསྡུར་འདི་ཕུལ་ནི་ཟེར་ཞུ་ནི་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་དངོས་མཐོང་གྲོས་བསྡུར་གྱི་ལས་རིམ་ནང་ལུ་ཏེ་ང་བཅས་ར་གི་ད་རིས་ཏེ་ད་མགྱོནམ་སྦེ་ཏེ་ང་བཅས་ར་གི་ཀོ་བིཌ་མཁས་མཆོག་སྡེ་ཚན་གྱི་ཏེ་ད་ཌོག་ཊར་སྲི་ཐར་ཚེ་རིང་ཏེ་ནཱ་ཏེ་རྒྱང་བསྒྲགས་ཁང་ནང་ལུ་བྱོན་ཏེ་ཡོད་ཟེར་ཞུ་ནི། ཌོག་ཊར་དུས་ཚོད་བཏོན་ཏེ་གི་སྦེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཀོ་བིཌ་ཀྱི་ གྲོས་མཐུན་སྙན་ཞུ་ཏེ་དེ་ལས་འདི་བཟུམ་སྦེ་ད་ཅི་ཞུ་དོ་བཟུམ་སྦེ་ར་ས་མཚམས་སྒོ་རའི་གི་གྲ་སྒྲིག་ཟེར་བའི་སྒང་ལས་ཏེ་དང་པ་ར་ང་བཅས་ཀོ་བིཌ་གྲོས་མཐུན་སྙན་ཞུ་འདི་གུ་ཏེ་ད་གཞི་བཞག་སྟེ་གི་སྦེ་གསུང་གྲོས་གནང་གེ་ལགས། ད་ཀོ་བིཌ་འདི་ད་ཡོདཔ་ཅིག་ཐོན་ཏེ་གི་སྦེ་ལོ་གཉིས་ལྷག་ཙམ་ཅིག་ཡར་སོ་ཡི་ལགས། ཏེ་དེ་གིས་སྦེ་ང་བཅས་རའི་འབྲུག་རྒྱལ་ཁབ་ནང་མ་ཚད་པར་འཛམ་གླིང་རྒྱལ་སྤྱི་གི་རྒྱལ་ཁབ་ནང་ལས་ཕར་ཏེ་ཉེན་ཚབས་ཅན་མི་གི་ཏེ་ད་དུས་ལུ་ཤར། ཏེ་ང་བཅས་རའི་དཔལ་འབྱོར་གྱི་ལུ་ཡང་ཐོ་སྦོམ་སྦེ་ར་ཕོག་ཅི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ག་ར་གིས་མཁྱེན་ས་ཨིན། ཏེ་དེ་ལས་ཏེ་ད་གོ་ལེ་གོ་ལེ་སྦེ་ཏེ་དེ་ཚུ་ཏེ་ད་ལོ་རྒྱུས་ཡང་གནམ་མེད་ས་མེད་ཅིག་མེད། གྲོས་མཐུན་གྱི་སྙན་ཞུ་ཡང་ཕྲནམ་ཅིག་དེ་སྦེ་མེད་པར་ཧ་ལམ་ཡར་སོ་ཡི་ལགས། ཏེ་ད་ད་རེས་སྐབས་ཅིག་འབདཝ་ད་ལུ་ཏེ་བརྡ་བརྒྱུད་ནང་ལས་ཕར་ཡང་ཨ་ཙི་རེ་ཐོན་ཏེ་ལགས། ཏེ་དེ་ཚུ་གི་སྐོར་ལས་ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ཀོ་བིཌ་འདི་གི་ཏེ་ད་ཐོབ་པའི་གི་གྱངས་ཁ་ཚུ་ཡང་ཉིནམ་གཅིག་བ་ཉིནམ་གཅིག་ཨ་ཙི་རེ་ཡར་སེང་འགྱོ་དོ་ཡོད་པའི་གི་ལོ་རྒྱུས་ཚུ་དེ་སྦེ་གོ་འབདཝ་ད་ལུ་ཏེ་ང་བཅས་རའི་གི་མི་སེར་ཚུ་ལུ་ཡང་གྲོས་མཐུན་གྱི་སྙན་ཞུ་ཅིག་ཕུལ་དགོཔ་གནམ་མེད་ས་མེད་ཁག་ཆེ་མནོ་སྟེ་ཏེ་ད་རེས་ཀྱི་ལས་རིམ་འདི་ལས་བརྟེན་སོ་སོ་ཡོད་ལགས། ད་ཨ་ནི་འབདཝ་ད་ལུ་ད་ཌོག་ཊར་གྱིས་ཏེ་ད་ཁྱོད་ར་ག་དེམ་ཅིག་མཁྱེན་དོ་ཏེ་མཁས་མཆོག་གི་སྡེ་ཚན་ནང་ལུ་ཕྱག་ལཱ་གནང་སྦེ་འབདཝ་ད་ལུ་ཏེ་ད་རེས་ཀྱི་ང་བཅས་རའི་འབྲུག་རྒྱལ་ཁབ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ཀོ་བིཌ་ཀྱི་གནས་སྟངས་འདི་ག་ཅི་བཟུམ་ཅིག་ཁར་ལྷོད་དེ་ཡོད་ག་ཅིག་གསུང་གནང་ཚུགས་པ་ཅིན་ལགས། ལགས། འབྲུག་མི་ཡོངས་ལུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། དེ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་ང་བཅས་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཨ་ནི་བཟུམ་གྱི་ནད་ཡམས་ཀོ་བིཌ་ཀྱི་གནས་སྟངས་ཀྱི་མདོར་བསྡུས་ཅིག་སྦེ་གསལ་ནི་གི་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་བཅས་ར་གི་ཨ་ནི་ད་རེས་ནངས་པ་ནད་ཡམས་ཀོ་བིཌ་ཀྱི་གནས་སྟངས་འདི་བལྟ་བ་ཅིན་ཏེ་ང་བཅས་ར་ནཱ་མི་སྡེ་ནང་ཡང་ཨ་ཙི་ཅིག་སྤེལ་ཏེ་མང་སུ་ཅིག་སྤེལ་ཏེ་འགྱོ་དོ་ཡོདཔ་མས། དང་ཞག་ན་ཧིང་ཨོ་མི་ཀྲོན་གྱི་ནད་གཞི་འདི་ནཱ་ཐོན་པའི་གི་ཤུལ་ལས་དབྱིན་ཟླ་དང་པའི་གི་ལས་འགོ་བཟུང་སྟེ་ང་བཅས་ཀྱི་དབྱིན་ཟླ་ལྔ་པ་ཚུན་ཚོད་འདི་ད་དེ་རེ་དོ་རུང་ཨ་ནི་དོ་རུང་ཚར་གཅིག་ཨ་ནི་སྤེལ་ཏེ་ཡར་སེང་འགྱོ་སྟེ་གི་ང་བཅས་ར་གི་ག་ར་གིས་མཁྱེན་ས་ཨིན་པས། ཏེ་ཨ་ནི་འདི་ཡང་དོ་རུང་ང་བཅས་ར་གི་ཝེ་རི་ཡེནཊ་གསརཔ་ཟེར་ཨིང་ལིཤ་ནང་འབད་བ་ཅིན་B4་དང་B5་འདི་ཨ་ནི་འདི་ལྷོད་དེ་གི་སྦེ་ཨ་ནི་གིས་སྤེལ་ཏེ་འགྱོཝ་ཨིན་པས་ལགས། ཨ་ནི་གིས་ད་སྤེལ་ཏེ་འགྱོཝ་ད་ལུ་ད་ག་ར་གིས་གཅིག་ལས་འབད་བ་ཅིན་ནད་ཡམས་ཀོ་བིཌ་འདི་ཡར་སྤེལ་ཏེ་འགྱོཝ་མས་ཟེར། ཏེ་གཅིག་ལས་བལྟ་བ་ཅིན་ད་ང་བཅས་ར་གི་སྒོ་རའི་ས་མཚམས་ནང་ལས་ཕར་ཡང་མར་ག་ར་ཕྱེ་ལོག་ཕྱེ་སྟེ་གི་སྦེ་ཨ་ད་ཧ་ལུ་སྔར་ཀོ་བིཌ་ཀྱི་མ་ཐོན་པའི་སྔར་ལུ་ག་ཨིན་མི་འདི་སྦེ་ཨ་ནི་སྦེ་འགྲོ་འགྲུལ་འཐབ་ནི་གི་ཨ་ནི་ཚུ་ཡང་ང་བཅས་ར་སྒོ་ཕྱེཝ་ཨིན་པས། དེ་ལས་ཨ་ནི་གཉིས་འདི་ཁ་མི་མཐུན་པས་ཟེར་ལ་ལུ་གིས་དོགས་པ་ཟ་མི་རེ་འདུག། ཨ་ནི་འབདཝ་ད་ང་བཅས་ཀྱིས་ད་ད་རིས་གསལ་ཏེ་ཞུ་དགོ་མི་འདི་དང་པ་ར་ང་བཅས་ར་གིས་མཁྱེན་དགོཔ་འདི་ད་ལྟོ་ཚུན་ཚོད་ཀྱི་སྨན་ཁབ་རྐྱབ་མི་འདི་གིས་སྨན་ཁབ་གཉིས་པ་རྐྱབ་སྟེ་ར་འབད་རུང་གཉིས་ལས་བརྒལ་མ་ཚུགས་ཏེ་ར་འབད་རུང་ནད་ཡམས་ད་ལྟོ་གི་B4་དང་B5་གི་ནད་ཡམས་འདི་ཐོབ་སྟེ་འབད་རུང་ང་བཅས་ར་གི་སྨན་ཁང་ནང་འགྱོ་སྟེ་གི་གནམ་མེད་ས་མེད་རྩུབ་དྲགས་སྦེ་ན་ནི་དང་དེ་ལས་ཤི་རྐྱེན་འདི་མ་དང་ཕུ་ལས་ར་ང་བཅས་ཀྱི་ཨ་ནི་ད་ལྟོ་ཚུན་ཚོད་ནང་ཨ་ནི་མ་ཐོན་ལགས། ད་ཨ་ནི་ཡུདཔ་ཅིག་1000་བརྒྱད་ཅིག་འགྱོ་དོ་ཡོད་མས་ལགས། ད་ཟླཝ་ཨ་ནི་ཧབ་ཏ་གཉིས་གསུམ་དེ་ཅིག་གི་བདུན་ཕྲག་གཉིས་གསུམ་དེ་ཅིག་གི་ང་བཅས་ཨ་ནི་སྦེ་བལྟ་བ་ཅིན་ལགས། ཏེ་ད་ལྟོ་གི་དང་ཞག་གི་བདུན་ཕྲག་གི་གནས་སྟངས་བཟུམ་ཅིག་བལྟ་བ་ཅིན་ང་བཅས་ར་གི་མི་སྡེ་དང་ཕྱི་ཁ་ལས་འོང་འོངམ་གི་ཨ་ནི་བལྟ་བ་ཅིན་བརྒྱ་ཆ་ལས་འབད་བ་ཅིན་68་དེ་ཅིག་མི་སྡེ་ནང་ཐོནམ་མས་ལགས། ཨ་ནི་འབདཝ་ད་ལུ་མང་ཤོས་ཅིག་མི་སྡེ་ནང་ལས་ཐོན་ནུག། དང་ཞག་གི་བདུན་ཕྲག་ནང་འབད་བ་ཅིན། དེ་ལས་ང་བཅས་ར་གི་ཨམ་སྲུ་དང་ཕོ་གི་འབད་བ་ཅིན་འདྲན་འདྲ་སྦེ་ཐོབ་ཅི་ནུག་ལགས། བརྒྱ་ཆ་ལས་འབད་བ་ཅིན་ལགས། ཏེ་ས་གནས་ག་ཏེ་མངམ་ཐོན་ནུག་ཟེར་བ་ཅིན་ཐིམ་ཕུག་དང་སྤ་རོ་ནང་ལས་བརྒྱ་ཆ་ལས་འབད་བ་ཅིན་70་དེ་ཅིག་གི་རྩིས་ཐོན་ནུག་ལགས། ད་ཨ་ནི་གི་ནང་ལས་ང་བཅས་ར་གི་ལོ་གྲངས་ཀྱི་མང་ཤོས་ཅིག་ད་རེས་ནངས་པ་ཨ་ནི་ནད་གཞི་འདི་ཐོབ་མི་ཚུ་བརྒྱ་ཆ་ལས་འབད་བ་ཅིན་92་འདི་ང་བཅས་ར་གི་ལོ་12་དང་60་གི་ཡར་ལྟབ་ཀྱི་ཨ་ནི་ཚུ་ཐོབ་ནུག་ལགས། ཨ་ནཱ་ལས་ཉེན་ཁ་ཅན་གྱི་ནད་གཞི་གཞན་མི་ཡོད་མི་གི་མི་འབད་བ་ཅིན་ང་བཅས་ར་མི་སྡེ་ནང་ཐོན་མི་ནང་ལས་གཅིག་ཡང་མ་ཐོབ་མིན་འདུག་ལགས། ཨ་ནི་ཨིན་ཏེ་འབད་རུང་ང་བཅས་ར་ཕྱི་ཁ་ལས་འོང་མི་གི་མི་ཅིག་ཐོབ་ཅི་ཟེར་གོ་ཡི་ལགས། ཁོ་སྨན་ཁང་ནང་ཨ་ཙི་ཅིག་རྩུབ་དྲགས་སྦེ་ན་ནུག། དེ་ཡང་ལོག་སྟེ་དྲག་སྟེ་གི་འགྱོ་ནུག། དེ་ཡང་དོ་རུང་ཁོ་ཉེན་ཁ་ཅན་གྱི་གཞན་མི་ཨ་ནི་ནད་གཞི་གཞན་ཡོད་མི་ཨ་ནི་ཁྲག་ཤུགས་ཀྱི་ནད་གཞི་ཡོད་དེ་གི་སྦེ་ཨ་ཙི་ཅིག་རྩུབ་དྲགས་སྦེ་ན་མི་དེ་ཨ་ནི་ཨིན་པས། ཅིག་དེ་ལས་མ་གཏོགས་ཅིག་གཞན་མི་དེ་ག་ཡང་མིན་འདུག་ལགས། ཨ་ནི་གི་ཏེ་ཨ་ནི་འབདཝ་ད་ལུ་ད་ང་བཅས་ར་གི་ད་ལྟོ་གི་B4་དང་B5་གི་གནས་སྟངས་བལྟ་བ་ཅིན་དང་ཞག་ང་བཅས་ར་གི་ཨོ་མི་ཀྲོན་འགོ་དང་པ་ཐོན་དོ་བཟུམ་སྦེ་ཏེ་ད་རེས་ཀྱི་ཡར་སྤེལ་ཏེ་འགྱོཝ་མས། བཊ་ཨ་ནི་ང་བཅས་ར་ལེགས་ཤོམ་བལྟ་བ་ཅིན་ཏེ་གྱངས་ཁ་འདི་ཧེ་མ་གི་དང་ཕྱདཔ་ད་འདི་ཉུང་སུ་ཅིག་སྦེ་འགྱོཝ་མས་ལགས། མི་ཚུ་གིས་འདི་སླབ་མས་པ་ལགས། ང་བཅས་མང་སུ་སྤེལ་འགྱོཝ་མས་ཟེར། དེ་འབདཝ་ད་ཨ་ནི་གཉིས་ང་བཅས་ར་གིས་བལྟ་བ་ཅིན་ ད་རེས་ཀྱི་འདི་ཉུང་ཤོས་ཅིག། ཨ་ནི་ཡང་ག་ཅི་སྨོ་ཟེར་བ་ཅིན་སྨན་ཁབ་གསུམ་པ་རྐྱབ། དེ་ལས་དང་ཞག་ལ་ལུ་ཨོ་མི་ཀྲོན་ཐོབ་མི་ཚུ་གིས་ད་རེས་BA.2ཐོབ་མི་དང་ཞག་ཐོབ་མི་གིས་ད་རེས་B.4དང་B.5འདི་མང་ཤོས་ཅིག་གིས་མི་ཐོབ་པས་ལགས། ལགས་སོ། དང་ཞག་མ་ན་མི་ཚུ་ད་རེས་ན་མི་ཚུ་མང་ཤོས་ཅིག་དང་ཞག་མ་ན་མི་ཚུ་ཨིན་པས་ལགས། ལགས་སོ། ཨ་ནི་གི་འབད་ནི་འདི་གིས་ང་བཅས་ལུ་ཉེན་ཁ་གནམ་མེད་ས་མེད་མིན་འདུག་ཟེར། ལགས་སོ། ད་ཨ་ནི་འབད་ནི་འདི་གིས་སྒོ་རེ་མར་གྱི་ས་མཚམས་ཀྱི་སྒོ་རེ་ཚུ་ཕྱེ་མི་ཚུ་ག་ར་ཨ་ནི་ལས་བརྟེན་ཏེ་ཨིན་པས་ལགས། ལགས་སོ། ཏེ་གཉིས་པ་འདི་ད་ང་བཅས་ཀྱི་ནཱ་ང་བཅས་ར་གི་སྨན་ཁབ་ཀྱི་ཨ་ནི་གནས་སྟངས་འདི་བལྟ་བ་ཅིན་ལོ་5གི་ཡར་ལྟག་ལས་བལྟ་བ་ཅིན་བརྒྱ་ཆ་ལས་95ལས་97ཚུན་ཚོད་བཙུགས་ཚར་ནུག་ལགས། ལགས་སོ། ཨ་ནི་འབད་ནི་འདི་གིས་ད་ཕྱིའི་རྒྱལ་ཁབ་ནང་འདི་ད་ལྟོ་གི་ཡང་མི་ཚུ་ཤིཝ་ཨིན་པས་ལགས། ཏེ་ཕར་ལུ་བལྟཝ་ད་ཡང་མང་ཤོས་ཅིག་ཤི་མི་འདི་ཉེན་ཁ་ཨ་ནི་ནད་གཞི་གཞན་མི་ཡོད་མི་གིས་དེ་ལས་ཁབ་མ་ཚུགས་མི་གིས་ཨ་ནི་ཚུ་ར་ཨིན་པས་ལགས། མང་ཤོས་ཅིག་ཤི་མི། ལགས་སོ། ཏེ་ཕར་ལུ་འདི་གནམ་མེད་ས་མེད་འདུག་པ་ལགས། ང་བཅས་ཀྱི་ཨ་ནི་ཁབ་མ་རྐྱབ་མི་མི། ལགས་སོ། མི་གྲངས་ལུ་ནཱ་འདི་ང་བཅས་ར་གི་བརྒྱ་ཆ་ལས་འབད་བ་ཅིན་95ལས་97ཚུན་ཚོད་འདི་སྨན་ཁབ་གཉིས་བཙུགས་ཚར་ནུག་ལགས། ལགས་སོ། ཨ་ནི་འབད་ནི་འདི་གིས་གནས་སྟངས་འདི་ང་བཅས་ལེགས་ཤོམ་སྦེ་ར་ཡོད། ཉེན་ཁ་གནམ་མེད་ས་མེད་མེད། དེ་ལས་ད་ལྟོ་གི་ང་བཅས་བདུན་ཕྲག་གཉིས་གསུམ་དེ་ཅིག་བལྟ་ཡི་ལགས། ང་བཅས་ཨ་རྟག་ར་བལྟ་དོ་ལགས། ཨ་ནི་གཙོ་བོ་གི་སར་ཝི་ལེནསི་ཊིམ་ཟེར་མི། ལགས་སོ། ཁོང་གིས་གྱངས་ཁ་བལྟ་རྩུབ་དྲགས་ག་དེམ་ཅིག་འདུག་ག་ལོ་གྲངས་ལས་འབད་བ་ཅིན་ག་ཅི་བཟུམ་གྱི་ནཝ་ཨིན་ན་ཨ་ནི་ཚུ་ག་ར་དབྱེ་ཞིབ་རྐྱབ་ཅི་རྐྱབ་ཅི་ར་ཡོད་ནི་འདི་གིས་ནད་གཞི་གནམ་མེད་ས་མེད་ཉེན་ཁ་མིན་འདུག་ཟེར་ཨ་ནི་ཞུ་ནི་ཨིན་ལགས། ལགས་སོ། ད་ཉེན་ཁ་མེད་ཚ་གྱང་ལང་མི་དགོ་ཟེར་མི་འདི་ཏེ་ད་ང་བཅས་ཀྱིས་གོ་ཡང་གོ་ཡི། ཏེ་ད་གསར་ཤོག་ནང་ལས་ཕར་བརྡ་བརྒྱུད་ནང་ལས་ཕར་བལྟ་རུང་ཡང་ཏེ་དེ་སྦེ་ར་གསུངམ་ཨིན་པས་ལགས། ཏེ་ད་ཅི་ང་བཅས་ར་གི་ཏེ་མི་སེར་གྱིས་མཁྱེན་དགོཔ་འདི་ཏེ་ད་ད་རིས་དུས་མཐུན་གྱི་སྙན་ཞུ་ཚུ་ཧེ་མ་ཏེ་ནད་གཞི་ཡོད་པའི་གི་སྐབས་ལུ་འབད་དོ་བཟུམ་ཅིག་མ་འབད་དེ་འབད་ས་ཅིག་རུང་འཕྲལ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 ་ང་བཅས་ཀྱིས་གོ་བ་བརྡ་སྤྲོད་འདྲཝ་ཏེ་ད་མི་སེར་སྤྱིར་བཏང་ཏེ་ཧ་མ་གོ་མི་ཚུ་ལུ་འབད་དགོཔ་འདི་ཁག་ཆེ་ཏོག་ཏོ་ཅིག་ཨིན་པས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ལ་ལུ་གིས་ཚ་གྱང་ག་དེ་འབག་སྡོད་ནུག་ཟེར་བ་ཅིན་ཏེ་སྨན་ཁབ་ལན་ཐེངས་གསུམ་བཞི་དེ་རེ་བཙུགས་ཏེ་གི་འབད་ས་ཅིག་རུང་ཏེ་ད་ན་ནི་འདི་ཤུགས་སྦེ་ར་ནཝ་མས་ཟེར། ཏེ་དེ་འབདཝ་ད་ལུ་ཉེན་ཁ་འདི་མིན་འདུག། ཏེ་ཤི་རྐྱེན་འབྱུང་ནི་གི་ཉེན་ཁ་མིན་འདུག་ཟེར་ཏེ་ནཱ་ལས་གསུངས་གནང་སྟེ། ཏེ་སྨན་ཁབ་བཙུགས་ཏེ་གི་འབད་ས་ཅིག་རུང་ན་ནི་འདི་ད་ཧེ་མ་བཟུམ་སྦེ་ར་ཤུགས་སྦེ་ར་ནཝ་མས། འཕྲལ་འཕྲལ་སྐབས་འདི་ཡུདཔ་ཅིག་ཏེ་གནམ་མེད་ས་མེད་ཉེན་ཁ་ཆེ་ས་གོ་བཟུམ་ཅིག་ནང་ལུ་ལྷོད་དོ་བཟུམ་སྦེ་ཏེ་དེ་སྦེ་ནཝ་མས། ཏེ་དེ་ལས་ཏེ་འདི་ལས་བརྟེན་ཏེ་གི་སྦེ་ཡང་ཅིན་ད་ཧེ་མ་བཟུམ་སྦེ་ཕར་ཏེ་ད་ཁྲིམས་སྲུང་གི་ཐང་ནང་ལུ་ཏེ་ང་བཅས་ར་གི་ཚད་རིམས་བརྟག་དཔྱད་ཁང་འདི་ད་ལོག་སྒོ་ཕྱེ་བའི་གི་ལོ་རྒྱུས་ཅིག་ཨིན་པས། ཏེ་འདི་ཚུ་ཏེ་བཙུགས་འབདཝ་ད་ལུ་སེམས་ཁ་ལུ་ཚ་གྱང་དོགས་པ་རེ་ཏེ་བཙུགས་བཙུགསཔ་མེན་ག་མནོ་བའི་གི་ཏེ་དོགས་པ་ཅིག་དེ་སྦེ་འདུག་ལགས། ལགས་སོ། དེ་བདེན་ཟེར་ཞུ་ནི་ལགས། ཨ་ནི་ཉེན་ཁ་མེད་ཟེརཝ་ད་ང་བཅས་ར་མི་མང་སྤྱིར་བཏང་ལུ་ཉེན་ཁ་མེདཔ་སྦེ་ཨིན་པས་ལགས། དེ་འབདཝ་ད་ང་བཅས་ར་གི་ད་ཉེན་ཁ་ཨ་ཙི་རེ་ཡོད་མི་འདི་ང་བཅས་ར་གི་ནང་ལུ་ད་ནད་གཞི་གཞན་མཁལ་རྡོ་གི་ནད་གཞི། ལགས་སོ། གློ་གི་ནད་གཞི། དེ་ལས་ཁྲག་ཤུགས་ཀྱི་ནད་གཞི། གུ་རམ་གྱི་ནད་གཞི། དེ་ལས་ང་བཅས་ར་དོན་ཧིང་གི་ནད་གཞི་ཨ་ནི་ཚུ་ཡོད་མི་ཚུ་འབད་བ་ཅིན་ཨ་ཙི་ཅིག་འཛེམ་སྟེ་གི་མི་མང་འབད་རུང་ད་རེས་མང་སུ་ཅིག་སྤེལ་ཏེ་མི་སྡེ་ནང་སྤེལ་ཏེ་འགྱོཝ་ཨིན་པས། ཨ་ནི་ཚུ་འབད་བ་ཅིན་ཨ་ཙི་ཅིག་ཟུར་ཁར་སྦེ་ཁོང་ར་གིས་རང་གིས་བདག་འཛིན་འབད། དེ་ལས་ཨ་ནི་སྦེ་བཞག་པ་ཅིན་ཏེ་ཁོང་ལུ་འདི་ཨ་ཙི་ཅིག་ཉེན་ཁ་ཡོད་དེ་འབད་རུང་ད་མཱསཀ་འདི་ང་བཅས་ར་གི་ཕེསི་མཱསཀ་འདི་ཁ་རས་འདི་བསྣམས། དེ་ལས་མི་ནང་ན་ཁྱིམ་གྱི་ནང་ན་དེ་ལས་མི་འཛོམས་ས་ལུ་འབད་བ་ཅིན་ལེགས་ཤོམ་སྦེ་བལྟབ་སྦེ་ར་སྡོད་དགོཔ་གི་ཁག་ཆེ་ནི་མས་ལགས། ལགས། ཏེ་ཨ་ནི་ཡང་ད་ང་བཅས་ཀྱི་ཝེ་རི་ཡེནཊ་གསརཔ་འདི་མེན་པ་ཅིན་ད་རུང་ཟླཝ་གཅིག་གཉིས་ཀྱི་བཀའ་བཀོད་ནང་བཟོ་འོང་ལགས་ཁོ་ཡང། ལགས་སོ། ཁོ་ཡང་མཇུག་བསྡུ་དོ་གསརཔ་སྦེ། ཨ་ནི་འབད་ནི་འདི་གིས་ཨ་ནི་མ་བཟོ་ཚུན་ཚོད་འདི་ད་མི་གཞན་མི་ཉེན་ཁ་ཡོད་མི་ཚུ་ལེགས་ཤོམ་བདག་འཛིན་འབད་དགོ་པས། སྤྱིར་བཏང་གི་ད་ད་རུང་ཁོང་ཉེན་ཁ་མེད་ཟེར་ཏེ་ག་མནོ་ས་འདི་འགྱོ་ནི་མེན་པས། ཨ་ཙི་ཅིག་འཛེམ་སྟེ་གི་ད་ང་བཅས་ར་གི་ཚད་རིམས་བཟུམ་ཐོབ། དེ་ལས་ཨ་ཙི་ཅིག་ན་བ་ཅིན་ཏེ་རང་གི་ཁྱིམ་ནང་སྡོད། ཨ་ཙི་ཅིག་ཁྱིམ་གྱི་ནང་ན་རང་གིས་ཟུར་ཏེ་གི་སྦེ་ཨ་ནི་སྦེ་སྡོད་པ་ཅིན་ཏེ་ད་ལྟོ་བཟུམ་སྦེ་ཤི་རྐྱེན་དང་གནམ་མེད་ས་མེད་ན་ནི་གི་རྐྱེན་སྦོམ་གནམ་མེད་ས་མེད་འབྱུང་མི་སྲིད་ལགས། ལགས་སོ། ཨ་ནི་འབད་ནི་འདི་གིས་འདི་ང་བཅས་ར་གི་ད་ང་བཅས་ར་ནཱ་ཐོ་བཀོད་འབད་ཨ་ནི་སྦེ་བལྟཝ་ད་ལུ་ག་ར་ཤེས་པས་ལགས། ཨ་ནི་འབད་ནི་འདི་གིས། ལགས་སོ། ཨ་ནི་ཅིག་ཞུ་ནི་ཨིན་ལགས། ལགས་སོ། ད་ཅི་ད་འདི་སྒང་བཟུམ་སྦེ་ད་འགྲོ་འགྲུལ་བཀག་དམ་གྱི་འདི་ལོ་རྒྱུས་འདི་ཏེ་ད་ཕར་སྦེ་ར་བཞག་ལགས། ད་ཅི་ང་བཅས་རའི་ད་ཚད་རིམས་ཀྱི་བརྟག་དཔྱད་ཁང་འདི་སྒོ་ཕྱེ་བའི་སྒང་ལས་འདི་ནང་ལུ་ཏེ་ད་ཅི་གསུང་དོ་བཟུམ་སྦེ་ར་ཏེ་ཉིནམ་རེ་ནང་ལུ་ཏེ་ད་ཚད་རིམས་ཀོ་བིཌ་ཐོབ་མི་འདི་ཏེ་ཉིནམ་གཅིག་ཉིནམ་གཅིག་ཨ་ཙི་ཡར་ཕར་འགྱོ་ཡི་འགྱོ་ཡི་སྦེ་འབདཝ་ད་ལུ་ཏེ་འདི་ཚུ་ཏེ་ད་ཀོ་བིཌ་ཐོབ་སྦེ་ད་བཟུམ་པ་ཅིན་ཏེ་ད་འབྲེལ་བ་ག་དེ་སྦེ་ར་འཐབ་ཨིན་ན། ཏེ་འདི་ཚུ་གི་འཛིན་སྐྱོང་ག་དེ་སྦེ་འཐབ་ཨིན་ན་ཅིག་གསུང་གནང་ཚུགས་པ་ཅིན་ལགས། ལགས། དྲི་བ་འདི་གནམ་མེད་ས་མེད་ཁག་ཆེ་དྲགས་ཅིག་ཨིན་པས་ལགས། ད་རང་གི་ཚད་རིམས་བཟུམ་སྦེ་ཐོབ་སྟེ་གི་འབད་བ་ཅིན་ཏེ་མི་མང་ལུ་ག་འབད་རུང་ར་མར་ང་བཅས་ར་གི་ཚད་རིམས་ཀྱི་ནད་གཞི་བརྟག་དཔྱད་འབད་ནི་གི་ ཁྲིམས་སྲུང་འགག་པ་གི་ཐིམ་ཕུག་བཟུམ་ཅིག་འབད་བ་ཅིན་ཁྲིམས་སྲུང་འགག་པ་གིས་མར་འཐག་གནང་ཨིན་པས། གཞན་ཁར་འབད་བ་ཅིན་ང་བཅས་ར་གི་སྨན་ཁང་ནང་བྱོན་སྦེ་ཊེསཊ་འདི་གནང་དགོཔ་འདི་གནམ་མེད་ས་མེད་ཁག་ཆེ་ལགས་ནི། ཏེ་ད་ཊེསཊ་འདི་ཐོབ་ཊེསཊ་འདི་ད་ཐོན་ཡར་པོ་ཟི་ཊིབ་ཐོན་ཡར་སོང་པ་ཅིན་རང་གི་ཁྱིམ་ནང་ལུ་ཉིནམ་ལྔ་འདི་ཁྱིམ་ནང་ལུ་སྡོད་དགོ་ལགས་ནི། ཏེ་ཉིནམ་ལྔ་འདི་ཉིནམ་ལྔ་ཚུན་ཚོད་འདི་ཨ་ནི་ནད་གཞི་འདི་སྤེལ་ཏེ་གིས་རོགས་གཞན་ལུ་ཡང་སྤེལ་ནི་གི་ཉེན་ཁ་འདུག་པ་ལགས། ཏེ་རང་འབད་རུང་ཡང་ཏེ་ལཱ་མ་འབད་བར་ཨ་ཙི་ཅིག་ལེགས་ཤོམ་སྦེ་ཁྱིམ་ནང་ལུ་ཨ་ནི་ལེགས་ཤོམ་སྦེ་བཞེས་སྒོ་ཚུ་ཨ་ནི་སྡོད་ནི་འདི་ཁག་ཆེ་བས་ལགས། ཤུགས་སྦེ་མེན་ན་ནི་གི་ཨ་ནི་དོན་གཉིས་ཨིན་ལགས། ག་ཅི་སྦེ་ཁྱིམ་ནང་སྡོད་དགོཔ་ཨིན་ན། དེ་ལས་ཉིནམ་ལྔ་གི་ཤུལ་མ་འདི་ད་ནཱ་ཊེསཊ་མ་གནང་རུང་ཡང་ཏེ་དྲག་སྟེ་འགྱོ་བ་ཅིན་དེ་ལས་ལོག་སྟེ་འགྱོ་བ་ཁྱད་མེད་ལགས། རང་གི་ཕྱག་ལཱ་འབད་བ་ཏེ་མར་བ་ཛར་ཁྲོམ་ཁར་འགྱོ་རུང་ཡང་ཁྱད་མེད་ལགས། ད་གཅིག་འདི་ཤུགས་སྦེ་ན་བ་ཅིན་ཨ་ཙི་ཅིག་ལྦུ་བཏང་མ་ཚུགས། ཨ་ནི་སྦེ་ན་བ་ཅིན་འདི་དུས་འཕྲལ་ལས་ར་ང་བཅས་ར་གི་སྨན་ཁང་ནང་112ཨ་ནི་ནང་ལུ་བརྒྱུད་འཕྲིན་གནང་སྟེ་གིས་སྦེ་མར་སྨན་ཁང་ནང་བྱོན། ཨ་ནི་སྦེ་སྨན་བཅོས་ལེན་ནི་འདི་ཁག་ཆེ་ལགས། ཨ་ནི་དོ་རུང་ག་ཡང་ག་ཅི་མེད་པས་ཟེར་དོ་རུང་ལ་ལུ་ཅིག་རང་རང་སོ་གི་ཨ་ནི་ཡུ་ནིཀ་ཟེར་སླབ་མས་པ་ལགས། ཨ་ནི་ཡོད་ཁག་ཆེ། ཨ་ནི་འབད་ནི་འདི་གིས་མར་དྲུང་འཚོ་ཚུ་དང་ཨ་ནི་འབད་ནི་འདི་ཁག་ཆེ་ལགས། ཨ་ནེམ་ཅིག་འབད་དགོཔ་ཨིན་པས་ལགས། ཐོབ་མི་ཚུ། ད་ཅི་ནཱ་ཌོག་ཊར་གྱིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཏེ་ད་ཕར་ཚུར་འགྱོ་སྦེ་ལྟཝ་ད་ལུ་ཏེ་ག་ར་ཚ་དྲིམ་ཐོབ་སྟེ་གིས་སྦེ་ས་ཅིག་ཀོ་བིཌ་འདི་ར་ཨིན་པས་ང་ཤེས་ཅི་ཟེར་སླབ་སྦེ་སྦེ་ཏེ་དེ་ལས་འདི་སྣང་མེད་སྦེ་དེ་སྦེ་ཏེ་སྡོད་ས་འདི་ད་བརྟག་དཔྱད་འདི་མ་འབད། དེ་འབདཝ་ད་ལུ་ཀོ་བིཌ་འདི་ཐད་རི་བ་རི་ཀོ་བིཌ་ར་ཨིནམ་བཟུམ་འདུག་ཟེར་དེ་སྦེ་སླབ་མི་འདི་ད་འདི་འདི་ར་འདུག་ལགས། ད་ཅི་ད་ཌོག་ཊར་གྱིས་ད་ལྟོ་གསུངས་དོ་བཟུམ་འབད་བ་ཅིན་ད་ནད་གཞི་འདི་ཐོབ་སྦེ་ད་བཟུམ་ཡར་སོང་པ་ཅིན་ཏེ་རང་རང་སོ་སོ་གི་ཁྱིམ་ནང་ལུ་ཏེ་ཟུར་བཞག་གི་ཏེ་ཉིནམ་ཏེ་དག་པ་ཅིག་སྡོད་དགོ་པས། ནཱ་གསོ་བའི་གི་ཁ་ཐུག་ལས་དེ་སྦེ་མས། ད་ཡིག་ཚང་ཁག་ནང་ལས་ཕར་གནས་སྟངས་ལ་ལུ་ག་དེ་སྦེ་འདུག་ཟེར་བ་ཅིན་ཏེ་ད་རེས་ནངས་པ་ག་ར་གིས་མཁྱེན་ས་ཨིན་ལགས། ཏེ་དགོངས་ཞུ་འགྱོ་མི་མང་སུ་ཅིག་སྦེ་ཏེ་རང་རང་སོ་སོ་གི་འོང་འབབ་ཀྱི་མཐའ་དོན་རེ་ད་ཕྱི་རྒྱལ་ཁབ་ལས་ཕར་འགྱོ་འབད་བའི་སྒང་ལས་ཡིག་ཚང་ནང་ལས་ཕར་ལཱ་འབད་མི་འདི་ཉུང་སུ་ཉུང་སུ་འགྱོ། ལཱ་འབད་དགོཔ་འདི་ལེ་ཤ་ཐོན་སྦེ་འབདཝ་ད་ལུ་ཏེ་ཡིག་ཚང་ནང་ལས་ཏེ་ད་ཤ་ད་ཤ་ད་ད་ཀོ་བིཌ་འདི་ཏེ་ལ་ལུ་ཏེ་གནམ་མེད་ས་མེད་ཅིག་ཁྱད་མིན་འདུག། ཤོག་ཤོག་ལཱ་འབད་བར་ཤོག་ཟེར་དེ་སྦེ་ཏེ་སླབ་མི་རེ་ཐོན་དོ་འོང་ནི་མས་ལགས། ཏེ་འདི་ཚུ་ཏེ་ད་ཁྱིམ་ནང་འབད་བ་ཅིན་ཨ་ལུ་ཆུང་ཀུ་གང་ག་རྒན་རྒས་ཡོད་མི་འདུག་ལགས། ཏེ་ཨ་ནི་ཚུ་འབད་བ་ཅིན་ད་འདི་ཚུ་ད་གསོ་བའི་ཁ་ཐུག་ལས་ཏེ་འདི་ཚུ་ག་ཅི་ཅིག་གསུང་ནི་ཡོད་ལགས། ང་བཅས་ནཱ་གསོ་བའི་ལྷན་ཁག་ཡོད་ག་མེད་ག་ཅིག་ལགས། ད་ག་ར་གིས་ཨ་ནི་ང་བཅས་ར་ནད་གཞི་འདི་ཐོབ་ཏེ་ཤུགས་སྦེ་ན་སྦེ་ཚ་དྲིམ་བཟུམ་སྦེ་རྐང་ཚིགས་ལག་ཚིགས་ན་དེ་ལས་གློ་ཁོག་དེ་ལས་དྲོད་ཤུགས་འབར་སྦེ་ཨ་ནི་སྦེ་ན་བ་ཅིན་འདི་ཁྱིམ་ནང་སྡོད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ལགས་སོ། ཏེ་ད་མར་ཁྲེ་ཁྲེ་སྦེ་ཚ་དྲིམ་ཨ་ཙི་རེ་ལྷ་པ་དང་སྐྱོམ་ཡར་སོ་ཅིག་སྦེ་ཏེ་མར་ཊེསཊ་ཅིག་ཐོན་པོ་ཟི་ཊིབ་ཐོན་པ་ཅིན་ཨིན་ཅི་མིན་ཅི་ད་ལཱ་འདི་ཐབས་ར་མེད་པར་ལཱ་ཁག་ཆེ་དྲགས་ཡོད་པ་ཅིན་ཏེ་རང་གི་ཁ་རས་འདི་སྤུབ་སྦེ་ཐབས་ར་མེད་པ་ཅིན་ཨ་ནི་འགྱོ་ནི་འདི་འདི་གནམ་མེད་ས་མེད་ཉེན་ཁ་མིན་འདུག་ལགས། ལགས་སོ། དེ་འབདཝ་ད་གཞན་ལུ་ཡང་གསུང་དགོ་པས། ང་ཨ་ནི་སྦེ་ཐོབ་སྟེ་ཡོད། ད་ཨ་ཙི་ཅིག་ཕར་ཟུར་ཏེ་གིས་བཞུགས་ན་དེ་ལས་མཱསཀ་འདི་ང་བཅས་ཁ་རས་འདི་བཞེས་ཏེ་བཀའ་དྲིན་བསྐྱང་གནང་ཟེར་ཁོང་ར་གིས་སླབ་དགོ་པས། ལགས་སོ། ཏེ་རབ་ཏུ་བྱུང་པ་ཅིན་འདི་ད་ཁྱིམ་ནང་ལུ་ཉིནམ་ལྔ་འདི་ང་བཅས་ར་འདི་འཛེམ་སྟེ་སྡོད་དགོཔ་འདི་ཁག་ཆེ་ལགས། ད་ལཱ་འདི་ཁག་ཆེ། ལཱ་བ་ཡང་རང་གི་གཙོ་འདི་ཁག་ཆེ་བས་ལགས། འདི་གི་ནང་དོ་ལས་དོ་རུང་གཞན་ལུ་སྤེལ་ནི་གི་ཉེན་ཁ་ཅན་གྱི་མི་ཚུ་ལུ་སྤེལ་ནི་གི་ཨ་ནི་ཉེན་ཁ་འདུག་ལགས། ལགས་སོ། ད་ཨ་ནི་ནད་གཞི་གི་ད་ལྟོ་གི་ང་བཅས་ཀྱིས་བལྟ་བ་ཅིན་ད་ལྟོ་ཡར་ཀརབ་ཟེར་སླབ་མས་པ་ལགས། ལགས་སོ། ཨེ་པི་ཌེ་མིག་ཀརབ། ཏེ་ད་ལྟོ་འདི་ཡར་མ་ལྷོད་པས་ལགས། ང་བཅས་ཀྱིས་ཨ་ནི་གནས་སྟངས་འདི་བལྟཝ་ད་ད་ལྟོ་ཡར་འཛེགས་པའི་སྒང་ར་འདུག་པ་ལགས། དོ་རུང་བདུན་ཕྲག་གཉིས་གསུམ་དེ་ཅིག་གི་ནང་ལས་འདི་ཏེ་མར་ད་འབབ་ནི་གི་ཨ་ནི་གོ་སྐབས་འདུག་ལགས། ཨ་ནི་སྦེ། ཏེ་འདི་བརྟག་དཔྱད་འབད་བར་འོང་པ་ཅིན་རྐྱངམ་ཅིག་ཤེས་ཚུགས་ནི་མས་སྨོ་ལགས། ཨིན་ལགས། ཐུགས་བདེན་ལགས། ཨ་ནི་འདི་རང་གི་ད་རེ་པིཌ་ཊེསཊ་ལ་ལུ་ཅིག་ཁྱིམ་ནང་རང་གིས་ཉོ་སྦེ་དང་ཞག་ཡང་ང་བཅས་ཀྱིས་ཨ་ནི་སྦེ་ར་ཨ་ནི་འབད་ཡི་ལགས། ལགས་སོ། རང་རང་སོ་གིས་ཉོ་ཚུགས་པ་ཅིན་མར་ལས་ཐོབ་པས་ལགས། ཨ་ནི་རེ་པིཌ་ཊེསཊ་ཀིཊ་རང་གིས་ཊེསཊ་འབད་དེ་ལས་ཏེ་པོ་ཟི་ཊིབ་ཨིན་པ་ཅིན་ཏེ་མར་སྨན་ཁང་ནང་འགྱོ་མི་དགོ་པས། རང་གིས་ཨ་ནི་སྦེ་དེ་འབདཝ་ད་སྙན་ཞུ་འདི་འབད་བ་ཅིན་ལེགས་ཤོམ་མས་ལགས། ང་བཅས་གསོ་བའི་གི་ལྷན་ཁག་ནང་། དེ་ལས་ཏེ་ཤུགས་སྦེ་ན་ཨ་ནི་འབད་བ་ཅིན་དུས་འཕྲལ་ལས་ར་སྨན་ཁང་ནང་འགྱོ་ནི་འདི་གིས་ཨ་ནི་འདི་ཁག་ཆེ་ལགས། ལགས་སོ། ལགས་སོ། ད་དྲི་བ་ཞུ་དགོཔ་འདི་ལེ་ཤ་ཐོན་ནི་མས། ད་ཀོ་བིཌ་ཀྱི་དུས་མཐུན་སྙན་ཞུ་གི་ཐད་ཁར་ལྷོདཔ་ད་ཅིག་ད་མཇུག་ཅིག་ད་མ་འབད་ཟེར་མི་འདི་ཏེ་ད་སེམས་ཅན་གྱིས་ག་ཏེ་ཉན་ནི། ད་ང་བཅས་ར་མི་ར་འབད་རུང་ཏེ་ས་ཅིག་ར་མེད་ལགས། ཏེ་གསོ་བའི་གི་ཁ་ཐུག་ལས་སླབ་སྟོན་ཏེ་དེ་ལས་ཏེ་ད་གསལ་བསྒྲགས་ག་དེ་སྦེ་ར་འབད་དེ་འབད་ས་ཅིག་རུང་ཏེ་དེ་ལས་མི་འཛོམས་ས་དེ་ལས་ཁ་རས་སྤུབ་དགོཔ་ཏེ་དེ་ལས་ཏེ་ད་ག་དེ་དྲག་དྲག་འགྲེམས་སྟོན་དགོ་པའི་གི་དེམ་ག་དེ་སྦེ་ར་འབད་དེ་འབད་ས་ཅིག་རུང་མི་གིས་འདི་དེ་སྦེ་གནམ་མེད་ས་མེད་ཉན་མི་བཏུབ་པས་ལགས། ད་ཉན་མ་བཏུབ་སྦེ་སྦེ་ཏེ་དེ་ལས་བརྟག་དཔྱད་འབད་བར་འོང་འོང་ཡི། དེ་ལས་ཏེ་ཉིནམ་གཅིག་ཉིནམ་གཅིག་གྱངས་ཁ་འདི་ཡར་སོང་ཡི་སོང་ཡི། ཏེ་ད་ཡུདཔ་ཅིག་ཐོབ་མི་འདི་ཏེ་ནད་གཞི་ཐོབ་མི་འདི་རྒྱ་ཆེ་དྲགས་སྦེ་ར་ཡར་སོང་པ་ཅིན་ཉེན་ཁ་ཅིག་ཏེ་འདི་ནང་ལུ་ཡོད་དོ་བཟུམ་མི་མཇལ་ག་ལགས། ད་ཉེན་ཁ་ཟེརཝ་ད་ཨ་ནི་ཀོ་བིཌ་པོ་ཟི་ཊིབ་ཐོན་མི་གི་གཅིག། དེ་ལས་ཤུགས་སྦེ་ད་སྨན་ཁང་ནང་ར་སྨན་བཅོས་འབད་དེ་གིས་སྨན་ཁང་ནང་སྡོད་དགོཔ་གི་གཅིག། དེ་ལས་ཤི་རྐྱེན་འབྱུང་ནི། ཏེ་ང་བཅས་ད་ལྟོ་གི་གནས་སྟངས་བལྟ་བ་ཅིན་ད་སྨན་ཁང་ནང་ལུ་རྩུབ་དྲགས་སྦེ་ན་སྟེ་གིས་དབུགས་ལེན་མ་ཚུགས་ཨ་ནི་སྦེ་ན། དེ་ལས་ཤི་རྐྱེན་རེ་བྱུང་པ་ཅིན་ཨ་ནི་སྦེ་ཏེ་ང་བཅས་ར་གིས་ལེགས་ཤོམ་སྦེ་ར་ཨ་ནི་སྦེ་ན་སྟེ་གིས་ཝེ་རི་ཡེནཊ་གསརཔ་ཐོན་ཨ་ནི་སྦེ་འབད་བ་ཅིན་ལོག་སྟེ་ང་བཅས་གསོ་བའི་ལྷན་ཁག་གིས་སྔར་ན་ཧིང་ང་བཅས་ཀྱིས་དམ་དམ་སྦེ་ག་དེ་སྦེ་འབད་ཚུགས་ཚུགས་འདི་འདི་དུས་ཚོད་ལས་ར་འབད་མྱོང་ལགས། ལགས། ཨ་ནི་འབདཝ་ད་ང་བཅས་ད་ལྟོ་གནས་སྟངས་འདི་བལྟཝ་ད་ལུ་གནམ་མེད་ས་མེད་ཉེན་ཁ་ཅིག་སོངམ་ད་དེ་ལས་སྨན་ཁང་ནང་ལུ་གནམ་མེད་ས་མེད་རྩུབ་དྲགས་སྦེ་ན་སྟེ་གིས་མི་འདི་གཅིག་ཡང་མེད་ལགས། ད་ལྟོ་ལགས། ད་ལྟོ་གི་གནས་སྟངས་ནང་འབད་བ་ཅིན་བདུན་ཕྲག་ནང་ལུ་300་དེ་ཅིག་འདུག་ལགས། དེ་གི་ནང་དོག་ལས་ང་བཅས་ཀྱིས་ད་ལྟོ་སྨན་ཁང་ནང་སྡོད་དགོཔ་འདི་དུས་ཚོད་གཅིག་འབད་མི་ཅིག་ཐོན་ནུག། ལགས། ཨ་ཙི་ཅིག་དབུགས་བཏང་མ་ཚུགས་པར། ལགས། དེ་ཡང་ང་བཅས་ར་གི་ཨོག་སི་ཇེན་འདི་ཌོག་ཊར་ཚུ་གིས་ཨོག་སི་ཇེན་འདི་ཨ་ནི་འདི་བྱིན་འབད་ཞིནམ་ལས་དྲག་སྟེ་ཁ་ཙ་ཡར་སོ་ནུག་ལགས། ལགས། ཨ་ནི་འབདཝ་ད་གྱངས་ཁ་མེད། ཨ་ནི་འབད་ནི་དེ་གིས་ཉེན་ཁ་ང་བཅས་ར་གིས་ལོག་ཌའུན་འབད་དགོཔ་དང་གནམ་མེད་ས་མེད་དམ་དམ་སྦེ་འབད་དགོཔ་གི་ཉེན་ཁ་ཅན་སྦེ་མི་མཇལ་བས་ལགས། ཨ་ནི་འབད་ནི། ལགས་སོ། ཏེ་ཨ་ནི་སྦེ་ཨ་ནི་བཟུམ་ཅིག་ན་སྟེ་གིས་ང་བཅས་ཀྱིས་སྔར་དང་ཞག་ན་ཧིང་དང་ག་དེ་སྦེ་འབད་དོ་ག་འདི་དང་འདྲཝ་སྦེ་ར་འབད་སྡོད་པ་ཅིན་དེ་ལས་དཔལ་འབྱོར་ལུ་ནི་དཔལ་འབྱོར་གྱིས་སྦེ་ད་ཀོ་བིཌ་ཀྱིས་འདི་ཅིག་ཡང་མ་ཤི། དེ་འབདཝ་ད་ལུ་དཔལ་འབྱོར་གྱིས་ལ་ལུ་ཅིག་ལྟོ་བཟའ་ནི་མ་ཐོབ། ལ་ལུ་ཅིག་ཌའིཊ་ཨིན་ཀམ་ལགས་སོ། དང་ང་བཅས་ར་གི་ཨ་ནི་ཚུ་འབད་འབདཝ་ག་ལས་དེ་ལས་དོ་རུང་ལོག་ཌའུན་ཁྱིམ་ནང་ར་སྡོད་དགོཔ་ཨ་ནི་བཟུམ་འབད་བ་ཅིན་འདི་དོ་རུང་དོན་ཧིང་གི་ནད་གཞི་གུ་རམ་གྱི་ནད་གཞི་ཐོབ་སྦེ་ཉིནམ་ལོ་ལྔ་དྲུག་དེ་ཅིག་ལས་ཁོང་ཤི་ནི་མེད་པ་ལགས། དོ་རུང་ཉེན་ཁ་ཐོབ་ནི་ཨ་ནི་གི་ཉེན་ཁ་ཡང་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ལེགས་ཤོམ་སྦེ་གནས་སྟངས་འདི་ཨ་ནི་སྦེ་བལྟཝ་ད་ལུ་ད་འདི་ང་བཅས་ར་གི་ཨ་ཙི་ཅིག་ཉེན་ཁ་གནམ་མེད་ས་མེད་ཤུགས་སྦེ་མ་མཇལ། ཨ་ནི་འབད་ནི་དེ་གིས་ད་ལྟོ་འདི་ཨ་ནི་སྦེ་ད་སྒོ་རེ་ཚུ་ཕྱེ་སྦེ་ཏེ་སྔར་ཨ་ནི་སྦེ་ལེགས་ཤོམ་སྦེ་འབད་རུང་ར་ཁྱད་མིན་འདུག་ཟེར་མནོ་ནི་ལགས། དེ་འབདཝ་ད་ང་བཅས་གསོ་བའི་ལྷན་ཁག་ནང་ལུ་ད་ལྟོ་ང་བཅས་ར་གི་ཕྱི་ཁ་ལས་འོང་མི་ད་ནད་གཞི་གསརཔ་འབུཔ་ཨ་ནི་ཝེ་རི་ཡེནཊ་གསརཔ་འདི་ཐོན་པ་ཅིན་ཕྱི་ཁ་ལས་འོང་ནི་མེད་པ་ལགས། ང་བཅས་ཕྱི་ཁ་ཡང་བལྟ་སྟེ་ར་སྡོད་དོ། ཏེ་ནང་ན་ད་ང་བཅས་ཀྱི་ནངས་པ་ལས་ང་བཅས་ར་འཕྲུལ་ཕབ་ཀྱི་ཉིནམ་གྱི་ཨ་ནཱ་ལས་འགོ་བཟུང་སྟེ་གིས་ད་ང་བཅས་ཀྱི་གསོ་བའི་གི་ལམ་ལུགས་ཡང་ཀོ་བིཌ་ཀྱི་འདི་གསོ་བའི་ལམ་ལུགས་ཚུ་ཡང་ཨ་ཙི་ཅིག་མར་ཕབ་སྦེ་བཏང་ཡི་ལགས། ག་ཅི་འདི་ཡང་ཉེན་ཁ་མིན་འདུག་ཟེར་མནོ་སྟེ་གིས། ཏེ་ཨ་ནི་ནང་ལུ་ད་ང་བཅས་ཨ་རྟག་འབད་བ་ཅིན་ད་ལྟོ་ཚུན་ཚོད་འབད་བ་ཅིན་ཕྱི་ཁ་ལས་བྱོན་པ་ཅིན་ད་རེས་RT-PCR འདི་ནང་ནངས་པ་ཆུ་ཚོད་5་དེ་ཅིག་ནང་ལུ་ཏེ་དབྱེ་ཞིབ་ཀྱི་ཨ་ནི་རི་ཛལཊ་འདི་ཐོན་ཞིནམ་ལས་བཏང་འབད་དོ་པ་ལགས། ལགས། དེ་ལས་ལོ་རྒྱལ་ཁབ་ད་ལྟོ་གཞན་མི་ནང་འབད་བ་ཅིན་ཁབ་ཐེངས་གཉིས་པ་འདི་རྐྱབ་དགོ་པས། ལོ་12་ལས་ཡར་བཏབ། འདི་མེན་པ་ཅིན་ཨ་ནི་ཁབ་འདི་མ་རྐྱབ་པ་ཅིན་ང་བཅས་ར་གི་ཉིནམ་གསུམ་གྱི་ནང་འཁོད་ལུ་ཀོ་བིཌ་ཨ་ནི་གནམ་གྲུ་ནང་མ་བྱོན་པའི་གི་ཧེ་མ་ཏེ་ཀོ་བིཌ་ཊེསཊ་རྐྱབ་ནེ་གེ་ཊིབ་གི་རི་ཛལཊ་འདི་སྟོན་དགོཔ་འདུག་པ་ལགས། ད་ལྟོ་ལགས་སོ། རྒྱལ་ཁབ་མང་ཤོས་ཅིག་ནང་འདུག། ད་ཉིནམ་བདུན་ཕྲག་ལས་བདུན་ཕྲག་ལས་སྦེ་རྒྱལ་ཁབ་གཅིག་ལས་གཉིས་གསུམ་སྦེ་ཨ་ནི་བཞི་ཨ་ནི་སྦེ་ཡར་བཏབ་སྦེ་ཁོང་གིས་ཨ་ནི་ཡངས་ཆག་བཏང་མས་ལགས་ཨ་ནི། ལགས་སོ། ཏེ་ང་བཅས་ཀྱིས་ད་ཨ་ནི་འདི་མེདཔ་སྦེ་ཡངས་ཆག་བཏང་དགོ་པས། ཨ་ནི་འདི་དང་པ་འདི་ཨ་ནི་ཨིན་པས་ལགས། ལགས་སོ། དེ་འབདཝ་ད་ད་ང་བཅས་སྒོ་ར་ལས་མར་ཕུན་ཚོགས་གླིང་ལོ་བསམ་རྩེ་ལོ་དགེ་ལེགས་ཕུག་ལོ་འབད་བ་ཅིན་ཏེ་ང་བཅས་ར་གི་ལྟ་བུ་ར་མར་རྒྱ་གར་ས་མཚམས་ཀྱི་མར་ལས་ཡར་ད་ཉིནམ་རེ་ཆ་མེད་པར་ལཱ་འབད་ཨ་ནི་ཚུ་འོང་མི་འདི་ཁབ་མ་ཚུགས་པ་ཅིན་ཨིན་ཅི་མིན་ཅི་ཁབ་འདི་ཚུགས་དགོ་པས་ཁོང་ལུ། ལགས་སོ། ག་ཅི་སྨོ་ཁོང་ར་ལུ་ཉེན་ཁ་འོང་ནི་མེད་པ་ལགས། ཏེ་ཨ་ནི་སྦེ་ཉེན་ཁ་མི་འོང་ནི་གི་དོན་ལུ་ཁབ་འདི་ཚུགས་ནི་གི་འདི་ལོག་ང་བཅས་ཀྱི་ཨ་ནཱ་ལས་ང་བཅས་ར་གི་མི་རྗེ་བློན་ཆེན་གྱིས་ར་བཀའ་གནང་སྟེ་གི་ནང་ན་ཨ་ནི་ལེགས་ཤོམ་སྦེ་ཧིང་སངས་ས་སྦེ་ཞུ་སྟེ་ཡོད་ལགས། ལགས་སོ། ཨ་ནི་ཚུ་ལེགས་ཤོམ་སྦེ་ལག་ལེན་འཐབ་དགོ་པས། དེ་ལས་གཉིས་པ་འདི་ད་ང་བཅས་ར་གི་རང་གི་ད་ལྟོ་ན་སྟེ་གི་ཚ་འགྲེམས་བཟུམ་རྐྱབ་པ་ཅིན་མར་ལུ་ནད་གཞི་བརྟག་དཔྱད་ཀྱི་ཨ་ནི་འབད་སར་བྱོན་ཏེ་ཊེསཊ་འབད་དེ་པོ་ཟི་ཊིབ་ཐོན་པ་ཅིན་ཉིནམ་ལྔ་དེ་ཅིག་ཁྱིམ་ཁར་ཁྱིམ་ནང་ལུ་འཛུལ་ཏེ་གི་སྦེ་འཛེམ་སྟེ་བཞུགས་དགོཔ་འདི་ཁག་ཆེ་ལགས་ཨ་ནི་སྦེ། དེ་ད་ང་བཅས་ཀྱི་གསོ་བའི་ལྷན་ཁག་ལས་འདི་ང་བཅས་ཀྱི་མར་ལས་སྒོ་ར་ནང་ལས་མི་འོང་མི་ནང་ལས་ད་ཟླཝ་རེ་རེ་ནང་ལུ་མི་100་རེ་དེ་ཅིག་གི་རྩིས་འདི་ང་བཅས་ཀྱིས་ཊེསཊ་རྐྱབ་སྦེ་ནིའུ་ཝེ་རི་ཡེནཊ་འདི་ཇིན་སི་ཀུꯋེན་སིང་རྐྱབ་སྟེ་གི་སྦེ་ཨ་ནི་སྦེ་བལྟ་སྟེ་སྡོད་ནི་ཨིན་ལགས་ཨ་ནི། ལགས། དེ་གི་ནང་དེ་ལས་ཕྱི་ཁ་ལས་ག་དེ་སྦེ་གནས་སྟངས་ག་དེ་སྦེ་འགྱུར་ཏེ་འགྱོ་དོ་ག་དེ་ཡང་ང་བཅས་ཀྱིས་ཉིནམ་རེ་ཆ་མེདཔ་བལྟ་སྟེ་གི་ཨ་ནི་སྦེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་མ་པ་ད་དྲི་བ་མ་ཞུ་ལས་ར་ལན་ཧིང་སངས་ས་གསུངས་གནང་དེས་ལགས། ཏེ་དེ་ཚུ་གཙོ་བོ་ར་ང་བཅས་རའི་ས་མཚམས་སྒོ་རའི་གི་གྲ་སྒྲིག་ཟེར་བའི་སྒང་ལས་ཏེ་ད་ཅི་ད་ཌོག་ཊར་གྱིས་གསུངས་གནང་དོ་བཟུམ་སྦེ་འདི་ནང་ལུ་ཏེ་ད་འབད་དགོཔ་དང་མ་དགོཔ་གསོ་བའི་གི་ཁ་ཐུག་ལས་ཏེ་འདི་ནང་ཁྲིམས་སྲུང་འདུག་ཕྱི་མི་ནང་བཅུག་འདུག་ག་ར་འདི་ནང་ལུ་སྡེ་ཚན་སྦེ་འདུག་ལགས། ཏེ་དེ་ཚུ་ཏེ་ག་ར་འབོ་སྟེ་གི་སྦེ་ནཱ་ཏེ་ད་ལས་རིམ་ཡང་འགོ་འདྲེན་མ་འཐབ། དེ་ཚུ་ག་ར་མར་ཕུན་ཚོགས་གླིང་ལས་སྦེ་ཁ་ཙ་ཏེ་ད་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་ཅི་ལགས། ད་ཅི་ང་བཅས་ར་ཏེ་ད་ག་ཅི་མནོཝ་མས་ཟེར་བ་ཅིན་ཏེ་ས་མཚམས་ལས་འཛུལ་ས་སྒོ་ལེ་ཤ་འདུག་ལགས། ཏེ་མར་ས་ཐོག་དང་གནམ་ཐོག་ཟེར། ཏེ་ས་ཐོག་ལས་ ཏེ་ད་ཕུན་ཚོགས་གླིང་དགེ་ལེགས་ཕུག་བསམ་རྫོང་སྒར་རྐྱངམ་ཅིག་ནང་ལུ་བཅའ་སྒྲིག་རྐྱབ་སྟེ་ཡོད་པས་ན་ཡང་ཅིན་གཞན་ཁ་ལས་ཕར་ཏེ་ད་འཛུལ་ས་གོ་གཞན་མི་ཆུང་ཀུ་ཆུང་ཀུ་ཡང་ལེ་ཤ་འདུག་པ་ལགས། ཏེ་དེ་ཚུ་ནང་ལས་ཕར་བཅའ་སྒྲིག་ཚུ་ག་དེ་སྦེ་ད་ཡོད་པས་ན་ཅིག་གསུང་གནང་ཚུགས་པ་ཅིན་ལགས། ལགས། ད་མ་གི་ཨ་ནི་ད་ང་བཅས་ར་གི་ཨི་མི་གི་རེ་ཤཱན་དང་ཀསི་ཊམ་ལུ་ཨ་ནི་ཚུ་གི་སྐོར་ལས་འདི་ང་གིས་ཞུ་མི་ཤེས་པས། ལགས་སོ། ང་བཅས་གསོ་བའི་ལྷན་ཁག་གི་ཨ་ནི་འབད་བ་ཅིན་ད་ལྟོ་ང་གིས་ཞུ་མི་འདི་ག་ར་ལུ་སྐོར་ཡ་གནམ་གྲུ་ནང་ལས་བྱོན་ཏེ་འབད་རུང་མར་ས་ཐོག་ནང་ལས་བྱོན་ཏེ་འབད་རུང་ར་ཅོག་ར་འཐདཔ་སྦེ་ཨིན་ལགས། ང་བཅས་ར་གི་ཝེག་སིན་འདི་སར་ཊི་ཕི་ཀེཊ་འདི་སྟོན་མ་དགོཔ་སྦེ། དེ་ལས་གཉིས་པ་འདི་RT-PCR མ་དགོཔ་སྦེ། ལགས། ཏེ་རབ་ཏུ་བྱུང་པ་ཅིན་ང་བཅས་ར་གི་ད་ཁ་སྐོང་འདི་ཁོང་ར་ཁབ་རྐྱབ་སྟེ་ར་བྱོན་པ་ཅིན། ལགས། བྱོན་གནང་ཟེར་མི་འདི་ག་ར་གིས་ཕར་ལུ་གསལ་ཏེ་ཞུ་དགོ་པས་ལགས། ཕྱི་མི་ཚུ་ནང་ན་འཛུལཝ་ད་ལུ་ཁབ་འདི་གཅིག་གིས་བཏུབ་ཨིན་ན་ཡང་ཅིན་ཏེ་ད་གསུམ་བཞི་ནང་ང་བཅས་ར་ནང་ལུ་ཏེ་ཞབས་ཏོག་ཕུལ་དོ་བཟུམ་སྦེ་ར་དེ་སྦེ་ར་རྐྱབ་དགོཔ་ཨིན་ན་ལགས། ལགས། རབ་ཏུ་བྱུང་པ་ཅིན་ཁབ་ཐེངས་གཉིས་འདི་མ་པ་ལས་རྐྱབ་དགོ་ལགས། ལགས། ཏེ་ད་ལྟོ་གི་གནས་སྟངས་བལྟ་བ་ཅིན་ཁབ་ཐེངས་གསུམ་པམ་དང་བཞི་པམ་འདི་ཡང་བཞེས་པ་ཅིན་ད་ལྟོ་གནམ་བཞིན་དུ་ར་ཡོད། བཞེས་པ་ཅིན་འདི་ག་ར་ལུ་ཕན་ཐོགས་ལགས། ཕྱི་གི་མི་ཟེར་མེན་ནང་གི་མི་ཟེར་མེན་པར་ག་ར་ཅོག་ར་འཐདཔ་སྦེ་ར་བཞེས་དགོ་པས། འདི་བཞེས་དགོཔ་འདི་ཁག་ཆེ་ལགས། ད་ང་བཅས་ར་གི་ཨ་ནི་ནད་གཞི་ཁབ་འདི་ང་བཅས་ར་འབྲུག་པའི་མི་ཚུ་འདི་ག་ར་ཁྱབ་སོང་ནུག་པ་ལགས། ཨ་ནི་འབད་ནི་འདི་གིས་གནམ་མེད་ས་མེད་ཉེན་ཁ་མིན་འདུག། ཕྱི་ཁ་གི་མི་ཚུ་ཁབ་མ་རྐྱབ་པར་ནཱ་བྱོན་པ་ཅིན་ཏེ་ནཱ་ལུ་སྤེལ་ཏེ་སྤེལ་བའི་གི་ཨ་ནི་སྒང་འབད་ནི་འདི་གིས་ཁོང་ར་ལུ་ཉེན་ཁ་འདུག་པ་ལགས། ཨ་ནི་འབད་ནི་འདི་གིས་ང་བཅས་ར་ལྟ་བཤལ་གྱི་ནང་འབད་རུང་ཏེ་རང་གི་མི་གཞན་ཁར་འོང་སྟེ་འབད་རུང་འདི་ཁ་སྐོང་ཕར་ལུ་གནང་ནི་འདི་ཁག་ཆེ་ལགས། ལགས་སོ། ད་འབྲུག་ནང་འཁོད་ཀྱི་མི་ཨིན་པ་ཅིན་ང་བཅས་ར་ཏེ་ས་མཚམས་ཕྱི་ཁར་འགྱོ་སྟེ་འབད་སོང་ཅི་རུང་འདི་ནང་ལུ་བརྟག་དཔྱད་དང་འདི་ཚུ་ག་ནི་ཡང་མིན་འདུག་སྨོ་ལགས། ད་ཁབ་ཏེ་གསུམ་གསུམ་བཞི་བཞི་རེ་དེ་སྦེ་རྐྱབ་ཚར་ཚརཝ་འབད་ནི་འདི། ད་སྒོ་ར་ནང་ལས་འཛུལ་ཐོན་འདི་ཡོད་ད་ལོ། མེད་ལགས། ཨ་ནི་འདི་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་ད་མང་ཤོས་ཅིག་ར་བརྒྱ་ཆ་ལས་འབད་བ་ཅིན་95ལས་ཡར་ད་ཟད་སོང་ནུག་ལགས། ང་བཅས་ཁབ་ཐེངས་གཉིས་ཐོབ་མི། ཨིན་དེ་འབད་རུང་ལ་ལུ་ཅིག་ད་ལྟོ་ང་བཅས་ར་ཐོབ་མི་གི་གྲས་ཁ་ལས་ང་བཅས་ཀྱིས་བལྟ་ཡི་པ་ལགས། ཁབ་ཐེངས་གཉིས་པམ་འདི་ག་དེམ་ཅིག་ཐོབ་ནུག་ཟེར། ད་ཨ་ནཱ་ལས་བརྒྱ་ཆ་ལས་འབད་བ་ཅིན་6དེ་ཅིག་གིས་ཁབ་མ་རྐྱབ་པར་འདུག་ལགས། ཁབ་ཐེངས་གཉིས་པ་མ་ཐོབ་པར། ད་ཨ་ནི་ཚུ་ཨིན་པ་ཅིན་འདི་ཁབ་འདི་བཙུགས་ནི་འདི་གནམ་མེད་ས་མེད་ཁག་ཆེ་ལགས། ལགས་སོ། ཨ་ནི་འབད་ནི་འདི་གིས་ཨ་ནི་མ་རྐྱབ་མི་ཚུ་འདི་ད་ལོག་སྟེ་ར་ད་ཕར་ལས་ཕྱི་ཁ་ལས་བྱོན་ནང་ན་གི་ཡང་ཡང་ཆ་མངམ་སྦེ་བཏང་འབདཝ་ད་ལུ་ཁོང་ར་ལུ་གནམ་མེད་ས་མེད་ཉེན་ཁ་འོང་ནི་མས་པ་ལགས། ལགས་སོ། ཏེ་ཁབ་ཀྱི་འདི་ཉེན་ཁ་མེདཔ་འདི་ང་བཅས་ར་ག་ར་མཁྱེན་ས་ཨིན། ལགས་སོ། ད་བརྒྱ་ཆ་ལས་97 98རེ་རྐྱབ་མི་ཨ་ལུ་ཚུ་འབད་བ་ཅིན་བརྒྱ་ཆ་ལས་འདི་བརྒྱ་ཆ་སྦེ་བཙུགས་ད་ནུག་ལགས། ཨ་ནི་འབད་རུང་ཉེན་ཁ་མིན་འདུག། ལགས་སོ། ཨ་ནི་འབད་ནི་འདི་གིས་རེ་རེ་གཉིས་གཉིས་ཁབ་མ་རྐྱབ་མི་ཚུ་ཡོད་པ་ཅིན་ཏེ་ཡང་བསྐྱར་དུ་ར་ང་བཅས་གསོལ་འདེབས་བཟུམ་ཅིག་སྦེ་ཞུ་དགོ་པས། ཁབ་འདི་བཞེས་གནང་ཟེར། ལགས་སོ། ཏེ་ཡང་བཞེས་ཏེ་འབད་བ་ཅིན་དེ་ལས་ཉེན་ཁ་ག་ཏེ་ར་འགྱོ་རུང་ཉེན་ཁ་མིན་འདུག་ལགས་ཨ་ནི། ལགས་སོ། ད་གྲོས་བསྡུར་འབད་སྡོད་དུས་བར་ན་ར་དུས་ཚོད་རྫོགས་སོང་ལགས། ད་དུས་ཚོད་རྫོགས་ཡོད་པ་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་ད་དྲི་བ་ཞུ་དགོཔ་ད་རུང་དག་ཅིག་ཨིན་རུང་དུས་ཚོད་ཀྱིས་མ་ལང་ལགས། ཏེ་འབད་དེ་འབད་སོང་ཅི་རུང་ང་བཅས་ཀྱིས་དུས་མཐུན་སྙན་ཞུ་ཟེར་ད་དོན་ཚན་ར་དེ་སྦེ་ཡོད་ལགས། ཏེ་དུས་མཐུན་སྙན་ཞུ་ཚུ་འབད་དགོཔ་རེ་ཐོན་འབད་བ་ཅིན་ཏེ་ལོག་སྟེ་ནཱ་ཌོག་ཊར་དང་གཅིག་ཁར་ལུ་ཏེ་ད་འབྲེལ་བ་འཐབ་སྦེ་འབད་ཞིནམ་ལས་ང་བཅས་ལས་རིམ་ཅིག་ད་རེས་ཏེ་ད་འགོ་འདྲེན་འཐབ་ནི་གི་རེ་བ་ཡོད་ཟེར་ཞུ་ནི་ལགས། ལགས་སོ། ད་ད་རིས་ཏེ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ནད་ཡམས་དང་འབྲེལ་བའི་གི་དུས་མཐུན་སྙན་ཞུ་དང་ཏེ་དེ་ལས་ཏེ་ས་མཚམས་སྒོ་རའི་གྲ་སྒྲིག་ཟེར་བའི་སྒང་ལས་ཏེ་ནད་ཡམས་ནཱ་འབྲུག་རྒྱལ་ཁབ་ནང་གི་སྙན་ཞུ་ཚུ་འདི་ད་ཌོག་ཊར་གིས་མ་བཏུབ་བཏུབ་སྦེ་ར་གསུངས་གནང་ཡི། ཏེ་དེའི་ནང་དོན་ཉིད་ལས་ས་མཚམས་སྒོ་རའི་གི་ཐད་ལས་འབད་དེ་འབད་སོང་ཅི་རུང་དེ་ནང་ལུ་ཏེ་ད་ག་དེ་སྦེ་འབད་དགོཔ་ཨིན་ན་སྐོར་ལས་ད་མ་གཞི་ད་དངོས་མཐོང་དང་གྲོས་བསྡུར་གྱི་ལས་རིམ་ཚུ་མར་ཕུན་ཚོགས་གླིང་ལས་སྦེ་འགོ་འདྲེན་འཐབ་ཅི། ཏེ་ཨིན་དེ་འབད་སོང་ཅི་རུང་དེ་ཚུ་ཁག་ཆེ་བའི་གི་དུས་ཚོད་དང་བསྟུན་ཏེ་ད་དུས་མཐུན་སྙན་ཞུ་རེ་འབད་དགོཔ་ཐོནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལས་རིམ་ཚུ་གོ་རིམ་སྒྲིག་སྟེ་སྦེ་ར་ཏེ་ད་དངོས་མཐོང་སྦེ་ཏེ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ཏེ་ད་རིས་ཀྱི་ཏེ་ལས་རིམ་འདི་ཏེ་དུས་ཚོད་དེམ་ཅིག་སྦེ་ཚངམ་ཨིན་ཟེར་ཞུ་ནི། ས་གནས་ཐེམ་ཐད་ཁར་ལས་ཕར་ཏེ་བཞུགས་ཏེ་གིས་སྦེ་ལས་རིམ་གཟིགས་གནང་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་ཁྲི་རབས་70པའི་ཞབས་ལས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་14ལུ་དགོན་པའི་ཚོགས་འཁོར་གནང་སྟེ་ཚེས་15སྤྱི་ཟླ་10པའི་སྤྱི་ཚེས་9ལས་འགོ་བཙུགས་ཟླ་ངོ་གཅིག་གི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་གོང་མ་ཀུན་མཁྱེན་པདྨ་དཀར་པོའི་བཀའ་འབུམ་ཡོངས་རྫོགས་ཀྱི་ལྗགས་ལུང་གནང་ནི་ཨིནམ་ལས་རང་སོའི་འདོད་མོས་དང་བསྟུན་ཞུ་འདོད་ཡོད་མི་ཚུ་གིས་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཇ་ལང་སྟག་ཡོས་འབྲུག་སྦྲུལ་སྟག་ལུག་སྤྲེལ་བྱ་ཁྱི་ཨ་ཅོ། ཕག་འཇིགས། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ལས་ཡར་ལྷོདཔ་ད་འབད་བ་ཅིན་གོ་ཕམ་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་གློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དར་བར་ཆད་སེལ་ནི་གི་དོན་ལུ་རླུང་རྟ་དང་ རྡོ་རྩི་རུབ་ཅིག་གསར་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་བཤལ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་02-3227700དང་322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD་འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་དོན་ལུ་1798056དང་17880457 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་02-322600དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌི་ཡོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་02-32260000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974ལོ་ཚུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨེམ་བཟུམ་སྦེ་ཏེ་གཞུང་དགེ་འདུན་གྱི་བུ་རིབ་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་སྟོད་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གི་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། ལགས་སོ་ལོ། དེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ནཱ་ལས་མར་ཆུ་ཚོད་7གྱི་གནས་ཚུལ་འདི་ཞུ་གེ། དང་པ་ར་གནས་ཚུལ་དོན། ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གཡོ་སྒྱུ་གི་བརྡ་འཕྲིན་ཚུ་ལྷོད་པའི་གི་ལོ་རྒྱུས་མང་སུ་སྦེ་ཐོན་དོ་ཡོདཔ་ཨིན། འཛམ་གླིང་རྒྱལ་ཁབ་ཚུ་གིས་མཁའ་འགྲུལ་ལས་ཐོན་མི་ནག་རླུང་ཀར་བོན་འདི་མར་ཕབ་འབད་ནི་གི་དོན་ལུ་ཡུན་རིང་གི་ཐབས་ལམ་ཅིག་གུ་ལུ་ཁ་འཆམ་ནུག། ད་གནས་ཚུལ་ཁ་གསལ། ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གཡོ་སྒྱུ་གི་བརྡ་འཕྲིན་ཚུ་ལྷོད་པའི་གི་ལོ་རྒྱུས་མང་སུ་སྦེ་ཐོན་དོ་ཡོདཔ་ཨིན། ཏེ་མི་ཚུ་ལུ་མི་སྡེ་བརྡ་བརྒྱུད་ ཝཊསི་ཨེཔ་དང་ཝི་ཅེཊ་དེ་ལས་ཊེ་ལི་གརམ་དང་ཨིནསི་ཊ་གརམ་ཚུ་ནང་ལུ་བརྡ་འཕྲིན་འདྲཝ་མ་འདྲཝ་ཚུ་ལྷོད་དོ་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་དང་འཁྲིལཝ་ད་ལུ་གཡོ་སྒྱུ་གི་བརྡ་འཕྲིན་ཚུ་ཡང་བིཊ་ཀོའིན་ནང་ལུ་མ་རྩ་གཞི་བཙུགས་འབད་ནི་དང་ཁ་རྗེ་རྒྱན་ཤོག་ཐོབ་སྟེ་ཡོད་པའི་སྐོར་ལས་ཨིན་མས་ཟེར་བཤད་ཅི། དེ་འབདཝ་ལས་ད་རེས་ནངས་པ་དེ་བཟུམ་གྱི་བརྡ་འཕྲིན་ཚུ་དར་ཁྱབ་འགྱོ་དོ་ཡོདཔ་ལས་འགག་སྡེ་གིས་བརྡ་འཕྲིན་ཚུ་ལུ་བདེན་འཛིན་རེ་ནི་མི་འོང་ཟེར་ཁྱབ་བསྒྲགས་ཅིག་ཡང་བཏང་ནུག། ཏེ་ད་རེས་གཡོ་སྒྱུ་གི་བརྡ་འཕྲིན་ཁྱབ་སྤེལ་འགྱོ་མི་ཚུ་ལྟ་རྟོག་འབད་མི་བརྡ་དོན་དང་བརྒྱུད་འབྲེལ་ལྷན་ཁག་གི་འོག་ལུ་བི་ཊི་སརཊ་ཟེར་མི་འབྲུག་གློག་རིག་ཉེན་སྲུང་སྡེ་ཚན་ཅིག་ཡོདཔ་ཨིན་མས། ཤུལ་མའི་ཟླཝ་ནང་ལས་གསར་སྤང་ལུ་རོ་ཁྱིའི་མཆོད་གནས་ཉུང་སུ་སྦེ་འོང་ནི་བཟུམ་ཅིག་ཡོདཔ་མ་ཚད་སྤྱང་ཁྱི་གི་གྱངས་ཁ་ཡང་མར་ཕབ་འགྱོ་ནི་ཨིན་མས། ཏེ་ད་རེས་རྫོང་ཁག་དེ་ནང་ལུ་སྒོ་ཁྱི་དང་སྤྱང་ཁྱི་ཚུ་གཤག་བཅོས་འབད་ནི་གི་ལས་རིམ་གོ་རིམ་བསྒྱུར་ཏེ་འགོ་འདྲེན་འཐབ་པའི་སྒང་ཡོདཔ་ཨིན་མས། དེ་ཡང་བདུན་ཕྲག་ལྷགཔ་ཅིག་ནང་ལུ་འགོ་དཔོན་ཚུ་གིས་སྤྱང་ཁྱི་150་དེ་ཅིག་གཤག་བཅོས་འབད་ཚུགས་པའི་རེ་བ་འདུག། ལས་རིམ་དེ་ཡང་སྡེ་ཚན་གཉིས་ཀྱིས་འབད་དོ་ཡོདཔ་ད་སྡེ་ཚན་གཅིག་དགེ་ལེགས་ཕུག་ལུ་མའུ་གཙང་ཆུ་གི་ཕར་ཁ་དང་གཞན་མི་སྡེ་ཚན་དེ་གསར་སྤང་ལུ་ཡོདཔ་ཨིན་མས། ཏེ་གསར་སྤང་ལུ་ཡོད་མི་སྡེ་ཚན་དེ་གིས་རོ་ཁྱི་70་སྐོར་ཆ་ཅིག་གཤག་བཅོས་འབད་ནི་ཨིན་མས། འགྱོ་ད་ཡོད་མི་གིས་ཐོན་ཡི་ལགས། རོ་ཁྱི་གཅིག་དང་གཉིས་དེ་ཅིག་ལགས་གཤག་བཅོས་འབད་མི། ཏེ་དེ་བཟུམ་སྦེ་ང་བཅས་ཀྱིས་ད་ནེཊ་ཟེར་སླབ་འོང་ལགས། ཏེ་དེ་ནེཊ་གི་ཐོག་ལས་དེ་བཟུམ་སྦེ་ང་བཅས་ཀྱིས་ད་རོ་པཱརཀ་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་ཀྱིས་ལགས་ཀྲོབ་དང་ཌཱརཊ་གན་ཡུསི་འབད་དེ་གིས་ད་རེས་ཀྱི་འབདཝ་ད་ལུ་31་དེ་ཅིག་གཤག་བཅོས་འབད་དེ་སྨན་ཁང་དུ་རྐྱབ་སྦེ་དེ་སྦེ་འགྱོ་དོ་ཡོད། མི་ལ་ལུ་ཅིག་གིས་སླབ་མིའི་ནང་སྒོ་ཁྱི་ལ་ལུ་ཅིག་ཧེ་མ་གཤག་བཅོས་འབད་དེ་ཡོད་རུང་རོ་ཁྱི་ཚུ་གི་རྣམ་ཅོ་གུ་རྟགས་མ་བཀལ་བས་ཟེར་ཨིན་མས། ཏེ་ཧེ་མའི་ལས་རིམ་གོ་རིམ་གཉིས་ཀྱི་སྐབས་སྒོ་ཁྱི་གི་ཇོ་བདག་ལ་ལུ་ཅིག་གིས་རོ་ཁྱི་ཚུ་འབག་འོང་མ་བཏུབ་ཨིན་མས། དེ་གུ་བདེ་སྲུངཔ་ཚུ་གིས་སྤྱང་ཁྱི་ལ་ལུ་ཅིག་བཟུང་མ་ཚུགས་པར་ལུས་ཡོདཔ་ཨིན་མས། ང་བཅས་ཨ་ནི་སྦེ་གཅིག་ཁར་ཨེ་ཊེཆ་འབད་དེ་དེ་ལས་ཁོང་གིས་ལགཔ་བསལ་མི་དང་ཨ་ནི་ཚུ་གིས་ང་བཅས་ཨ་ཙི་རེ་དེ་སྦེ་རོགས་མ་བཏོན། ཨ་ནི་འབད་རུང་དེ་ལས་ང་བཅས་ལུ་ཉེན་ཁ་འདུག་པ། ཨ་ནི་འབད་ནི་དེ་གིས་ཨ་ནི་རྩ་ཁོག་ཅིག་མེད་ར་ཚོགས་མས། ཧེ་མ་ཐེངས་དང་པ་ཐེངས་གཉིས་པ་སྦེ་ཏེ་དེ་སྦེ་གཤག་བཅོས་འབད་ནི་སྦེ་བཅར་ཡི་ལགས། ཏེ་ཨིནམ་ད་ལུ་པེཊ་ཌོག་འདི་ཚུ་གིས་ཏེ་རོ་ཁྱི་འདི་ཚུ་འདི་ཁོང་མི་སེར་འདི་ཚུ་གིས་ལ་ལུ་གིས་བསྡམས་བཞག། ཁྱིམ་ནང་ལས་བཏོན་མ་བཏུབ། དེ་ལས་ཁབ་མི་བཙུགས། གཤག་བཅོས་མི་འབད་ཟེར། རེ་རེ་གཉིས་གཉིས་ང་བཅས་བཟུང་མ་ཚུགས་མི་འདི་གནམ་མེད་ས་མེད་ལཱ་ཁག་འདུག་ལགས། ག་ཅི་སྦེ་སླབ་ཟེར་ན་ང་བཅས་ད་འབད་ནི་འདི་ཁོ་འདི་ཚུ་ང་བཅས་ནཱ་བདེ་སྲུངཔ་ཐོག་ཅིག་འཛུགས་བཟོ་མས་ལགས། ཌྲེསི་དེ་འབད་རུང་ང་བཅས་ཀྱིས་བཅར་གྱིན་འདི་འབད་དོ། དེ་འབད་རུང་ཁོ་འདི་ཚུ་ད་སེ་སི་ཡར་སོང་ལགས། དུས་ཅི་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་མཆོད་གནས་ཚད་འཛིན་ལས་རིམ་དང་འབྲེལ་གསར་སྤང་རྫོང་ཁག་གིས་རོ་ཁྱི་2300་ལྷགཔ་ཅིག་ཁབ་རྐྱབ་གཤག་བཅོས་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་སྙན་ཞུ་ཕུལཝ་ཨིན། བུམ་ཐང་ལུ་ཡོད་པའི་གི་ཨོ་རྒྱན་དབང་ཕྱུག་མཐའ་འཁོར་དང་ཉམས་སྲུང་ཞིབ་འཚོལ་སྤེལ་ཁང་ནང་ལུ་ཁྱིམ་ལཱ་གི་སྐོར་ལས་ཞིབ་འཚོལ་འབད་མི་ཀརྨ་དབང་འདུས་ཀྱིས་འབྲུག་རྒྱལ་ཁབ་ནང་ལུ་ཁྱིམ་ལཱ་དང་འབྲེལ་བའི་གི་ཞིབ་འཚོལ་ཚུ་ནང་གྲུབ་འབྲས་སྦོམ་སྦེ་བཏོན་ཏེ་ཡོད་པའི་ནང་ལས་ཁྱིམ་ལཱ་གི་རིགས་ཅིག་ལུ་ཁོ་གི་མིང་ཡང་བཏགས་ཏེ་སྦེ་འདུག། ཏེ་ཁོ་ར་དཔེ་ཆ་འདི་སློབ་རིམ་བརྒྱད་ལས་བརྒལ་མ་ད་རུང་འབྲུག་གི་རྒྱལ་ཡོངས་ཁྱིམ་ལཱ་ལོག་སྟེ་ངོས་འཛིན་འབད་མི་དང་ད་རེས་རྒྱལ་ཁབ་ནང་ལུ་ཁྱིམ་ལཱ་གི་སྐོར་ལས་ཞིབ་འཚོལ་འབད་མི་དྲག་ཤོས་ཅིག་སྦེ་ཡོངས་གྲགས་ཐོན་ཏེ་ཡོདཔ་ཨིན། ཨ་ནི་འདི་བུམ་ཐང་ཁྲོམ་ཁ་ལས་ཀི་ལོ་མི་ཊར་དག་པ་གཅིག་གི་ས་ཁར་བླ་མའི་དགོན་པ་ལུ་ལོ་48་ལང་མི་ནགས་ཚལ་འགོ་དཔོན་ཀརྨ་དབང་འདུས་ཀྱི་ཡིག་ཚང་ཨིན་མས། ཡིག་ཚང་འདི་ནང་ལུ་ཁོ་གིས་ལོ་མང་ཧེང་སུབ་ཅིག་གི་རིང་བསྡུ་སྟེ་ཡོད་མི་ཁྱིམ་ལཱ་གི་རིགས་བརྒྱ་ལས་བཅད་དེ་འདུག། གཡུས་གཞལམ་སྒང་ལས་ཨིན་མི་ཀརྨ་གིས་ཁྱིམ་ལཱ་གི་སྐོར་ལས་ཞིབ་འཚོལ་འབད་པར་བཏབ། དེ་ལས་ཡིག་ཆ་ཚུ་བཟོ་ཞིནམ་ལས་སྙན་ཞུ་དང་དུས་དེབ་ཚུ་ནང་ལས་ཕར་དཔེ་སྐྲུན་འབདཝ་ཨིན་མས། ཁོ་གིས་ཁྱིམ་ལཱ་གསརཔ་མཐོང་མི་ཚུ་དང་རྒྱལ་ཁབ་ནང་ཡོད་པའི་ཁྱིམ་ལཱ་གི་རིགས་ཚུ་ག་ར་ཐོ་བཀོད་འབདཝ་ཨིན་མས། ཏེ་ཁོ་གི་ཐོ་དང་འཁྲིལ་བ་ཅིན་ད་རེས་རྒྱལ་ཁབ་ནང་ཁྱིམ་ལཱ་གི་རིགས་772ཡོདཔ་ཨིན་མས། ཀརྨ་ཁོ་ར་སྤེལ་ཁང་འདི་ནང་ཞིབ་འཚོལ་ལས་རོགསཔ་ཅིག་ཨིན་རུང་ཁོ་རའི་ཧོངས་ལས་སྤྲོ་བ་བསྐྱེད་དེ་དུས་ཚོད་ཐོབ་ད་ར་ཁྱིམ་ལཱ་གི་སྐོར་ལས་ཞིབ་འཚོལ་ཚུ་ཞག་དང་ཞོགས་ཁར་འབད་དོ་ཡོདཔ་ཨིན་མས། ང་ཕར་བཀྲ་ཤིས་གཡང་རྩེ་འབུམ་སྡེ་གླིང་ལུ་སྡོདཔ་ལགས། ཕྱི་གླིངཔ་ཅིག་འདུག་ལགས། འདི་གང་པིཊ་ཝེན་ཌར་པོལ་ར་ཟེར་ལགས། ཁོ་གིས་སླབ་དེས་ལགས། ས་ཅིག་འབདཝ་ད་ལུ་རང་གི་ལཱ་སོ་སོ་ཡང་འབད་ཨ་ནི་འབད་བ་ཅིན་འདི་ཁྱོད་ལེགས་ཤོམ་འོང་ཟེར། ཁོ་གིས་ང་ལུ་ལོག་ཅི་ལོག་ཅི་སླབ་ཐོན་ཡི་ལགས། ཁོ་གིས་ཊུར་ནང་འགྱོ་རུང་ཏེ་ཁོ་གི་ཀེ་མ་ར་ཨ་ནི་ཅིག་ཌི་ཇི་ཊལ་ཀེ་མ་ར་ཅིག་འདུག་ལགས་རོགས་ཁོ་ལུ། ཏེ་ཨ་ནི་གི་པར་བཏབ་བཅུག། པར་ནང་ལས་ག་དེ་སྦེ་ཨའི་ཌེན་ཊི་ཕི་ཀེ་ཤཱན་འབད་ན། ཏེ་ཨ་ནཱ་ལས་ང་གིས་2001་དེ་ཅིག་ནང་ལས་ང་གིས་ཨ་ས་རེ་ཨ་ནི་རོགས་ཁོ་དང་གཅིག་ཁར་སྦེ་ཨ་ས་རེ་ཏེ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། སྤྱི་ལོ་2009་ལུ་ཁོ་གིས་བཀྲ་ཤིས་གཡང་རྩེ་སྟོབས་རང་ལུ་ལོ་75་གི་རྒྱབ་ལས་རབས་ཆད་ནི་ཉེན་ཁ་ཡོད་མི་བྷུ་ཊཱ་ནི་ཊིས་ལུཌ་ལོའི་ཟེར་མི་འབྲུག་གི་རྒྱལ་ཡོངས་ཁྱིམ་ལཱ་འདི་ལོག་མཐོང་ཡོདཔ་ཨིན་མས། ཏེ་ཁྱིམ་ལཱ་འདི་འགོ་དང་པ་ར་སྤྱི་ལོ་1930་སོ་གྲངས་ལུ་ས་གོ་འདི་ནང་ར་བི་རི་ཊིཤ་ཨིན་ཌི་ཡ་ལས་ཕེ་རེནཀ་ལུཌ་ལོ་དང་ཇོརཇ་ཤེ་རིཕ་གཉིས་ཀྱིས་མཐོང་ནུག། དེ་ལས་སྤྱི་ལོ་2018ལུ་ཁོ་གིས་ཨོ་རྒྱན་དབང་ཕྱུག་མཐའ་འཁོབ་དང་ཉམས་སྲུང་ཞིབ་འཚོལ་སྤེལ་ཁང་གི་ས་གོ་ནང་ལས་ཤིམ་ལ་གི་རིགས་གསརཔ་ཅིག་ངོས་འཛིན་འབད་ཡོདཔ་ད་དེ་གི་མིང་ཡང་ཁོ་གི་མིང་གུ་ལུ་རྟགས་དྲངས་ཏེ་ཊེ་རོ་ཕོ་རུསི་ཀརྨ་དབང་འདུས་ཨའི་ཟེར་བཏགས་ནུག། དེ་གུ་ཁོ་གིས་འབྲུག་ལུ་འགོ་དང་པ་མཐོང་བའི་ཤིམ་ལ་གི་རིགས་གསརཔ་ཁལ་གཅིག་བཞི་མཐོང་སྟེ་ཐོ་བཀོད་འབད་ཡོདཔ་ཨིན་མས། ཏེ་ཀརྨ་གིས་ཀི་དེབ་མང་རབས་ཅིག་བརྩམས་ཏེ་ཡོདཔ་མ་ཚད་ཞིབ་འཚོལ་གྱི་སྙན་ཞུ་ལེ་ཤ་ཅིག་ར་བཏོན་ནུག། འགོ་དཔོན་འདི་ཚུ་གིས་གནམ་མེད་ས་མེད་རྒྱབ་སྐྱོར་འདི་ཧྲིལ་བུམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་བ་ཊར་ཕ་ལའི་གི་ལས་བརྟེན་ཏེ་གིས་སྦེ་ལགས་རྒྱལ་ཁབ་ཡང་ཧ་ལམ་ཅིག་ལྷོད་ཅི་ཟེར་ཞུ་ནི་ལགས། གོ་སྐབས་ཐོབ་ཅི་ལགས། གཞུང་གིས་གོ་སྐབས་གནང་ཡི་ལགས། ཏེ་དེ་མ་ཚད་ལགས་ང་གིས་ཨ་ནི་ན་ཧིང་གོ་གནས་ཡར་སེང་ལོ་གཅིག་གི་སྔོན་མ་ཆ་རོགས་འདི་ཚུ་ལས་ཏེ་ཅིག་སེམས་འབད་ཞིནམ་ལས་ལོ་གཅིག་སྔོན་མ་ཐོབ་ཅི་ཟེར་ཞུ་ནི་ལགས། ཏེ་ཨ་ནཱ་ལས་ང་གིས་གའིཌ་ཊེ་ནིང་འདི་ཚུ་ལས་རོགས་ཨ་ནི་བ་ཊར་ཕ་ལའི་དང་ཨ་ནི་ཚུ་ལུ་བྱིན་ལགས། ད་འདི་ང་ལས་ཏེ་ཁོང་དྲག་པས་ཟེར་ཞུ་ནི་ལགས། ད་འདི་ད་ཡུལ་འདི་ཚུ་ཡང་གནམ་མེད་ས་མེད་སྤྲོ་བསྐྱེད་དེས་ཟེར་ཞུ་ནི་ལགས། ཤིམ་ལ་ཚུ་གནམ་གཤིས་འགྱུར་བ་གི་སྐོར་ལས་བརྡ་སྟོན་མི་ཁག་ཆེ་ཤོས་ཅིག་ཨིན་པའི་ཁར་ལྟ་བཤལ་གོང་འཕེལ་ནང་ལུ་ཡང་ཕན་ཐོགས་དོ་ཡོདཔ་ཨིན་མས། ཤིམ་ལ་འདི་ཁག་ཆེ་དགོ་མི་འདི་གཙོ་བོ་ར་གཅིག་འདི་པོ་ལི་ནེ་ཤཱན་གྱི་ང་བཅས་པོ་ལི་ནེ་ཤཱན་འདི་གནམ་མེད་ས་མེད་ཨ་ནི་ཧེལཔ་ཡོད་ཟེར་ཞུ་ནི་ལགས། གཅིག་འདི་ཨེསི་ཐེ་ཊིཀ་བིའུ་ཨིན་མས་པ་ཏེ་སྨོ་ལགས། བ་ཊར་ཕ་ལའི་ཡོད་ཨ་ནི་འབད་བ་ཅིན་འདི་གནམ་མེད་ས་མེད་དགའ་ཏོག་ཏོ་འདུག་པ་ལགས། ཕོ་རེསཊ་ཨ་ནི་རིཆ་ཡོད་པ་ཅིན་ང་བཅས་བ་ཊར་ཕ་ལའི་ལེ་ཤ་མཐོང་འདུག་པ་ལགས། རང་བཞིན་གནས་སྟངས་འདི་ཨ་ནི་གནམ་མེད་ས་མེད་ཕྱུགཔོ་ཡོད་པའི་གི་རྟགས་ཅིག་ཨིན་མས་པ་ལགས། དེ་ལས་རོགས་ཕྱི་གླིངཔ་འདི་ཚུ་ཡང་མངམ་ར་འོང་གེ་ཟེར་གནམ་མེད་ས་མེད་ཨ་ནི་འདུག་ལགས། ད་རེས་ཀརྨ་དང་ཁོ་གི་འགོ་དཔོན་གྱིས་འབྲུག་གི་རྒྱལ་ཡོངས་ཤིམ་ལ་ཉམས་སྲུང་འབད་ནི་དང་དེ་གི་སྐོར་ལས་ཞིབ་འཚོལ་ལྷན་རྒྱས་འབད་ནིའི་དོན་ལུ་ནེ་ཤ་ནཱལ་ཇི་ཨོ་གར་ཕིཀ་སོ་སའི་ཊི་ལས་མ་དངུལ་རྒྱབ་སྐྱོར་འཚོལ་ནི་གི་གྲོས་འཆར་ཅིག་བཟོ་བའི་བསྒང་ཨིན་མས། ཏེ་ཀརྨ་གིས་ཁོ་རའི་དག་སྣང་དང་འཁྲིལ་ཤིམ་ལ་གི་ཞིབ་འཚོལ་ནང་ལཱ་ཚུ་འབད་མི་དེ་གིས་རྒྱལ་ཁབ་ནང་ཤིམ་ལ་དང་འབྲེལ་བའི་ཞིབ་འཚོལ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་སྐྱིད་ཆུ་གིས་སྙན་ཞུ་འབདཝ་ཨིན། ཡོངས་གྲགས་ཅན་གྱི་ཧཱ་མེ་ལ་ཟེར་མི་དུས་སྟོན་འདི་ལོ་གཉིས་ལྷགཔ་ཅིག་གི་རྒྱབ་ལས་བརྩི་སྲུང་ཞུ་ཚུགས་ཏེ་ཡོདཔ་ད་ཧཱ་ལུ་ཨིམ་ཊཱཊ་གཞི་བཙུགས་འབད་དེ་སྦེ་དུས་ཅི་མི་ལོ་60འཁོརཝ་ཨིན་མས། ཏེ་དུས་སྟོན་དེ་ནང་ལུ་ས་གནས་ཁག་ཚུ་ནང་ལས་མི་15000ལྷགཔ་ཅིག་གིས་གྲལ་ཁར་གཏོགས་ནུག། Our fourth skydiver with the Indian flag. Give him a huge round of applause for such a spectacular show. དུས་ཅི་དུས་སྟོན་འདི་ནང་ལས་རིམ་ཁག་མ་འདྲཝ་ཚུ་སྤྱན་འབུལ་ཞུ་སྟེ་ཡོདཔ་ལས་མི་ཚུ་སྤྲོ་བ་བྱུང་སྟེ་འདུག། ང་ར་འདི་སྤ་རོ་དེ་སྦེ་ཨིན། དེ་སྦེ་ཟེར་ཅི་རུང་ཏེ་དུས་ཚོད་ཚེས་18དེ་དང་གཅིག་ཁར་ཏེ་ལོ་མང་རབས་ཅིག་གི་རྒྱབ་ལས་མེ་ལ་ཡང་ང་རའི་བཟའ་ཚང་འདི་ཚུ་གཅིག་ཁར་བལྟ་ནི་ཐོབ་ནི་དེ་གིས་གནམ་མེད་ས་མེད་སེམས་དགའ་ཡི། ཏེ་སྤྲོ་བ་བྱུང་ཟེར་ཞུ་ནི། ཧེ་མ་ཧེ་མ་ང་བཅས་མེ་ལ་བལྟ་སྟེ་ལོ་རེ་ཚར་བལྟ་ནི་ཡོད་ལགས། ད་ཉེ་ཞིང་ཐོན་ཞིནམ་ལས་ད་ལོ་གསུམ་དེ་ཅིག་ཏེ་མེ་ལ་བལྟ་མ་ཚུགས། ང་བཅས་ཚུ་ཆོས་བལྟ་མ་ཚུགས་པས། ཏེ་གནམ་མེད་ས་མེད་སེམས་ཨ་ཙི་ནི་འབད་ནི། ད་དུས་ཅི་ཡང་ག་ར་ཏེ་འཛོམས་ནི་ཡོད་དེ་གིས་གནམ་མེད་ས་མེད་སེམས་དགའ་ཡི། ཏེ་ཧེ་མ་ཧཱ་མེ་ལ་དེ་ཡང་སྤྱི་ལོ་1962ལུ་ཨིམ་ཊཱཊ་འདི་འགོ་དང་པ་གཞི་བཙུགས་འབད་མི་ལས་ཚུར་ལོ་ལྟར་བཞིན་དུ་ར་ཉིནམ་གསུམ་གྱི་རིང་བརྩི་སྲུང་འབད་དོ་ཡོདཔ་ཨིན་མས། ཨིན་རུང་ནད་གཞི་ཀོ་ཝིཌ་19དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ལས་བརྟེན་དུས་སྟོན་འདི་ཧེ་མའི་ལོ་གཉིས་ཀྱི་རིང་འགོ་འདྲེན་འཐབ་མ་ཚུགས་པར་འདུག། Today, IMTRAT is celebrating ད་རེས་འབྲུག་ལུ་ཨིམ་ཊཱཊ་གཞི་བཙུགས་འབད་དེ་མི་ལོ་60འཁོར་བའི་གི་དུས་སྟོན་བརྩི་སྲུང་འབདཝ་ཨིན། དུས་ཅི་གི་དུས་སྟོན་དེ་གིས་རྒྱ་འབྲུག་གཉིས་ཀྱི་བར་ན་མཐུན་ལམ་གྱི་འབྲེལ་བ་བཟོ་སྟེ་ལོ་ངོ་བཅུ་ཕྲག་དྲུག་མཇུག་བསྡུ་བའི་གི་བརྡ་སྟོན་ཨིན། དེ་བཟུམ་སྦེ་རྒྱ་གར་དང་འབྲུག་པའི་གི་དམག་མི་ཚུ་གི་བར་ན་མཉམ་འབྲེལ་དང་འབྲེལ་བ་ཚུ་ཡང་ལེགས་ཤོམ་ཡོད་པའི་རྟགས་ཨིན། Bonds of friendship shared between the RBA and the Indian Army. ཏེ་དུས་སྟོན་འདི་ནང་ལས་རིམ་མ་འདྲཝ་ཚུ་གིས་མ་དོ་བར་རྩེད་རིགས་དང་བཞེས་སྒོའི་རིགས་ཚུ་ཡང་འགྲེམས་སྟོན་འབད་དེ་ཡོདཔ་ད་དུས་སྟོན་འདི་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་སྐལ་བཟང་ཆོས་སྒྲོན་གྱི་གནས་ཚུལ་འདི་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། འཛམ་གླིང་རྒྱལ་ཁབ་ཚུ་གིས་མཁའ་འགྲུལ་ལས་ཐོན་མི་ནག་རླུང་ཀར་བོན་འདི་མར་ཕབ་འབད་ནི་གི་དོན་ལུ་ཡུན་རིང་གི་ཐབས་ལམ་ཅིག་གུ་ལུ་ཁ་འཆམ་སྟེ་ཡོདཔ་ད་དེ་ཡང་ཀེ་ན་ཌ་གི་ས་གནས་མོན་ཊི་རི་ཡལ་ལུ་སྦེ་ཞལ་འཛོམས་ཅིག་ཚོགས་པའི་སྐབས་རྒྱལ་སྤྱིའི་མཁའ་འགྲུལ་ཚོགས་པ་གིས་སྤྱི་ལོ་2050གི་ནང་འཁོད་ནག་རླུང་ཀར་བོན་མེདཔ་སྦེ་བཟོ་ནི་ལུ་རྒྱབ་སྐྱོར་འབད་ནི་སྦེ་ཁས་བླངས་འབད་ནུག། ཏེ་ཐབས་ལམ་འདི་རྒྱལ་སྤྱིའི་མཁའ་འགྲུལ་ཚོགས་པའི་གི་འཐུས་མི་རྒྱལ་ཁབ་193གིས་ཆ་འཇོག་འབད་དེ་ཡོདཔ་ད་འབྲུག་རྒྱལ་ཁབ་འདི་ཚོགས་པ་དེའི་འཐུས་མི་སྦེ་སྤྱི་ལོ་1989ལུ་འཛུལ་ཡོདཔ་ཨིན་མས། གནམ་གཤིས་འགྱུར་བ་གི་དཀའ་ངལ་སེལ་ཐབས་ལུ་པེ་རིས་ཀྱི་གན་རྒྱ་2015ཅན་མི་ནང་ལུ་མཁའ་འགྲུལ་དང་གྲུ་ཆེན་དང་འབྲེལ་བའི་དོན་ཚན་ཚུ་མ་ཚུདཔ་ཨིན་མས། ཏེ་འཛམ་གླིང་ནང་ལུ་ནག་རླུང་ཀར་བོན་ཐོན་མི་ལས་བརྒྱ་ཆ་ཕྱེད་དང་གསུམ་དེ་ཅིག་མཁའ་འགྲུལ་ལས་ཐོན་དོ་ཡོདཔ་ཨིན་རུང་ཚན་རིག་མཁས་པ་ཚུ་གིས་འབད་བ་ཅིན་ཚད་གཞི་འདི་དེ་ཅིག་གིས་མི་དོ་འོང་ཟེར་ཨིན་མས། དེ་ཡང་གནམ་གྲུ་ཚུ་ས་ཁ་མཐོ་ས་ལས་ཕར་འཕུར་དགོ་མི་དང་དེ་གིས་འཕྲུལ་ཆས་ཚུ་ནང་ལས་ཐོན་མི་རླངསམ་ཚུ་གིས་གནོད་པ་མང་སུ་ཡོདཔ་ཨིན་མས། ཏེ་འཐུས་མི་རྒྱལ་ཁབ་193ཡོད་མི་རྒྱལ་སྤྱིའི་མཁའ་འགྲུལ་ཚོགས་པ་དེ་མཁའ་འགྲུལ་ལས་བརྟེན་པའི་ནག་རླུང་ཀར་བོན་ཚད་འཛིན་དང་རྒྱུན་སྐྱོང་འཐབ་མི་འཛམ་གླིང་སྤྱི་ཚོགས་ཀྱི་ཚོགས་པ་ཅིག་ཨིན་མས། ཨིན་རུང་མཐའ་འཁོར་ཉམས་སྲུང་ལུ་བརྩོན་ཤུགས་བསྐྱེད་མི་ཚུ་གིས་འབད་བ་ཅིན་རྒྱལ་སྤྱིའི་མཁའ་འགྲུལ་ཚོགས་པ་ལུ་དེ་སྦེ་གྲོས་ཐག་བཅད་མི་དེ་ལག་ལེན་འཐབ་ནི་གི་དབང་ཚད་མེདཔ་ལས་ཐབས་ལམ་སྟོན་མི་དེ་ཆ་གནས་ག་དེ་སྦེ་འོང་ག་ཟེར་བའི་ཚ་གྱང་ཡོད་ཟེར་བཤད་ཅི། དཔྱད་རྩོམ་དེ་ནང་རྒྱལ་ཁབ་ཚུ་གི་ཤུལ་ལས་ནག་རླུང་ཀར་བོན་གྱི་དཀའ་ངལ་སེལ་ནིའི་ཐབས་ལམ་དྲག་ཤོས་ཅིག་ཀར་བོན་ཨོཕ་སེཊ་ཟེར་ལས་སྡེ་དང་སྔོ་ལྗང་ཚུ་གིས་ཁོང་རའི་མཁའ་འགྲུལ་གྱི་ལས་རིམ་ཚུ་ལས་ནག་རླུང་ཐོན་མི་གི་ཚབ་ལུ་ཤིང་བཙུགས་ནི་ལ་སོགས་པའི་ལས་རིམ་ཚུ་ཉོ་ནི་དེ་ཨིནམ་སྦེ་ཁ་འཆམ་ནུག། ཏེ་རྒྱལ་སྤྱིའི་མཁའ་འགྲུལ་ཚོགས་པ་གིས་ད་ལས་ཕར་རྒྱལ་སྤྱིའི་མཁའ་འགྲུལ་ཚུ་གིས་ཀར་བོན་ཨོཕ་སེཊ་ཟེར་མི་ལས་རིམ་དེ་ལག་ལེན་འཐབ་ནི་སྦེ་ཁ་གསལ་ཡོདཔ་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་དེ་སྦེ་ཐག་བཅད་མི་ལུ་བལྟ་བ་ཅིན་མཁའ་འགྲུལ་ཚུ་གིས་ཡུན་བརྟན་ཡོད་པའི་གནམ་གྲུའི་མར་ཁུ་ཚུ་གཙོ་རིམ་བཟོ་ནི་གི་ལོ་རྒྱུས་ཅིག་མིན་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གཡོ་སྒྱུ་གི་བརྡ་འཕྲིན་དེ་ཚུ་ལྷོད་པའི་གི་ལོ་རྒྱུས་མང་སུ་སྦེ་ཐོན་དོ་ཡོདཔ་ཨིན། འཛམ་གླིང་རྒྱལ་ཁབ་ཚུ་གིས་མཁའ་འགྲུལ་ལས་ཐོན་མི་ནག་རླུང་ཀར་བོན་དེ་མར་ཕབ་འབད་ནི་གི་དོན་ལུ་ཡུན་རིང་གི་ཐབས་ལམ་ཅིག་གུ་ལུ་ཁ་འཆམ་ནུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཨིན་རུང་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ནངས་པ་རང་ཟླ་8པའི་གི་ཚེས་15གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཡིག་ཆ་རྩིས་སྤྲོད་ལེན་འབད་ནི་ཐག་རིང་ས་ལུ་ལམ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉིམ་ཕྱེད་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་16གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཁང་བཟང་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཆ་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་ཁྲི་རབས་70པའི་ཞབས་ལས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་14ལུ་དགོན་པའི་ཚོགས་འཁོར་གནང་སྟེ་ཚེས་15སྤྱི་ཟླ་10པའི་སྤྱི་ཚེས་9ལས་འགོ་བཙུགས་ཟླ་ངོ་གཅིག་གི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་གོང་མ་ཀུན་མཁྱེན་པདྨ་དཀར་པོའི་བཀའ་འབུམ་ཡོངས་རྫོགས་ཀྱི་ལྗགས་ལུང་གནང་ནི་ཨིནམ་ལས་རང་སོའི་འདོད་མོས་དང་བསྟུན་ཞུ་འདོད་ཡོད་མི་ཚུ་གིས་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཇོ་ལང་སྟག་ཡོས་འབྲུག་སྦྲུལ་སྟག་ལོ་སྤྲེལ་བྱ་ཁྱི་ ཨ་ཅོ། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ལས་ཡར་ལྷོདཔ་ད་འབད་བ་ཅིན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་232277་དང་322600གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་དོན་ལུ་1798་0569དང་17884057གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རལ་ཟེར་བའི་གི་བྲག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་འདི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་ཧུམ་རལ་རྫོང་ཟེར་མི་འདི་བཞེངས་གནང་སྟེ་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་བླམ་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་གནམ་ལོ་1644ལུ་ཞབས་དྲུང་རིན་པོ་ཆེ་མཆོག་གིས་རྫོང་གཞིས་འདི་དེ་ཞིནམ་ལས་ལོག་སྟེ་སྦེ་བཞེངས་ནི་གི་འཇམ་བཙུགས་འདི་གནང་ཡོདཔ་མ་ཚད་གནམ་ལོ་1646ལུ་རྫོང་གཞིས་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་མི་འདི་ད་རེས་ནངས་པ་རྫོང་གཞིས་འདི་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་དེ་ལས་སྤ་རོ་རྫོང་ཁག་གི་རྒེད་འོག་10གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་མ་ཚད་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་ཡོདཔ་ཨིན། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་ཁྲི་རབས་70པའི་ཞབས་ལས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་14ལུ་དགོན་པའི་ཚོགས་འཁོར་གནང་སྟེ་ཚེས་15སྤྱི་ཟླ་10པའི་སྤྱི་ཚེས་9ལས་འགོ་བཙུགས་ཟླ་ངོ་གཅིག་གི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་གོང་མ་ཀུན་མཁྱེན་པདྨ་དཀར་པོའི་བཀའ་འབུམ་ཡོངས་རྫོགས་ཀྱི་ལྗགས་ལུང་གནང་ནི་ཨིནམ་ལས་རང་སོའི་དད་མོས་དང་བསྟུན་ཞུ་འདོད་ཡོད་མི་ཚུ་གིས་འཛོམས་གནང་ཟེར་ཞུ་བ་འབདཝ་ཨིན་མས། བྱ་གླང་སྟག་ཡོས་འབྲུག་སྦྲུལ་སྟག་ལུག་སྤྲེལ་བྱ་ཁྱི་ ཨ་ཅོ། ཕག་འཇིགས། ད་རིས་ནངས་པ་འདི་ཐུན་ཆད་བཏང་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ལས་ཡར་ལྷོདཔ་ད་འབད་བ་ཅིན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱི་འབག་སྦེ་སྦེ་སྐྱིན་པ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་2322770དང་322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD་འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་དོན་ལུ་17980569དང་17884057གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་ཁྲུས་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་6གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སྤྱི་ལོ་2019ལུ་ནད་ཡམས་ཀོ་བིཌ་19ལས་བརྟེན་འཛམ་གླིང་རྒྱལ་ཁབ་ཚུ་ནང་ལུ་འཛིན་སྐྱོང་དང་གོང་འཕེལ་གྱི་ལཱ་ཚུ་དུས་ཚོད་ཁར་འབད་མ་ཚུགས་པའི་སྟབས་ཀྱིས་རྒྱལ་སྤྱིའི་དཔལ་འབྱོར་ལུ་བྱེམ་སྦོམ་སྦེ་ར་ཕོག་སྟེ་ཡོདཔ་ཨིན། དེ་བཟུམ་སྦེ་ང་བཅས་རའི་རྒྱལ་ཁབ་ནང་ཡང་ནད་ཡམས་ཚད་འཛིན་གྱི་སྒྲིག་གཞི་དང་བཀག་དམ་ཚུ་འབད་དགོཔ་ཐོན་མི་དེ་གིས་འཛིན་སྐྱོང་གི་ལཱ་ཚུ་དུས་ཚོད་ཁར་འབད་མ་ཚུགསཔ་ལས་རྒྱལ་ཁབ་ཀྱི་དཔལ་འབྱོར་འདི་ཚ་གྱང་ལང་དགོ་པའི་གནས་སྟངས་གུ་ལུ་ལྷོད་དེ་སྦེ་ཡོདཔ་ཨིན། ནད་ཡམས་འདི་ཚད་འཛིན་འབད་ནི་གི་དོན་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་འགྲོ་འགྲུལ་བཀག་དམ་འབད་བའི་ཁར་ཉེན་སྲུང་གི་དོན་ལུ་ལྷོ་ཕྱོགས་རྫོང་ཁག་ཚུ་ནང་སྒྲིག་གཞི་ཚུ་དམ་དམ་སྦེ་ར་ལག་ལེན་འཐབ་མི་ཚུ་གི་གྲས་ལས་ནད་ཡམས་ལས་བརྟེན་བྱེམ་སྦོམ་སྦེ་ཕོག་ཞིནམ་ལས་འགྲོ་འགྲུལ་བཀག་དམ་གྱི་འོག་ལུ་འཛུལ་མ་ཚུགས་པའི་དཀའ་སྡུག་མྱོང་མི་འདི་ས་མཚམས་ཁྲོམ་ཕུན་ཚོགས་གླིང་ལུ་སྡོད་མི་ཚུ་ཨིན། ད་ང་བཅས་ར་གི་ཀོ་བིཌ་19གི་ནད་ཡམས་འདི་ཏེ་2019ལས་ཏེ་ཐོན་ཞིནམ་ལས་ཚུར་ཏེ་ཚོང་དང་འབྲེལ་བའི་གི་དཀའ་ངལ་ཏེ་གཙོ་བོ་ར་ད་སྒེག་སྲུང་སྒོ་ར་འདི་ཚུ་བསྡམས་ཏེ་འབད་བའི་སྒང་ལས་ཏེ་མར་ལས་ཡར་ཏེ་ནང་འདྲེན་འབད་མི་གི་ཏེ་ཅ་ནམ་གྱི་རིགས་འདི་ཚུ་ཏེ་མར་ལས་ཡར་ཏེ་ནང་འདྲེན་འབད་མི་ལེ་ཤ་སྦེ་ཏེ་འབདཝ་ད་ལུ་མར་ལས་ཡར་ཏེ་ད་གཙོ་རིམ་སྒྲིག་སྟེ་གི་སྦེ་བཏང་སྦེ་འབདཝ་ད་ལུ་ཏེ་གོ་སྐབས་ག་ར་ལུ་ཕུལ་མ་ཚུགས་པའི་གི་སྟབས་བདེ་མ་བདེཝ་ཐོན་ཡི་ལགས། དེ་ནང་ལུ་ག་དེ་སྦེ་གོ་སྐབས་འདི་ག་དེ་སྦེ་བཟོ་སྟེ་ཕུལ་ཡི་ཟེར་བ་ཅིན་ཏེ་གཙོ་རིམ་སྒྲིག་སྟེ་གི་སྦེ་ཨེ་སེན་ཤལ་ཟེར་ང་བཅས་ར་མི་སྡེ་ལུ་ཐད་ཀར་དུ་དགོ་མི་གི་ཅ་ནམ་གྱི་རིགས་འདི་ཚུ་དང་ངོས་འཛིན་འབད་དེ་གི་སྦེ་ལགས། ཏེ་ཏེ་ནང་འདྲེན་འབད་ཞིནམ་ལས་ལགས། ཏེ་ནང་འདྲེན་འབད་ཐངས་ལམ་ལུགས་འདི་ཚུ་ཡང་ཏེ་ད་ཐོ་བཀོད་འབད་དེ་གི་སྦེ་ལགས། ཏེ་མར་MDPབརྒྱུད་དེ་གི་སྦེ་འབད་ཞིནམ་ལས་ལགས། ད་MDPབརྒྱུད་དེ་འབད་དེ་འབད་རུང་MDPཟེར་མི་ནི་ཌའི་པོརཊ་ཟེར་འདི་ནང་ལུ་ས་གོ་ཆུངམ་ལས་བརྟེན་ཏེ་གི་སྦེ་དེ་ལས་ང་བཅས་ཀྱིས་ལས་རིམ་རྣམ་པ་སྣ་ཚོགས་སྒྲིག་དགོཔ་ཐོན་ཅི་ལགས། ད་ལས་རིམ་ག་དེ་སྦེ་སྒྲིག་ཡི་ཟེར་བ་ཅིན་ཏེ་MDPལས་ཏེ་མར་ལས་ཐད་ཀར་དུ་ཊཱནས་ཤིཔ་མེནཊ་རྐྱབ་སྟེ་གི་སྦེ་ཏེ་དོ་ཕབ་ལེན་འབད་དེ་གི་སྦེ་ཏེ་ཡར་ཐིམ་ཕུག་དང་དབང་འདུས་ཡར་ཨའུཊ་བའུནཌ་སླབ་མས་པ་ལགས། ཨཔ་ཧིལསི་དེ་སྦེ་འབག་མི་གི་ཁག་ཅིག་ལགས། དེ་ལས་ཏེ་ལས་རིམ་གཉིས་པ་འདི་ང་བཅས་ཀྱིས་ནཱ་ཨེ་པུ་རུབ་ཝེར་ཧའུསི་སིས་ཊེམ་ཟེར་ཏེ་ཝེར་ཧའུསི་སིས་ཊེམ་ཐོ་བཀོད་འབད་དེ་གི་སྦེ་ལགས། ཏེ་ང་བཅས་ཀྱིས་ལམ་ལུགས་སྒྲིག་གཞི་བཟོ་སྟེ་གི་སྦེ་ཏེ་མར་ལས་སྣུམ་འཁོར་འདི་ཏེ་ད་ཨེསི་ཀོརཊ་གི་མོཌ་ནང་ལུ་སྦེ་ལགས། ཏེ་ཚུབ་ཚུ་ཨ་ནི་བཟུམ་འབད་དེ་གི་སྦེ་ཏེ་ཝེར་ཧའུསི་ནང་ལུ་འབག་འོང་ནི་གི་ལས་རིམ་ཅིག་བརྩམས་ཅི་ཞུ་ནི་ལགས། ཏེ་གཅིག་འདི་ཌའི་ཝརཊ་སུ་ཝིཆིང་མོཌ་ཟེར་ཏེ་ཨ་ནི་སྤུ་ན་ཕུན་ཚོགས་གླིང་ཧའི་སི་ཀུལ་གྱི་ཏེ་མར་སློབ་གྲྭ་གི་རྩེད་ཐང་ནང་ལུ་སྦེ་ཏེ་མར་ཌའི་ཝརཊ་སུ་ཝིཆིང་མོཌ་ཟེར་མི་ཅིག་ང་བཅས་ཀྱིས་ལས་རིམ་འགོ་འདྲེན་འཐབ་ཅི་ལགས། ཏེ་ཨ་ནི་སྦེ་སྒྲིག་གཞི་ལམ་ལུགས་ཏེ་ཀོ་བིཌ་ཀྱི་པྲོ་ཊོ་ཀོལ་འདི་ཚུ་ལག་ལེན་འཐབ་སྦེ་འབདཝ་ད་ལུ་འདི་ཏེ་སྟབས་བདེ་མ་བདེཝ་འདི་སྦོམ་སྦེ་ར་ཐོན་ཡི་ཟེར་ཞུ་ནི་ཨིན་ལགས། གནམ་ལོ་2019ལས་འགོ་བཙུགས་ཞིནམ་ལས་ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ཏེ་ཨ་ནི་བཟུམ་ནད་ཡམས་ཀོ་བིཌ་ཀྱི་ཏེ་ནད་གཞི་ཐོན་ཞིནམ་ལས་གནམ་མེད་ས་མེད་ད་རྒྱལ་ཁབ་ལུ་ཏེ་ཨ་ནི་བཟུམ་སྦེ་ར་ང་བཅས་མི་སེར་ལུ་ཡང་གནམ་མེད་ས་མེད་དཀའ་ངལ་སྦོམ་སྦེ་ར་ཐོན་ཡི་ཟེར་ཨ་ནི་སྦེ་ཞུ་ནི་ལགས། ད་ང་བཅས་ད་ཚོང་འཛུལ་འཐབ་ཐངས་ཀྱི་ཏེ་ཐབས་ལམ་གྱི་ཐད་ཁར་ལུ་ལྷོདཔ་ད་ལུ་ཏེ་མི་མང་ལུ་གནམ་མེད་ས་མེད་ཏེ་ཁོང་ལུ་ཏེ་ལོསི་དང་གྱོང་ཕོག་ཡི་ཟེར་ཨ་ནི་སྦེ་ཞུ་ནི་ལགས། ཏེ་དེ་བཟུམ་སྦེ་ད་ང་བཅས་ཀྱི་ད་ཅ་ལ་འདི་ཚུ་རོགས་ང་བཅས་མི་མང་ལུ་དགོ་མི་འདི་དེ་འཕྲོ་ལས་ང་བཅས་ནཱ་འབྲུག་ང་བཅས་ནཱ་འབྲུག་མི་གི་ཏེ་ཁོང་གི་ཚོང་འཛུལ་འཐབ་ས་ལུ་ཏེ་ཨ་ནི་སྦེ་མ་ཐོབ་ད་ཏེ་ང་བཅས་མི་མང་གནམ་མེད་ས་མེད་ཏེ་ཨ་ནི་སྦེ་དཀའཝ་སྤྱད་དགོཔ་ཐོན་ཡི་ཟེར་ཨ་ནི་སྦེ་ཞུ་ནི་ལགས། ད་ང་བཅས་ཁྲོམ་སྡེ་འདི་ས་གནས་གཞུང་ཅིག་ཨིན་ཟེར་ཞུ་ནི་ལགས། ཏེ་ས་གནས་གཞུང་འབདཝ་ད་ལུ་ཏེ་ང་བཅས་ར་གི་ཏེ་དངུལ་ཕོགས་འདི་ཚུ་ཏེ་ག་ར་ང་བཅས་ར་ཁྲལ་འདི་བསྡུ་སྦེ་སྦེ་ཏེ་ཨ་ནཱ་ལས་བཏང་དགོཔ་ཅིག་ཨིན་ཟེར་ཞུ་ནི་ལགས། འདི་ནང་ལས་རང་ང་བཅས་ར་གི་ཏེ་ཀ་རེནཊ་ཨེགསི་པེན་ཌི་ཅར་མེན་ཨ་ནི་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་ཁྲལ་བསྡུ་མི་གི་ནང་ལུ་འདི་ཏི་རུ་ཧན་ཇུ་རེ་ལི་འབད་བ་ཅིན་ཏེ་འདི་ང་བཅས་ར་ལས་སྣ་འདི་ཚུ་ནང་ལུ་བཙུགས་དགོ་པའི་དེ་སྦེ་ཡོད་ཟེར་ཞུ་ནི། ད་ང་བཅས་ནད་ཡམས་འདི་ཐོན་མི་གི་སྐབས་འདི་ནང་ལུ་འདི་ང་བཅས་ར་ཁྲལ་འདི་འོང་འབབ་བཏོན་མི་གི་ས་གོ་འདི་ཚུ་ཡང་ལེ་ཤ་ཅིག་ར་ང་བཅས་ར་འོང་འབབ་འདི་ཚུ་བཏོན་མ་ཚུགས་ཟེར་ཞུ་ནི་ལགས། དེ་ཡང་ང་བཅས་ར་ནད་ཡམས་འདི་གནམ་མེད་ས་མེད་ཏེ་འདྲོག་སི་སི་ར་འབུཔ་འདི་མིག་གིས་མ་མཐོང་མི་འབུཔ་ཅིག་འབདཝ་ལས་བརྟེན་ཏེ་སྦེ་འདི་ནང་ལུ་ང་བཅས་ར་གདོང་ལེན་ལེ་ཤ་ཅིག་ར་འབད་དགོཔ་ཐོན་མི་ད་ལུ་ཁྲལ་བསྡུ་མི་གི་ ཏེ་ས་གོ་འདི་ཚུ་ང་བཅས་ར་ཧ་ལམ་ཅིག་ཏེ་ནད་ཡམས་ཀྱི་དོན་ལས་སྦེ་རྒྱབ་སྐྱོར་ཕུལ་འབདཝ་ད་ལུ་ཁྲལ་འདི་ཚུ་བསྡུ་མ་ཚུགས། ཏེ་ཨ་ནི་འབདཝ་ད་ལས་སྣ་འདི་ཚུ་ནང་ལུ་ཨ་ཙི་རེ་ཐོ་ཕོག་ཡི་ཟེར་ཞུ་ནི། ཨིན་རུང་ར་ཏེ་རོགས་གཞུང་གིས་འདི་ནང་ལུ་ང་བཅས་ར་ལོ་ལྟར་བཞིན་དུ་གི་ཕྱག་དངུལ་འདི་ང་བཅས་ར་ལུ་ཏེ་རྫོང་ཁག་ཆ་མཉམ་ལུ་གནངམ་ལས་བརྟེན་ཏེ་སྦེ་ང་བཅས་ལས་སྣ་འདི་ཚུ་འདི་ཏེ་ཧ་ལམ་ཅིག་ཁྲོམ་སྡེ་གི་ཏེ་ཧེ་མ་ལས་ར་བརྩམས་བཞག་མི་འདི་ཚུ་འདི་ག་ར་འདི་སྦེ་ཕྱག་ལཱ་འདི་ཚུ་འདི་གནང་ཚུགསཔ་ཅིག་ཟེར་ཞུ་ནི། ཨིན་རུང་ཏེ་ནད་ཡམས་ཐོན་མི་གི་སྐབས་འདི་ནང་ལུ་ཏེ་སྒྲིག་གཞི་འདི་ང་བཅས་ཨ་ཙི་དམ་སུ་ཅིག་འབད་འབདཝ་ད་ལུ་ཏེ་ལཱ་འབདཝ་ད་ལུ་ཏེ་དཀའ་ངལ་ལེ་ཤ་ཅིག་ར་བྱུང་ཡི་ཟེར་ཞུ་ནི། ཏེ་དཀའ་ངལ་གཙོ་བོ་ར་ག་ཏེ་ལས་བྱུང་ཡི་ཟེར་བ་ཅིན་དང་པ་ཅིག་ང་བཅས་ར་གི་ཏེ་ཕར་ཕྱི་མི་གི་ལཱ་འབད་མི་ལས་མི་འདི་ཚུ་ནཱ་ནང་ན་བཙུགས་ད་ལུ་ཏེ་འདི་གིས་གདོང་ལེན་གནམ་མེད་ས་མེད་སྦོམ་སྦེ་ར་ཐོན་ཡི་ཟེར། གཉིས་པ་འབདཝ་ད་ལུ་གཟིགས་སྒོ་འདི་ཚུ་ག་ར་བསྡམས་འབདཝ་ད་ལུ་ཅ་ལ་འདི་ཚུ་ཧེ་མ་ཐོབ་མི་འདི་ཚུ་ཏེ་དུས་ཚོད་ཁར་མ་ཐོབ། ཏེ་དུས་ཚོད་ཁར་ཐོབ་སྟེ་འབད་རུང་ར་ང་བཅས་སྒྲིག་གཞི་ཅིག་ཡོདཔ་ལས་བརྟེན་ཏེ་སྦེ་ཅ་ལ་ག་ར་ས་གོ་གཅིག་ནང་ལས་བཏོན་འབདཝ་ད་ལུ་ཏེ་འདི་ནང་ལས་ཨ་ཙི་འགོར་སོ་ཡི་ཟེར། ཏེ་ཨ་ནི་འབདཝ་ད་ར་ང་བཅས་ཀྱིས་ཨ་རྟག་ཏེ་ཕར་ལཱ་འདི་ཚུ་ག་ར་ཏེ་དུས་ཚོད་ཐུང་ཀུ་ཅིག་ནང་འབད་དགོ་མི་འདི་དུས་ཡུན་ཨ་ཙི་ཅིག་རིངམོ་སྦེ་ཡར་སོ་ཡི་ཟེར་ཞུ་ནི་ལགས། ས་མཚམས་འདི་ཚུ་སྒོ་བསྡམས། དེ་ལས་ང་བཅས་འདི་ཡར་གྱི་ཐིམ་ཕུག་གི་བསྡམས་འབདཝ་ད་ཏེ་གནམ་མེད་ས་མེད་དཀའ་ངལ་སྦོམ་སྦེ་བྱུང་ཡི། ཏེ་འདི་ཁར་ལུ་ནཱ་ནད་གཞི་འདི་ང་བཅས་ར་ནཱ་ང་བཅས་ཀྱི་ནཱ་ཁྲོམ་སྡེ་ནང་མང་སུ་ཐོན་མི་སྐོར་ལས་ཏེ་དཀའ་ངལ་འདི་གནམ་མེད་ས་མེད་ར་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་དེ་ར་འབད་ས་ཅིག་རུང་རྒྱལ་ཁབ་གཞན་དང་ཕྱདཔ་ད་འདི་ཏེ་ང་བཅས་འབྲུག་རྒྱལ་ཁབ་འདི་མངའ་བདག་རྒྱལ་པོ་གི་ཐུགས་རྗེ་བཀའ་དྲིན་དང་གཞུང་གི་ཕྱག་ཞུ་མི་ཚུ་གིས་ང་བཅས་ར་ནཱ་གི་བདེ་སྲུང་འབད་རུང་ཏེ་ཁྲིམས་སྲུང་འབད་རུང་འདི་ཚུ་གིས་ཏེ་སྨན་ཁང་གི་ཐོག་ལས་འབད་རུང་ག་ནི་ར་འབད་རུང་ཏེ་རྒྱལ་ཁབ་གཞན་ཁར་བཟུམ་སྦེ་ར་འདི་དཀའ་ངལ་གདོང་ལེན་འདི་མ་བྱུང་ཟེར་ཞུ་ནི་སྦེ་ཨིན། ས་གནས་ཐོག་ནས་འབད་རུང་གི་སྐད་ཆ་ན་ཚ་བྱུང་སྟེ་འབད་ས་ཅིག་རུང་ཏེ་འདི་འཕྲོ་ལས་སྨན་བཅོས་རིམ་གྲོ་དེ་ལས་ག་དེ་སྦེ་འདུག་ག་དེ་སྦེ་སྨོ་ཟེར། ཏེ་དང་པ་འབདཝ་ད་འདི་ང་བཅས་འདྲོག་སྟེ་གིས་ནད་གཞི་དང་འདི་ཡང་རྔམ་སྟེ་འདི་ད་རུང་འདྲོག་སྦེ་བཞུགས་ཏེ་གིས་ཏེ་གནམ་མེད་ས་མེད་དཀའ་ངལ་སྦོམ་སྦེ་བྱུངམ་མས་ཟེར་ཞུ་ཡི་ལགས། འདི་བཟུམ་གྱི་ནད་ཡམས་ཐོནམ་ད་ལོག་ཌའུན་དང་ཨ་ནི་འདི་ཚུ་ཡོདཔ་ད་མང་ཤོས་ཅིག་ར་ཀཱས་ཊམ་ལུ་གནམ་མེད་ས་མེད་ཨ་ནི་དཀའ་ངལ་འདི་ཐོན་ཡི་ཟེར་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ཏེ་ཀོ་བིཌ་19གི་རྒྱུ་ལས་སྦེ་ང་བཅས་ར་ལཱ་ས་གནས་ནང་ལཱ་འབད་མི་འདི་ཚུ་མང་ཤོས་ཅིག་ར་ཁྱིམ་ནང་ལས་ཡིག་ཆ་ནང་འགྱོ་སྦེ་ལཱ་འབད་ནི་མེད་པར་ཏེ་ཀོན་ཊེན་མེནཊ་ཟེར་ཧོ་ཊེལ་ནང་སྡོད་དགོཔ་ཐོན་ཡི་ཟེར་ཞུ་ནི་ལགས། དེ་ཡང་ཏེ་ང་བཅས་ར་ནཱ་སའུ་ཐརན་ཀོ་བིཌ་ཊཱསཀ་ཕོརསི་གི་གནང་བ་དང་འཁྲིལ་ཏེ་གིས་སྦེ་ང་བཅས་ཧོ་ཊེལ་ནང་བཞག་དགོཔ་ཐོན་ཡི་ཟེར་ཞུ་ནི་ལགས། དེ་འབདཝ་ད་ད་དཀའ་ངལ་འདི་བཟུམ་ཐོནམ་ད་ལྷག་པར་དུ་ང་བཅས་ལཱ་འབད་བའི་སྐབས་སུ་ཡོན་ཏན་གསརཔ་ལེ་ཤ་ཐོབ་ཅི་ཟེར་ཞུ་ནི་ལགས། ཀོ་བིཌ་གི་ཐད་ལས་སྦེ། ཏེ་དཔེ་འབད་བ་ཅིན་ང་ར་དེ་མ་ཊཱསཀ་ཕོརསི་ནང་ཡང་མེམ་བར་འབད་དེ་དེ་ལས་ཝར་ཀིང་ཀོ་མི་ཊི་ནང་སྡོདཔ་ད་འདྲཝ་མ་འདྲཝ་གནམ་ནུབ་མོ་ཕྱི་རུ་བར་ཅུ་ཨལ་མི་ཊིང་ཟེར་མཇུག་བསྡུ་ནི་མས། དེ་ལས་ང་བཅས་ར་ནཱ་ཨེ་སེན་ཤལ་སར་བིསི་ཌེ་ལི་ཝ་རི་འབད་ནི་གི་འབདཝ་ད་ད་བོ་ར་ཚོདམ་སབ་ཇི་སྒོ་ཐོག་ཁར་འབག་རང་གི་ག་རི་ནང་ལོཌ་འབད་སྦེ་ཁྱིམ་སྒོ་ཁ་ལས་ཕར་བསྐྱལ། ཨིན་རུང་ར་དཀའ་ངལ་གདོང་ལེན་དེ་བཟུམ་བྱུང་སྟེ་འབད་རུང་ང་བཅས་ཀྱིས་ཡོན་ཏན་གསརཔ་ལེ་ཤ་ཐོབ་ཅི། ལེ་ཤ་ཐོབ་པའི་ནང་ལས་ཅིག་ཁག་ཆེ་ཤོས་ར་ག་ཅི་སྨོ་ཟེར་ན་ང་བཅས་ད་ལྟོ་ཚུན་ཚོད་ང་བཅས་ཨ་ནི་བཟུམ་དཀའ་ངལ་ཀོ་བིཌ་འདྲཝ་མ་འོངམ་ཅིག་ང་བཅས་ཀྱིས་ནམ་ཅིག་ཡང་རིག་པ་དྲན་སྦེ་མི་འགྱོ་ནི་མས་ཟེར། ད་ལས་ཕར་ད་འབད་བ་ཅིན་ཏེ་ཤུལ་མ་ལུ་ག་བཟུམ་ནད་ཡམས་འོང་ནི་མས་ག། ཨ་ནི་འོངམ་ད་ག་དེ་སྦེ་གྲ་སྒྲིག་འབད་ནི་ཨིན་ན་ཨ་ནི་འདི་ཚུ་ཡོན་ཏན་གསརཔ་ལེ་ཤ་ར་ཐོབ་ཅི་ལགས། ཕུན་ཚོགས་གླིང་ཁྲོམ་འདི་རྒྱལ་ཁབ་ཀྱི་ཕྱིར་ཚོང་དང་ནང་འདྲེན་འཐབ་སའི་ཚོང་འབྲེལ་ལྟེ་བ་ཅིག་འབདཝ་ལས་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་གི་དོན་ལུ་འགན་ཁུར་འབག་མི་གཙུག་སྡེ་གཙོ་བོ་ཚུ་ཡོད་པའི་ཁར་དྲུང་ཁག་དང་ཁྲོམ་སྡེའི་བདག་སྐྱོང་གི་འོག་ལུ་སྒེར་གྱི་ལས་སྡེ་དང་ཚོང་ལཱ་འཐབ་མི་ལེ་ཤ་ཅིག་ར་ཡོདཔ་ཨིན། འབྲེལ་བ་ཡོད་པའི་དབང་འཛིན་དང་ཡིག་ཚང་ཁག་གི་འགོ་དཔོན་ཚུ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་སྡོད་མི་ཚུ་གིས་འདས་པའི་ལོ་གསུམ་མ་ལངམ་ཅིག་གི་རིང་ལུ་ནད་ཡམས་ལས་བརྟེན་ཏེ་སྦེ་དཀའ་ངལ་ཚུ་ག་དེ་སྦེ་ར་བྱུང་སྟེ་ཡོད་ག་ཁོ་རའི་ཉམས་མྱོང་ཚུ་བཤད་དེ་སྦེ་ཡོདཔ་ཨིན། གཅིག་ང་བཅས་ནད་ཡམས་འདི་ཐོན་མི་གི་ནམ་དུས་ནང་ལས་ཏེ་ཕུན་ཚོགས་གླིང་བཟུམ་ཅིག་ནང་འབད་བ་ཅིན་ཏེ་གནམ་མེད་ས་མེད་ཏེ་འགྱུར་བ་སྦོམ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། དང་པ་ཅིག་ང་བཅས་ར་གི་མ་གི་ས་མཚམས་ཀྱི་མདའ་འདི་ག་ར་ང་བཅས་ར་གི་ཏེ་ཝཱལ་འདི་ཚུ་མ་བཏུབ་བཏུབ་སྦེ་སྒྲིང་སྒྲིང་སྦེ་རྐྱབ་ཚུགསཔ་ཅིག་ཟེར། དེ་གིས་ང་བཅས་རྒྱལ་ཁབ་ལུ་ཏེ་གནམ་མེད་ས་མེད་ཕན་ཐོགས་ཟེར། རྒྱལ་ཁབ་ཀྱི་སྲུང་སྐྱོབ་ལུ་ཏེ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། ད་ནཱ་ལས་ཕར་ཅིག་ང་བཅས་ར་གི་ནད་ཡམས་འདི་ཡངས་སུ་ཅིག་སྦེ་སྒྲིག་གཞི་འདི་ཚུ་ག་ར་ཡངས་སུ་ཅིག་སྦེ་འགྱོཝ་ད་ལུ་འདི་ད་ང་བཅས་ར་གི་ཨ་རྟག་གི་ལཱ་ག་ར་འབད་མི་འདི་ཚུ་འདི་ཏེ་ལེགས་ཤོམ་སྦེ་ར་འགྱོ་ནི་རེ་བ་ཡོད། ཏེ་ཁྲལ་འདི་འབད་རུང་ར་ཏེ་ང་བཅས་ར་གི་འདི་ནང་ལས་བསྡུ་ཚུགས་པའི་གི་ཏེ་རེ་བ་སྦོམ་ཅིག་སྦེ་ར་བསྐྱེད་དོ་ཟེར་ཞུ་སྟེ། དཔེ་འབད་བ་ཅིན་ད་པར་ཀིང་མས་ལགས། ད་ག་རི་གི་པར་ཀིང་འདི་ང་བཅས་ར་གི་སྒེར་སྡེ་ལུ་སྤྲོད་ཡི་ལགས། ནད་ཡམས་འདི་ཐོན་མི་ག་ལས་ང་བཅས་ཁོ་པར་ཀིང་ཕར་བསྡུ་ལེན་འབད་མི་གི་ཁག་འབག་འདི་ཡང་ ཏེ་ཁོང་གིས་འབད་མ་ཚུགས་པར་སྦེ་ང་བཅས་ལུ་ལོག་སྟེ་ང་བཅས་ཀྱིས་འདི་ནང་ལུ་ཏེ་ལཱ་གནམ་མེད་ས་མེད་ར་འབད་མ་ཚུགས་ཟེར་ཞུ་ནི། ད་ནད་ཡམས་ཀྱི་དུས་འདི་ཡངས་སུ་ཅིག་སྦེ་འགྱོ་བའི་སྒང་ལས་དེ་ཁག་འབག་ལུ་ང་བཅས་ཀྱིས་སྤྲོད་འབདཝ་ད་ལུ་འོང་འབབ་སྦོམ་ཤོས་ར་འདི་ནང་ལས་ཐོན་འོང་ཟེར་ཞུ་ནི་ལགས། དེ་ལས་གཉིས་པ་འབདཝ་ད་ལུ་ང་བཅས་ཧེ་མ་ནད་ཡམས་མ་ཐོན་མི་ཧེ་མ་ལུ་ཏེ་འོང་འབབ་ཅིག་ག་ཏེ་ལས་ཐོནམ་སྨོ་ཟེར་འབད་བ་ཅིན་ཏེ་ང་བཅས་ར་ཨེན་ཊར་ཊེན་མེནཊ་ཨིན་མས་ལགས། འདི་ནང་ལུ་འདི་ནཱ་ཕུན་ཚོགས་གླིང་ལུ་བཙུགས་འབདཝ་ད་ལུ་འདི་ཡང་དེ་ལས་ཁྲལ་ཆུང་ཀུ་རེ་ཆུང་ཀུ་རེ་བསྡུ་སྦེ་མ་གཞི་འདི་གིས་སྦོམ་སྦེ་འདི་མེད། ཨིན་རུང་ར་ཏེ་ལེ་ཤ་ཅིག་སྦེ་ར་འདི་ནང་ལུ་བཙུགས་སྦེ་འབདཝ་ད་ལུ་ད་འདི་ཚུ་གིས་དེ་སྦེ་ཐོནམ་ཨིན་ཟེར་ཞུ་ནི། ད་ད་ལས་ཕར་སྒྲིག་གཞི་འདི་ཡངས་སུ་ཅིག་སྦེ་ནད་ཡམས་འདི་སངས་སུ་ཅིག་སྦེ་འགྱོ་བ་ཅིན་ཨ་ནི་བཟུམ་མའི་གི་ལས་རིམ་འདི་ད་ནཱ་ཞར་ལས་ར་འོང་ཡི་ལགས། གཉིས་གསུམ་དེམ་ཅིག་ནཱ་ང་བཅས་ནཱ་འགོ་འདྲེན་འཐབ་ཅི། ད་ཨ་ནི་འགོ་འདྲེན་འཐབ་འབདཝ་ད་ལུ་མི་མང་ལུ་ཡང་སྤྲོ་བ་གི་སྤྲོ་སྟོན་གྱི་ལས་རིམ་ཅིག་སྤྲོད་ཚུགསཔ་ཅིག་སྦེ་ཏེ་ང་བཅས་ཁྲོམ་སྡེ་ལུ་འབད་རུང་ཏེ་འོང་འབབ་ཆུང་ཀུ་རེ་འདི་ནང་ལས་ཐོནམ་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ར་ནཱ་ལས་ཕར་ཁག་འབག་གི་ལཱ་འདི་ཚུ་མས། ཏེ་ཁག་འབག་གི་ལཱ་འདི་ཚུ་ང་བཅས་ར་གི་འཆར་གཞི་ནང་ཡོད་མི་འདི་ཚུ་ག་ར་ཏེ་ལེགས་ཤོམ་སྦེ་ར་བརྩམས་ཏེ་ཡོད། ཏེ་ལ་ལུ་ང་བཅས་ཀྱིས་འབད་མ་ཚུགས་མི་འདི་ཚུ་ཡང་ཏེ་རོགས་གཞུང་གི་བཀའ་རྒྱ་དང་མཐུན་ཏེ་སྦེ་ར་ཏེ་ཁོང་གི་དུས་ཚོད་འདི་ཕར་འགྱངས་འབད་སྦེ་ཏེ་དུས་ཚོད་འདི་ཁོང་ལུ་བྱིན་ཏེ་ཡོད་ཟེར། ནཱ་ལས་ཕར་ཚུར་ཏེ་ང་བཅས་ར་གི་ད་ནད་ཡམས་ལས་བརྟེན་ཏེ་ཏེ་ང་བཅས་ཀྱིས་ཡོན་ཏན་གསརཔ་ག་ཅི་ཐོབ་ཅི་ག་དེ་ཁག་འབག་གི་ཕར་ལཱ་འདི་ནང་ལུ་ཏེ་ཊེན་ཌར་འབད་ནམ་འདི་ནང་ལུ་ག་ར་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ལྟོ་གི་གནས་སྐབས་ནང་ལུ་འབདཝ་འདྲཝ་ཅིག་འབད་བ་ཅིན་དང་ཅ་ལས་ཨ་ཙི་རེ་འདི་ཏེ་ད་ཡངས་ཆ་འབད་དེ་གི་སྦེ་ཡོད་ལགས། ཏེ་ཨིན་ཏེ་ར་འབད་དེ་འབད་རུང་ག་ར་ཡངས་ཆ་འབད་མ་འབད་བར་ཡོད་ཟེར་ཞུ་ནི་ཨིན་ལགས། ཏེ་ད་ད་རིས་ག་ཅི་འབདཝ་སྨོ་ཟེར་བ་ཅིན་ཏེ་ང་བཅས་ཀྱི་ད་མར་འགྲོ་འགྲུལ་གྱི་ས་ཁོངས་འདི་མར་འགོ་བཙུགས་ཞིནམ་ལས་ལགས། ཏེ་ཨ་ནི་འབད་ཞིནམ་ལས་ཏེ་ད་ཌ་རའི་བར་སུ་ཅིག་སྨོ་ཟེར་མི་འདི་ཡང་འབད་མ་དགོ་པས་ལགས། ཏེ་མར་ལས་ག་ཨིན་པས་ཁོང་ར་གི་སྣུམ་འཁོར་འདི་ཏེ་ནང་འདྲེན་འབད་མི་སྣུམ་འཁོར་འདི་ཚུ་རང་སོའི་ས་ཁོངས་ནང་ལུ་ཏེ་ཝེར་ཧའུསི་ཡོད་ས་ལུ་འབག་འོང་ནི་གི་གཅིག་ལགས། དེ་ལས་གཉིས་ཟེརཝ་ད་ལུ་བོར་ཌར་ཨེགསི་པོརཊ་འབད་དེ་འབད་རུང་མར་ལས་ཨེསི་ཀོརཊ་འདི་འབད་མ་དགོ་པས་ལགས། ཏེ་རང་སོའི་ས་ཁོངས་ནང་འགྱོ། དེ་ལས་མར་འགེགས་སྲུང་སྒོ་ར་ནང་ལས་ཏེ་ཀུ་པོན་ཏེ་འདི་ཚུ་ཁོང་གིས་མར་ཌ་རའི་བར་འདི་ཚུ་ལུ་ཨི་ཤུ་འབད་དེ་གི་སྦེ་དེ་སྦེ་འབད་ནི་གི་ལས་རིམ་ཡོད་ཞུ་ནི་ལགས། དེ་ལས་ཊཱནསི་ཤིཔ་མེནཊ་འདི་ཡང་མར་རྡོ་ཕབ་ལེན་འདི་ཡང་མར་ཨེམ་ཌི་པི་ནང་ལུ་འབད་མི་འདི་འབད་མ་དགོ་པས་ལགས། ཏེ་འདི་ནང་ལས་ཏེ་རང་སོ་སོ་གི་ཏེ་མར་ལས་ནང་འདྲེན་འབད་མི་སྣུམ་འཁོར་འདི་མར་ཀསི་ཊམ་ཀི་ལི་ཡ་རེནསི་རེ་འབད་འབད་ཞིནམ་ལས་རང་སོ་སོའི་ས་ཁོངས་ནང་ལུ་ཏེ་འགྱོ་ནི་གི་ཏེ་ལས་རིམ་འདི་ཚུ་དེ་སྦེ་ཡོད་ཞུ་ནི་ལགས། དེ་ལས་གཅིག་འདི་དང་ཅ་སྟབས་མ་བདེ་མི་འདི་ཨ་ནི་ལགས། ཏེ་བ་བཱལ་མོཌ་ཟེར་མི་ཅིག་ང་བཅས་ཀྱིས་ལས་རིམ་རྫོགསཔ་ཐོན་ཅི་ལགས། བ་བཱལ་མོཌ་ཀྱི་ལས་རིམ་འདི་ག་དེ་སྦེ་སྨོ་ཟེར་བ་ཅིན་ལགས། ཨིན་ཌསི་ཊི་འབད་རུང་ཡང་ཏེ་ང་བཅས་ཀྱི་ནཱ་ལུ་ཚོང་ཁང་གི་འདི་ནང་ལས་ཕར་འབད་དེ་འབད་རུང་ག་ཏེ་འབད་དེ་འབད་རུང་ཡང་ཏེ་ཊེཀ་ནི་ཀལ་ཨེགསི་པར་ཊིསི་ཏེ་ང་བཅས་ར་ནཱ་མེདཔ་ལས་བརྟེན་ཏེ་གི་སྦེ་ཏེ་ཕྱི་མི་ནཱ་བཙུགས་དགོཔ་འབདཝ་ད་ལུ་ཏེ་ཁོང་མར་ལས་ཡང་ཏེ་ཨེསི་ཀོརཊ་འབད་དེ་གི་སྦེ་ཏེ་ས་ཁོངས་ནང་ལུ་ཏེ་བཅའ་ཁ་བཅོ་ཁ་འདི་ཚུ་རྐྱབ་སྦེ་ཉིནམ་གཅིག་གི་ནང་འཁོད་ནང་ལུ་མར་བཏང་དགོ་པའི་གི་ལས་རིམ་འདི་ཚུ་ཡོད་ལགས། འདི་ཚུ་ཡང་ཏེ་ད་འབད་མ་དགོ་པར་མར་ད་རིས་ཨ་ནི་ཚུ་ག་ར་ཡངས་ཆ་འགྱོ་སྦེ་འབདཝ་ད་ལུ་ཏེ་སྟབས་བདེ་ཏོག་ཏོ་འགྱོ་ནི་ཨིན་པས་ཞུ་ནི་ཨིན་ལགས། མ་པ་ང་བཅས་ཀྱིས་འདི་སྨན་གྱི་ཚོང་ཁང་འབད་ནི་གནམ་མེད་ས་མེད་སྟབས་མ་བདེཝ་ཅིག་འདི་མ་ཐོན་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་ང་བཅས་ཀྱིས་འདི་ཅ་ལ་འོང་རུང་ར་ཨ་ནི་འདི་ཚུ་གནམ་མེད་ས་མེད་སྟབས་མ་བདེཝ་མ་ཐོན། དེ་འབདཝ་ད་ཅ་ལ་ཆང་ཁ་ཆུང་ཀུ་འབག་འོང་ནི་ཨ་ནི་འདི་ཚུ་འབད་བ་ཅིན་ཨ་ཙི་ཅིག་ཨ་ནི་ལུ་ཐོ་ཕོག་ཡི་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ཨ་ཙི་ཅིག་ཀསི་ཊ་མར་འདི་ཚུ་ནཱ་ཨིན་མི་འདི་ཚུ་ར་ག་ར་ཇའི་གའོང་ནང་འགྱོ་འོང་སྨོ་ཟེར་སར། དེ་ལས་ལོག་ཌའུན་གྱི་རྒྱབ་ཁ་ལས་འདི་ང་བཅས་ནཱ་ར་པར་ཅེསི་འབད་འོང་ཕར་འགྱོ་མི་བཏུབ་པས། དེ་ལས་ཚོང་ཁང་ཡང་ཨ་ཙི་ཅིག་ལེགས་ཤོམ་སྦེ་ར་འགྱོ་ཡི་ཧེ་མ་འབདཝ་ད་འདི། དེ་ལས་ཤུལ་ལས་འདི་ག་ཅི་སྦེ་ག་དེ་སྦེ་འགྱོ་འོང་ག་ཨ་ནི་འདི་མ་ཤེས། ད་ལྟོ་འདི་སྒོ་ཕྱེ་ཞིནམ་ལས་ད་རིས་ཚུན་ཚོད་འདི་ང་བཅས་ཀྱིས་ཀྲིག་ཀྲིག་འདུག། རེནཊ་འདི་ཚུ་སྟེར་ནི་གི་ལཱ་ཁག་དང་དེ་ལས་མི་འདི་ཚུ་ནཱ་པི་ལེསི་འདི་ཚུ་ཡོདཔ་ཅིག་ཁ་ལས་ཨོ་བར་རེཌ་ཛོན་རེཌ་ཀ་ལཱསི་ཊར་བྱོན་ཏེ་གི་མ་དགའ་བར་མི་ཧ་ལམ་མ་ཐོན་འགྱོ་དགོཔ་ཐོན་ནུག་ནཱ་ལས། ཨ་ནི་ཌྲའི་ཨཔ་ར་ཡར་སོ་ཡི་ལགས། ཨ་ནི་ཊའུན་འདི་ཚུ་དེ་ལས་བི་ཀོསི་ཨིཆ་མི་ནིཊ་ཁོང་ཨོ་པཱན་འབད་དོ་རུང་ཀོ་ལོསི་འབད་ཨོ་པཱན་འབད་ཀོ་ལོསི་འབད་འབདཝ་ད་འདི་ཡོདཔ་ཅིག་མི་འདི་ཚུ་ནཱ་ཕུན་ཚོགས་གླིང་འདི་ཚུ་ཕེཌ་ཨཔ་ར་ཐལ་ཏེ་སྡོད་ཡི་ལགས། རང་ལུ་མེད་པའི་གི་རྒྱུ་ཆུམ་ཅིག་འདི་འདི་ནད་གཞི་འདི་གིས་སྦེ་རྔམ་ཏོག་ཏོ་སྦེ་ཐལ། ཏེ་དེ་ལས་ད་ར་ལ་ལུ་ཅིག་གིས་སླབ་ས་མར་ལོག་ཡར་ལོག་ཟེར་སླབ་སྡོད་དེ་བར་ན་ར་ཏེ་ད་ང་གིས་ལོ་ངོ་མང་རབས་ཅིག་ཨ་ནི་ཕུན་ཚོགས་གླིང་འདི་ས་གོ་འདི་ནང་ལུ་སྡོད་དེ་གིས་སྦེ་ཏེ་ད་དོན་དག་ཅིག་ད་ཧ་གོ་མ་ཚུགས་ཞུ་དོ་ལགས། ད་ག་ཅི་སྨོ་ཟེར་བ་ཅིན་ད་རང་ལུ་ཞབས་ཏོག་ཅིག་སྒྲིང་སྒྲིང་མེད། ཏེ་དེ་ད་ཁྲིག་ཁྲི་གི་ཏེ་རང་ལུ་ཡོད་མི་འདི་ཏེ་ད་ཚོང་ཆམ་ཆི་རེ་རྐྱབ་སྡོད་ས་འདི་ནད་གཞི་འདི་གིས་སྦེ་ཏེ་ག་ར་ཐལ་བ་ལགས་བཏང་ལགས། ད་ད་ལས་ཕར་འགོ་བཙུགས་ཏེ་གིས་སྦེ་ཏེ་ལཱ་ག་བཟུམ་ཅིག་འབད་དེ་སྡོད་ནི་ཨིན་ན་ད་འཆར་གཞི་ག་བཟུམ་བརྩམ་ནི་ཨིན་ན་གི་གནས་སྟངས་འདི་ཚུ་ག་ནི་ཧ་གོ་མ་ཚུགས་ཞུ་ནི་ལགས། ད་ ཚོང་ཟེར་ང་ར་གིས་ཏེ་ད་འཛོམས་ཏེ་ང་བཅས་ར་གི་གོ་ལ་གི་རང་རོགས་ཅིག་ཏེ་འཛོམས་འབད་དོ་ལགས། ཏེ་ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གིས་ལོག་ཌའུན་འབད་ཏེ་ཨ་ནི་འབད་ནི་འདི་གིས་ཏེ་བར་ན་ལུ་ཨ་ཙི་གེབ་སྦེ་ལུས་སོ་ཡི་ལགས། ཏེ་ད་ད་རེས་སྐབས་ཅིག་ཏེ་ད་གེབ་ཕྱེ་ནི་ཟེར་ཏེ་ཨ་ནི་སྦེ་བཀའ་གནངམ་ལས་བརྟེན་ཏེ་གིས་སྦེ་ཏེ་གནམ་མེད་ས་མེད་ཏེ་སེམས་དགའ་ཡི་ཟེར་ཞུ་དོ་ལགས། ཏེ་ད་འོང་ལགས། ཏེ་གནམ་མེད་ས་མེད་རྩ་ལང་སྟེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་ཚོང་འབྲེལ་འདི་ཚུ་ཏེ་ད་རུང་ལོག་ཨ་རྟག་ག་ཉམས་ཏེ་ད་རུང་གོ་སྐབས་ཅིག་ཐོབ་ནི་མས་ཟེར་མནོ་སྟེ་གིས་སྦེ་ཏེ་ད་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་དོ་ལགས། ཏེ་ནད་ཡམས་ཀྱི་སྟབས་མ་བདེཝ་ཐོན་པའི་སྐབས་ལུ་བཀའ་དྲིན་ཅན་གྱི་གོངམ་མངའ་བདག་ཡབ་སྲས་ཚུ་གི་བཀའ་དྲིན་དང་འབྲུག་གཞུང་གི་ལམ་སྟོན་དང་རྒྱབ་སྐྱོར་རྒྱུན་ཆད་མེད་པར་གནང་མི་ལུ་བརྟེན་ཏེ་ཁོང་ཕུན་ཚོགས་གླིང་ཁྲོམ་ཁར་སྡོད་མི་ཚུ་གིས་སེམས་དཔའ་མ་ཞུམ་པར་བཀའ་དྲིན་དགའ་ཚོར་ནམ་ཡང་སེམས་ལས་མ་བརྗེད་པར་བསམ་བསམ་ས་ར་འདུག་ཟེར་ཞུ་ནི། ད་ལྟོ་ཚུན་ཚོད་འབད་ས་ཅིག་རུང་རྒྱལ་ཁབ་གཞན་དང་ཕྱད་པའི་འདི་ང་བཅས་རྒྱལ་ཁབ་འདི་གནམ་མེད་ས་མེད་སྐྱོ་སྐྱོ་ཅིག་རྩ་ལས་མེན་མས་ལགས། གནམ་མེད་ས་མེད་སྐལ་བ་བཟང་བཟང་མི་རྒྱལ་ཁབ་ཅིག་མས་ལགས། མངའ་བདག་རྒྱལ་པོའི་ཐུགས་རྗེ་བཀའ་དྲིན་གཞུང་ཞབས་ཀྱིས་འབད་ས་ཅིག་རུང་ག་གི་འོག་ལུ་ད་ང་བཅས་ནི་གནམ་མེད་ས་མེད་སྐལ་བ་བཟང་ནུག་ཟེར་མ་པ། དེ་བཞིན་གྱི་འདི་ངེའི་ནཱ་ཕུན་ཚོགས་གླིང་བཀྲ་ཤིས་བདེ་ལེགས་ཧོ་ཊེལ་ཟེར་སླབ་ཨིན་ལགས། ཏེ་ནཱ་གི་འདི་ཚུ་གིས་ད་ཡར་ང་བཅས་ཀོ་བིཌ་ཊཱནསི་པོརཊ་ཀྱི་ཨིན་རུང་ག་གི་ཨིན་རུང་མཁྱེན་ལགས། ངེའི་ནཱ་འདི་མང་ཤོས་ཅིག་རེཌ་བིལ་ཌིང་ནང་ར་ཚུད་དེ་ཅིག་ལགས། ཏེ་དཀའ་ངལ་འདི་མང་ཤོས་ཅིག་ང་བཅས་ཟླཝ་བཞི་ཟེར་མི་འདི་མ་པ་ལས་ཕྱི་ཁར་ཐོན་ནི་མེད་པར་བྱུང་ཡི་ལགས་ངེའི་ལགས། ཨིན་དེ་ར་འབད་ས་ཅིག་རུང་སེམས་ཁ་ལུ་སྡུག་བསྔལ་ཨ་ནི་བཟུམ་ཚུན་ཚོད་འདི་ནད་ན་གིས་འབག་མི་འདུག། ཚ་ན་ཚ་བ་གིས་བལྟ་མི་འདུག། ལྟོ་ཆས་བཅད་པ་གིས་རྒྱགས་སྐལ་ཉོ་ཚོང་བཀལ་མི་འདུག་ཟེར་མནོ་སྟེ་ཏེ་རང་གིས་རང་གི་རྒྱལ་ཁབ་འདི་ཨ་ནེམ་ཅིག་ར་ཨིན་མས་སྨོ། ཚེ་སྔོན་མ་ང་ཚོགས་ཅིག་བསགས་ནུག་མནོ། ཨ་ནི་ཁར་ར་སྐྱེས་ཏེ་ར་ཨ་ནི་སྦེ་ར་རྩ་འགེངས་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་ང་ར་སྡོད་ས་འདི་ཏེ་ད་འདི་དང་འདི་བཟུམ་ཅིག་མེན་ལགས། ཏེ་སྐབས་སྐབས་ཕར་དགེ་ལེགས་ཕུག་སྡོད་དོ། ཏེ་སྐབས་སྐབས་ལྷུན་རྩེ་ལས་ཕར་ཡང་སྡོད་དོ། ཏེ་ད་ཨ་ནི་འབདཝ་ད་ལུ་ད་རིས་ཏེ་ཁ་ཙ་ནཱ་ཕུན་ཚོགས་གླིང་ལྷོད་ཅི་ལགས། ད་ཨ་ནི་སྦེ་བལྟཝ་ད་ལུ་ཏེ་ད་སྔོན་མ་དང་ཕྱདཔ་ད་ལུ་ཏེ་གནམ་མེད་ས་མེད་མ་འདྲཝ་སྦེ་ར་ཏེ་ད་གཙང་སྦྲ་གི་སྐོར་ལས་འབད་རུང་ཏེ་ང་བཅས་ཀྱི་ནཱ་གི་ཁྲོམ་གྱི་གནས་སྟངས་འབད་རུང་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག་ཟེར་ཞུ་དོ་ལགས། མ་འདྲཝ་སྦེ་ར་ཡར་སོ་ནུག་འགྱུར་ཅི་ལགས། ད་ཨ་ནི་འབདཝ་ད་གནམ་མེད་ས་མེད་ཏེ་ང་བཅས་ཀྱི་ཁ་ཐུག་ལས་ཏེ་གཞུང་ལུ་དགའ་ཚོར་ཡོད་ཟེར་ཞུ་དོ་ལགས། ད་རེས་ནད་ཡམས་ཚད་འཛིན་དང་བཀག་དམ་གྱི་སྒྲིག་གཞི་ཚུ་རིམ་པ་བཞིན་དུ་ཡངས་ཆག་གནང་མི་དང་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་མི་འདི་གིས་ད་ལས་ཕར་འབྲེལ་ཡོད་ཡིག་ཚང་ཁག་གི་འགོ་དཔོན་ཚུ་དང་མི་མང་གིས་ཁོ་རའི་རེ་འདོད་དང་བསམ་འཆར་ཚུ་བཤད་དེ་སྦེ་ཡོདཔ་ཨིན། ཏེ་ང་བཅས་རའི་གི་ནང་འཁོད་ཀྱི་ཏེ་ཚོང་པ་ཆ་ཁྱབ་ཀྱིས་ལགས། ཏེ་མར་ཐད་ཀར་དུ་རྒྱལ་ཁོངས་ལས་མར་ལས་འགྱོ་སྦེ་སྦེ་ལགས། མར་ལས་སྦེ་ག་ར་ཏེ་ཅ་ལ་འདི་ཚུ་མཁོ་སྒྲུབ་འབད་དེ་གིས་སྦེ་ཏེ་དཔེ་འབད་བ་ཅིན་བོ་ལེ་རོ་ཅིག་འབད་དེ་འབད་རུང་ཡང་དྲི་སེམས་ཅིག་འབད་རུང་ཡང་ཐད་ཀར་དུ་མར་བདའ་སྦེ་མར་འགྱོ། མར་ལས་སྦེ་ག་ར་ཏེ་མཁོ་སྒྲུབ་འབད་དེ་གིས་སྦེ་ཏེ་ང་བཅས་རའི་གི་ནཱ་གི་འབྲུག་པའི་གི་སའིཊ་ནང་ལུ་དཔེ་འབད་བ་ཅིན་ནཱ་ཕུན་ཚོགས་གླིང་ཟེར་སླབ་དགོ་ནི་མས་ལགས། ཕུན་ཚོགས་གླིང་གི་པེཇ་ནང་ལུ་ཏེ་ཁོང་གིས་གནམ་མེད་ས་མེད་ཅིག་གཟིགས་ནི་མིན་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་མར་གྱི་སྒེག་གསུམ་སྒོ་ར་འདི་ཏེ་ཡངས་ཆག་འབད་བའི་སྐབས་སུ་ལུ་ད་མི་འདི་ཚུ་གིས་ག་ཅི་སླབ་མས་ཟེར་བ་ཅིན་ད་སྔོན་མ་བཟུམ་སྦེ་འགྱོ་ནི་ཨིནམ་འདྲས་ཟེར་བའི་གི་ཚ་གྱང་ལགས། ཏེ་ང་བཅས་ར་ནཱ་ཕུན་ཚོགས་གླིང་གི་ཚོང་པ་འདི་ཚུ་འདི་ཏེ་ད་རིས་ཨ་ཙི་ལེགས་ཤོམ་སྦེ་འགྱོ་མི་འདི་ཚོང་ལམ་འདི་ཚུ་ལེགས་ཤོམ་འགྱོ་མི་འདི་ད་སྐམ་འགྱོ་ནི་ཨིནམ་འདྲས་ཟེར་བའི་གི་ཚ་གྱང་འདི་ཚུ་ཁོང་གིས་དེ་སྦེ་ཏེ་བཤདཔ་ཨིན་པས་ཟེར་ཞུ་ནི་ལགས། ཨིན་དེ་ར་འབད་དེ་འབད་རུང་ད་རིས་མར་པེ་ཌེསི་ཊི་རི་ཡན་ཊར་མི་ནཱལ་གྱི་ལམ་ལུགས་ཀྱི་གཅིག་ལགས། ཏེ་བོར་ཌར་མེ་ནེཇ་མེནཊ་སིས་ཊེམ་གྱི་གཉིས། དེ་ལས་ICP, Integrated Check Post Management System ཟེར་ཨ་ནི་ཚུ་གིས་སྦེ་འབད་དེ་གིས་སྦེ་ཏེ་ལམ་ལུགས་འདི་ཚུ་སྔར་མེད་པའི་གི་ལམ་ལུགས་འདི་ཚུ་གཞི་བཙུགས་སྦེ་འབདཝ་ད་ལུ་ཏེ་ང་བཅས་འདི་ཏེ་བློ་སྟོབས་ཏེ་སྔོན་མ་བ་དྲག་སྦེ་ཏེ་འགྱོ་འོང་ཟེར་བའི་གི་དེ་སྦེ་རེ་བ་བསྐྱེད་དེ་ཏེ་ད་ཚར་གཅིག་གུ་འདི་ཏེ་ཨ་ཙི་འགྱོ་ཚུགས་པ་ལཱ་བཏང་བ་ཡང་མི་ཤེས་ལགས། ཨིན་དེ་ར་འབད་དེ་འབད་རུང་སྒྲིག་གི་སྒྲིག་གི་སྦེ་ང་བཅས་ལམ་ལུགས་འདི་ཚུ་གཞི་བཙུགས་སྦེ་འབདཝ་ད་ལུ་ཏེ་སྔོན་མ་བ་དྲག་སྦེ་ཏེ་འགྱོ་འོང་ཟེར་ང་རའི་ཁ་ཐུག་ལས་འདི་གནམ་མེད་ས་མེད་ས་ལང་སྟེ་ཞུ་དོ་ལགས། ཏེ་སྔོན་མ་ང་བཅས་ནཱ་ཕུན་ཚོགས་གླིང་གི་ས་གོ་ནང་བཟུམ་ཅིག་འབད་བ་ཅིན་ཏེ་ད་ལོག་ཌའུན་ལས་བརྟེན་ཏེ་སྦེ་ཏེ་ང་བཅས་གླ་འཁོར་ལུ་བྱེམ་སྦོམ་ར་ཕོག་ཅི་ཟེར་ཞུ་དོ་ལགས། ཨིན་རུང་ང་བཅས་ར་ཏེ་གཞུང་དང་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་སྐུ་དྲིན་ལས་སྦེ་ཏེ་འཚོ་བ་འདི་དེ་སྦེ་བྱུང་སྡོད་ཅི་ཟེར་ཞུ་ཡི་ལགས། ཏེ་ད་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ད་ཨ་ཙི་ཅིག་སྔོན་མ་དང་ཕྱདཔ་ད་ཏེ་དྲག་པས་ལགས། ད་ཨ་ཙི་ཅིག་མི་སྡེ་ཨ་ཙི་རེ་ཐོན་སྦེ་ཏེ་ད་ཏེ་ཨིན་རུང་ད་ཊེག་སི་མ་ཎི་འདི་གིས་དུམ་གྲ་ཅིག་འོང་འབབ་བཟོ་ནི་ནང་ཏེ་ཐོ་སྦོམ་ར་ཡོད་ཟེར་ཞུ་དོ་ལགས། ཏེ་དེ་དང་གཅིག་ཁར་ད་ནཱ་ང་བཅས་ནཱ་ལུ་ད་ཨ་ཙི་ཅིག་རེ་མི་རེ་ཐོན་ཨ་ནི་འབདཝ་ད་ཏེ་ང་བཅས་བཟའ་ཚང་སྐྱོང་ནི་ནང་ཏེ་ཨ་ཙི་ཕན་ཐབས་སྦོམ་ཡོད་ཟེར་ཞུ་དོ་ལགས། ཏེ་ད་དམིགས་བསལ་གྱིས་ད་གེཊ་འདི་ཕྱེ་ད་པ་ཅིན་འདི་ཏེ་ཨ་ཙི་ཅིག་འོང་འབབ་ཨ་ཙི་ཅིག་ལེགས་ཤོམ་སྦེ་བཟོ་ཚུགས་ཟེར་རེ་བ་དང་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ད་ལོག་ནཱ་ལས་ཕར་འགོ་བཙུགས་ཏེ་གིས་སྦེ་ད་ང་བཅས་ཀྱིས་ད་གེཊ་འདི་ཚུ་ཡང་ག་ར་ཕྱེ། ད་ཨ་ནི་སྦེ་འབདཝ་ད་ལུ་ད་ཧེ་མ་བཟུམ་ཅིག་འདི་ད་ག་དེ་སྦེ་འོང་ག་ཡང་མི་ཤེས་པས་ལགས། ད་འདི་ནང་ལུ་ད་རུང་གེཊ་ཕྱེ་ཡི་མནོ་སྟེ་གིས་སྦེ་ཏེ་ལམ་ལུགས་འདི་ཏེ་འདི་དང་འཁྲིལ་འཁྲིལ་གྱི་ལམ་ལུགས་སོ་སོ་ཅིག་འདུག་སྨོ་ཤིག་ལགས། འདི་ལམ་ལུགས་དང་འཁྲིལ་སྦེ་འབདཝ་ད་ལུ་ད་འདི་ནང་ལུ་ལོག་སྟེ་གིས་ང་བཅས་ཀྱིས་ད་ལམ་ལུགས་དང་འདི་ཚུ་ཏེ་ལོག་སྟེ་གིས་ཏེ་ཚོང་ཁང་འདི་ཚུ་ལོག་འགོ་བཙུགས་ཏེ་གིས་འབད་རུང་ཏེ་ད་ཧེ་མ་བཟུམ་སྦེ་ད་ཕར་ད་ ང་བཅས་ར་ཁྱིམ་ཚང་ཆ་ར་གི་མི་འདི་ཚུ་ནཱ་ཧེ་མ་བཟུམ་སྦེ་སྡོད་ནི་མེད། དེ་ལས་ང་བཅས་ར་གི་མི་འདི་མར་འགྱོ་སྟེ་ར་འབད་རུང་ཏེ་དུས་ཚོད་དང་འཁྲིལ་ཏེ་གི་སྦེ་སྡོད་དགོ་པའི་སྒང་ལས་ད་ཨ་རྟག་རྐྱངམ་སྦེ་ར་སྡོད་ནི་གི་ཨ་ནི་བཟུམ་ཅིག་ཨིན་ན་ཏེ་ད་ལོག་སྟེ་གི་འགྱུར་བཅོས་འདི་ག་བཟུམ་ཅིག་འོང་ནི་ཨིན་ན་འདི་ཧ་གོ་མི་ཚུགས་པས་ལགས། ད་ག་དེ་སྦེ་ཨིན་ན་ཧ་གོ་མ་ཚུགས་ཞུ་ནི་ལགས། ང་བཅས་ནཱ་གི་འཛུལ་སྒོ་འདི་སྒོ་ཕྱེ་འབདཝ་ད་འདི་ཏེ་ལེགས་ཤོམ་བྱུང་ད་ད་བྱུང་། འདི་མེན་ཟེར་ཅི་རུང་ང་བཅས་ནཱ་ལས་ཡར་གྱི་ཐིམ་ཕུག་འགྱོ་ས་གི་ལམ་ཡར་སོར་ཅན་གྱི་ཡར་གྱི་སྒོ་འདི་ཕྱེ་སྟེ་ར་ཡོད། ཏེ་ང་བཅས་ཨ་ཙི་ཅིག་ང་བཅས་ར་གིས་འབད་ང་བཅས་ར་ཨ་ཙི་ཅིག་ཕྱི་མི་ཁང་གླ་ཅིག་འདི་སྤྲོད་མ་ཚུགས་རུང་ང་བཅས་ར་འབད་ང་བཅས་ར་ཟ་ནི་གི་ཨ་ནེམ་ཅིག་འདི་ལེགས་ཤོམ་སྦེ་ར་བྱུང་ཡི་ལགས། ད་འདི་ལས་ཕར་འབད་ཟེར་ཅི་རུང་ནཱ་ཕར་གྱི་འཛུལ་སྒོ་འདི་སྒོ་ཕྱེ་འབདཝ་ད་ར་སྔོན་མ་ང་བཅས་ར་ག་ཨིནམ་བཟུམ་སྦེ་ར་གནམ་ལོ་2020གི་སྔོན་མ་གི་2019ལས་ཕར་བཟུམ་སྦེ་ར་འབྱུང་ཟེར་ནི་གི་རེ་བ་རེ་ཆེ་གནམ་མེད་ས་མེད་བསྐྱེད་དོ་ལགས། ད་ང་བཅས་ཀྱི་ཏེ་ད་ལྟོ་སྒྲིག་གཞི་འདི་ཚུ་མང་སུ་ཅིག་ར་ཡངས་སུ་བཏང་། དེ་ལས་ང་བཅས་ཀྱི་ལམ་འགྲུལ་གྱི་སྒོ་འདི་ཚུ་སྒོ་ཕྱེཝ་ད་ད་ང་བཅས་ལུ་ཐད་ཀར་དུ་སྦེ་གནམ་མེད་ས་མེད་ཨིམ་པེཀཊ་སྦོམ་སྦེ་ར་འདི་མི་འོང་དོ། ག་ཅི་སྨོ་ཟེར་ན་ཨེམ་ཌི་པི་གི་འདི་ད་ཨ་རྟག་ལུ་སྦེ་ག་རི་འདི་དེ་སྦེ་ར་འོང་ནི་མས། དེ་ལས་ཏེ་ནཱ་གི་ལམ་འགྲུལ་འབད་མི་འདི་གཙོ་བོ་ར་མི་རྐང་སྟོང་སྦེ་འགྱོ་མི་གི་དོན་ལས་ཨིན་མས། འདི་ཡང་འདི་ནང་ཏེ་ང་བཅས་ར་འདི་ཊེག་སེ་བཱལ་ཨའི་ཊེམ་ཀོ་མར་ཤལ་འདི་ཚུ་འདི་འདི་ནང་འོང་ཡང་མི་འོང་ནི་མས། ཨིན་རུང་ར་ནཱ་ད་ལྟོ་གི་ང་བཅས་ཀྱི་ནཱ་ཕུན་ཚོགས་གླིང་སྡོད་མི་མི་ངོམ་ཨིནམ་ལས་བརྟེན་རེ་ཆ་རེ་བ་ག་དེ་སྦེ་འདུག་ཟེར་བ་ཅིན་ཏེ་ད་ལྟོ་ལོ་ཕྱེད་དང་གསུམ་གྱི་བར་ན་ལུ་ལ་ལུ་ཅིག་ང་བཅས་ར་འབད་རུང་ར་མཇལ་དགོཔ་མ་ཡོདཔ་ལས་བརྟེན་ཕྱེད་དང་གསུམ་འགྱོ་ནི་དེ་གིས་ད་ལྟོ་མནོ་བསམ་དང་རེ་བ་ག་དེ་སྦེ་འདུག་ཟེར་བ་ཅིན་སྒོ་ཕྱེ་ཞིནམ་ལས་ང་བཅས་མར་ལྷོད་སྦེ་དེ་ལས་ཏེ་འདྲཝ་མ་འདྲཝ་ག་དེ་སྦེ་ཡོད་ག་ཉོ་ཚོང་འབད་ནི་འདི་ཚུ་ཡང་ཐོབ་ནི་མས་ཟེར་ཅིག་གོ་སྐབས་དེ་བཟུམ་སྦེ་ད་ལྟོ་རེ་ཆ་བསྐྱེད་དེ་ཡོད་ཟེར་ཞུ་ནི་ལགས། ང་བཅས་ལུ་སྟབས་མ་བདེཝ་ཨ་ཙི་རེ་འདི་ཐོན་འོང་ལགས། ག་ཅི་ང་བཅས་མི་སེར་འདི་ཚུ་གིས་ག་ར་སྨན་དགོ་རུང་ར་ཨ་ནི་འདི་ཚུ་ཚོང་ཉོ་ག་ར་ཇ་ཡི་གོང་དང་སི་ལི་གུ་རི་ཨ་ནི་འདི་ཚུ་འགྱོཝ་མས་པ་ལགས། ད་ནཱ་ལུ་ཚོང་ལུ་འདི་ང་བཅས་སྨན་ཚོང་ཁང་འབད་ནི་ཐོབ་འོང་ལགས། ག་ཅི་ཟེར་ཅི་ང་བཅས་ནཱ་ལུ་སྨན་ག་ར་མི་ཐོབ་པ་ལགས། ད་ཨ་ནི་འབད་ནི་འདི་གིས་ཕར་ཨ་ནི་གེཊ་འདི་ཨོ་པཱན་འབད་ཞིནམ་ལས་མི་མང་ཤོས་ཅིག་གིས་ཚོང་ཉོ་ཕར་འགྱོ་འོང་ཟེར་ཨ་ནི་གིས་ཨ་ཙི་ང་བཅས་ལུ་ཐོབ་འོང་ལགས། ང་བཅས་ཀྱི་ཁྱིམ་ཚང་གི་རྒྱལ་ཁབ་མཇལ་ཁ་ནཱ་ལས་ཕར་མ་ལྷོད་པར་ལོ་གསུམ་དེ་ཅིག་ལང་དོ་ལགས། ཏེ་ཨ་ནི་འབད་ནི་དེ་གིས་རོགས་རང་གི་ལ་ལུ་དག་པ་ལ་ལུ་གི་ཕམ་སྤུན་ཆ་འདི་ཚུ་ཕར་ལས་ཕར་ཡོད། དེ་ལས་དེ་བཟུམ་སྦེ་རོགས་ཏེ་བི་ཛི་ནེསི་འབད་མི་འདི་ཚུ་གི་ཐད་ཁར་ལུ་ཏེ་ཅ་ལ་འདི་ཚུ་ཏེ་གོང་ཁེ་ཏོག་ཏོ་སྦེ་ཏེ་ཕར་ལས་ཕར་ཏེ་འབག་ནི་གི་ཏེ་ཨ་ནི་བཟུམ་གྱི་འཆར་གཞི་འདི་ཚུ་ཏེ་མ་བཏུབ་བཏུབ་སྦེ་རོགས་མནོ་མི་འདི་ཚུ་མནོ་དོན་འདི་ཚུ་འགྲུབ་ཚུགས་ནི་མས་ཟེར། ང་བཅས་ལུ་པོརོབ་ལེམ་འདི་ཐོན་འོང་ལགས། ག་ཅི་འབད་བ་ཅིན་མངམ་ར་མི་འདི་ཚུ་ཕར་ར་འགྱོ་འོང་། ཡར་གོང་ནཱ་ཁེ་རུང་ཕར་ར་འགྱོ་འོང་མི་འདི་ཚུ་འདི། ག་དེ་སྦེ་འབད་བ་ཅིན་མ་གཞི་ཨ་ནི་མི་འདི་ཚུ་ང་བཅས་ཀྱི་ནཱ་འབྲུག་པའི་མི་འདི་ཚུ་འདི་མཇལ་ཁ་ནང་ཨ་ཙི་ཅིག་བྱ་ནི་འཐུང་ནི་གི་ཨ་ནི་ཕུཊ་པཱཐ་འདི་ཚུ་ནང་ཨ་ནི་པོརོབ་ལེམ་ཕར་ལས་ཨ་ཙི་ཅིག་གོང་ཆུང་ཀུ་ནང་ཐོབ། དེ་ལས་ཨ་ཙི་ཅིག་སོ་སོ་ཡང་ནཱ་ལས་འབྲུག་པའི་ཨ་ནི་ཕུཌ་འདི་ཚུ་འདི་ཕར་མི་ཐོབ། ཨིན་ཌི་ཡཱན་འདི་ཚུ་གིས་ཨ་ཙི་ཅིག་དགའ་ཡི་པ། ཨ་ནི་འབདཝ་ད་ཕར་ར་འགྱོ་འོང་། གོ་ལ་གི་འབད་བ་ཅིན་འདི་I don't think ཁོང་ཕར་ལས་ར་འོང་། Just with the pass ལེན་ཡར་མར་ཨམ་ཅིག་ཨེ་ཕོརཊ་ཡོད། But ལ་ལུ་གིས་འདི་འགྱོ་དོ་ཤེས་པ་ཅིན་འདི་འགྱོ་དོ། But every day འདི་ཁོང་བི་ཛིཊ་མི་འགྱོ་དོ་ཟེར་ཨ་ནི་པོ་ཟི་ཊིབ་ཐིངཀ་འབད་དེ་སྦེ། Normal, like, most of the time season time ནང་འབད་like summer vacation ནང་འབད་བ་ཅིན་ཐོན་འོང་ཨ་ལོ་འདི་ཚུ་སི་ཊུ་ཌེནཊསི། And winter ནང་འབད་བ་ཅིན་འདི་obviously ད་ག་ར་ཧོ་ལི་ཌེསི་སྦེ་ད་even office འདི་ཚུ་ཨ་ཙི་ཧོ་ལི་ཌེ་ཨ་ནི་འབད་ཞིནམ་ལས་འདི་ obviously ནཱ་འོང་མས། But ཨ་ནི་སར་ཊེན་འོང་ནི་འདི་མེན་ན་ཨམ་ཅིག་ཊའིམ་ནང་འདི་མེན་ཀསི་ཊ་མར་མེད་ལགས། དཀའ་ངལ་འདི་ཐོན་ལགས། ང་བཅས་ཧེ་མ་གནམ་མེད་ས་མེད་དཀའ་ངལ་ཐོན་ལགས། ཟ་ནི་འཐུང་ནི་གི་དེ་ལས་ཁྱིམ་རེནཊ་བཏབ་ནི་གི་ཆུ་ཁྲལ་མེ་ཁྲལ་བཏབ་ནི་གི་དེ་ལས་འདི་ཚོང་འབྲེལ་ཅིག་འབད། དེ་ལས་ཚོང་འདི་མ་རྐྱབ་པར་རྐྱབ་དགོ་པས། དེ་ལས་རང་གི་ཨ་ལུ་འདི་ཚུ་གསོ་དགོ་པས། དེ་ལས་ཨ་ནི་བཟུམ་འབད་ཞིནམ་ལས་ཚོང་འདི་རྐྱབ་ར་རྐྱབ་དགོ་པས། རྐྱབ་སྟེ་འབདཝ་ད་ནི་ལོག་ཌའུན་འབདཝ་ད་གནམ་མེད་ས་མེད་དཀའ་ངལ་ཐོན་ཟེར་ཞུ་ནི། ཧེ་མ་དང་ཕྱདཔ་ད་འདི་ད་རེས་ནངས་པ་ཨ་ཙི་དྲག་པས་ལགས། དྲག་ནི་འདི། ཏེ་ཧེ་མ་འདི་མེད་ལགས་མེད། ད་ང་བཅས་ཀྱིས་འདི་ད་ཚོང་ལཱ་རྐྱབ་མི་དང་ཁག་འབག་གི་ལཱ་འབད་མི་ད་ག་ར་འབད་རུང་ཏེ་ཞབས་ཏོག་འདི་ཚུ་ཏེ་ཕུལ་དོ་ཟེར་ཞུ་ནི་ལགས། ཨ་ནི་ནང་ལུ་འདི་ད་ཚོང་ལཱ་ཟེར་ཁོང་རྐྱབ་རུང་ར་ཏེ་ཞབས་ཏོག་འདི་ང་བཅས་ཀྱིས་ཕུལ་འོང་། ཨིན་རུང་ར་ང་བཅས་ར་སྒྲིག་གཞི་ཅིག་ཡོད་པས་ལགས། ཏེ་འབད་བ་ཅིན་ཚོང་འབད་བ་ཅིན་ག་ཅི་བཟུམ་གྱི་འབད་ཆོག་ག་ག་ཅི་བཟུམ་གྱི་འབད་མི་ཆོག་ག་ས་གནས་འབད་བ་ཅིན་ས་གནས་ག་ཏེ་ལུ་འབད་ཆོག་ག་ད་ཨིང་སྐད་ནང་འབད་བ་ཅིན་པི་རི་སིནཊ་ཟེར། ད་ཨ་ནི་པི་རི་སིནཊ་ནང་འབད་ཆོག་མི་འདི་ཚུ་ཏེ་ང་བཅས་ཀྱིས་རྒྱབ་སྐྱོར་འདི་མ་པ་ལས་ར་ཕུལ་འོང་ཟེར། ཏེ་དུས་ཚོད་འབད་རུང་ཐུང་ཀུ་ཅིག་ནང་ལུ་ཕུལ་ནི་སྦེ། ཏེ་ང་བཅས་ཏེ་ས་གནས་གཞུང་འབད་རུང་ར་ཏེ་ས་གནས་གཞུང་གི་འགན་ཁུར་ཅིག་ར་ཏེ་མི་སེར་ལུ་ཞབས་ཏོག་ཕུལ་ནི་ཨིན་མས་ལགས། ད་ཨ་ནི་འབདཝ་ད་ནད་ཡམས་འདི་ལས་ལོ་གཉིས་དང་ཕྱེད་དེམ་ཅིག་འདི་ ཏེ་ཕུན་ཚོགས་གླིང་ལུ་ཏེ་མི་སེར་འདི་ཚུ་དང་ཚོང་ལཱ་རྐྱབ་མི་འདི་ཚུ་ག་དེ་སྦེ་དཀའཝ་སྤྱད་ག་ང་བཅས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་ཏེ་ང་བཅས་ཁྲོམ་སྡེ་ཡིག་ཚང་གིས་འབད་རུང་ཁོང་ལུ་ཞབས་ཏོག་འདི་ཏེ་ཆ་རོགས་འབད་དགོཔ་འདི་སྦོམ་སྦེ་ར་ཡོད་ཟེར། ཏེ་ཞབས་ཏོག་འདི་ང་བཅས་ཅི་ལྕོགས་གང་ལྕོགས་ཀྱི་ཐོག་ལས་ར་ཕུལ་འོང་། དེ་འབདཝ་ད་ཏེ་ཕར་ཚོང་ལཱ་རྐྱབ་མི་འདི་ཚུ་འབད་རུང་ར་ཏེ་ཚོང་ལཱ་འདི་ཧེ་མ་བཟུམ་སྦེ་མེན་པར་འབད་ཞིནམ་ལས་གནས་སྐབས་གསརཔ་རིག་པ་གསརཔ་ཏེ་འདི་བཏོན་ནི་འདི་གནམ་མེད་ས་མེད་གལ་ཆེ་ཟེར། ཏེ་ཁོང་འདི་ཚོང་རྐྱབ་ཨིན་ཟེར་ཁེབ་ས་ཅིག་བཟོ་ནི་མནོ་བསམ་མ་བཏངམ་སྦེ་ཏེ་ཚོང་རྐྱབ་ནི་ལུ་ཁེབ་ས་བཟོ་རུང་བཟོ་དགོ། ཨིན་རུང་ར་ཁེབ་ས་ལུ་རྐྱངམ་ཅིག་མནོ་བསམ་མ་བཏངམ་སྦེ་ཞིནམ་ལས་ཏེ་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་ཏེ་རྒྱལ་ཁབ་ཀྱི་དགའ་སྐྱིད་དཔལ་འཛོམས་འདི་ཚུ་ལུ་ཡང་ཏེ་ཅི་ལྕོགས་གང་ལྕོགས་སྦེ་ར་ཁོང་གིས་ཕྱག་ཞུ་དགོཔ་འོང་ཟེར་ཞུ་ནི་ལགས། ཏེ་ང་བཅས་མི་སེར་ཏེ་ཕུན་ཚོགས་གླིང་ལུ་མི་སེར་འདི་ཚུ་ལུ་ཏེ་དཀའཝ་སྤྱདཔ་ཨིན་ག་ར་གིས་ཤེས། ཏེ་གཞུང་གིས་འདི་ལུ་གནམ་མེད་ས་མེད་ཏེ་བཀའ་དྲིན་བསམ་སྟེ་ར་ཡོད། ཏེ་ཆ་རོགས་ཡང་ཡར་ལས་མཛདཔ་མས། ཏེ་ང་བཅས་ཁྲོམ་སྡེ་གིས་འབད་རུང་ར་ཏེ་དེ་སྦེ་ར་ཏེ་ཁོང་ལུ་ཞབས་ཏོག་འདི་ཚུ་ཕུལ་ནི་ཨིན་ཟེར་ཞུ་ནི་ལགས། མ་གཞི་ད་རེས་ནངས་པ་ནད་ཡམས་ཀྱི་སྒྲིག་གཞི་ཚུ་ཡངས་ཆག་འབད་མི་འདི་གིས་རྒྱལ་ཁབ་དང་མི་སེར་གཉིས་ཆ་ར་ལུ་ཁེ་ཕན་འབྱུང་ནི་ཨིན་མས། ཨིན་རུང་ནད་ཡམས་ཀྱི་ཉེན་ཁ་འདི་ལུ་ཧེ་མ་བཟུམ་སྦེ་སྒྲུབ་བྱེད་ཐོབ་དགོཔ་མེད་དེ་ར་འབད་རུང་ནད་ཡམས་ཚོད་འཛིན་དང་བཀག་དམ་གྱི་ཐབས་ལམ་ཚུ་ལུ་གཙོ་བོ་བཏོན་ཏེ་སྦེ་སྡོད་ཚུགས་པ་ཅིན་ལེགས་ཤོམ་འོང་ནི་ཨིན་མས་ཟེར་ཞུ་ནི། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་ཁྲི་རབས་70པའི་ཞབས་ལས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་14ལུ་དགོན་པའི་ཚོགས་འཁོར་གནང་སྟེ་ཚེས་15སྤྱི་ཟླ་10པའི་སྤྱི་ཚེས་9ལས་འགོ་བཙུགས་ཟླ་ངོ་གཅིག་གི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་གོང་མ་ཀུན་མཁྱེན་པདྨ་དཀར་པོའི་བཀའ་འབུམ་ཡོངས་རྫོགས་ཀྱི་ལྗགས་ལུང་གནང་ནི་ཨིནམ་ལས་རང་སོའི་འདོད་མོས་དང་བསྟུན་ཞུ་འདོད་ཡོད་མི་ཚུ་གིས་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཇོ་ལང་སྟག་ཡོས་འབྲུག་སྦྲུལ་སྟག་ལོ་སྤྲེལ་བྱ་ཁྱི་ཨ་ཕག་ཅོ་འཇིགས། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡེ་ས་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བ་ཅིན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་གསར་པའི་གང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་ཀླད་ཀོར་2-322-77ཀླད་ཀོར་དང་322-6ཀླད་ཀོར་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD་འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚད་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་དོན་ལུ་17980569 དང་17884057གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་10གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་འཕྲུལ་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539 དང་77175516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོལ་མཆོད་དང་ཚེས་10་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་6གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེའི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གཡོ་སྒྱུ་གི་བརྡ་འཕྲིན་ཚུ་ལྷོད་པའི་གི་ལོ་རྒྱུས་མང་སུ་སྦེ་ཐོན་དོ་ཡོདཔ་ཨིན། དུས་ཅི་གི་མིས་ཊར་བྷུ་ཊཱན་གྱི་མིང་གཏམ་འདི་བསོད་ནམས་སྟོབས་རྒྱས་ཀྱིས་ཐོབ་ཅི། འཛམ་གླིང་རྒྱལ་ཁབ་ཚུ་གིས་མཁའ་འགྲུལ་ལས་ཐོན་མི་ནག་རླུང་ཀར་བོན་འདི་མར་ཕབ་འབད་ནི་གི་དོན་ལུ་ཡུན་རིང་གི་ཐབས་ལམ་ཅིག་གུ་ལུ་ཁ་འཆམ་ནུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གཡོ་སྒྱུ་གི་བརྡ་འཕྲིན་ཚུ་ལྷོད་པའི་གི་སྐོར་ལས་ལོ་རྒྱུས་མང་སུ་སྦེ་ཐོན་དོ་ཡོདཔ་ཨིན། ཏེ་མི་ཚུ་ལུ་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་དེ་ལས་ཊེ་ལི་གརམ་དང་ཨིནསི་ཊ་གརམ་ཚུ་ནང་ལུ་བརྡ་འཕྲིན་འདྲཝ་མ་འདྲཝ་ཚུ་ལྷོད་དོ་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་དང་འཁྲིལཝ་ད་གཡོ་སྒྱུ་གི་བརྡ་འཕྲིན་ཚུ་ཡང་བིཊ་ཀོའིན་ནང་ལུ་མ་རྩ་གཞི་བཙུགས་འབད་ནི་དང་ཁ་རྗེ་རྒྱན་ཤོག་ཐོབ་སྟེ་ཡོད་པའི་གི་སྐོར་ལས་ཨིན་མས་ཟེར་བཤད་ཅི། ཏེ་དེ་འབདཝ་ལས་ད་རེས་ནངས་པ་དེ་བཟུམ་གྱི་བརྡ་འཕྲིན་དེ་ཚུ་དར་ཁྱབ་འགྱོ་དོ་ཡོདཔ་ལས་འགག་སྡེ་གིས་བརྡ་འཕྲིན་ཚུ་ལུ་བདེན་འཛིན་རེ་ནི་མི་འོང་ཟེར་བའི་གི་ཁྱབ་བསྒྲགས་ཅིག་ཡང་བཏང་ནུག། ཏེ་ད་རེས་གཡོ་སྒྱུ་གི་བརྡ་འཕྲིན་ཁྱབ་སྤེལ་འགྱོ་མི་ཚུ་ལྟ་རྟོག་འབད་མི་བརྒྱུད་འབྲེལ་ལྷན་ཁག་གི་འོག་ལུ་BT-CERT ཟེར་མི་འབྲུག་གློག་རིག་ཉེན་སྲུང་སྡེ་ཚན་ཅིག་ཡོདཔ་ཨིན་མས། ལགས་སོ་ལགས། ཏེ་ད་རེས་ནངས་པ་གཡོ་སྒྱུ་གི་བརྡ་འཕྲིན་འདི་ཚུ་ཁྱབ་སྤེལ་འགྱོ་མི་ཚུ་གི་སྐོར་ལས་ཏེ་ཁ་གསལ་སྦེ་ཧ་གོ་ནི་གི་དོན་ལུ་ཏེ་ང་གིས་འབྲུག་གློག་རིག་ཉེན་སྲུང་སྡེ་ཚན་ནང་ལས་ཏེ་བརྡ་དོན་འཕྲུལ་རིག་འགོ་དཔོན་ལས་རོགསཔ་བསོད་ནམས་རྡོ་རྗེ་དང་ཕྱག་འབྲེལ་བ་འཐབ་སྟེ་སྦེ་ཕུལ་གེ་ཟེར་ཞུ་ནི་ལགས། ལགས་སོ་ལགས། ད་དང་པ་ར་ད་རིས་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཅི་ཁ་ལུ་དྲི་བ་དང་པ་འདི་ར་ལགས། ད་ནཱ་གིས་ང་བཅས་ཀྱི་འབྲུག་གློག་རིག་ཉེན་སྲུང་གི་སྡེ་ཚན་གྱི་ཡིག་ཚང་འདི་ནང་ལུ་ད་གཡོ་སྒྱུ་གི་བརྡ་འཕྲིན་ཚུ་གི་སྐོར་ལས་སྙན་ཞུ་འབད་མི་འདི་ཚུ་ག་དེ་སྦེ་ར་ཐོན་དོ་ཟེར་ལགས། དང་པ་ར། དང་པ་ར་འབྲུག་རྒྱང་བསྒྲགས་གཟིགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཕྱི་རུ་བདེ་ལེགས་ཟེར་ཞུ་གེ། ཏེ་ང་བཅས་ཀྱི་བརྡ་དོན་དང་བརྒྱུད་འབྲེལ་ལྷན་ཁག་གི་འོག་ལུ་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་ཟེར་ཡོད་ལགས། ཏེ་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་གྱི་འགན་ཁུར་གཙོ་བོ་ཅིག་འདི་ང་བཅས་རྒྱལ་ཡོངས་ཀྱི་གནས་ཚད་ཁར་ང་བཅས་འབྲུག་རྒྱལ་ཁབ་ཀྱི་ཡོངས་འབྲེལ་གྱི་ས་ཁོངས་འདི་ཉེན་སྲུང་དང་ལྡནམ་སྦེ་བཞག་ཐབས་འགན་ཁུར་གཙོ་བོ་ཅིག་ཨ་ནི་ཟེར་ཞུ་གེ། ཏེ་ད་རེས་ཀྱི་དོན་ཚན་གཙོ་བོ་གཡོ་སྒྱུ་གི་ཐོག་ལས་ཀྱི་བརྡ་འཕྲིན་འདི་ཚུ་ཡང་དེ་གི་ནང་འཁོད་ཚུད་པ་ལས་བརྟེན་ཏེ་གིས་ད་རེས་ནཱ་གོ་བ་བརྡ་སྤྲོད་འབད་བར་བཅར་ཡི་ཟེར་ཞུ་གེ། ད་ནཱ་གི་དྲི་བ་གི་ལན་ཞུ་བ་ཅིན་ང་བཅས་ལུ་ད་ལྟོ་ཚུན་ཚོད་ཀྱི་སྙན་ཞུ་གི་ཐོ་ཅིག་ཕུལ་བ་ཅིན་ལགས། དབྱིན་ལོ་2016ནང་གཞི་བཙུགས་ང་བཅས་སྡེ་ཚན་འདི་གཞི་བཙུགས་གནང་ཞིནམ་ལས་ད་རེས་ཚུན་ཚོད་ཀྱི་ནང་འཁོད་ང་བཅས་ལུ་ཡོངས་བསྡོམས་ཀྱི་སྙན་ཞུ་འདི་900ལྷགཔ་ཅིག་ལྷོད་ནུག་ལགས། 900ལྷགཔ་ཅིག་ལྷོད་ས་ལས་ཏེ་བརྒྱ་ཆ་ལས་5འདི་ང་བཅས་གཡོ་སྒྱུ་དང་འབྲེལ་བའི་གི་ལྷོད་ནུག་ཟེར་ཞུ་གེ། ཏེ་ད་ད་རེས་སྐབས་ཅིག་གི་ང་བཅས་སྙན་ཞུ་ཞུ་བ་ཅིན་ལགས། ད་ཟླ་ངོ་གསུམ་གྱི་ང་བཅས་ལུ་གཡོ་སྒྱུ་དང་འབྲེལ་བའི་གི་སྙན་ཞུ་ལྔ་ལྷོད་ནུག་ཟེར་ཞུ་གེ། ཏེ་ང་བཅས་སྙན་ཞུ་གི་ཐོ་དང་འཁྲིལ་བ་ཅིན་ཏེ་ང་བཅས་ཀྱི་གཡོ་སྒྱུ་གི་ཨ་ནི་གནས་སྟངས་བྱ་ངན་འདི་ཚུ་ཏེ་ང་བཅས་ཐོ་དང་འཁྲིལཝ་ད་ཏེ་ཉུང་ར་ཉུངམ་སྦེ་ཟེར་ཞུ་གེ་ལགས། ཏེ་ཉུང་སྟེ་ར་འབད་རུང་ང་བཅས་མིག་གིས་མཐོང་ས་དང་ལག་པས་བཟུང་ས་མེད་ལོ་རྒྱུས་ཚུ་ཕར་དང་ཚུར་ལས་ག་དེམ་ཅིག་གོ་ཡི་སྨོ་ལགས། དེ་བཟུམ་གྱི་བྱ་ངན་ཚུ་ག་དེ་སྦེ་ར་འབྱུང་དོ་ག་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་དེའི་སྐོར་ལས་ཏེ་ཨ་ཙི་ཉེན་ཁ་ཚུབ་དྲགས་སྦེ་ར་འབྱུངམ་ལས་བརྟེན་ཏེ་དེ་གི་གོ་བ་བརྡ་སྤྲོད་འབད་དགོཔ་འདུག་ཟེར། ལགས་སོ་ལགས། ད་ནཱ་བུ་གིས་ད་བརྡ་འཕྲིན་ཁག་འདྲཝ་མ་འདྲཝ་འདི་ཚུ་ད་གཡོ་སྒྱུ་དང་འབྲེལ་བ་ཡོད་མི་རྐྱངམ་ཅིག་སྦེ་གསུངས་ཏེ་ནཱ་གིས། དེ་འབདཝ་ད་ལུ་ད་རུང་སོ་སོ་ཡོདཔ་ཨིན་ན། དེ་ཚུ་གནས་སྟངས་སོ་སོ་ག་དེ་སྦེ་ཡོདཔ་ཨིན་ན་ཟེར་ལགས། ཁྱབ་ཆེ་སུ། དེ་ཚུ་ད་བརྡ་འཕྲིན་མེན་པའི་གི་སོ་སོ་གི་གནས་སྟངས་འདི་ཚུ་ཞུ་བ་ཅིན་ཏེ་ཨ་ཙི་འཕྲུལ་རིག་གི་ནང་ལུ་ཨ་ཙི་མངམ་རྒྱ་ཆེཝ་སྦེ་ར་འགྱོ་བ་ཅིན་ཏེ་ཨ་ཙི་སླབ་ཚུགས་པར་ལཱ་ཁག་ཡོད་པ་ལགས། དེ་འབདཝ་ལས་ད་ལྟོ་ཁྱབ་ཆེ་ཤོས་ཅིག་ང་བཅས་ནང་ལུ་ག་ཅི་བྱུང་དོ་ཟེར་བ་ཅིན་བརྡ་འཕྲིན་འདི་ཨིན་མས་སྨོ་ལགས། ད་འདི་ཚུ་ག་བཟུམ་ར་བྱུང་སྟེ་གི་འདུག་ཟེར་བ་ཅིན་གཙོ་བོ་ར་ང་བཅས་ཀྱི་མི་སྡེ་བརྡ་བརྒྱུད་ཀྱི་འདི་ཚུ་ནང་ལུ་ཕར་སྤེལ་ཏེ་འདུག་པ་ལགས། མི་སྡེ་བརྡ་བརྒྱུད་ཀྱི་རིམ་ལུགས་ཝི་ཅེཊ་ཝཊསི་ཨེཔ་ཨིནསི་ཊ་གརམ་ཏེ་ང་བཅས་འབྲུག་མི་འདི་ཚུ་ཡང་ཆ་ཁྱབ་རྒྱ་ཆེཝ་སྦེ་འདི་ཚུ་ལག་ལེན་འཐབ་པ་ལས་བརྟེན་འདི་ཚུ་ལས་བྱུང་འདུག་ཟེར་ཞུ་གེ། ད་ཅིག་ཅིག་འདྲཝ་སྦེ་ཞུ་བ་ཅིན་ལགས། འདི་ཚུ་ད་ལྟོ་ཚུན་ཚོད་ཀྱི་དཔེ་ག་དེ་སྦེ་བྱུང་སྟེ་འདུག་ཟེར་ཞུ་བ་ཅིན་ད་ཝི་ཅེཊ་བཟུམ་ཅིག་སྦེ་བཞག་པ་ཅིན་སྨོ་ལགས། རང་གི་འཆམ་མཐུན་དང་དེ་ལས་རང་གི་ངོ་ཤེསཔ་ཚུ་ལས་བརྡ་འཕྲིན་ཚུ་འོང་མས་ཟེར་མས་པ་ལགས། ལགས། ནཱ་གི་ནཱ་ཀོཌ་ཅིག་ཐོན་འོང་སྟེ་ང་ལུ་ད་དེ་འཕྲོ་ལས་བཏང་གནང་ཟེར། ཏེ་ཨ་ནི་བཟུམ་སྦེ་བྱུང་སྟེ་གི་སྦེ་མང་ཤོས་ཀྱིས་ར་རང་གི་ཁ་བྱང་འདི་ཚུ་ཤོར་ཏེ་གི་སྦེ་འདུག་པ་ལགས། ད་ཝཊསི་ཨེཔ་ནང་ག་ཅི་བྱུང་ནི་འདུག་ཟེར་བ་ཅིན་ལགས། རྒྱན་ཤོག་ཁ་རྗེ་རྒྱན་ཤོག་སྨོ་ལགས། དེ་ལས་རང་གི་བཅོ་ཐམ་བི་ཛ་ལོ་ཊ་རི་འདི་ཚུ་སྨོ་ལགས། དེ་ཚུ་གི་སྐོར་ལས་གནམ་མེད་ས་མེད་རྒྱ་ཆེཝ་སྦེ་འདུག་ཟེར་ཞུ་གེ། ད་ག་བཟུམ་སྦེ་བྱུང་ཟེར་དེ་ཐད་རི་བ་རི་ཨ་ནི་སྦེ་བྱུང་སྲིད་པས་ཟེར་བ་ཅིན་དེ་སྦེ་ཞུ་མི་ཤེས་པས་ལགས། གཡོ་སྒྱུ་གི་བྱ་ངན་འབད་མི་ཚུ་གིས་ད་ལྟོ་དང་ད་ལྟོ་ཁོང་གི་ཐབས་ཤེས་འདི་ཚུ་མ་འདྲཝ་མ་འདྲཝ་སྦེ་བཏོན་པ་ལས་བརྟེན་ཏེ་དེ་གི་འབད་བཞག་འདི་ཨ་ཙི་ཧ་གོ་བར་ལཱ་ཁག་འདུག་ཟེར་ཞུ་གེ་ལགས། ལགས་སོ། ད་ནཱ་བུ་གི་ཡིག་ཚང་གི་ཁ་ཐུག་ལས་འདི་ཚུ་བཀག་ནི་གི་ཐབས་ཤེས་འདི་ཚུ་འདི་ག་དེ་སྦེ་སྟོན་དོ་ག་ཟེར་ལགས། ད་འདི་ཚུ་བཀག་ཐབས་ཀྱི་སྐོར་ལས་ཞུ་བ་ཅིན་ལགས། ང་བཅས་ཁ་ཐུག་ལས་ང་བཅས་BTCERT གི་ཕེསི་བུཀ་གི་པེཇ་ཡོད་པ་ལགས། ད་དེ་ལས་ང་བཅས་ཀྱི་ཡོངས་འབྲེལ་ཆག་སྒོ་འདི་ཚུ་ནང་ལས་ང་བཅས་གོ་བ་བརྡ་སྤྲོད་ཀྱི་ལས་རིམ་ཚུ་ཕུལ་དང་ཕུལ་བཞིན་དུ་ཡོད་ལགས། ཨིན་དེ་ར་འབད་རུང་ང་བཅས་ཀྱི་ད་ལྟོ་BTCERT འདི་མི་མང་ཤོས་ཀྱིས་འབྲུག་པའི་མི་མང་ཤོས་ཀྱིས་ར་མི་མཁྱེན་པས་པ་ལགས། ཏེ་ད་རིས་ནཱ་ལུ་གོ་བ་བརྡ་སྤྲོད་དང་འབྲེལ་བའི་ང་བཅས་ཀྱི་སྡེ་ཚན་གྱི་ངོ་སྤྲོད་ཕུལ་ནི་གི་གོ་སྐབས་ཅིག་ལེགས་ཤོམ་ཅིག་ཐོབ་ཅི་ཟེར་ཞུ་གེ་ལགས། ཏེ་ད་གཙོ་བོ་ར་ང་བཅས་ཁ་ཐུག་ལས་ག་ཅི་ཞུ་གེ་ཟེར་བ་ཅིན་རང་གི་གསང་བའི་ཁ་བྱང་དང་གསང་བའི་ཁ་གསལ་འདི་ཚུ་རང་གི་འཆམ་མཐུན་འབད་རུང་རང་གི་ངོ་ཤེས་འབད་རུང་འདི་ཚུ་ལུ་སྤྲོད་མ་གནང་ཟེར་ཞུ་གེ། ལགས། ཏེ་དེ་ལས་ཏེ་རང་ལུ་ཆ་རོགས་ཅིག་འབད་གནང་ཟེར་སྨོ་ལགས། རང་ཀོཌ་ཟེར་སླབ་མི་ཁ་བྱང་འདི་སྨོ་ལགས། ཁ་བྱང་འདི་རང་རང་སོ་སོ་གིས་འབད་དོ་པ་ལགས། ཏེ་གཞན་གྱིས་གནང་ཟེར་སླབ་པའི་སྐབས་ལུ་དེ་མ་སྤྲོད་པའི་ཧེ་མ་ཚར་གཅིག་རང་གི་དོན་ཁུངས་ཅིག་སྨོ་ལགས། རང་གིས་ཞིབ་དཔྱད་ཅིག་འབད་བརྒྱུད་འཕྲིན་ཅིག་གནང་སྟེ་ར་འབད་རུང་ཨོ་ཁྱོད་ང་ལུ་ཨ་ནི་སྦེ་བཏང་ནུག། ཏེ་ཁྱོད་ཀྱིས་ར་བཏང་བཏངམ་ཨིན་ན་ཟེར་དྲིས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་གེ་ལགས། ལགས། ཏེ་ཐབས་ལམ་ཅིག་འདི་ད་ཨིང་སྐད་ནང་འབད་ན་good password policy ཟེར་སླབ་མི་སྨོ་ལགས། རང་གི་གསང་ཡིག་འདི་ཏེ་ལགས། ལེགས་ཤོམ་ད་ལེགས་ཤོམ་ཟེར་བ་ཅིན་ཏེ་ད་རོགས་ཀྱིས་ཨརཝ་རྐྱབ་མ་ཚུགསཔ་སྦེ་སྨོ་ལགས། སྒྲིང་སྒྲི་ཅིག་བཟོ། འོང་ལགས། ཅིག་སྦེ་ཞུ་བ་ཅིན་ABC123ཟེར་བཞག་པ་ཅིན་ཏེ་རོགས་ཀྱིས་འཇམ་ཏོང་ཏོ་སྦེ་རང་གི་གསང་བའི་ཁ་གསལ་དང་ཁ་བྱང་འདི་ཚུ་རོགས་ཀྱིས་འབག་ཚུགས་པ་ལགས། ལགས། དེ་མེན་པ་ཅིན་ནཱ་གིས་གསུངས་དོ་བཟུམ་སྦེ་སྒྲིང་སྒྲི་ཅིག་སྦེ་བཞག་ཚུགས་པ་ཅིན་ཏེ་འཕྲུལ་རིག་གི་ཁ་ཐུག་ལས་འབད་བ་ཅིན་རོགས་རིམ་ལུགས་འདི་ཚུ་རང་རང་སོ་སོ་གི་ཁྱད་ཆོས་འདུག་པ་ལགས། ཨ་ནི་two factor authentication ཟེར། དེ་ནང་རང་སོ་སོ་གི་ཡོངས་འབྲེལ་གྱི་ཐོག་ལས་གཟིགས་པ་ཅིན་དེ་ཚུ་ག་ར་ཁ་གསལ་སྦེ་ཐོབ་ཚུགས་པས་ཟེར་ཞུ་གེ་ལགས། ལགས་སོ་ལགས། ད་ནཱ་བུ་ལུ་དེ་འབདཝ་ད་ལུ་ད་མི་ཚུ་གིས་ནཱ་བུ་ལུ་སྙན་ཞུ་འབད་ཐངས་ཀྱི་ལམ་ལུགས་ཅིག་ག་དེ་སྦེ་འབད་ཚུགས་ག་ཟེར་ལགས། དེ་ནང་ལུ། ད་སྙན་ཞུ་འབད་ཐངས་ཀྱི་སྐོར་ལས་ཞུ་བ་ཅིན་ལགས། ང་བཅས་ཀྱི་ད་ཅི་ཞུ་དོ་བཟུམ་སྦེ་ང་བཅས་BTCERT Bhutan CERT ཟེར་ཕེསི་བུཀ་པེཇ་ཅིག་ཡོད་ལགས། ཕེསི་བུཀ་པེཇ་ཀྱི་ཐོག་ལས་ང་བཅས་ལུ་སྙན་ཞུ་འབད་ཚུགས། དེ་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་གི་ཁ་ཐུག་ལས་ང་བཅས་ལུ་སྙན་ཞུ་འབད་ས་གི་ཨ་ནི་ཡོད་ཟེར་ཞུ་གེ་ལགས། ལགས། ཏེ་ད་ཅི་ཞུ་བ་ཅིན་ལགས། སྙན་ཞུ་ཚུ་མང་ཤོས་ར་ག་བཟུམ་ལྷོདཔ་མས་ཟེར་བ་ཅིན་ལགས། ངེ་གི་ཨེ་ཀའུནཊ་འདི་རོགས་ལུ་ཤོར་སོ་ནུག། ད་ངེ་གི་ཁ་བྱང་ཚུ་རོགས་ལུ་ཤོར་སོ་ནུག་ཟེར་ཨ་ནི་སྦེ་འོངམ་མས་པ་ལགས། ལགས། ད་རོགས་ལུ་ཤོར་བའི་སྒང་ལས་འདི་ང་བཅས་ཀྱི་འདི་བརྒྱུད་འཕྲིན་གྱི་རིམ་ལུགས་འདི་ཚུ་འདི་མང་ཤོས་ར་རོགས་ཕྱི་རྒྱལ་གྱི་ལས་སྡེ་སྦོམ་ཚུ་གི་ཨིན་མས་སྨོ་ལགས། འཕྲུལ་རིག་དང་འཕྲུལ་ཆས་འདི་ཚུ་ག་ར་ཁོང་གི་དབང་ལུ་འབད་ནི་འདི་གིས་ང་བཅས་ཀྱི་ཁ་ཐུག་ལས་གནམ་མེད་ས་མེད་འབད་ཐབས་མིན་འདུག་པ་ལགས། ལགས། ད་གཙོ་བོ་ར་འདི་བཀག་ནི་དང་བཀག་ཐབས་ཀྱི་ལམ་ལུགས་འདི་ཚུ་ར་ལེགས་ཤོམ་སྦེ་རང་གིས་ལག་ལེན་འཐབ་པ་ཅིན་འདི་ར་ལེགས་ཤོམ་འདུག་ཟེར་ཞུ་གེ་ལགས། ལགས་ལགས། ད་ཨ་ནི་གོ་བ་བརྡ་སྤྲོད་ཀྱི་ཐད་ཁར་ལུ་ལྷོདཔ་ད་ལུ་ད་གཡུས་ཁ་ལས་ཕར་གྱི་མི་འདི་ཚུ་ཏེ་དཔེ་ཆ་ཤེས་མི་བ་མ་ཤེས་མི་མང་། ཡི་གུ་ལྷབ་ཤེས་མི་བ་ལྷབ་མ་ཤེས་མི་མང་། ཏེ་འདི་ཚུ་གིས་ད་མང་སུ་ཅིག་ད་ཝི་ཅེཊ་དང་ཊེ་ལི་གརམ་འདི་ཚུ་ར་ཡུསི་འབདཝ་མས་ལགས། མི་སྡེ་བརྡ་བརྒྱུད། ཨ་ནི་འབདཝ་ད་ལུ་ད་གཡུས་ཁ་གི་མི་སྡེ་གི་གནས་ཚད་ཁར་ལུ་ནཱ་བུ་གི་ཁ་ཐུག་ལས་གོ་བ་བརྡ་སྤྲོད་འདི་ག་དེ་སྦེ་འབད་ནི་གི་ལས་རིམ་འདི་ཚུ་ག་དེ་སྦེ་ཡོད་ག་ཟེར་ལགས། ད་ལྟོ་ནཱ་གིས་གསུང་དོ་བཟུམ་ཅིག་འབད་བ་ཅིན་ད་ནཱ་ཕེསི་བུཀ་དང་དེ་ལས་ཝཊསི་ཨེཔ་ནང་ལུ་གུ་རུཔ་སྡེ་ཚན་ཅིག་ཡོད་ཟེར་མས་ལགས། དེ་ལས་དེ་བཟུམ་སྦེ་ཡོངས་འབྲེལ་ནང་ལས་སྦེ་འབད་དོ་ཟེར། དེ་གིས་ད་གཡུས་ཁ་གི་མི་འདི་ཚུ་ལུ་འདི་གོ་བ་སྤྲོད་ཚུགས་པར་ལཱ་ཁག་འོང་ནི་མས་པ་ལགས། ད་ཨ་ནི་འབདཝ་ད་ལུ་མི་སྡེ་གི་གནས་ཚད་ཁར་ལུ་ག་དེ་སྦེ་འཆར་གཞི་བརྩམ་དོ་ག་ཟེར་ལགས། ད་མི་སྡེ་གི་གནས་ཚད་ལུ་འབད་བ་ཅིན་འདི་ད་ལྟོ་ཚུན་ཚོད་ང་བཅས་གོ་བ་བརྡ་སྤྲོད་དང་དེ་ལས་བརྡ་བྱང་འདི་ཚུ་སྨོ་ལགས། སློབ་གྲྭ་འདི་ཚུ་ནང་ལས་ཕར་ཨ་ལུ་གི་གནས་ཚད་ནང་ཧ་གོ་སྦེ་བརྡ་བྱང་འདི་ཚུ་བཀྲམ་སྤེལ་འབད་དེ་གི་ཡོད་ལགས། ཏེ་དེ་ལས་ང་བཅས་གོ་བ་བརྡ་སྤྲོད་ཅིག་འདི་ང་བཅས་གློག་བརྙན་འདི་ཚུ་བཟོ་སྟེ་གི་ང་བཅས་འབྲུག་རྒྱང་བསྒྲགས་ནང་སྟོན་ཏེ་གི་སྦེ་ཡོད་ཟེར་ཞུ་གེ་ལགས། ལགས། ལགས་ལགས། འབྲུག་གློག་རིག་ཉེན་སྲུང་སྡེ་ཚན་གྱི་བརྡ་དོན་འཕྲུལ་རིག་འགོ་དཔོན་ལས་རོགསཔ་བསོད་ནམས་རྡོ་རྗེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་ལས་མར་གནས་ཚུལ་གཞན་མི་ཚུ་འཕྲོ་མཐུད་དེ་སྦེ་ཕུལ་གེ་ལགས། ཤུལ་མའི་ཟླཝ་ནང་ལས་གསར་སྤང་ལུ་རོ་ཁྱི་གི་མཆོད་གནས་འདི་ཉུང་སུ་སྦེ་འོང་ནི་བཟུམ་ཅིག་ཡོདཔ་མ་ཚད་སྤྱང་ཁྱི་གི་གྱངས་ཁ་ཡང་མར་ཕབ་འགྱོ་ནི་ཨིན་མས། ཏེ་དེ་ཡང་ད་རེས་རྫོང་ཁག་འདི་ནང་ལུ་སྒོ་ཁྱི་དང་སྤྱང་ཁྱི་ཚུ་གཤག་བཅོས་འབད་ནི་གི་ལས་རིམ་གོ་རིམ་མཇུག་འདི་འགོ་འདྲེན་འཐབ་པའི་སྒང་ར་ཡོདཔ་ཨིན་མས། དེ་ཡང་བདུན་ཕྲག་ལྷགཔ་ཅིག་ནང་ལུ་འགོ་དཔོན་ཚུ་གིས་སྤྱང་ཁྱི་150དེ་ཅིག་གཤག་བཅོས་འབད་ཚུགས་པའི་གི་རེ་བ་འདུག། ལས་རིམ་འདི་ཡང་སྡེ་ཚན་གཉིས་ཀྱིས་འབད་དོ་ཡོདཔ་ད་སྡེ་ཚན་གཅིག་དགེ་ལེགས་ཕུག་ལུ་མའུ་གཙང་ཆུ་གི་ཕར་ཁ་དང་གཞན་མི་སྡེ་ཚན་འདི་གསར་སྤང་ལུ་ཡོདཔ་ཨིན་མས། ཏེ་གསར་སྤང་ལུ་ཡོད་མི་སྡེ་ཚན་འདི་གིས་རོ་ཁྱི་70སྐོར་ཆ་ཅིག་གཤག་བཅོས་འབད་ནི་ཨིན་མས། འགྱོ་ད་ཡོད་མི་གི་ཐོན་ཡི་ལགས། རོ་ཁྱི་གཅིག་དང་གཉིས་དེ་ཅིག་ལགས་གཤག་བཅོས་འབད་མི། ཏེ་དེ་བཟུམ་སྦེ་ང་བཅས་ཀྱིས་ད་ནེཊ་ཟེར་སླབ་འོང་ལགས། ཏེ་འདི་ནེཊ་གི་ཐོག་ལས་དེ་བཟུམ་སྦེ་ང་བཅས་ཀྱིས་ད་རོགས་པཱརཀ་གི་ཁ་ཐུག་ལས་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་ཀྱིས་ད་ཀྲོབ་དང་ཌཱརཊ་གན་ཡུསི་འབད་དེ་གིས་ད་རེས་ཀྱི་འབདཝ་ད་ལུ་31དེ་ཅིག་གཤག་བཅོས་འབད་དེ་སྨན་ཁང་དུ་རྐྱབ་སྦེ་དེ་སྦེ་འགྱོ་དོ་ཡོད། མི་ལ་ལུ་ཅིག་གིས་སླབ་མིའི་ནང་སྒོ་ཁྱི་ལ་ལུ་ཅིག་ཧེ་མ་གཤག་བཅོས་འབད་དེ་ཡོད་རུང་རོ་ཁྱི་ཚུ་གི་རྣམ་ཅོ་གུ་རྟགས་མ་བཀལ་བས་ཟེར་ཨིན་མས། ཏེ་ཧེ་མའི་ལས་རིམ་གོ་རིམ་གཉིས་ཀྱི་སྐབས་སྒོ་ཁྱི་གི་ཇོ་བདག་ལ་ལུ་ཅིག་གིས་རོ་ཁྱི་ཚུ་འབག་འོང་མ་བཏུབ་ཨིན་མས། དེ་གུ་བདེ་སྲུངཔ་ཚུ་གིས་སྤྱང་ཁྱི་ལ་ལུ་ཅིག་བཟུང་མ་ཚུགས་པར་ལུས་ཡོདཔ་ཨིན་མས། བཅས་ཨ་ནི་སྦེ་གཅིག་ཁར་ཨེ་ཊེཆ་འབད་དེ་དེ་ལས་ཁོང་གིས་ལགཔ་བསིལ་མི་དང་ཨ་ནི་ཚུ་གིས་ང་བཅས་ཨ་ཙི་རེ་འདི་སྦེ་རེ་མ་བཏུབ། ཨ་ནི་འབད་རུང་དེ་ལས་ང་བཅས་ལུ་ཉེན་ཁ་འདུག་པ། ཨ་ནི་འབད་ནི་འདི་གིས་ཨ་ནི་བཙག་འཐུ་ཅིག་མེད་པ་ཚོརཝ་མས། ཧེ་མ་ཐེངས་དང་པ་ཐེངས་གཉིས་པ་སྦེ་ཏེ་དེ་སྦེ་གཤག་བཅོས་འབད་ནི་སྦེ་བྱ་ཡི་ལགས། ཏེ་ཨིནམ་ད་ལུ་པེཊ་ཌོག་འདི་ཚུ་གི་ཏེ་རོ་ཁྱི་འདི་ཚུ་འདི་ཁོང་མི་སེར་འདི་ཚུ་གིས་ལ་ལུ་གིས་བསྡམས་བཞག། ཁྱིམ་ནང་ལས་བཏོན་མ་བཏུབ། དེ་ལས་ཁབ་མི་བཙུགས། གཤག་བཅོས་མི་འབད་ཟེར། རེ་རེ་གཉིས་གཉིས་ང་བཅས་འཛུལ་མ་ཚུགས་མི་འདི་གནམ་མེད་ས་མེད་ལཱ་ཁག་འདུག་ལགས། ག་ཅི་སྦེ་སླབ་ཟེར་ན་ང་བཅས་ད་འབད་ནི་འདི་ཁོ་འདི་ཚུ་ང་བཅས་ནཱ་བདེ་སྲུང་ཐོག་ཅིག་འཛུགས་འཛུགསཔ་མས་ལགས། ཌྲེསི་དེ་འབད་རུང་ང་བཅས་ཀྱིས་བཅའ་གིན་འདི་འབད་དོ། དེ་འབད་རུང་ཁོ་འདི་ཚུ་ད་སེན་སི་ཊིབ་ཡར་སོང་ལགས། དུས་ཅི་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་མཆོད་གནས་ཚད་འཛིན་ལས་རིམ་དང་འབྲེལ་གསར་སྤང་རྫོང་ཁག་གིས་རོ་ཁྱི་22,300་ལྷགཔ་ཅིག་ཁབ་རྐྱབ་གཤག་བཅོས་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་སྙན་ཞུ་ཕུལཝ་ཨིན། བུམ་ཐང་ལུ་ཡོད་པའི་ཨོ་རྒྱན་དབང་ཕྱུག་མཐའ་འཁོར་དང་ཉམས་སྲུང་ཞིབ་འཚོལ་སྤེལ་ཁང་ནང་ལུ་ཁྱིམ་ལཱ་གི་སྐོར་ལས་ཞིབ་འཚོལ་འབད་མི་ཀརྨ་དབང་འདུས་ཀྱིས་འབྲུག་རྒྱལ་ཁབ་ནང་ལུ་ཁྱིམ་ལཱ་དང་འབྲེལ་བའི་ཞིབ་འཚོལ་ཚུ་ནང་གྲུབ་འབྲས་སྦོམ་བཏོན་ཏེ་ཡོད་པའི་ནང་ལས་ཁྱིམ་ལཱ་གི་རིགས་གཅིག་གུ་ལུ་ཁོ་གི་མིང་བཏགས་ཏེ་སྦེ་འདུག། ཏེ་ཁོ་ར་དཔེ་ཆ་འདི་སློབ་རིམ་བརྒྱད་ལས་བརྒལ་མ་ལྟ་རུང་འབྲུག་གི་རྒྱལ་ཡོངས་ཁྱིམ་ལཱ་ལོག་སྟེ་ངོས་འཛིན་འབད་མི་དང་ད་རེས་རྒྱལ་ཁབ་ནང་ལུ་ཁྱིམ་ལཱ་གི་སྐོར་ལས་ཞིབ་འཚོལ་འབད་མི་དྲག་ཤོས་ཅིག་སྦེ་ཡོངས་གྲགས་ཐོན་ཏེ་ཡོདཔ་ཨིན། ཨ་ནི་འདི་བུམ་ཐང་ཁྲོམ་ཁ་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་བླ་མའི་དགོན་པ་ལུ་ལོ་48་ལང་མི་ནགས་ཚལ་འགོ་དཔོན་ཀརྨ་དབང་འདུས་ཀྱི་ཡིག་ཚང་ཨིན་མས། ཡིག་ཚང་འདི་ནང་ལུ་ཁོ་གིས་ལོ་མང་ཧེང་ཚུབ་ཅིག་གི་རིང་བསྡུ་སྟེ་ཡོད་མི་ཁྱིམ་ལཱ་གི་རིགས་བརྒྱ་ལས་བཅད་དེ་འདུག། གཡུས་གཞལམ་སྒང་ལས་ཨིན་མི་ཀརྨ་གིས་ཁྱིམ་ལཱ་གི་སྐོར་ལས་ཞིབ་འཚོལ་འབད་པར་བཏབ། དེ་ལས་ཡིག་ཆ་ཚུ་བཟོ་ཞིནམ་ལས་སྙན་ཞུ་དང་དུས་དེབ་ཚུ་ནང་ལས་ཕར་དཔེ་སྐྲུན་འབདཝ་ཨིན་མས། ཁོ་གིས་ཁྱིམ་ལཱ་གསརཔ་མཐོང་མི་ཚུ་དང་རྒྱལ་ཁབ་ནང་ཡོད་པའི་ཁྱིམ་ལཱ་གི་རིགས་ཚུ་ག་ར་ཐོ་བཀོད་འབདཝ་ཨིན་མས། ཏེ་ཁོ་གི་ཐོ་དང་འཁྲིལ་བ་ཅིན་ད་རེས་རྒྱལ་ཁབ་ནང་ཁྱིམ་ལཱ་གི་རིགས་772ཡོདཔ་ཨིན་མས། ཀརྨ་ཁོ་ར་སྤེལ་ཁང་འདི་ནང་ཞིབ་འཚོལ་ལས་རོགསཔ་ཅིག་ཨིན་རུང་ཁོ་རའི་ཧོངས་ལས་སྤྲོ་བ་བསྐྱེད་དེ་དུས་ཚོད་ཐོབ་ད་ར་ཁྱིམ་ལཱ་གི་སྐོར་ལས་ཞིབ་འཚོལ་ཚུ་ཞག་དང་ཞག་ཁར་འབད་དོ་ཡོདཔ་ཨིན་མས། ང་ཕར་བཀྲ་ཤིས་གཡང་རྩེ་འབུམ་སྡེ་གླིང་ལུ་སྡོདཔ་ལགས། ཕྱི་གླིངཔ་ཅིག་འདུག་ལགས། འདི་གང་པིཊ་ཝེན་ཌར་པོལ་ར་ཟེར་ལགས། ཁོ་གིས་སླབ་དེས་ལགས། ས་ཅིག་འབདཝ་ད་ལུ་རང་གི་ལཱ་སོ་སོ་ཡང་འབད་ཨ་ནི་འབད་བ་ཅིན་འདི་ཁྱོད་ལེགས་ཤོམ་འོང་ཟེར། ཁོ་གིས་ང་ལུ་ལོག་ཅི་ལོག་ཅི་སླབ་མཐོང་ཡི་ལགས། ཁོ་གིས་ཊུར་ནང་འགྱོ་རུང་ཏེ་ཁོ་གི་ཀེ་མ་ར་ཨ་ནི་ཅིག་ཌི་ཇི་ཊལ་ཀེ་མ་ར་ཅིག་འདུག་ལགས་རོགས་ཁོ་ལུ། ཏེ་ཨ་ནི་གི་པར་བཏབ་བཅུག། པར་ནང་ལས་ག་དེ་སྦེ་ཨའི་ཌེན་ཊི་ཕི་ཀེ་ཤཱན་འབད་ན། ཏེ་ཨ་ནཱ་ལས་ང་གིས་2001་དེ་ཅིག་ནང་ལས་ང་གིས་ཨ་ས་རེ་ཨ་ནི་རོགས་ཁོ་དང་གཅིག་ཁར་སྦེ་ཨ་ས་རེ་ཏེ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། སྤྱི་ལོ་2009་ལུ་ཁོ་གིས་བཀྲ་ཤིས་གཡང་རྩེ་སྟོབས་རང་ལུ་ལོ་75་གི་རྒྱབ་ལས་རབས་ཆད་ནིའི་ཉེན་ཁ་ཡོད་མི་བྷུ་ཊ་ནི་ཊིས་ལུཌ་ལོའི་ཟེར་མི་འབྲུག་གི་རྒྱལ་ཡོངས་ཁྱིམ་ལཱ་འདི་ལོག་མཐོང་ཡོདཔ་ཨིན་མས། ཏེ་ཁྱིམ་ལཱ་འདི་འགོ་དང་པ་ར་སྤྱི་ལོ་1930 སོ་གྲངས་ལུ་ས་གོ་འདི་ནང་ར་བི་རི་ཊིཤ་ཨིན་ཌི་ཡ་ལས་ཕ་རེངཀ་ལུཌ་ལོ་དང་ཇོརཇ་ཤེ་རིཕ་གཉིས་ཀྱིས་མཐོང་ནུག། དེ་ལས་སྤྱི་ལོ་2018་ལུ་ཁོ་གིས་ཨོ་རྒྱན་དབང་ཕྱུག་མཐའ་འཁོར་དང་ཉམས་སྲུང་ཞིབ་འཚོལ་སྤེལ་ཁང་གི་ས་གོ་ནང་ལས་ཁྱིམ་ལཱ་གི་རིགས་གསརཔ་ཅིག་ངོས་འཛིན་འབད་ཡོདཔ་ད་འདི་གི་མིང་ཡང་ཁོ་གི་མིང་གུ་ལུ་ལྟ་དྲངས་ཏེ་ཊེ་རོ་ཕོ་རུས་ཀརྨ་དབང་འདུས་ཨའི་ཟེར་བཏགས་ནུག། འདི་གུ་ཁོ་གིས་འབྲུག་ལུ་འགོ་དང་པ་མཐོང་བའི་ཁྱིམ་ལཱ་གི་རིགས་གསརཔ་24་མཐོང་སྟེ་ཐོ་བཀོད་འབད་ཡོདཔ་ཨིན་མས། ཏེ་ཀརྨ་གིས་ཀི་དེབ་མང་རབས་ཅིག་བརྩམས་ཏེ་ཡོདཔ་མ་ཚད་ཞིབ་འཚོལ་གྱི་སྙན་ཞུ་ལེ་ཤ་ཅིག་ར་བཏོན་ནུག། འགོ་དཔོན་འདི་ཚུ་གིས་འདི་གནམ་མེད་ལ་རྒྱབ་སྐྱོར་འདི་ཧྲིལ་བུམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་བ་ཊར་ཕ་ལའི་གི་ལས་བརྟེན་ཏེ་གིས་སྦེ་ལགས་རྒྱལ་ཁབ་ཡང་ཧ་ལམ་ཅིག་ལྷོད་ཅི་ཟེར་ཞུ་ནི་ལགས། གོ་སྐབས་ཐོབ་ཅི་ལགས། རོགས་གཞུང་གིས་གོ་སྐབས་གནང་ཡི་ལགས། ཏེ་འདི་མ་ཚད་ལགས་ང་གིས་ཨ་ནི་ན་ཧིང་གོ་གནས་དབྱར་གསེང་ལོ་གཅིག་གི་སྔོན་མ་ཆ་རོགས་འདི་ཚུ་ལས་ཏེ་ཅིག་སེམས་འབད་ཞིནམ་ལས་ལོ་གཅིག་སྔོན་མ་ཐོབ་ཅི་ཟེར་ཞུ་ནི་ལགས། ཏེ་ཨ་ནཱ་ལས་ང་གིས་གའིཌ་ཊེ་ནིང་འདི་ཚུ་ལས་རོགས་ཨ་ནི་བ་ཊར་ཕ་ལའི་དང་ཨ་ནི་ཚུ་ལུ་བྱིན་ལགས། ད་འདི་ང་ལས་ཏེ་ཁོང་དྲག་པས་ཟེར་ཞུ་ནི་ལགས། ད་འདི་ད་ཡུལ་འདི་ཚུ་ཡང་གནམ་མེད་ས་མེད་སྤྲོ་བ་བསྐྱེད་དེས་ཟེར་ཞུ་ནི་ལགས། ཁྱིམ་ལཱ་ཚུ་གནམ་གཤིས་འགྱུར་བ་གི་སྐོར་ལས་བརྡ་སྟོན་མི་ཁག་ཆེ་ཤོས་ཅིག་ཨིན་པའི་ཁར་ལྟ་བཤལ་གོང་འཕེལ་ནང་ལུ་ཡང་ཕན་ཐོགས་དོ་ཡོདཔ་ཨིན་མས། ཁྱིམ་ལཱ་འདི་ཁག་ཆེ་དགོ་མི་འདི་གཙོ་བོ་ར་གཅིག་འདི་པོ་ལི་ནེ་ཤཱན་གྱི་ང་བཅས་པོ་ལི་ནེ་ཤཱན་འདི་གནམ་མེད་ས་མེད་ཨ་ནི་ཧེལཔ་ཡོད་ཟེར་ཞུ་ནི་ལགས། གཅིག་འདི་ཨེསི་ཐེ་ཊིཀ་བིའུ་ཨིན་མས་པ་ཏེ་སྨོ་ལགས། བ་ཊར་ཕ་ལའི་ཡོད་ཨ་ནི་འབད་བ་ཅིན་འདི་གནམ་མེད་ས་མེད་དགའ་ཏོག་ཏོ་འདུག་པ་ལགས། ཕོ་རེསཊ་ཨ་ནི་རིཆ་ཡོད་པ་ཅིན་ང་བཅས་བ་ཊར་ཕ་ལའི་ལེ་ཤ་མཐོང་འདུག་པ་ལགས། རང་བཞིན་གནས་སྟངས་འདི་གནམ་མེད་ས་མེད་ཕྱུགཔོ་ཡོད་པའི་གི་རྟགས་ཅིག་ཨིན་མས་པ་ལགས། དེ་ལས་རོགས་ཕྱི་གླིངཔ་འདི་ཚུ་ཡང་མངམ་ར་འོང་གེ་ཟེར་གནམ་མེད་ས་མེད་ཨ་ནི་འདུག་ལགས། ད་རེས་ཀརྨ་དང་ཁོ་གི་འགོ་དཔོན་གྱིས་འབྲུག་གི་རྒྱལ་ཡོངས་ཁྱིམ་ལཱ་ཉམས་སྲུང་འབད་ནི་དང་འདི་གི་སྐོར་ལས་ཞིབ་འཚོལ་ལྷན་སྐྱེས་འབད་ནིའི་དོན་ལུ་ནེ་ཤ་ནཱལ་ཇི་ཨོ་གར་ཕིཀ་སོ་སའི་ཊི་ལས་མ་དངུལ་རྒྱབ་སྐྱོར་འཚོལ་ནི་གི་གྲོས་འཆར་ཅིག་བཟོ་བའི་བསྒང་ཨིན་མས། ཏེ་ཀརྨ་གིས་ཁོ་རའི་དག་སྣང་དང་འཁྲིལ་ཁྱིམ་ལཱ་གི་ཞིབ་འཚོལ་ནང་ལཱ་ཚུ་འབད་མི་འདི་གིས་རྒྱལ་ཁབ་ནང་ཁྱིམ་ལཱ་དང་འབྲེལ་བའི་ཞིབ་འཚོལ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་སྐྱིད་ཆུ་གིས་སྙན་ཞུ་འབདཝ་ཨིན། ཡོངས་གྲགས་ཅན་གྱི་ཧཱ་མེ་ལ་ཟེར་མི་དུས་སྟོན་འདི་ལོ་གཉིས་ལྷགཔ་ཅིག་གི་རྒྱབ་ལས་དུས་ཅི་བརྩི་སྲུང་ཞུ་ཚུགས་ཏེ་ཡོདཔ་ད་ཧཱ་ལུ་ཨིམ་ཊཱཊ་གཞི་བཙུགས་འབད་དེ་སྦེ་དུས་ཅི་གིས་མི་ལོ་60་འཁོར་ཡོདཔ་ཨིན་མས། ཏེ་དུས་སྟོན་དེ་ནང་ལུ་ས་གནས་ཁག་ཚུ་ནང་ལས་མི་15000་ལྷགཔ་ཅིག་གིས་གྲལ་ཁར་གཏོགས་ནུག། Our fourth skydiver with the Indian flag. Give him a huge round of applause for such a spectacular show. དུས་ཅི་དུས་སྟོན་འདི་ནང་ལས་རིམ་ཁག་མ་འདྲཝ་ཚུ་སྤྱན་འབུལ་ཞུ་སྟེ་ཡོདཔ་ལས་མི་ཚུ་སྤྲོ་བ་བྱུང་སྟེ་འདུག། ང་ར་འདི་སྤ་རོ་སྡོདཔ་ཨིན། དེ་སྦེ་ཟེར་ཅི་རུང་ཏེ་དུས་ཚོད་ཚེས་བཅུ་ཅིག་འདི་དང་གཅིག་ཁར་ཏེ་ལོ་མང་རབས་ཅིག་གི་རྒྱབ་ལས་མེ་ལ་ཡང་ང་རའི་བཟའ་ཚང་འདི་ཚུ་གཅིག་ཁར་བཏང་ཐོབ་མི་འདི་གིས་གནམ་མེད་ས་མེད་སེམས་དགའ་ཡི། ཏེ་སྤྲོ་བ་བྱུང་ཟེར་ཞུ་ནི། ཧེ་མ་ཧེ་མ་ང་བཅས་མེ་ལ་བཏང་སྟེ་ལོ་རེ་ཚར་བཏང་ཡི་ལགས། ད་ནད་གཞི་ཐོན་ཞིནམ་ལས་ད་ཚར་ལོ་གསུམ་དེ་ཅིག་ཏེ་མེ་ལ་བཏང་མ་ཚུགས། ང་བཅས་ཚེས་བཅུ་བཏང་མ་ཚུགས་པར་ཏེ་གནམ་མེད་ས་མེད་སེམས་ཨ་ཙི་ནི་འབད་ནི། ད་དུས་ཅི་ཡང་ག་ར་ཏེ་འཛོམས་ཡོད་དེ་གིས་གནམ་མེད་ས་མེད་སེམས་དགའ་ཡི། ཏེ་ཧེ་མ་ཧཱ་མེ་ལ་དེ་ཡང་སྤྱི་ལོ་1962་ལུ་ཨིམ་ཊཱཊ་འདི་འགོ་དང་པ་གཞི་བཙུགས་འབད་མི་ལས་ཚུར་ལོ་ལྟར་བཞིན་དུ་ར་ཉིནམ་གསུམ་གྱི་རིང་བརྩི་སྲུང་འབད་དོ་ཡོདཔ་ཨིན་མས། ཨིན་རུང་ནད་གཞི་ཀོ་ཝིཌ་19་དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ལས་བརྟེན་དུས་སྟོན་འདི་ཧེ་མའི་ལོ་གཉིས་ཀྱི་རིང་འགོ་འདྲེན་འཐབ་མ་ཚུགས་པར་འདུག། Today, IMTRAT is celebrating ད་རེས་འབྲུག་ལུ་ཨིམ་ཊཱཊ་གཞི་བཙུགས་འབད་དེ་མི་ལོ་60་འཁོར་བའི་གི་དུས་སྟོན་བརྩི་སྲུང་འབདཝ་ཨིན། དུས་ཅི་གི་དུས་སྟོན་དེ་གིས་རྒྱ་འབྲུག་གཉིས་ཀྱི་བར་ན་མཐུན་ལམ་གྱི་འབྲེལ་བ་བཟོ་སྟེ་ལོ་ངོ་བཅུ་ཕྲག་དྲུག་མཇུག་བསྡུ་བའི་གི་བརྡ་སྟོན་ཨིན། དེ་བཟུམ་སྦེ་རྒྱ་གར་དང་འབྲུག་པའི་གི་དམག་མི་ཚུ་གི་བར་ན་མཉམ་འབྲེལ་དང་འབྲེལ་བ་ཚུ་ཡང་ལེགས་ཤོམ་ཡོད་པའི་རྟགས་ཨིན། Bonds of friendship shared between the RBA and the Indian Army. ཏེ་དུས་སྟོན་འདི་ནང་ལས་རིམ་མ་འདྲཝ་ཚུ་གིས་མ་དོ་བར་རྩེད་རིགས་དང་བཞེས་སྒོའི་རིགས་ཚུ་ཡང་འགྲེམས་སྟོན་འབད་དེ་ཡོདཔ་ད་དུས་སྟོན་འདི་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་སྐལ་བཟང་ཆོས་སྒྲོན་གྱི་གནས་ཚུལ་འདི་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། དུས་ཅི་གི་མིས་ཊར་བྷུ་ཊཱན་གྱི་མིང་གཏམ་འདི་བསོད་ནམས་སྟོབས་རྒྱས་ཀྱིས་ཐོབ་སྟེ་ཡོདཔ་ཨིན། ཏེ་རྒྱལ་ཡོངས་གཟུགས་སྟོབས་འགྲན་བསྡུར་འདི་ད་རེས་འགོ་འདྲེན་འཐབ་སྟེ་ཡོདཔ་ད་དེ་ནང་ལུ་གྲལ་ཁར་གཏོགས་མི་30་ལྷགཔ་ཅིག་གིས་འགྲན་བསྡུར་གྱི་དབྱེ་ཁག་གསུམ་ནང་ལུ་དོ་འགྲན་འབད་ཡི། དབྱེ་ཁག་ཚུ་ཡང་ཕོ་སྐྱེས་ཀྱི་གཟུགས་གཞི་དང་ཨམ་སྲུའི་གཟུགས་གཞི་དེ་ལས་གཟུགས་སྟོབས་ཀྱི་དབྱེ་ཁག་ཚུ་ཨིན་མས། ཕོ་སྐྱེས་ཀྱི་གཟུགས་གཞི་གི་ནང་ལས་རྣམ་རྒྱལ་དབང་ཕྱུག་གིས་ཨང་དང་པ་ཐོན་ཏེ་ཡོདཔ་ད་ཨམ་སྲུའི་གཟུགས་གཞི་གི་དབྱེ་ཁག་ནང་ལས་ཡེ་ཤེས་ལྷམོ་གིས་ཨང་དང་པ་ཐོན་ནུག། ཏེ་འགྲན་བསྡུར་དེ་ཡང་ལུས་རྩལཔ་ཚུ་ལུ་གོ་སྐབས་བྱིན་ནི་དང་མི་ཚུ་ལུ་འཕྲོད་བསྟེན་དང་གཟུགས་སྟོབས་ཀྱི་སྐོར་ལས་གོ་བ་སྤེལ་ཐབས་ལུ་དམིགས་ཏེ་སྦེ་འགོ་འདྲེན་འཐབ་ཨིན་མས། དེ་མ་ཚད་མཇུག་ལས་མཇུག་སུ་རྒྱལ་སྤྱིའི་འགྲན་བསྡུར་ཚུ་ནང་ལས་ཕར་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནི་གི་དོན་ལས་ལུས་རྩལཔ་དྲག་ཤོས་དེ་ཚུ་གདམ་ཁ་རྐྱབ་ནི་གི་དོན་ལུ་ཡང་ཨིན་མས། འཛམ་གླིང་རྒྱལ་ཁབ་ཚུ་གིས་མཁའ་འགྲུལ་ལས་ཐོན་མི་ནག་རླུང་ཀར་བོན་དེ་མར་ཕབ་འབད་ནི་གི་དོན་ལུ་ཡུན་རིང་གི་ཐབས་ལམ་ཅིག་གུ་ལུ་ཁ་འཆམ་སྟེ་ཡོདཔ་ད་དེ་ཡང་ཀེ་ན་ཌ་གི་ས་གནས་མོན་ཊི་རེལ་ལུ་སྦེ་ཞལ་འཛོམས་ཅིག་ཚོགས་པའི་སྐབས་རྒྱལ་སྤྱིའི་མཁའ་འགྲུལ་ཚོགས་པ་གིས་སྤྱི་ལོ་2050་གི་ནང་འཁོད་ནག་རླུང་ཀར་བོན་མེདཔ་སྦེ་བཟོ་ནི་ལུ་རྒྱབ་སྐྱོར་འབད་ནི་སྦེ་ཁས་བླངས་འབད་ནུག། ཏེ་ཐབས་ལམ་དེ་རྒྱལ་སྤྱིའི་མཁའ་འགྲུལ་ཚོགས་པའི་གི་འཐུས་མི་རྒྱལ་ཁབ་193་གིས་ཆ་འཇོག་འབད་དེ་ཡོདཔ་ད་འབྲུག་རྒྱལ་ཁབ་དེ་ཚོགས་པ་དེའི་འཐུས་མི་སྦེ་སྤྱི་ལོ་1989་ལུ་འཛུལ་ཡོདཔ་ཨིན་མས། གནམ་གཤིས་འགྱུར་བ་གི་དཀའ་ངལ་སེལ་ཐབས་ལུ་པེ་རིས་ཀྱི་གན་རྒྱ་2015་ཅན་མི་ནང་ལུ་མཁའ་འགྲུལ་དང་གྲུ་ཆེན་དང་འབྲེལ་བའི་དོན་ཚན་ཚུ་མ་ཚུདཔ་ཨིན་མས། ཏེ་འཛམ་གླིང་ནང་ལུ་ནག་རླུང་ཀར་བོན་ཐོན་མི་ལས་བརྒྱ་ཆ་ཕྱེད་དང་གསུམ་དེ་ཅིག་མཁའ་འགྲུལ་ལས་ཐོན་དོ་ཡོདཔ་ཨིན་རུང་ཚན་རིག་མཁས་པ་ཚུ་གིས་འབད་བ་ཅིན་ཚད་གཞི་དེ་དེ་ཅིག་གིས་མི་དོ་འོང་ས་ཨིན་མས། དེ་ཡང་གནམ་གྲུ་ཚུ་ས་ཁ་མཐོ་ས་ལས་ཕར་འཕུར་དགོ་མི་དང་དེ་གི་འཕྲུལ་ཆས་ཚུ་ནང་ལས་ཐོན་མི་རླངསམ་ཚུ་གིས་གནོད་པ་མང་སུ་ཡོདཔ་ཨིན་མས། ཏེ་འཐུས་མི་རྒྱལ་ཁབ་193་ཡོད་མི་རྒྱལ་སྤྱིའི་མཁའ་འགྲུལ་ཚོགས་པ་དེ་མཁའ་འགྲུལ་ལས་བརྟེན་པའི་ནག་རླུང་ཀར་བོན་ཚད་འཛིན་དང་རྒྱུན་སྐྱོང་འཐབ་མི་འཛམ་གླིང་སྤྱི་ཚོགས་ཀྱི་ཚོགས་པ་ཅིག་ཨིན་མས། ཨིན་རུང་མཐའ་འཁོར་ཉམས་སྲུང་ལུ་བརྩོན་ཤུགས་བསྐྱེད་མི་ཚུ་གིས་འབད་བ་ཅིན་རྒྱལ་སྤྱིའི་མཁའ་འགྲུལ་ཚོགས་པ་ལུ་དེ་སྦེ་གྲོས་ཐག་བཅད་མི་དེ་ལག་ལེན་འཐབ་ནི་གི་དབང་ཚད་མེདཔ་ལས་ཐབས་ལམ་སྟོན་མི་དེ་ཆ་གནས་ག་དེ་སྦེ་འོང་ག་ཟེར་བའི་ཚ་གྱང་ཡོད་ཟེར་བཤད་ཅི། ཞལ་འཛོམས་དེ་ནང་རྒྱལ་ཁབ་ཚུ་གིས་ཤུལ་ལས་ནག་རླུང་ཀར་བོན་གྱི་དཀའ་ངལ་སེལ་ནིའི་ཐབས་ལམ་དྲག་ཤོས་ཅིག་ཀར་བོན་ཨོཕ་སེཊ་ཟེར་ལས་སྡེ་དང་སྔོ་ལྗང་ཚུ་གིས་ཁོང་རའི་མཁའ་འགྲུལ་གྱི་ལས་རིམ་ཚུ་ལས་ནག་རླུང་ཐོན་མི་གི་ཚབ་ལུ་ཤིང་བཙུགས་ནི་ལ་སོགས་པའི་ལས་རིམ་ཚུ་ཉོ་ནི་དེ་ཨིནམ་སྦེ་ཁ་འཆམ་ནུག། ཏེ་རྒྱལ་སྤྱིའི་མཁའ་འགྲུལ་ཚོགས་པ་གིས་ད་ལས་ཕར་རྒྱལ་སྤྱིའི་མཁའ་འགྲུལ་ཚུ་གིས་ཀར་བོན་ཨོཕ་སེཊ་ཟེར་མི་ལས་རིམ་དེ་ལག་ལེན་འཐབ་ནི་སྦེ་ཁ་གསལ་ཡོདཔ་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་དེ་སྦེ་ཐག་བཅད་མི་ལུ་བལྟ་བ་ཅིན་མཁའ་འགྲུལ་ཚུ་གིས་ཡུན་བརྟན་ཡོད་པའི་གནམ་གྲུའི་མར་ཁུ་ཚུ་གཙོ་རིམ་བཟོ་ནི་གི་ལོ་རྒྱུས་ཅིག་མིན་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གི་གནས་ཚུལ་འདི་ཀུན་ལེགས་སྒྲོལ་མ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གཡོ་སྒྱུ་གི་བརྡ་འཕྲིན་ཚུ་ལྷོད་པའི་གི་ལོ་རྒྱུས་མང་སུ་སྦེ་ཐོན་དོ་ཡོདཔ་ཨིན། དུས་ཅི་གི་མིས་ཊར་བྷུ་ཊཱན་གྱི་མིང་གཏམ་འདི་བསོད་ནམས་སྟོབས་རྒྱས་ཀྱིས་ཐོབ་ཅི། འཛམ་གླིང་རྒྱལ་ཁབ་ཚུ་གིས་མཁའ་འགྲུལ་ལས་ཐོན་མི་ནག་རླུང་ཀར་བོན་འདི་མར་ཕབ་འབད་ནི་གི་དོན་ལུ་ཡུན་རིང་གི་ཐབས་ལམ་ཅིག་གུ་ལུ་ཁ་འཆམ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་ཨིན་རུང་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་དེ་ལས་ནངས་པ་ལས་ཉིནམ་གསུམ་གྱི་གནམ་གཤིས་གནས་སྟངས་འདི་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་ཁྲི་རབས་70པའི་ཞབས་ལས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་14ལུ་དགོན་པའི་ཚོགས་འཁོར་གནང་སྟེ་ཚེས་15སྤྱི་ཟླ་10པའི་སྤྱི་ཚེས་9ལས་འགོ་བཙུགས་ཟླ་ངོ་གཅིག་གི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་གོང་མ་ཀུན་མཁྱེན་པདྨ་དཀར་པོའི་བཀའ་འབུམ་ཡོངས་རྫོགས་ཀྱི་ལྗགས་ལུང་གནང་ནི་ཨིནམ་ལས་རང་སོའི་འདོད་མོས་དང་བསྟུན་ཞུ་འདོད་ཡོད་མི་ཚུ་གིས་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཇ་གླང་སྟག་ཡོས་འབྲུག་སྦྲུལ་སྟག་ལུག་སྤྲེལ་བྱ་ཁྱི་ ཨ་ཅོ། ཕག་འཇིགས། ད་རིས་ནངས་པ་འདི་ཐུན་ཅིག་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ལས་ཡར་ལྷོདཔ་ད་འབད་བ་ཅིན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱི་འབག་སྦེ་སྦེ་སྐྱིན་པ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་འཆར་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་ཆེན་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་*2322270་དང་322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50000 ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེབ་ཧའི་རའིཌ་འདི་གོང་ཚད་དངུལ་ཀྲམ་10000 མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17980569དང་1788840787 གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཀྱི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17 གྱི་དྲོ་པ་ཆུ་ཚོད་10དང་སྐར་མ་30 གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་0232260000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཐིམ་ཕུག་ཚེས་བཅུ་གི་དུས་སྟོན་དང་འབྲེལ་ཚོང་འབྲེལ་ཕིའུ་ཅར་གྱིས་ སྤྱི་ཟླ་10པའི་སྤྱི་ཚེས་3ལས་30ཚུན་ཁྱིམ་ནང་གི་ཅ་ཆས་དང་ཐབ་ཚང་གི་ཅ་ཆས་འཕྲུལ་ཁང་ཅ་ཆས་དེ་ལས་དེ་དང་འབྲེལ་བའི་གཞན་མི་ཅ་ཆས་ཚུ་གོང་ཚད་མར་ཕབ་ཀྱི་ཐོག་ལས་བཙོང་ནི་ཟེར་ཨིན་མས། གོང་ཚད་དེ་རྒྱ་གར་རྒྱལ་ཁབ་ཀྱི་ཁྲོམ་ཚོགས་དང་ནང་འཁོད་ཀྱི་ཚོང་ཁང་ཚུ་ལས་ཡང་ཁེཝ་སྦེ་ཐོབ་ཟེར་ཨིན་མས། ཞེ་འདོད་ཡོད་མི་ཚུ་གིས་ལྕང་ཟམ་ཏོག་ལུ་ཡོད་པའི་དཔེ་སྟོན་ཁང་ནང་བྱོན་ནི་དང་ཡང་77115539 དང་77171516གི་ཐོག་ལུ་འབྲེལ་བ་འཐབ་ནི་དང་དེ་མེན་རུང་ཕེསི་བུཀ་དང་ཨིནསི་ཊ་གརམ་པེཇ་ནང་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་གསལ་བཤད་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཨིནམ་ལས་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཀུན་ལེགས་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཟློས་གར་བསྒྱུར་མི་སློབ་དཔོན་དངོས་གྲུབ་ང་བཅས་གཉིས་ཀྱི་ཧོངས་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་གླིང་ག་ནང་ཕོ་བྲང་ནང་སྦེ་ཧིན་དུའི་མི་སྡེའི་ངོ་ཚབ་ཚུ་ལུ་ཟླ་གསར་གྱི་ཊི་ཀ་གནང་ཡི། ངན་ལས་བཀག་སྡོམ་ལྷན་ཚོགས་དང་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་བུམ་ཐང་རྫོང་ཁག་བདག་སྐྱོང་ལུ་ལྕམ་མཁར་ཁྲོམ་ཁར་འབྲུག་གི་སའི་བཅའ་ཁྲིམས་2007ཅན་མ་ལས་འགལ་ཡོད་མི་ཚུ་དེ་འཕྲོ་ལས་ར་བཏོན་གཏང་དགོ་པའི་སླབ་སྟེ་འདུག། ལྷུན་རྩེ་ཀུར་སྟོད་རྒེད་འོག་རྒྱ་ས་སྦིས་གཡུས་ཚན་ནང་ལུ་ས་རུད་ཆད་མི་དེ་གིས་བསྡོམས་ཀྱིས་མི་ལྔ་ལུ་ཤི་རྐྱེན་བྱུང་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་5གི་ཚེ་གླིང་ག་ནང་ཕོ་བྲང་ནང་སྦེ་ཧིན་དུའི་མི་སྡེའི་ངོ་ཚབ་ཚུ་ལུ་ཟླ་གསར་གྱི་ཊི་ཀ་གནང་ཡི། མི་དབང་མངའ་ཞབས་མཆོག་ལས་ཊི་ཀ་དང་བྱིན་རླབས་ཞུ་ས་ལུ་མི་སྡེའི་ངོ་ཚབ་ཚུ་དང་གཅིག་ཁར་བློན་ཆེན་དང་ནང་སྲིད་བློན་པོ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ཡི། ཟླ་གསར་གྱི་དུས་སྟོན་དང་འབྲེལ་གླིང་ག་ནང་ཕོ་བྲང་ནང་སྦེ་ཉིནམ་གསུམ་གྱི་རིང་དུར་ག་པུ་ཇ་གནང་ཡོདཔ་ད་མི་དབང་མཆོག་ལས་ཞུ་སྟེ་ཡོད་མི་ཊི་ཀ་དེ་རྫོང་ཁག་གཞན་ཁག་གི་མི་སེར་ཚུ་གི་དོན་ལུ་ཡང་བགོ་བཀྲམ་འབད་ཡོདཔ་ཨིན་མས། ཏེ་པུ་ཇ་འགོ་ཁྲིད་གནང་མི་པཎྜི་ཏ་ནཱ་ར་ཡན་སིག་ཌེལ་གྱིས་བཀོད་མི་ནང་དུས་ཅི་གི་དུས་སྟོན་བརྩི་སྲུང་འདི་ཁག་ཆེ་ཤོས་ཅིག་ཨིན་ཟེར་ཨིནམ་ད་དེ་ཡང་རྒྱལ་ཁབ་འདི་ནད་ཡམས་ཀྱི་རྐྱེན་ལས་སངས་པའི་སྒང་ཨིན་ཟེར་ཨིན་མས། सर्वप्रथम चाहिँ महाराजाको करकमलबाट लाउँदछौँ। महाराजा साक्षात् हाम्रो མི་དབང་མངའ་བདག་རིན་པོ་ཆེ་འདི་ལྷ་ཁྱབ་འཇུག་གི་སྤྲུལ་པ་ཨིནམ་སྦེ་ཡིད་ཆེས་བསྐྱེད་དོ་ཡོདཔ་ལས་མི་དབང་མཆོག་ལས་ཊི་ཀ་ཞུ་ནི་འདི་བྱིན་རླབས་དང་དངོས་གྲུབ་སྦོམ་ཤོས་ཅིག་ཨིན། མི་དབང་མངའ་ཞབས་མཆོག་གིས་ང་བཅས་ག་ར་ལུ་སྐྱབས་མཛད་དོ་བཟུམ་སྦེ་ཊི་ཀ་འདི་ནང་མི་གཙོ་ཅན་གྱི་གཞན་མི་ནང་མི་བཟའ་ཚང་ཚུ་གི་འཐུས་མི་ཚུ་ལུ་དབུལ་དོ་ཡོདཔ་ཨིན། ད་རུང་ཁོ་གིས་བཀོད་མི་ནང་བྱིན་རླབས་དང་དངོས་གྲུབ་ཚུ་ཡོདཔ་ཨིནམ་དེ་ཡང་མི་དབང་མངའ་ཞབས་མཆོག་གིས་ནད་ཡམས་ཀྱི་དུས་ཚོད་ཁར་འབྲུག་མི་ཚུ་ཉེན་སྲུང་དང་ལྡནམ་སྦེ་བཞག་གནང་མི་དེ་གིས་ཧ་གོ་ཚུགས་ཟེར་བཤད་ཅི། ཏེ་ཟླ་གསར་གྱི་ཊི་ཀ་དེ་ཡང་དངོས་གྲུབ་དང་ཐུགས་སྨོན་གྱི་རྟགས་མཚན་ལུ་ནང་མི་གཙོ་ཅན་གྱི་ནང་མི་བཟའ་ཚང་གི་དཔྱལ་བར་དབུལ་དོ་ཡོདཔ་ད་དེ་སྒང་བཟའ་ཚང་གི་འཐུས་མི་ཚུ་ག་ར་གཅིག་ཁར་འཛོམས་ཨིན་མས། ད་སའི་འདི་ཡང་ཧིན་དུའི་ཆོས་ལུགས་འཛིན་མི་ཚུ་གིས་ཁག་ཆེ་བའི་དུས་སྟོན་ཅིག་སྦེ་བརྩི་སྲུང་ཞུ་དོ་ཡོདཔ་ད་དེ་ཡང་མི་སྡེ་དང་བཟའ་ཚང་ཚུ་གི་བར་ན་མཉམ་འབྲེལ་དང་འབྲེལ་བ་ཚུ་སྒྲིང་སྒྲི་བཟོ་དོ་ཡོདཔ་ཨིན་མས། ཧིན་དུའི་ཆོས་ལུགས་འཛིན་མི་ཚུ་གིས་མི་དབང་མངའ་བདག་རིན་པོ་ཆེ་འདི་ལྷ་ཁྱབ་འཇུག་གི་སྤྲུལ་པ་ཨིནམ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན་མས། ད་སའི་གི་དུས་སྟོན་འདི་གིས་ཆོས་རྒྱལ་རཱ་མ་གིས་རཱ་ཝཎ་ཟེར་མི་བདུད་ལས་རྒྱལ་ཁ་ཐོབ་སྟེ་ངན་པ་ལས་བཟང་པོ་ཤུགས་ཐོན་པའི་དུས་སྟོན་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་2ཀྱི་ཚེ་གཞིས་ཆེན་མཁར་ལུ་སྦེ་རྒྱལ་སྤྱིའི་གསང་སྔགས་རྡོ་རྗེ་ཐེག་པའི་གྲལ་འཛོམས་ཐེངས་བཞི་པའི་ནང་ལུ་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ཡི། ཏེ་རྒྱལ་ཁབ་40མ་ལམ་ཅིག་ལས་འཐུས་མི་ཚུ་ཡོད་མི་གྲལ་འཛོམས་འདི་ཡང་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་དང་གཞུང་གྲྭ་ཚང་གིས་འགོ་འདྲེན་འཐབ་ཨིན་མས། གྲལ་འཛོམས་འདི་ཧེ་མའི་གཟའ་སྤེནམ་གྱི་ཚེ་བློན་ཆེན་གྱིས་འགོ་བརྗོད་གནང་ཡོདཔ་ད་གཟའ་ལྷགཔ་གི་ཚེ་གྲོལ་ཡོདཔ་ཨིན། མི་དབང་འབྲུག་རྒྱལ་བཞི་པ་མཆོག་ལུ་ཇ་པཱན་ལུ་ཡོད་པའི་ཨ་ས་ཧི་གི་ལཱསི་ཕའུན་ཌེ་ཤཱན་ཟེར་མི་གཞི་ཚོགས་ཀྱིས་སྤྱི་ལོ་2022ལོའི་བུ་ལུ་པ་ལེ་ནེཊ་པ་རའིཛ་ཟེར་མི་རྒྱལ་སྤྱིའི་གཟེངས་བསྟོད་འདི་ཕུལ་ཡོདཔ་ཨིན། གཟེངས་བསྟོད་འདི་ཡང་སྤྱི་ཟླ་འདི་གི་སྤྱི་ཚེས་5གི་ཚེ་མི་དབང་འབྲུག་རྒྱལ་བཞི་པ་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་བཞེས་གནང་ཡི། གཟེངས་བསྟོད་ཀྱི་རྟེན་འབྲེལ་དེ་ཁར་ཇ་པཱན་གྱི་མི་དབང་རྒྱལ་པོའི་སྲས་དང་མི་དབང་རྒྱལ་པོའི་སྲསམོ་ཚུ་གིས་གྲལ་བཞུགས་གནང་བའི་ཁར་གཞུང་གི་འགོ་དཔོན་ཚུ་དང་ཇ་པཱན་གྱི་ཚན་རིག་ལས་སྡེའི་ངོ་ཚབ་ཚུ་གིས་ཡང་གྲལ་ཁར་གཏོགས་ནུག། མི་དབང་འབྲུག་རྒྱལ་བཞི་པ་མཆོག་ལུ་གཟེངས་བསྟོད་དེ་ཡང་མི་དབང་མཆོག་གིས་མཐའ་འཁོར་ཉམས་གསོ་ནང་ཕྱག་ལཱ་མཛད་དེ་ཡོད་མི་དང་རྒྱལ་ཁབ་གོང་འཕེལ་གྱི་ལྟེ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་གཞི་བཙུགས་མཛད་གནང་ཡོད་མི་ལུ་ཕུལ་ཡོདཔ་ཨིན་མས། གཟེངས་བསྟོད་བཞེས་པའི་དང་འབྲེལ་མི་དབང་རྒྱལ་པོའི་སྲསམོ་མཆོག་གིས་གསུངས་མི་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་གཟེངས་བསྟོད་བཞེས་ནི་སྦེ་ཐུགས་ཐག་བཅད་མི་དེ་ཡང་ཁོ་རའི་ཁ་ཐུག་ལས་མཐའ་འཁོར་གྱི་དཀའ་ངལ་སེལ་ནི་ནང་ཕྱག་ལཱ་གནང་ཡོད་མི་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་གཞི་བཙུགས་གནང་ནི་དེ་གིས་མེན་པར་འབྲུག་གི་ཧོངས་ལས་མཐའ་འཁོར་ཉམས་གསོ་ལུ་བརྩོན་ཤུགས་བསྐྱེད་མི་ལུ་གུས་བཏུད་བཟུམ་ཅིག་འབདཝ་ལས་བཞེས་གནངམ་ཨིན་ཟེར་གསུངས་ཏེ་ཡོད་ཟེར་ཨིན་མས། གཞི་ཚོགས་དེ་གིས་ལོ་ལྟར་བཞིན་དུ་ར་གཟེངས་བསྟོད་དེ་མི་ངོམ་གཉིས་ལུ་བྱིན་དོ་ཡོདཔ་ད་དུས་ཅི་གཟེངས་བསྟོད་ཐོབ་མི་གཞན་མི་ཅིག་དེ་ཡུ་ཨེསི་ལས་ཨིན་མི་མཁས་དབང་སི་ཊེ་ཕེན་ཀར་པེན་ཊར་ཨིན་མས། ཇ་པཱན་གྱི་མི་དབང་རྒྱལ་པོའི་སྲས་ཨ་ཀི་ཤི་ནོ་དང་བློན་ཆེན་ཧྥུ་མི་ཡོ་ཀི་ཤི་དཱ་དེ་ལས་གཞན་མི་འགོ་དཔོན་ཚུ་གིས་མི་དབང་འབྲུག་རྒྱལ་བཞི་པ་མཆོག་ལུ་གཟེངས་བསྟོད་བཞེས་གནང་མི་ལུ་བཀྲ་ཤིས་བདེ་ལེགས་ཕུལ་ནུག། རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་དེ་སྤྱི་ཟླ་འདི་གི་སྤྱི་ཚེས་2ཀྱི་ཚེ་ལས་གཞུང་འབྲེལ་དུ་རམ་བཏང་སྟེ་ཡོདཔ་ད་དེ་ཡང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལས་སྡེ་བསྐྱར་བཟོ་འབད་ནི་དང་འཁྲིལ་ཏེ་ཨིན་པས། དེ་ཧེ་མ་ལྷན་ཚོགས་དེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལུ་གཞི་བཞག་སྟེ་རྒྱལ་ཁབ་གོང་འཕེལ་གྱི་འཆར་གཞི་ཚུ་བརྩམ་ནི་གི་འགན་ཁུར་ཕོག་སྟེ་ཡོདཔ་ཨིན་མས། ཁ་ཙ་ཀྲོང་གསར་ལུ་Black Mountain Festival and Cycling Challenge གི་དུས་སྟོན་འགོ་འབྱེད་གནང་ས་ལུ་བློན་ཆེན་གྱིས་གསུངས་མི་ནང་ལས་ཚན་དྲུག་ཡོད་མི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་དེ་མེདཔ་སྦེ་བཟོ་བ་ཅིན་དྲག་ནི་མས་ཟེར་ཨིན་མས། འདི་སོ་སོ་ལུ་འགན་ཁུར་སྦོམ་སྦེ་བཀལ་ཏེ་འབད་བཅུག་དགོ་པས་ཟེར་འབད་ནི་འདི་གིས་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་མེདཔ་བཟོ་ཞིནམ་ལས་ཁོང་གི་འགན་ཁུར་འདི་ང་བཅས་ཀྱིས་ཏེ་ལ་ལུ་ཅིག་ལྷན་རྒྱས་གཞུང་ཚོགས་ཀྱིས་འབད་མཛད། ལ་ལུ་ཅིག་མར་དངུལ་རྩིས་ལྷན་ཁག་གིས་འབད་མཛད། ལ་ལུ་ཅིག་གཙུག་སྡེ་རང་ས་སོ་སོ་གི་ཏེ་འཆར་གཞི་འགོ་དཔོན་ཚུ་གིས་འབད་མཛད་ནི་སྦེ། ཏེ་ལྷན་ཚོགས་དེ་གི་འཆར་གཞི་ལས་ཚན་དང་ཞིབ་འཚོལ་དང་དབྱེ་ཞིབ་ལས་ཚན་དེ་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཡོད་པའི་ལྷན་རྒྱས་ལས་དོན་ཡིག་ཚང་ཅིག་ཁར་བཏབ་ནུག། ལྷན་རྒྱས་གཞུང་ཚོགས་ནང་ལས་འགོ་དཔོན་ཚུ་གིས་སླབ་མི་ནང་ད་ལས་ཕར་རྒྱལ་ཡོངས་ཀྱི་འཆར་གཞི་དང་སྲིད་བྱུས་བརྩམ་ནི་གི་ལཱ་ཚུ་ཡིག་ཚང་དེ་གིས་འབད་འོང་ཟེར་བཤད་ཅི། དེ་ལས་གཞན་མི་ལས་ཚན་བཞི་དེ་དངུལ་རྩིས་ལྷན་ཁག་དང་གཅིག་ཁར་བཏབ་ཡོདཔ་ཨིན་མས། ཏེ་ལས་ཚན་ཚུ་ཡང་མཉམ་འབྲེལ་གོང་འཕེལ་ལས་ཚན་དང་ནང་འཁོད་གོང་འཕེལ་ལས་ཚན་དེ་ལས་འཆར་གཞི་ལྟ་རྟོག་ལས་ཚན་དང་གཞུང་གི་ལས་འབྲེལ་འཛིན་སྐྱོང་ལས་ཚན་ཚུ་ཨིན་མས། ད་ལས་ཕར་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་འབྲེལ་བའི་གནད་དོན་ཚུ་གི་ཐད་ཁར་ཞིབ་འཚོལ་རེ་འབད་དགོཔ་ཐོན་པ་ཅིན་དཔལ་འབྱོར་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གིས་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་པ་སངས་ཀྱི་གནས་ཚུལ་འདི་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། འཛམ་གླིང་ནང་དང་དེ་གི་ནང་ལས་ཡང་རྒྱལ་ཁབ་ནང་འཁོད་ལུ་ནད་ཡམས་ཀོ་བིཌ་19འདི་ཞི་དོ་ཡོད་མི་དང་བསྟུན་ཧེ་མའི་གཟའ་སྤེནམ་གི་ཚེ་ཕུན་ཚོགས་གླིང་སྨན་ཁང་གིས་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གི་ཡིག་ཚང་དང་རིན་ཆེན་སྡིངས་ལུ་ཡོད་མི་ཉེས་ཁྲིམས་ཚུ་སྤེལ་ཁང་དེ་ལུ་ལོག་རྩིས་སྤྲོད་ནུག། དེ་སྤྱི་ལོ་2001གི་སྤྱི་ཚེས་3པའི་ནང་རྒྱལ་ཁབ་ནང་ལུ་ནད་གཞི་ཐོབ་མི་དང་པ་དེ་ཐོན་ཞིནམ་ལས་ཚུར་ཕུན་ཚོགས་གླིང་ལུ་ཡོད་པའི་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གི་ཡིག་ཚང་དང་ཉལ་ཁྲི་70འབད་མི་ཉེས་ཁྲིམས་ཚུ་སྤྱིར་བཏང་སྨན་ཁང་དང་ནད་གཞི་ཀོ་བིཌ་19ཐོབ་མི་ནདཔ་ཚུ་ཟུར་བཞག་ས་སྦེ་ལག་ལེན་འཐབ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དགུང་ལོ་42མ་བཞེས་པའི་ཉིནམ་གཉིས་ཀྱི་ཧེ་མ་ལྷོ་ཕྱོགས་ཀོ་བིཌ་19ལས་བྱེད་ཚོགས་ཆུང་ལུ་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་འདི་ཕུན་ཚོགས་གླིང་ཁྲོམ་གྱི་མི་སེར་ཚུ་གི་དོན་ལུ་སྤྱིར་བཏང་སྨན་ཁང་སྦེ་བཟོ་དགོ་པའི་བཀའ་རྒྱ་གནང་ནུག། དེ་གིས་ཕུན་ཚོགས་གླིང་སྨན་ཁང་གི་གསོ་བའི་ལཱ་འབད་མི་ཚུ་དང་དེ་ནང་ཡོད་མི་ནདཔ་ཚུ་བློ་བདེ་ཏོག་ཏོ་བཟོ་བའི་ཁར་ཉེན་སྲུང་ཡོདཔ་སྦེ་བཟོ་གནང་ནུག། ད་སྨན་ཁང་ཅིག་སྦེ་དེ་ནང་ལུ་ཞབས་ཏོག་ལེན་མི་འདི་ཏེ་མི་བརྒྱ་དང་སྟོང་སྦེ་འཛོམས་འབདཝ་ད་ཏེ་དང་པ་ཅིག་ཟེརཝ་ད་མི་གི་གྱངས་ཁ་གནམ་མེད་ས་མེད་མངམ། གཉིས་པ་ཅིག་ཟེརཝ་ད་ལུ་ཏེ་ད་འཕྲལ་འཕྲལ་གྱི་ནད་གཞི་ཏེ་ད་དར་ཁྱབ་བཏང་ནི་གི་ཉེན་ཁ་ཡང་སྦོམ་འབདཝ་ད་ལུ་ཏེ་མངའ་བདག་རིན་པོ་ཆེ་གིས་ནཱ་རིགས་ཀྱི་སྤེལ་ཁང་འདི་སྨན་ཁང་ལུ་ཏེ་ད་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་རིས་ཟླཝ་བརྒྱད་དེ་ཅིག་གི་རྒྱབ་ཁ་ལས་ང་བཅས་སྨན་ཁང་གིས་སྦེ་ཏེ་རིགས་ཀྱི་གཙུག་སྡེ་འདི་ང་བཅས་ར་ལུ་ལོག་ཕུལ། འབདཝ་ད་ལུ་གནམ་མེད་ས་མེད་རྟགས་མཚན་དང་གནས་ཚུལ་ལེགས་ཤོམ་ཅིག་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྤེལ་ཁང་དེ་གིས་སྤྱིར་བཏང་གི་གསོ་བའི་ཞབས་ཏོག་ཚུ་གིས་མ་དོ་བར་ཨའི་དང་ཨ་ལུ་ཚུ་ལུ་ཞབས་ཏོག་ཚུ་བྱིན་ཡོདཔ་ཨིན། ཕུན་ཚོགས་གླིང་ལུ་ནད་ཡམས་ཀྱི་གནས་སྟངས་འཚུབ་དྲགས་སྦེ་སྡོད་པའི་གི་དུས་ལུ་སྤེལ་ཁང་དེ་གིས་ཨམ་སྲུ་དང་ཨ་ལུ་ལེ་ཤ་ཅིག་ལུ་གསོ་བའི་གི་གྲོས་བསྟུན་དང་ཨལ་ཊ་སའུནཌ་དེ་ལས་ཨམ་སྲུ་བུ་ཆེམ་ཚུ་ལུ་དུས་རྒྱུན་གྱི་བརྟག་དཔྱད་དང་ཨ་ལུ་ཁབ་རྐྱབ་ནི་ལ་སོགས་པའི་གི་ཞབས་ཏོག་ཚུ་བྱིན་ནུག། དེ་བཟུམ་སྦེ་རིན་ཆེན་སྡིངས་ལུ་ཡོད་པའི་ཉལ་ཁྲི་70ཡོད་མི་ཉལ་ཁྱིམ་དེ་ཡང་ཕུན་ཚོགས་གླིང་དང་སྦོ་ལོགས་ཁའི་རྫོང་ཁག་ཚུ་ནང་ལས་ནད་གཞི་ཀོ་བིཌ་ཐོབ་མི་ནདཔ་ཚུ་བཞག་སའི་ལྟེ་བ་ཅིག་སྦེ་བཟོ་ཡོདཔ་ཨིན། ད་ཨ་ནི་ཧོསི་ཊེལ་དེ་2021གི་དབྱིན་ཟླ་3པ་ལས་ཏེ་ཞབས་ཀྱི་བཀའ་དང་འཁྲིལ་ཏེ་གིས་སྦེ་ད་སྨན་ཁང་ལུ་ད་གནང་ཡི་ལགས། ཏེ་ནཱ་ཕུན་ཚོགས་གླིང་གི་ད་བསམ་རྩེ་ཏེ་མཐར་ཐེག་གུ་གི་དེ་ཁར་ཀོ་བིཌ་ཀྱི་ནད་གཞི་ཐོབ་གནམ་མེད་ས་མེད་གནས་སྟངས་ཚབས་ཆེན་སྦེ་སྡོདཔ་ད་ལུ་ཏེ་པོ་ཟི་ཊིབ་ཀེསི་ཐོན་མི་ག་ར་ཡར་སྦེ་ང་བཅས་ཀྱི་ཧོསི་ཊེལ་ནང་སྦེ་བདག་འཛིན་འབད་ཡི་ཟེར་ཞུ་ནི་སྦེ་ཨིན་ལགས། དེ་གུ་མི་དབང་མངའ་བདག་རིན་པོ་ཆེ་གིས་བཀའ་གནངམ་བཞིན་དུ་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་འདི་ཕུན་ཚོགས་གླིང་ལུ་ནད་ཡམས་ཚད་འཛིན་གྱི་ལྟེ་བ་སྦེ་ལཱ་འབད་ཡོདཔ་མ་ཚད་ལྷོ་ཕྱོགས་ཀོ་བིཌ་19ལས་བྱེད་ཚོགས་ཆུང་ཡང་སྤེལ་ཁང་དེ་ནང་ལས་སྦེ་ལཱ་འབད་ཡོདཔ་ཨིན། ཏེ་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གིས་ཡིག་ཚང་དང་ཉལ་ཁྱིམ་ཚུ་རྩིས་ལེན་པའི་ཤུལ་ཕུན་ཚོགས་གླིང་སྨན་ཁང་གིས་ད་ལྟོ་ཚུན་ཚོད་ནད་གཞི་ཀོ་བིཌ་19ཐོབ་མི་977ལྷགཔ་ཅིག་བཅོས་ནུག། དེ་བཟུམ་སྦེ་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་ནང་ཡོད་པའི་སྤྱིར་བཏང་སྨན་ཁང་དེ་གིས་ཨའི་དང་ཨ་ལུ་གི་གསོ་བའི་ཞབས་ཏོག་14000ལྷགཔ་ཅིག་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་པ་སངས་རྡོ་རྗེ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ངན་ལྷད་བཀག་སྡོམ་ལྷན་ཚོགས་དང་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་བུམ་ཐང་རྫོང་ཁག་བདག་སྐྱོང་ལུ་ལྕམ་མཁར་ཁྲོམ་ཁར་འབྲུག་གི་སའི་བཅའ་ཁྲིམས་2007ཅན་མ་ལས་བརྒལ་ཡོད་མི་ཚུ་དེ་འཕྲོ་ལས་ར་བཏོན་གཏང་དགོཔ་སྦེ་སླབ་ནུག། དེ་ཡང་སྤྱི་ལོ་2017ལས་ཞིབ་དཔྱད་ཚུ་འབད་དེ་ཡོདཔ་ད་དེ་སྒང་ས་ཆ་གླ་ཁར་ལེན་མི་མི་བརྒྱ་ཆ་66ལྷགཔ་ཅིག་གིས་ཁྱིམ་རྐྱབ་སྟེ་གླ་ཁར་བཏང་སྟེ་ཡོདཔ་མ་ཚད་མི་ངོམ་དྲུག་གིས་ཁྱིམ་ཡང་བཙོང་སྟེ་ཡོདཔ་སྦེ་བདའ་ཟུན་ནུག། ཏེ་བུམ་ཐང་རྫོང་ཁག་བདག་སྐྱོང་གིས་ཡང་འཕྲལ་ཁམས་ཅིག་ཁར་ས་ཆ་གླ་ཁར་ལེན་མི་ཚུ་དང་ཞལ་འཛོམས་ཅིག་ཚོགས་ཏེ་གནད་དོན་དེ་གི་སྐོར་ལས་སྙན་ཞུ་འབད་ཡོདཔ་ཨིན་མས། བུམ་ཐང་ལྕམ་མཁར་ཁྲོམ་ཁ་ལུ་ས་ཆ་གླ་ཁར་ལེན་མི་130ཡོད་ས་ལས་86གིས་ཁོང་གི་ཁྱིམ་ཚུ་ད་རུང་ར་གཞན་མི་ལུ་གླ་ཁར་བཏང་མི་དེ་སྤྱི་ལོ་2013ལུ་ས་ཆ་གླ་ཁར་ལེན་ཡོད་པའི་གན་རྒྱ་བཟོ་ཡོད་མི་དང་སའི་བཅའ་ཁྲིམས་ལས་འགལ་བ་ཡོདཔ་ཨིན་མས། ཏེ་དུས་ཅི་ལོ་འགོ་བཙུགས་པའི་གི་སྐབས་ལུ་བུམ་ཐང་རྫོང་ཁག་བདག་སྐྱོང་གིས་ས་ཆ་གླ་ཁར་ལེན་མི་ཚུ་ལུ་ཁོང་གིས་ས་ཆ་གླ་ཁར་ལེན་ཡོད་མི་ཚུ་སང་ཕོད་སྤྱི་ཟླ་དགུ་པའི་ནང་འཁོད་སྟོངམ་བཏོན་དགོ་པའི་ལོ་གཅིག་དང་ཟླཝ་དྲུག་གི་ཞག་དུས་བྱིན་ཡོད་པའི་གི་གསལ་བསྒྲགས་ཅིག་འབད་ནུག། ཨིན་རུང་ཟླཝ་དག་པ་ཅིག་གི་ཧེ་མ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཞིབ་དཔྱད་འབད་དགོ་པའི་གི་ཉོགས་བཤད་དག་པ་ཅིག་ལྷོད་དེ་ཡོདཔ་ཨིན་མས། ཏེ་མི་ཚུ་གིས་ཉོགས་བཤད་བཀོད་མི་ནང་མི་ལ་ལུ་ཅིག་ལུ་ཁྱིམ་ས་གསུམ་དང་བཞི་དེ་ཅིག་ཐོབ་ཡོད་རུང་ལ་ལུ་ཅིག་ལུ་གཅིག་ལས་བརྒལ་བྱིན་མ་བཏུབ་ཟེར་ཨིན་མས། དེ་མ་ཚད་གཅིག་གིས་གཅིག་ལུ་གླ་ཁར་བྱིན་མི་གི་སྲོལ་ཡིག་འདི་ཡང་ཡུན་རིངམོ་སྦེ་ར་སོང་ཡོདཔ་ཨིནམ་ད་ཚོང་པ་ལ་ལུ་ཅིག་རྫོང་ཁག་གིས་གསལ་བསྒྲགས་འདི་འབད་བའི་ཤུལ་ཁོང་ཆ་ཁྱབ་ས་ཆ་གླ་ཁར་སྤྲོད་མི་ཚུ་གིས་བཏོན་བཏང་སྟེ་ཡོདཔ་སྦེ་བཀོད་ནུག། ཏེ་རྫོང་ཁག་ས་འཇལ་འགོ་དཔོན་གྱིས་ཞལ་འཛོམས་ཀྱི་སྐབས་ལུ་མི་གཅིག་ལུ་ཁྱིམ་ས་ལེ་ཤ་བྱིན་ནུག་ཟེར་ཁ་ངེས་བཀལ་མི་འདི་བདེན་པ་ཡོདཔ་སྦེ་མ་མཐོང་ཟེར་ཨིནམ་ད་དེ་ཡང་ཁྱིམ་ས་ཚུ་གཞན་མི་བཟའ་ཚང་སོ་སོ་གི་འཐུས་མི་ཚུ་གི་མིང་ཐོག་ཁར་ཐོ་བཀོད་འབད་དེ་འདུག་ཟེར་ཨིན་མས། ཨིན་རུང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབད་བའི་སྐབས་རྒྱལ་ཡོངས་ས་ཆ་ལྷན་ཚོགས་ལུ་ཁྲིམས་ལས་འགལ་བ་ཡོད་མི་ཚུ་དུས་འཕྲལ་ལས་ངོས་ལེན་འབད་དགོ་པའི་སླབ་ནུག། དེ་དང་གཅིག་ཁར་ད་ལྟོ་ཁྲོམ་གྱི་ས་གོ་འདི་ན་ཧིང་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ཁྲོམ་སྡེ་ཡིག་ཚང་རྐྱབ་ནི་དང་ཨ་ལུའི་གླིང་ག་བཟོ་ནི་དེ་ལས་ཁྲིམས་སྲུང་གི་ཡིག་ཚང་རྐྱབ་ནི་སྦེ་ངོས་འཛིན་འབད་ཡོདཔ་ཨིན་མས། ང་བཅས་ཀྱི་ལྕམ་མཁར་གྱི་ཁྲོམ་འདི་ལྕམ་མཁར་ཆུ་གིས་སྦེ་ཏེ་ཉེན་ཁ་ཅན་གྱི་ས་གོ་ནང་ལུ་ཕྱེད་ཀ་ཅིག། དེ་ལས་དེ་དང་འདྲཝ་སྦེ་དོ་རུང་ལ་ལུ་ཅིག་རྒྱ་གར་ལྷ་ཁང་གི་ང་བཅས་ཀྱི་རོང་ཆུ་ཅིག་ཡོདཔ་སྨོ། རོང་ཆུ་གི་ཁྲིམས་ལུགས་དང་འཁྲིལ་བ་ཅིན་ ཧ་ལམ་པའི་ཚོང་པ་ཚུ་ཏེ་དེ་གི་གནས་སྟངས་དང་འཁྲིལཝ་ད་ལུ་ཏེ་དེ་ལས་འགྱོ་མ་བཏུབ་པ་འདི་ང་བཅས་ལྕང་སྤང་ཁྲོམ་འདི་མང་ཤོས་ཏེ་ཨ་ནི་མ་བཏུབ་ནང་ཚུད་སོ་ནུག་པ། ཏེ་རྫོང་ཁག་གི་ས་ཆ་གླ་སྤྱོད་ཀྱི་དུས་ཡུན་ཚང་པར་ཟླཝ་11ཡོད་རུང་མི་ཚུ་ལུ་ས་ཆ་སྟོངམ་བཏོན་ནི་ནང་གྲ་སྒྲིག་འབད་དགོ་པའི་སྙན་ཞུ་འབད་ནུག། ཨིན་རུང་ས་ཆ་གླ་ཁར་ལེན་མི་མི་བརྒྱ་ཅིག་དེ་ཅིག་གིས་མདང་ཞག་སྤྱི་ཟླ་གསུམ་པའི་ནང་རྫོང་ཁག་བདག་སྐྱོང་ལུ་ད་རུང་ར་ས་ཆ་གླ་སྤྱོད་ཀྱི་གནས་ཡུན་འདི་ཕར་འཕུལ་རྐྱབ་དགོ་པའི་ཞུ་བ་ཕུལ་ཏེ་སྦེ་འདུག། ད་ལིསི་འདི་ཡར་སེང་མེད་པས་ནི་ཨིན་པས་ཟེར་མི་འདི་བཀའ་ཤོག་འདི་གནང་ནི་འདི་ཏེ་ང་རའི་ཁ་ཐུག་ལས་འབད་བ་ཅིན་ཕྱིན་མ་ཤེས་མ་ཧ་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ལོ་ངོ་ཕྱེད་དང་གཉིས་དེ་ཅིག་གི་དུས་ཡུན་ནང་ལུ་ཏེ་ད་ང་བཅས་ཚོང་པ་གིས་བཅའ་སྒྲིག་རྐྱབ་སྟེ་འབད་རུང་ར་ཅིག་ཏེ་ལཱ་ཁག་བཏང་ནི་མས། ཏེ་ད་ལྟོ་ང་བཅས་ར་གི་ག་ར་གིས་གཟིགས་ས་དང་ག་ར་གིས་མཐོང་ས་མས་ལགས། ཏེ་ཨ་ནི་ལེབ་གསུམ་འདི་ནང་ལུ་ཏེ་ག་དེ་སྦེ་ཅིག་སྟབས་བདེ་ཏོག་ཏོ་ཡོད་ག་ཟེར་ལགས། ད་སེམས་སྡུག་བསྔལ་གྱིས་ཏེ་འབད་ར་མ་ཚུགས་ལགས། ཏེ་ད་ལྟོ་ཁྱིམ་རྐྱབ་སྦེ་ཏེ་ཨ་ལོ་ཚུ་ཡོན་ཏན་སྤྲོད་སྦེ་ཏེ་ཏི་རུ་ཡོད་མི་ཚུ་ག་ར་ཨ་ནི་ནང་རྫོགས་སོ་ཡི་ལགས། ཁྱིམ་ཚར་གཉིས་གཉིས་རྐྱབ་ཅི་ལགས། མི་ཚེ་ནང་ང་གིས་ད་ལྟོ་ལཱསི་ནང་མེད་འགྱོ་མི་ཚུ་འདི་དཀའ་ངལ་སྦོམ་ར་ཡོད་ལགས། ད་ལྟོ་ཁྱིམ་རྐྱབ་མི་ཏི་རུ་ར་ལོག་མ་ཐོབ་ལགས། ང་བཅས་ཀྱིས་ཀྲམ་གཅིག་འདི་ག་དེ་འབད་རུང་ང་བཅས་ཨ་ནི་འབད་བ་ཅིན་ནེགསི་ཊའིམ་འདི་ང་བཅས་སྤོ་ཚུགསཔ་སྦེ་ར་འོང་ཟེར་ཨ་ནི་ར་མནོ་བསམ་བཏངམ་མས་ལགས། རོགས་མར་རྒྱ་གླིང་ཁ་གི་མི་སེར་ཡར་རྒྱས་འགྱོ་དགོ་དོ་ཡར་ཆ་འདི་གི་འདི་གི་ཡར་རྒྱས་འགྱོ་དགོ་དོ་ལེབ་གསུམ་ནི་ལགས། དེ་ད་ལེབ་གསུམ་སྤོཝ་ད་ལུ་ནམ་ནང་ཟེར་ཁོང་གིས་ཡར་མར་རྒྱ་གླིང་ཁ་གི་ཁྱིམ་51་རྐྱབ་ཡར་གྱི་51་རྐྱབ་འབདཝ་ད་ལུ་ང་བཅས་ཚོང་དཔོན་འདི་ཚུ་སྒོ་བཀྲམ་འགྱོཝ་ད་ལུ་མི་ཉོ་མི་འོང་ག་ཟེར་བའི་གི་ང་བཅས་དོགས་པ་ཅིག་ཡང་ཡོད་པས་ལགས། ང་བཅས་ཚོང་དཔོན་འདི་ཚུ། རྒྱན་ཆ་བཟོ་དང་ས་ཆ་ལྷན་ཚོགས་ཚུ་ས་གནམ་གྱི་འབདཝ་ད་ལུ་ཁྱོད་ཨ་ནི་སྦེ་འབད་བ་ཅིན་ཁྱོད་ཁྲིམས་དགོ་སྨ་རེ་ཟེར་ས་གི་བཅའ་ཁྲིམས་ཨ་ནི་སྦེ་ཡོད་ཟེར་མི་ཅིག་ཡར་ལས་བཤད་དེ་གིས་མ་གསུངས་པ་ལས་བརྟེན་ཏེ་གིས་སྦེ་ཁྱོད་ཨ་ནི་སའི་རྒྱབ་དགོ་སྨ་རེ། ཏེ་ཨ་ནི་སླབ་ད་རེ་ཏེ་འདྲོག་ཅིག་ཐབས་ཏེ་གིས་ལགས། ད་འདི་སའི་མ་རྐྱབ་པ་ཅིན་ང་བཅས་ས་མི་ཐོབ་ནི་མས་ཟེར་མ་པ་ད་སྐྱིད་སྡུག་ཕོག་སྟེ་ཡོད་ཟེར་ཨ་ནི་གུ་ལུ་འགྱོ་སྟེ་མི་ཚུ་གིས་སའི་རྐྱབ་ནུག་ཟེར་ཞུ། ཏེ་རྫོང་ཁ་ས་ཁྲམ་འགོ་དཔོན་གྱིས་སླབ་མི་ནང་སྒྲིག་གཞི་ལམ་ལུགས་ཚུ་གི་སྐོར་ལས་ག་ར་གན་རྒྱ་ནང་ལུ་གསལ་རི་རི་སྦེ་བཀོད་དེ་ཡོད་ཟེར་ཨིན་མས། དེ་དང་གཅིག་ཁར་ད་རེས་བདེ་སྐྱིད་གླིང་དང་ལྕམ་མཁར་དེ་ལས་རྒྱ་གླིང་ཁ་གི་ས་གནས་ས་ཁོངས་གསུམ་ནང་སྒེར་གྱི་སའི་ཇོ་བདག་500ལྷགཔ་ཅིག་གིས་རྫོང་ཁ་བདག་སྐྱོང་ལུ་ས་ཆ་གླ་སྤྱོད་ཀྱི་གནས་ཡུན་ཚང་བའི་གི་ཤུལ་ས་ཆ་གླ་སྤྱོད་ཀྱི་བསྐྱར་གསོ་མི་འབད་ནི་སྦེ་ཡོད་མི་འདི་ལུ་གནས་དགོ་པའི་ཞུ་ཡིག་ཅིག་ཕུལ་ནུག། དེ་བཟུམ་སྦེ་རྫོང་ཁ་བདག་སྐྱོང་གིས་ལྕམ་མཁར་གྱི་ས་གནས་ཁྱབ་ཁོངས་འཆར་གཞི་ནང་ལུ་དུས་ཅི་ར་འཁོར་ལམ་རྡོ་རུག་གཞིམ་ནི་གི་འཆར་གཞི་ཡོདཔ་མ་ཚད་སང་ཕོད་ལས་རྒྱ་གླིང་ཁ་ལུ་ཡང་འགོ་བཙུགས་ནི་ཨིན་མས། ཏེ་ལྕམ་མཁར་ཁྲོམ་གྱི་ཁྱིམ་མང་ཤོས་ཅིག་ར་གཞུང་ས་ཁར་རྐྱབ་སྟེ་སྦེ་ཡོདཔ་ད་ཁྲོམ་ཁ་ལུ་མེ་རྐྱེན་ཅིག་བྱུང་བའི་ཤུལ་རྫོང་ཁ་ས་ཆ་གླ་སྤྱོད་ཚོགས་ཆུང་གིས་ས་ཆ་ཚུ་ལོ་10གྱི་དོན་ལས་ཁྲོམ་ཁར་སྡོད་མི་ཚུ་ལུ་གླ་ཁར་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། མགར་ས་རྫོང་ཁག་ནང་ཁྲོམ་གོང་འཕེལ་གྱི་ལཱ་ཚུ་འབད་ནི་ནང་གནམ་གཤིས་དང་འབྲེལ་བའི་སྟབས་མ་བདེཝ་དང་རིག་རྩལ་ཡོད་པའི་ལས་མི་ཚུ་ལངམ་སྦེ་ཐོབ་མ་ཚུགས་པའི་དཀའ་ངལ་ཐོན་དོ་ཡོདཔ་ཨིན་རུང་ལཱ་ཚུ་ཤུལ་ལེགས་ཤོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ཁྲོམ་གྱི་ས་གོ་ནང་ས་ཆ་ཡོད་མི་ཚུ་གིས་ཁོང་རའི་བཟོ་སྐྲུན་གྱི་ལཱ་ཚུ་དུས་ཅི་ལོ་མཇུག་ལས་འགོ་བཙུགས་ཚུགས་ཟེར་ཨིན་མས། མགར་ས་གི་ཁྲོམ་གསརཔ་འདི་རྫོང་གི་རྩ་བ་ལས་མི་ཊར་500དེ་ཅིག་གི་ས་ཁར་ཀོ་ལི་ཁ་ཟེར་ས་ལུ་ས་ཆ་ཨེ་ཀར་74ནང་ཆགས་ནི་ཨིན་མས། ད་ལྟོ་ཚུན་ཚོད་ས་གོ་གསརཔ་ནང་ལུ་ནང་འཁོད་ཀྱི་ལམ་དང་ཡུར་བ་སེལ་ནི་དེ་ལས་རྩིགཔ་རྐྱབ་ནི་གི་ལཱ་ཚུ་མཇུག་བསྡུ་ནུག། ཨིན་རུང་ལམ་རྩི་ནང་དེ་ཡང་ས་གོ་ནང་ཁྱིམ་རྐྱབ་ནི་གི་ལཱ་ཚུ་མཇུག་བསྡུ་ཞིནམ་ལས་རྐྱངམ་ཅིག་བཏང་ནི་ཨིནམ་ད་དེ་ཡང་ལམ་མེདཔ་མ་བཏང་པར་བཞག་ཐབས་ལུ་ཨིན་མས། དེ་བཟུམ་སྦེ་གློག་མེ་བཙུགས་ནི་གི་ལཱ་ཚུ་འབད་བའི་བསྒང་ཨིན་མས། མ་གཞི་ས་གོ་གོང་འཕེལ་གྱི་ལཱ་ཚུ་དུས་ཅི་སྤྱི་ཟླ་བཞི་པའི་ནང་མཇུག་བསྡུ་དགོཔ་ཨིན་རུང་གནམ་གཤིས་དང་འབྲེལ་བའི་སྟབས་མ་བདེཝ་དང་རིག་རྩལ་ཡོད་པའི་ལས་མི་དང་བཟོ་སྐྲུན་གྱི་ཅ་ཆས་ཚུ་ལངམ་སྦེ་མ་ཐོབ་མི་དེ་གིས་ཐོ་ཕོག་ནུག། ཏེ་སྤྱི་ལོ་2021ལས་འགོ་བཙུགས་ཏེ་ཡོད་མི་ལས་འགུལ་འདི་ད་རེས་ཟླཝ་དྲུག་གི་ཕར་འཕུལ་རྐྱབ་ནུག། Gasa receives incessant rainfall. མགར་ས་ལུ་གནམ་བྱཱར་ཆརཔ་མ་ཆད་པར་རྐྱབ། རྒྱུན་ལྡན་ཁཝ་ཤུགས་སྦེ་རྐྱབ་མས། དེ་གི་བར་ན་ལཱ་འབད་ནི་གི་དུས་ཚོད་དུམ་གྲ་ཅིག་ལས་བརྒལ་མི་ཐོབ་པས། ཏེ་ལཱ་ཨོ་ཏོ་ཏོ་སྦེ་འབད་ནི་གི་ཟླཝ་དྲུག་དེ་ཅིག་ར་ཨིན་མས། A period where you can work properly ལགས། हाम्रो काम अहिले 85% ང་བཅས་ཀྱི་ལཱ་བརྒྱ་ཆ་85མཇུག་བསྡུ་སྟེ་ཡོད། ཨིན་རུང་བཙོག་གཡུར་གྱི་ལཱ་ཚུ་ནང་ལུ་ཅ་ཆས་ཚུ་རྒྱ་གར་ཀོལ་ཀ་ཏ་ལས་འབག་འོང་དགོཔ་ལས་དུས་ཚོད་ཨ་ཙི་འགོར་ནི་མས། ཅ་ཆས་ཚུ་ནཱ་ལུ་བསྐྱལ་ཚུགས་ཚུགས་དུས་ཚོད་འགོརཝ་མས། དེ་བཟུམ་སྦེ་ཆརཔ་དེ་གིས་ཡང་ལཱ་གཞི་བཏོན་ནི་ལུ་ཐོ་ཕོག་ཅི། དེ་གུ་གནམ་གཤིས་བསིལ་དྲགས་འབདཝ་ལས་ལས་མི་ཚུ་ཡང་སྒོ་བཞག་མི་ཚུགས་པས། पाउँदैछ, बस्दैछ, पानीले गर्दा। ཁ་ཙ་ཁ་ཉིནམ་ཅིག་ཁར་རྫོང་ཁག་བདག་སྐྱོང་གིས་ཚོང་པ་ཚུ་དང་ཕྱད་ཞིནམ་ལས་ཁྲོམ་གསརཔ་ནང་གི་བཟོ་སྐྲུན་གྱི་གྲུབ་འབྲས་དང་སྒྲིག་གཞི་ཚུ་གི་སྐོར་ལས་གོ་བ་བཤད་དེ་བྱིན་ནུག། ཁྲོམ་གསརཔ་འདི་ནང་ས་ཆ་གི་སྐྱིད་སྡུག་ཐོབ་མི་30དེ་ཅིག་འོང་ནི་ཨིན་མས། The first phase of works is nearly complete. ལཱ་གོ་རིམ་དང་པ་འདི་མཇུག་བསྡུ་རན་དོ། ཏེ་ལཱ་གཞན་ཚུ་འཆར་གཞི་དང་འཁྲིལ་ཏེ་འགྱོ་བཏུབ་པ་ཅིན་སའི་ཇོ་བདག་ཚུ་གིས་བཟོ་སྐྲུན་གྱི་ལཱ་ཚུ་དུས་ཅི་གི་ལོ་མཇུག་ལས་འགོ་བཙུགས་ཚུགས་ནི་ཨིན་མས། Construction process by the end of this year ལགས། ད་རེས་ས་གོ་གོང་འཕེལ་གྱི་ལཱ་ཆེ་མི་ལུ་མི་ཚུ་ཡང་ཚ་གྱང་ལང་སྟེ་འདུག། ཁོང་ཆ་ཁྱབ་ཀྱིས་འབད་བ་ཅིན་ད་རེས་ཀྱི་ཁྲོམ་ཁ་ལུ་ཁྱིམ་ཚུ་ཡང་གནས་སྐབས་ཅིག་གི་དོན་ལུ་འབདཝ་ལས་གཙང་སྦྲ་མེད་པའི་ཁར་ཉེན་སྲུང་ཡང་མིན་འདུག་ཟེར་བཤད་ཅི། ཏེ་ཁྲོམ་སྡེ་ངོ་ཚབ་ཀྱིས་སླབ་མི་ནང་ཚོང་པ་ཚུ་གིས་ཁྱིམ་རྐྱབ་ནི་གི་ལཱ་འདི་རྫོང་ཁག་བདག་སྐྱོང་ལས་གནང་བ་ཐོབ་ཞིནམ་ལས་འགོ་བཙུགས་མི་ཚུགས་ཟེར་ཨིན་མས། གནད་དོན་འདི་གི་སྐོར་ལས་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་གནང་ནུག། ཁྱིམ་འདི་ག་ཡི་བ་གུ་རོགས་རོགས་ཚ་ཅིག་འབད་འབད་འབད་ཧ་ལས་ཏེ་ང་བཅས་ཅིག་དཀའ་ངལ་ག་ཅི་འདུག་ག་ཟེར་སླབ་པ་ཅིན་གཙང་སྦྲ་སྟོན་ནི་ལུ་ཏེ་དཀའ་ངལ་ཡོད་ཟེར་ཞུ་དོ་ལགས། ད་ལྟོ་ཚུན་ཚོད་འདི་ཏེ་མེ་རྐྱེན་ཅིག་བྱུང་ཡང་མ་བྱུང་མ་པ་མེ་རྐྱེན་འོང་ནི་གི་བྱུང་ནི་གི་ཉེན་ཁ་འདི་སྦོམ་ཡོད་ལགས། ཁྲོམ་གསརཔ་འདི་ནང་སྣུམ་འཁོར་བཞག་སའི་ས་གོ་ལྔ་དང་ཨ་ལུའི་གླིང་ག་གཅིག་དང་ཆ་ཁྱིམ་ས་59ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། ཧེ་མའི་གཟའ་སྤེནམ་གྱི་དྲོ་པ་ཆུ་ཚོད་3:30ལྷུན་རྩེ་ཀིརྟི་རྒེད་འོག་རྒྱ་ས་པའི་གཡུས་ཚན་ནང་ལུ་ས་རུད་ཆད་མི་དེ་གིས་བསྡོམས་ཀྱིས་མི་ལྔ་ལུ་ཤི་རྐྱེན་བྱུང་ནུག། ད་རུང་ཆུ་རུད་དེ་གིས་བཟའ་ཚང་གཅིག་ནདཔ་བཏོན་དཔ་མ་ཚད་ཁྱིམ་དང་རྒྱུ་དངོས་དེ་ལས་ལོ་ཐོག་དང་སྒོ་ནོར་སེམས་ཅན་ཚུ་ཡང་མེདཔ་བཏང་དཔ་ཨིན་མས། ཨ་ནི་འདི་ཆུ་རུད་ཀྱི་གནོད་སྐྱོན་རྐྱབ་ཡོད་མི་ཚུ་ཨིན་མས། ཏེ་ད་རེས་གཡུས་ཚན་འདི་ནང་ལུ་སྡོད་མི་ཚུ་ད་ལས་ཕར་ཡང་དེ་བཟུམ་གྱི་རྐྱེན་ངན་མི་འབྱུང་ག་མནོ་ཚ་གྱང་ལང་སྟེ་ཡོདཔ་སྦེ་བཤད་ཅི། ཁ་ཙ་དྲོ་པ་ཆུ་རུད་ཐོན་མི་དེ་གིས་མི་ལྔ་ལུ་ཤི་རྐྱེན་དང་གཉིས་ནདཔ་བཏོན་ཡོདཔ་མ་ཚད་རང་ལུགས་ཀྱི་ཁྱིམ་གཉིས་རྩ་བ་ལས་ར་ཆག་འབག་ནུག། དེ་བཟུམ་སྦེ་ཁྱིམ་བཞི་ལུ་ཡང་གནོད་སྐྱོན་དུམ་གྲ་རེ་རྐྱབ་ཡོདཔ་ཨིན་མས། ཏེ་ས་གནས་ནང་སྡོད་མི་ཚུ་གིས་སླབ་མི་ནང་ཁོང་གི་གཡུས་ཁ་ལུ་དེ་བཟུམ་གྱི་རྐྱེན་ངན་བྱུང་མི་འདི་ད་རེས་འབདཝ་ད་ཐེངས་གཉིས་པ་ཨིནམ་སྦེ་བཤད་དེ་ཡོདཔ་ད་ཧེ་མའི་ཆུ་རུད་འདི་ལོ་30དེ་ཅིག་གི་ཧེ་མ་ཐོན་ཡི་ཟེར་ཨིན་མས། ཨིན་རུང་དེ་སྒང་མི་གི་ཚེ་སྲོག་ལུ་བར་ཆད་ག་ནི་ཡང་མ་བྱུང་ཟེར་བཤད་ཅི། ང་ཕྱི་རུ་འདི་ནང་ཏེ་ང་ར་འདི་ནང་མེད་ལགས། ཕར་ནོར་ནི་འབད་འགྱོ་ཡི། ནོར་ནི་འབད་འགྱོ་ད་ཏེ་ཨམ་སྲུ་ཨ་ལོ་གཉིས་ཀྱིས་ཏེ་ཨ་ནི་དྲོ་པ་ཚེ་བདེ་སྲུང་ལ་ཨ་ནི་བདེ་སྲུང་གི་རྟེན་ཁྱིམ་ནང་ར་ཏེ་ཐེ་ཚོམ་པ་ཚུ་བུ་འདི་ཚུ་ད་ཁྱིམ་མ་ཤོར་བ་ཚུ་བསྡམས་བཞག་སྟེ་ཨ་ནི་མཆོད་བཤམས་ལོག་ཅིག་འདི་སྤོག་ཡར་སོང་སྤོག་པ་མ་བྱུང་། ཐབས་འདི་ལ་མ་ག་ཏེ་འགྱོ་ནི་མ་ཤེས་ལགས། ཕར་ཁ་ཐུག་ལས་འཐོན་ཚུར་ཁ་ཐུག་ལས་འཐོན་ག་ཏེ་ལས་འབད་དོ་ཡོད་ན་མི་ཤེས་པས་ལགས། ཨ་ནི་ས་ཡོམ་རྐྱབ་དོ་བཟུམ་སྦེ་པའོ་མི་ལགས་འདུག། དེ་འབདཝ་ད་ཀྲེག་ཏུ་ཟེར་ནི་ག་ཅི་ན་ལམ་སེང་ལུས་ཅི་ལགས། ནི་ཤ་ཁྱིམ་གྱི་འོག་ལས་ལྷ་ཁང་འདི་ཚུ་ཡོདཔ་ཨ་ནི་བཟུམ་མ་སོང་། ཕྱི་འདི་འགྱོ་མ་འགྱོ་ལགས། དེ་སྦེ་འདི་ཁྱིམ་ནང་འདི་གནམ་གནམ་དང་མ་ཁྱིམ་ཚུ་ག་ར་ཆག་པ་ཡི་སོང་། མི་དག་པ་ཅིག་ལས་བརྒལ་མེད་ས་ག་ར་ཤི་སོཔ་འདྲས་ཟེར་གནམ་མེད་ས་མེད་ཚ་གྱང་ལང་ཡི་ལགས། ད་ཤུལ་ལས་མ་འོངས་པ་ལུ་ཏེ་ས་གཞི་ས་ཅིག་ཡོད་པའི་སྒང་ལས་ཏེ་རང་གི་ཕམ་གྱི་ས་ཨིན་ཟེར་ཏེ་ཕར་ལས་འབུ་འབུ་ལས་ཚ་ཏེ་ནཱ་ར་སྡོད་དགོཔ་ཅིག་མེད། ཨིན་ཅི་མིན་ཅི་སྡོད་དགོཔ་ཟེར་མིན་འདུག་སྨོ། དེ་འབད་རུང་ར་རང་གི་ཨ་ལོ་རེ་ཡོད་ཞིནམ་ལས་བུ་ཚ་ཤ་ཡོད་ཞིནམ་ལས་ཏེ་ཨ་ནི་ཏེ་གཅིག་གིས་མ་དོ་རུང་གཅིག་གིས་ཏེ་དེ་ནི་ང་བཅས་རེ་བ་ནི་བཟུམ་བསྐྱེད་དོ་ལགས། ད་ཨ་ནི་བཟུམ་འབད་བའི་སྒང་ལས་ཏེ་ཨ་ལུ་ཚུ་གིས་ད་ཧེ་མ་ཡང་ཚ་གྱང་བཟུམ་རྐྱེན་ངན་ཐོན་དོ་རུང་ཡང་རྐྱེན་ངན་ཐོན་པའི་སྒང་ལས་ཏེ་ཨ་ལུ་ཚུ་ནཱ་གཡུས་ཁར་འོང་ནི་གི་ཡ་ཙི་ཅིག་སྤྲོ་བ་དེ་ཞན་སོ་རེ་ཙམ་ཅིག་བྱུང་ནི་མས་ཟེར་མནོ་མས་ལགས། ད་རུང་ཆུ་རུད་དེ་གིས་ཁྱིམ་གུང་པ་བདུན་གྱི་ས་ཆ་ཨེ་ཀར་7དེ་ཅིག་ནང་ལུ་ཡོད་མི་སྦྱང་གཞི་དང་ལོ་ཐོག་ཚུ་མེདཔ་བཏང་ཡོད་པའི་ཁར་གཡུས་ཚན་དེ་ནང་གི་འཐུང་ཆུ་དང་ཞིང་ཆུའི་རྐ་ཚུ་ཡང་མེདཔ་བཏང་དཔ་ཨིན་མས། དེ་བཟུམ་སྦེ་ཆུ་རུད་དེ་གིས་ནོར་དོ་11ཡང་ཆག་འབག་ནུག། དེ་གིས་སྦེ་རྫོང་ཁག་རྐྱེན་ངན་འཛིན་སྐྱོང་སྡེ་ཚན་གྱིས་གནོད་པ་བྱུང་མི་བཟའ་ཚང་ཚུ་ལུ་ཁག་ཆེ་བའི་མཐུན་རྐྱེན་ཚུ་རྒྱབ་སྐྱོར་འབད་ནི་སྦེ་ཡོདཔ་མ་ཚད་རྒེད་འོག་བདག་སྐྱོང་གིས་ཡང་ལོ་ཐོག་མེདཔ་བཏང་མི་ཚུ་ནངས་པ་ལས་དབྱེ་ཞིབ་འབད་ནི་སྦེ་འདུག། ཏེ་གཡུས་ཚན་དེ་ནང་ལུ་མི་30དེ་ཅིག་སྡོད་མི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། རྒྱལ་ཁབ་ནང་ལུ་ཡོངས་གྲགས་ཅན་གྱི་རང་ལུགས་ཀྱི་ཞབས་ཁྲ་འཐེན་མི་དང་སྙན་ཆ་དཀྲོག་མི་ཨཔ་རྡོ་པེ་འདི་ཧེ་མའི་ཟླཝ་གི་སྤྱི་ཚེས་28ཀྱི་ཕྱི་རུ་ཐིམ་ཕུག་ལུ་ཁོ་རའི་ཁྱིམ་ནང་སྦེ་གྱོངས་སོཔ་ཨིན་མས། སྐྱེས་ལོ་89ལང་མི་ཨཔ་རྡོ་པེ་འདི་སྤུ་ན་ཁ་རྟ་ལོག་ལས་ཨིནམ་ད་ཁོ་གིས་མི་དབང་འབྲུག་རྒྱལ་བཞི་པ་མཆོག་ལས་རྒྱལ་ཡོངས་གཟེངས་བསྟོད་ཀྱི་རྟགས་མ་འབྲུག་ཐུགས་སྲས་ཞུ་ཡོདཔ་ཨིན་མས། ཨཔ་རྡོ་པེ་གིས་ཁོ་རའི་མི་ཚེ་འདི་སྤུ་ན་ཁ་རྫོང་ནང་ལུ་དགེ་སློང་སྦེ་འཛུལ་བའི་ཤུལ་ལྷ་བྲིསཔ་དང་རྒྱལ་རབས་མཁས་མཆོག་དེ་ལས་མཇུག་ར་ཁོ་རའི་སྤྲོ་བ་དང་དང་འདོད་དང་འཁྲིལ་ཞབས་ཁྲ་བརྩམ་མི་དང་འཐེན་མི་དེ་ལས་སྙན་ཆ་དཀྲོག་མི་ཅིག་སྦེ་སྡོད་ནུག། ཨིན་རུང་ཁོ་གིས་ཁོ་ར་ཚེ་ལས་མ་འདསཔ་ཚུན་ཚོད་ནང་པའི་ཆོས་ལུ་དད་པ་དང་ཡིད་ཆེས་བསྐྱེད་དེ་ར་སྡོད་ཡོདཔ་ཨིན་མས། ད་རུང་ཨཔ་རྡོ་པེ་གིས་རྒྱལ་ཁབ་ནང་ལུ་རང་ལུགས་ཀྱི་ཞབས་ཁྲ་དང་སྙན་ཆ་དར་ཁྱབ་བཏང་ཡོད་པའི་གི་མིང་གཏམ་ཐོབ་ཡོད་པའི་ཁར་ཁོ་གིས་དད་པའི་ལམ་སྲོལ་གོང་འཕེལ་བཏང་ནི་ནང་གཙོ་བོ་བཏོན་མི་དང་བརྩོན་ཤུགས་བསྐྱེད་ཡོད་པའི་སྤྱི་ལོ་1999ལུ་ངོས་འཛིན་བྱུང་ཡོདཔ་ཨིན་མས། དེ་ཡང་མི་དབང་འབྲུག་རྒྱལ་བཞི་པ་ཁྲི་ཐོག་ལུ་བཞུགས་ཏེ་མི་ལོ་25འཁོར་བའི་དུས་སྟོན་བརྩི་སྲུང་ཞུ་ས་ལུ་ཨཔ་རྡོ་པེ་གིས་རྒྱལ་ཁབ་ནང་རང་ལུགས་ཀྱི་ཞབས་ཁྲ་དང་སྙན་ཆ་ཉམས་སྲུང་འབད་མི་དང་དར་ཁྱབ་བཏང་ཡོད་པའི་ངོས་འཛིན་ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་འབྲུག་ཐུགས་སྲས་ཀྱི་རྟགས་མ་ཡང་གནང་ནུག། རང་ལུགས་ཀྱི་ཞབས་ཁྲ་ནང་ཨཔ་རྡོ་སྦིས་ཀྱི་སློབ་ཕྲུག་ལེ་ཤ་ཡོད་པའི་གྲས་ལས་གཅིག་ད་རེས་ནངས་པ་སྐད་གྲགས་ཅན་གྱི་ཞབས་ཁྲ་འཐེན་མི་དང་སྙན་ཆ་དཀྲོག་མི་འཇིགས་མེད་འབྲུག་པ་ཨིན་མས། ཁོ་གིས་སླབ་མི་ནང་དེ་སྦེ་རྒྱལ་ཁབ་ལུ་ཕན་ཐོགས་པའི་མི་ངོམ་ཚེ་ལས་འདས་མི་འདི་ཕངས་སི་སི་ཅིག་ཨིན་པས་བཤད་ཅི། ཨཔ་རྡོ་སྦིས་ཟེར་མི་འདི་ང་བཅས་གོང་པ་ཡོདཔ་ཅིག་འབུམ་ལྷགཔ་ཅིག་འོང་། འབྲུག་པའི་རྒྱལ་ཁབ་འདི་ནང་ལུ་གོང་པ་རེ་རེ་བཞིན་དུ་གི་ནང་ལུ་ཏེ་རེ་ཌི་ཡོ་ཆུང་ཀུ་ཅིག་སྨོ་ལགས་ཡོད་མི་ཙང་ཙང་ཨིན། ཨ་ནི་ལས་ཆ་མཉམ་གྱིས་ཁོ་ཏེ་གོང་པ་རེ་རེ་གི་ནང་ལུ་ཏེ་ཁོ་གི་མཚན་འདི་མ་ཐོས་པའི་གི་ཏེ་ཁྱིམ་ཡོད་ར་མེད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འབྲུག་རྒྱལ་ཁབ་འདི་ནང་ལུ་གནམ་མེད་ས་མེད་ཏེ་སྐུ་གྱོང་སྦོམ་སྦེ་ར་ཏེ་ཕོག་པའི་གི་ཏེ་ལོ་རྒྱུས་ཅིག་ཨིན་པས། ཏེ་ཞབས་ཁྲའི་མཁས་མཆོག་ཨཔ་རྡོ་སྦིས་ཁོ་ར་གཞོནམ་སྦེ་སྡོད་པའི་སྐབས་ལུ་ཁོ་གི་ཞབས་ཁྲ་ཚུ་འབྲུག་རྒྱང་བསྒྲགས་རེ་ཌིའོ་ནང་ལས་བཏང་མི་འདི་གིས་འབྲུག་མི་སྟོང་ཕྲག་ལས་བཅད་མི་ཚུ་དགའ་བ་བྱུང་བཅུག་སྟེ་ཡོདཔ་ཨིན་མས། དེ་བཟུམ་སྦེ་འཇིགས་མེད་འབྲུག་པ་ཡང་ཨཔ་རྡོ་སྦིས་ཀྱི་ཞབས་ཁྲ་ཚུ་ཁོ་ར་ལོ་བདུན་དང་བརྒྱད་དེ་ཅིག་ལང་པའི་སྐབས་ལུ་འགོ་དང་པ་རེ་ཌིའོ་ནང་ལས་སྦེ་གོ་ནུག། དེ་ལས་ཁོ་གིས་ཨཔ་རྡོ་སྦིས་ལས་སྒྲ་སྙན་ལྷབ་ནི་གི་དོན་ལུ་བཀྲ་ཤིས་སྒང་འོམ་རོང་ལས་སློབ་གྲྭ་ནང་ལས་ཐོན་ཏེ་ཐིམ་ཕུག་ལུ་ཁོ་འཚོལ་ཏེ་སྦེ་འོང་ཡི་ཟེར་བཤད་ཅི། ད་རེས་ཚུན་ཚོད་ཀྱི་བར་ན་ལུ་ལོ་38ཡར་སོང་འདུག་ཟེར་ཞུ་ནི་ལགས། ཏེ་འདི་ཅིག་ག་ར་ལོག་རྒྱབ་བལྟ་སྟེ་སྦེ་བལྟཝ་ད་ཅིག་འབད་བ་ཅིན་ཏེ་ང་བལྟ་བ་ཅིན་ཉིནམ་གཅིག་ཡང་ཁོ་གི་ལོ་རྒྱུས་དང་ཏེ་ང་བཅས་ར་གི་ཞབས་ཁྲ་གི་སྐོར་ལས་ཏེ་ལོ་རྒྱུས་མ་སླབ་པར་ཏེ་ཉིནམ་གཅིག་ཡང་མ་སོང་ཟེར་ཞུ་ནི་ལགས། ཨཔ་རྡོ་སྦིས་ལུ་སྐྱེས་ལོ་84ལང་མི་ཁོ་རའི་ཨམ་སྲུ་དང་བུམོ་ཅིག་ཡོདཔ་ད་ཁོ་གི་མེ་ཆང་འདི་ཡང་སྤྱི་ཟླ་འདི་གི་སྤྱི་ཚེས་7ལུ་ཐིམ་ཕུག་དུར་ཁྲོད་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྫོང་གཞིས་དང་ལྷ་ཁང་དགོན་སྡེ་ཁག་ཚུ་ནང་ལས་ཕར་ཚེས་བཅུ་ཚུ་དུས་སྟོན་རྩ་ཆེ་ཏོག་ཏོ་སྦེ་བརྩི་དོ་ཡོདཔ་ཨིན། ཏེ་དབང་འདུས་ཕོ་བྲང་ལུ་དབང་འདུས་རྫོང་འདི་མེ་མཆོད་བཞེས་པའི་ཤུལ་ཚེས་བཅུ་འདི་མི་མང་ཐང་ནང་ལུ་གནང་སྟེ་ལོ་10སོང་ཡོདཔ་ཨིན་མས། ཨིན་རུང་མི་ཚུ་གིས་ཚེས་བཅུ་འདི་ཧེ་མ་བཟུམ་སྦེ་ར་རྫོང་གི་ནང་ན་སྦེ་མཇལ་ཚུགས་པའི་རེ་བ་བསྐྱེད་དོ་ཡོདཔ་ད་དེ་ཡང་རྫོང་གསར་བཞེངས་ཀྱི་ལཱ་ཚུ་ཧ་ལམ་མཇུག་བསྡུ་རན་དོ་ཡོདཔ་ལས་མི་མང་ཐང་ནང་ལུ་ཚེས་བཅུ་གནང་ནི་དེ་ཡང་དུས་ཅི་མཇུག་འོང་ནི་ཨིན་མས། ཚེས་བཅུ་འདི་མི་མང་ཐང་ནང་སྦེ་མཇལ་ཁ་གནང་སྟེ་འབད་རུང་དད་ཅན་གྱི་མི་ལེ་ཤ་ཅིག་ར་བྱིན་རླབས་ཅན་གྱི་སྐུ་འཆམ་ཚུ་མཇལ་བར་འོང་ནུག། དུས་ཅི་ཚེས་བཅུ་འདི་བ་འཇོ་འབྲིང་རིམ་སློབ་གྲྭ་གོང་མའི་རྩྭ་ཐང་ནང་སྦེ་གནང་ཡོདཔ་ད་དེ་ཁར་ལུ་ཚེས་བཅུ་མཇལ་མི་ཚུ་གི་དོན་ལུ་གུར་ལེ་ཤ་ཕུབ་སྟེ་ཡོད་རུང་དེ་གིས་ཡང་ལང་མ་ཚུགས་པས། དེ་འབདཝ་ལས་མི་མང་ཤོས་ཅིག་ར་ཕྱི་ཁ་ལུ་ཉིམ་གིས་འཚིག་ཕྱི་རུ་ཁམས་ལས་རླུང་མ་བསྡུ་སྟེ་སྡོད་དགོཔ་ཐོན་ནུག། མི་སེར་ཚུ་གིས་ཚེས་བཅུ་འདི་དེ་སྦེ་མཇལ་ཏེ་ཧ་ལམ་ཅིག་སོང་ཡོདཔ་ལས་སང་ཕོད་ལས་འབདན་ཚེས་བཅུ་འདི་རྫོང་གི་ནང་ན་སྦེ་མཇལ་ཚུགས་ནི་ཨིན་མས། ད་ང་བཅས་ར་གི་རྫོང་གསརཔ་འདི་གྲུབ་ཅི་ཟེར་ཞུ་ནི། ཨིན་རུང་ང་བཅས་ར་གི་ཏེ་རང་ལུགས་ཀྱི་ཏེ་རབ་གནས་འདི་མ་གནངམ་ལས་བརྟེན་ཏེ་གིས་སྦེ་ཏེ་དུས་ཅི་འདི་ང་བཅས་རྫོང་གསརཔ་ནང་ལུ་འགོ་འདྲེན་འཐབ་མ་ཚུགས། ཏེ་ལོ་ངོ་མཇུག་སྦེ་ང་བཅས་ད་རྫོང་གི་ཕྱི་ཁ་ལུ་ཏེ་དུས་ཅི་རྐྱངམ་ཅིག་ཨིན་ཟེར་ཞུ་ནི། ད་སང་ཕོད་ལས་འབད་བ་ཅིན་བྱིན་རླབས་ཆེ་ཏོག་ཏོ་སྦེ་ང་བཅས་ཀྱི་ཏེ་རྫོང་གསརཔ་གི་ཏེ་རྡོ་གཅལ་ནང་ལུ་ཏེ་འགོ་འདྲེན་འཐབ་ཚུགས་ཟེར་ཞུ་ནི་ལགས། གནས་ཚུལ་འདི་ལུ་ལོ་ཨ་རྟག་ར་ཚེས་བཅུ་མཇལ་བར་འོང་མི་ཚུ་གིས་དགའ་ཚོར་བསྐྱེད་དེ་ཡོདཔ་ཨིན། ནད་ཡམས་འདི་ལུ་བརྟེན་ཧེ་མའི་ལོ་གཉིས་ཚེས་བཅུ་འདི་མི་མང་ལུ་མཇལ་ཁ་མེདཔ་ཨིན་རུང་དེ་མེན་པའི་སྐབས་ལུ་མི་ཚུ་གིས་ལོ་ལྟར་ཚེས་བཅུ་མཇལ་བར་མི་མང་ཐང་ནང་འོང་ནུག། ད་ང་བཅས་ཀྱིས་འབད་བ་ཅིན་མ་པ་འདི་རྫོང་ནང་ཁོ་ན་མཇལ་ནི་ཡོདཔ་ད་འདི་གནམ་མེད་ས་མེད་སངས་ལང་མས་ལགས། ད་གཞན་མཇལ་མི་ཚུགས་ནི་མས་ཟེར་མནོ་ཡི། རྫོང་འདི་མེ་མཆོད་བཞེས་འབད་ཞིནམ་ལས། ཏེ་ད་དེ་ཨིན་རུང་ད་ང་བཅས་ར་གི་ཁ་དང་མིག་བར་ན་ར་ཏེ་རྫོང་འདི་གྲུབ་འབད་འབད་ཞིནམ་ལས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་བཅས་ལུ་གནམ་མེད་ས་མེད་དཀའ་ངལ་འདུག་ལགས། ག་ཅི་ལས་ཉིམ་འདི་གིས་ར་དཀའ་ངལ་འདུག་ལགས་ཟེར་ཞུ་ནི་ལགས། ཉིམ་ཤར་ཡི་ང་ལས་ཏེ་ང་བཅས་མི་རྒན་ཤོས་ཚུ་འདི་འབད་ར་མི་ཚུགས་པས་ལགས། ཏེ་རྫོང་ནང་འབད་བ་ཅིན་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། ད་རྫོང་ནང་འབད་བ་ཅིན་ང་བཅས་ར་གྱིབ་མ་ནང་འཛུལ་འབད་འབད་འབད་ཏེ་ཧ་ཏེ་རྫོང་ནང་འབད་བ་ཅིན་རྟེན་རེ་མཇལ་ཏེ་ང་ལས་ཏེ་གནམ་མེད་ས་མེད་ཏེ་སྟབས་བདེ་ཟེར་ཞུ་ནི་ལགས། ཐང་ནང་སྦེ་སྟོན་འབདཝ་ད་ལུ་ཏེ་ཨ་རྒས་དང་ཨང་རྒས་འདི་ཚུ་ལུ་ཏེ་གནམ་མེད་ས་མེད་དཀའ་ངལ་ཅིག་བྱུངམ་ཨིན་པས་ཟེར། སང་ཕོད་ཀྱི་ལོ་ནང་ལས་ང་བཅས་ར་ད་རྫོང་ནང་སྟོན་ནི་གི་གོ་སྐབས་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་གནམ་མེད་ས་མེད་ཀྱི་ཡིད་ཆེས་ནི་ར་སྦོམ་སྐྱེས་པ་ཁར་མ་ཚད་ཨ་རྒས་དང་ཨང་རྒས་འདི་ཚུ་ལུ་ཕན་པ་ཏེ་གནམ་མེད་ས་མེད་སྦོམ་སྦེ་ཐོགས་ནི་མས་ཟེར་ད་ཨ་ནི་ཞུ་ནི་ཨིན་ལགས། ཚེས་བཅུ་མཇལ་བར་འོང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ལས་མི་ཚུ་གིས་སླབ་མི་ནང་རྫོང་གསརཔ་གི་རྡོ་གཅལ་ནང་ལུ་མི་ཚུ་ག་དེ་སྦེ་ཤོངམ་ག་ཟེར་བའི་ཚ་གྱང་ཡོདཔ་སྦེ་བཤད་ཅི། ཏེ་ཚེས་གཅིག་ལས་བརྒལ་མེད། ཏེ་དེ་ལས་མི་འདི་ད་མི་རློབས་འདི་ལོག་ཅི་ལོག་ཅི་མར་ད་ང་བཅས་སྐབས་ལུ་ར་གནམ་མེད་ས་མེད་རྒྱ་ཁྱབ་ཡར་སོ་ཡི་ལགས། མི་རློབས་འདི་གནམ་མེད་ས་མེད། ད་རྫོང་ནང་འབད་ག་ལས་འདི་ང་ད་ཡོདཔ་ཅིག་ཧ་ལམ་ཕྱེད་ཀ་དེ་ཅིག་མི་ཤོང་ནི་བཟུམ་ཅིག་འདུག་མས་ཟེར་ཞུ་དོ་ལགས། རྫོང་གི་ས་གོ་ཏོག་ཙམ་ཅིག་འབདཝ་ད་ལུ་མི་རློབས་ད་རེས་བཟུམ་ཅིག་འོང་པ་ཅིན་ཏེ་ད་མར་ཨ་ལོ་ཆུང་ཀུ་དང་རྒན་རྒས་འདི་ཚུ་ལུ་ཏེ་ཨ་ཙི་རེ་དུམ་གྲ་རེ་ཡར་ལུ་ཏེ་གདུགས་རེ་བརྡབ་ཡར་ལུ་འབོབ་རེ་སྒྲིག་འབདཝ་ད་ལུ་ཏེ་དཀའ་ངལ་བྱུང་ནི་མས་ཟེར་ང་ར་ཚར་གཅིག་བཤད་ནི་འདུག། དེ་ལུ་རྫོང་ཁག་གིས་སླབ་མི་ནང་རྫོང་གི་མདོ་ཆེན་ནང་ལུ་མི་མང་གི་དོན་ལུ་ས་གོ་ཡང་འཕྲོ་འཕྲོ་སྦེ་ཡོད་ཟེར་ཨིནམ་ད་དགོཔ་ར་ཐོན་པ་ཅིན་ཡིག་ཚང་ཁག་གི་བཞུགས་རེས་ཚུ་ཡང་ཚེས་བཅུ་མཇལ་མི་ཚུ་གིས་ལག་ལེན་འཐབ་ཚུགས་ཟེར་བཤད་ཅི། ཕྱི་ཁ་ལུ་ཐང་ནང་ལུ་སྦེ་འགོ་འདྲེན་འཐབ་ད་ལུ་ང་བཅས་ཀྱིས་དེ་སྦེ་ཕོ་ཚོད་བལྟཝ་ད་ལུ་ད་མི་སེར་འདི་ཚུ་ལྟདམོ་བལྟ་བ་འདི་ཧ་ལམ་སྟོང་ཕྲག་གསུམ་དང་བཞི་དེམ་ཅིག་གི་ནང་འཁོད་ནང་ལུ་འོང་མས་ཟེར་ཞུ་ནི། ཏེ་ཨ་ནེམ་ཅིག་འདི་སྟོང་ཕྲག་གསུམ་དང་བཞི་དེམ་ཅིག་འདི་ང་བཅས་ཀྱི་རྫོང་གསརཔ་གི་ཏེ་མདོ་ཆ་ནང་ལུ་ཡང་ཏེ་འཇམ་ཏོང་ཏོ་སྦེ་ར་ཤོང་ཟེར་ཞུ་ནི། ཚེས་བཅུ་ཚུ་ཡང་གུ་རུ་རིན་པོ་ཆེ་ལུ་གུས་འདུད་ཕུལ་བའི་དུས་སྟོན་ཅིག་འབདཝ་ལས་དེ་བཟུམ་མའི་རྩ་ཆེ་བའི་དུས་སྟོན་ཚུ་རྫོང་གཞིས་དང་ལྷ་ཁང་དགོན་སྡེ་ཚུ་ནང་ལུ་གནང་ནི་གི་འོས་འབབ་དང་ལྡནམ་སྦེ་མཐོངམ་ཨིན་མས། ཏེ་དེ་འབདཝ་ལས་སང་ཕོད་ལས་བྱིན་རླབས་ཆེ་བའི་དབང་འདུས་ཚེས་བཅུ་དེ་ཡང་ཨ་ནི་མདོ་ཆེན་ནང་ལས་མཇལ་ཁ་གནང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་གནས་ཚུལ་དེ་ཕུརཔ་རྒྱལམོ་གིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འདི་ཤུལ་མ་གི་བདུན་ཕྲག་ནང་ཕུལཝ་དང་འབྲེལ་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་དཔལ་ལྡན་འབྲུག་པའི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་ཁྲི་རབས་70པའི་ཞབས་ལས་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་8པའི་ཚེས་14ལུ་དགོན་པའི་ཚོགས་འཁོར་གནང་སྟེ་ཚེས་15སྤྱི་ཟླ་10པའི་སྤྱི་ཚེས་9ལས་འགོ་བཙུགས་ཟླ་ངོ་གཅིག་གི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་གོང་མ་ཀུན་མཁྱེན་པདྨ་དཀར་པོའི་བཀའ་འབུམ་ཡོངས་རྫོགས་ཀྱི་ལྗགས་ལུང་གནང་ནི་ཨིནམ་ལས་རང་སོའི་འདོད་མོས་དང་བསྟུན་ཞུ་འདོད་ཡོད་མི་ཚུ་གིས་འཛོམས་གནང་ཟེར་ཞུ་བ་འབདཝ་ཨིན་མས། ཨ་ཅོ། ད་རིས་ནངས་པ་འདི་འཐེན་ཆས་བལྟ་ནི་འགོ་བཙུགས་ད་ནུག་ཏེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བ་ཅིན་དགོ་པས་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་འཆར་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་ཚབ་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་www.bbs.bt གི་ནང་ལས་ཕབ་ལེན་འབད་ཚུགས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་21དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ། ཁ་གསལ་གྱི་དོན་ལུ་*2232277* དང་32260*གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་མོ་ཊོརསི་གིས་ཐིམ་ཕུག་ཚེས་བཅུ་དང་འབྲེལ་ཨི་སུ་ཛུ་ཧའི་ལེན་ཌར་2WD འདི་སྤྱི་ཟླ་12པའི་སྤྱི་ཚེས་30ཚུན་དམིགས་བསལ་གྱི་གོང་ཚད་མར་ཕབ་ཀྱི་ཐོག་ལས་བྱིན་ནི་ཟེར་ཨིན་མས། སྣུམ་འཁོར་འདི་ནང་མཐུན་རྐྱེན་མ་འདྲཝ་ལེ་ཤ་ཅིག་ར་ཡོད་པའི་ཁར་དངུལ་ཀྲམ་50,000ཡང་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་ལས་ཨེསི་ཀེཔ་ཧའི་རའིཌ་འདི་གོང་ཚད་དངུལ་ཀྲམ་10000 མར་ཕབ་སྦེ་བྱིན་ནི་དང་ཐིམ་ཕུག་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་སྟོང་པ་སྦེ་བྱིན་ནི་ཟེར་ཨིན་མས། ད་ལྟོ་སྣུམ་འཁོར་འདི་ཚེས་གཅིག་ལས་མེདཔ་ལས་ཕབ་ཆ་འདི་སྣུམ་འཁོར་མ་རྫོགས་ཚུན་བཞག་ནི་ཟེར་ཨིན་མས། ཁ་གསལ་དོན་ལུ་17980569་དང་17884057་གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ཀླད་ཀོར་23226000་དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ། Kuzuzangpo, I'm Chunuzuk Selden with the English news. In the headlines. Scam messages on social media apps becoming rampant. Kinga Wangdi wins Mr. Bhutan 2022 title. And International Civil Aviation Organization pledges to reduce carbon emissions from air travel. Scam messages are becoming rampant through various social media platforms. Of late, people have been receiving different kinds of messages and links through social media apps like WhatsApp, WeChat, Telegram, and Instagram. According to the police, such messages are mostly about Bitcoin investment schemes and lucky draws, among others. In light of the increasing circulation of such fraudulent messages, the police have issued a notification alerting social media users to not fall prey to such scams. There is also a team called BT CERT, which stands for Bhutan Computer Incidents Response Team, under the Ministry of Information and Communications, that looks after such cases. To understand the role of BT CERT and what it is doing to address the growing concerns, we have Dechen Choden from BT CERT in the studio with us. Thank you so much for joining, Dechen. Thank you for the opportunity. Of course. Let me begin by asking, what is BT CERT, first of all, and who makes up BT CERT? So, BT CERT, it's Bhutan Computer Incident Response Team. It was formed in 2016, and it serves as a trusted and central coordination point of contact for all cybersecurity matters. So basically, we are mandated for enhancing cybersecurity in the country. Yes. So we are right now a team of five. Oh, five, just five. Yeah, okay. Five of us, and like, trying to enhance cybersecurity in the country through various programs, like capacity building programs for ICT professionals to secure their network and ICT infrastructure, and also providing awareness to the public on how to be safe online. Yes. And what do you have to say now regarding the multiple scam messages that are circulating around? So, since 2016, we have been receiving such reports on people being target of such scams. So recently, if I talk about the recent scams report that we have been receiving, so one was Visa lottery from the USA, and it is like, it was rampant like few weeks ago, and it's still going around. And we found out that it's not true, and it's not from the authentic source, like it's not from the government website. It's a phishing link. And also recently, we were also reported of WeChat account hacks or account takeover. So there, what is happening is, from your contact, you receive a message, help, so asking for your code. So that code is actually your authentication code, and you are not supposed to share with anyone. So what we advise is not to share your secret code that you receive in your SMS. The one-time PIN code. Yeah, and the password. PIN code, password, yeah. Okay. So that was another one. So we have issued a notice in our Facebook page on how to be aware of such scams. Yes. So, regarding these scams, in addition to the notifications that you have put up on social media pages, what else are you doing? What else is the team doing? So, as I mentioned, we just last year we had a major awareness program. It was called Cybersecurity Week. So we had many awareness programs initiated, not just for the general public. We had workshops for the ICT professionals. We had workshop for the general public. Then we also had a workshop for kids, for school students. Oh, nice. And we also went to banks and had a public visit our station, and we helped them how to secure their accounts and such. And also, in the rural, in the districts, the Department of IT and Telecom, which the team is part of. So we have had digital literacy programs. There is a cybersecurity component and explains everything about scams and also how to secure the account, how to have unique passwords, and how to have second layer of protection through two-factor authentication. All those are covered in that, is a part of the digital literacy program. Yes, and this digital literacy program, is it equipped enough to educate the people who are not educated? Yeah, yes. I see. So it's like a seminar or workshop? It's like a workshop and anybody can come. Yes. And we were told also rural population were also targeted. So there were some, yeah, with people who came from those areas as well. Yes. And BT CERT was established in 2016, which makes it 6 years now. Mo la, what kind of complaints have you received so far that you've worked on? So, similar to these cases, scam cases, so we have been receiving similar cases. There was similar OTP scams in WhatsApp, also some email related scams and phishing messages were also reported. And then it keeps evolving, the types of scams, like the scammers use the situation, like in the COVID times, there was COVID-related scams, like people were scammed of money, like they were selling masks online, and then they tried to buy and send the money, and they didn't get the mask and all those type of things. And also some relief schemes was also doing the rounds, but it was, like, from outside, obviously, but it was spreading here in Bhutan as well. Oh, I see. So all these different kinds of complaints, how effective has BT CERT been in solving these problems then? So we can't say how effective because it's hard to check, but through our awareness programs, we have had, like, we can see that from the Cybersecurity Week program itself, our subscribers increased by two folds, and then so that means that we can reach more people, and then Sorry, so this subscriber is social media subscriber? Yeah, you're talking in our Facebook, we have a Facebook page. Oh, okay, I see. So through that, because we utilized social, like, famous social media, I mean, what do you call that? Celebrities or personal celebrities? Yeah, I see. So that, use that, and through that, we pass the message of existence of BT CERT and how we create awareness in our social media page. So we use reports from people. We ask, we want to, we rely on people's reports to, like, we find out and then we try to, like, show them what it is and how it happens, the hacks and everything, and how to be safe from such scams. Okay. And my final question then, how are you living up to the mandate of enhancing cybersecurity in the country? So, like I mentioned before, we always try to incorporate various programs related to cybersecurity awareness. Then, technically, we try to update our tools and technology to secure our systems, and also try to develop relevant guidelines for both general public, ICT professionals, how to secure their systems and networks, and other things also. We are also looking at securing our critical information infrastructure, like the power sector, the telecom sector and such. So that's in progress, and many other programs. So it's quite hopeful. There's a lot in line. Yes. Last, thank you so much, Dechen, for joining us la. It will be a matter of few months before Sarpang starts seeing fewer rabies cases and reduced stray dog population. Currently, the final phase of sterilization program is ongoing for the pet dogs and free-roaming dogs in the district. Officials will sterilize about 150 free-roaming dogs in more than a week. The program is carried out by two groups. One group is in Gelephu, spread across the Mao River, while the other one is in Sarpang. The team in Sarpang will sterilize some 70 dogs. There were some pet dogs which were presented for sterilization, two to three dogs, and other rest were stray. So in total, we have so far sterilized and vaccinated around 31 dogs. Some of the residents said although the pet dogs were sterilized previously, they didn't have an ear notch. Some pet owners didn't turn up for the program during the first two phases. In addition, the team missed some free-roaming dogs as well, since it was challenging for the Desuups to catch them. I feel it is important to vaccinate the pet dogs. While playing with the dogs, sometimes we get minor cuts, which is risky. In the first and second phase, some pet owners refused to sterilize and vaccinate their pet dogs. We are not able to catch the dogs. It is difficult as dogs run away when they see Desuups, but we are trying our best. As part of the nationwide accelerated dog population management and rabies control program, Sarpang district neutered and vaccinated more than 2,300 dogs this year. For Karma Wangdi in Sarpang, Tshering Zam, BBS News. It all started as a hobby, and now he has a butterfly species named after him. Not just that, he also has scores of scholarly contributions to butterfly-related studies in Bhutan and beyond. This is the story of Karma Wangdi, a butterfly researcher and a forester at Ugyen Wangchuck Institute for Conservation and Environment Research in Bumthang. He only studied up to class 8, but is credited to the rediscovery of Bhutan's national butterfly and being arguably the leading butterfly researcher in the country today. This is 48-year-old forester Karma Wangdi's office at Lamigimpa, a few kilometers above Bumthang town. It is a depository of hundreds of butterfly and moth specimens he has collected over the years. Besides butterflies, he has also started studying moths. This is where the men from Zhemgang study, photograph, and document the insects before publishing them in journals and papers. Karma also maintains a checklist of all the new discoveries he makes and all other butterfly species found in the country. His record shows that there are 772 butterfly species in the country currently. Karma is not a full-time lepidopterist. He is a research assistant at the institute. However, he is doing butterfly researches purely out of passion. ཧེ་མ་ང་ཕར་བཀྲིས་གཡང་རྩེ་བུམ་སྡེ་གླིང་ལུ་སྡོདཔ་ལགས། When I worked at the Bumdeling Wildlife Sanctuary in Trashiyangtse, we had a Dutch advisor who consistently told and inspired me to do more than what I was doing as a forester. Then he would let me take photographs of butterflies on his camera while on tours and teach me how to identify these species from photographs. Gradually, by 2001, with his help, I started doing a bit of what I am doing today. ཏེ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། In 2009, he rediscovered the endangered Bhutanitis ludloi, Bhutan's national butterfly, at Tobrang in Trashiyangtse after 75 years. Frank Ludlow and George Sheriff of British India first sighted the species in the 1930s in the same area. In 2018, he discovered a plume moth from his institute's campus, which was new to science. It is now named after him as Pterophorus karmawangdii. Besides, he also sighted and recorded 24 new to Bhutan butterfly and moth species. He authored about a dozen books, besides his numerous research papers. འགོ་དཔོན་འདི་ཚུ་གིས་འདི་གནམ་མེད་ལ་རྒྱབ་སྐྱོར་འདི་གནམ་མེད། My bosses are very supportive. I got the opportunity to visit many countries because of my butterfly-related works with support from the government. Moreover, I got a fast-track promotion last year. Now I train the nature guides and they have become even better than me. Lots of youth are also showing interest in butterfly research now. ལོ་གཅིག་གཉིས་མ་ཐོབ་ཅི་ཟེར་ཞུ་ནི་ལགས། Butterflies are an important climate change indicator, besides being a promoter of tourism. ཕྱི་ནང་འདི་ཁག་ཆེ་དགོ་མི་འདི་གཙོ་བོ་ར་གཅིག་འདི་པོ་ལི་ནེ་ཤཱན་གྱི། Butterflies are critical for pollination. Moreover, they add to the aesthetic view of the environment. They also indicate the richness of biodiversity. There are many foreigners wishing to come to Bhutan to see our butterflies. རང་བཞིན་གནས་སྟངས་འདི་གནམ་མེད་ས་མེད་ཕྱུགཔོ་ཡོད་པའི་གི་རྟགས་ཅིག་ཨིན་པས་ལགས། Currently, Karma and his manager are preparing a proposal for financial support from the National Geographic Society to conserve Bhutan's national butterfly and further studies concerning these species. And Karma, who started as a novice to making the field his own, is contributing greatly to promoting lepidoptery-related studies in the country. Kipchu, BBS News, Bumthang. One of the most popular festivals, Ha Mela, comes to life after a gap of more than 2 years. This year marks the Diamond Jubilee Raising Day, or the 60th anniversary since the establishment of IMTRAT in Ha. More than 15,000 spectators from various places came for the festival. Our fourth skydiver with the Indian flag. Give him a huge round of applause for such a spectacular show. From breathtaking skydiving to dogs performing amazing shows, this year's Ha Mela had all that captured people's attention. I live in Paro, but I came to witness Ha Tshechu. And since the Mela is after the Tshechu, my family and I decided to attend it as well, since it's being held after a long time. So I was very excited and it was so much fun. Before, I used to attend Ha Mela every year, but for the last 3 years, we could not witness the event due to COVID-19, so I was quite sad. Finally, we got the chance to attend today, and it is overwhelming to see all these people together. Ha Mela is celebrated annually for 3 days since the IMTRAT was first started in Ha in 1962. However, due to COVID restrictions, the event was halted for the last 2 years. Today, IMTRAT is celebrating its 60 years of raising in Bhutan, and that is the significance of today. We have completed the six decades, and it is a reflection on the friendship between Bhutan and India, as also the deep bonds of friendship shared between the RBA and the Indian Army. Apart from performing stunts, there is also a display of various food, games, and souvenir stalls, among others. Ha Mela will end tomorrow. For Gyalzong Choden in Ha, Kinley Dem, BBS News. Sonam Tobgay, a 40-year-old fitness trainer, has won the Mr. Bhutan 2022 title. Having competed since 2014 in bodybuilding championships, it is Sonam's first time winning the title. The competition this time saw 37 participants in three different categories. It is Sonam Tobgay's sixth time competing for the title. In 2019, Sonam took home bronze medal from the bodybuilding championship, but he always attempted for the gold. And this year, his hard work and determination paid off. Mr. Bhutan receives a cash prize of 100,000. He also bagged a bronze medal during the 2016 Asian Bodybuilding Championship. I have been competing since 2014 professionally, and then it has been very tough. I think success doesn't come easily, not only in bodybuilding, any sports, football, beru, basketball, any sporting career, you have to be really focused, and then hard work should always be there. Coming to the point, winning this title is overwhelming, and then I'm very happy, glad, and then success is at the end yours when you really work hard. Likewise, in the keenly fought rounds, Namgay Wangchuk won the men's physique category, followed by Mahalal Rai. In women's model physique category, Yishil Ham took the first position. The second place was bagged by Thinley Choden. The championship, which is conducted by the Bhutan Bodybuilding Association, was last held in 2019. The championship provides opportunities to fitness athletes and promote health and fitness awareness among the general public. It is also to select the best athletes who will represent the country at the international stages in the future. Samten Dolkar, BBS News. The world has agreed on a long-term deal to reduce carbon emissions from flying. The International Civil Aviation Organization, or ICAO, at a meeting in Montreal pledged to support net zero aviation goal by 2050. The deal was accepted by the 193 member countries of ICAO. Bhutan became a member of the ICAO in 1989. The Paris Agreement 2015 on tackling climate change missed two key sectors of aviation and shipping. The airline industry reportedly contributes around 2.5% of global carbon emissions, but scientists believe it has a much higher impact on climate change than this figure suggests. This is because of the multiple impacts of flying, including the altitudes planes fly at and the effects of contrails, the water vapor trails produced by the engines. With 193 member countries, ICAO is the UN body tasked with regulating the carbon footprint of air travel. However, environmentalists are concerned that the deal is not binding, meaning the ICAO has no power to enforce the decision. At the meeting, countries agreed that the best way of dealing with future emissions is through a system of carbon offsets. Offsetting is a process where companies or individuals buy carbon credits from schemes such as forestry plantations to cancel emissions from activities like flying. ICAO has now agreed that airlines will use the carbon offsetting and reduction scheme for international aviation. However, environmentalists say that the scheme will only cover 22% of future emissions in 2030. International media reported that despite the serious deficiencies, some say the decision did provide some form of hope that airlines will now push ahead with more sustainable jet fuels. Phub Gyem, BBS News. A reminder of the headlines now. Scam messages on social media apps becoming rampant. Sonam Tobgay wins Mr. Bhutan 2022 title. And International Civil Aviation Organization pledges to reduce carbon emissions from air travel. And time now for the weather forecast from the National Center for Hydrology and Meteorology. The next 3 days will be partly to mostly cloudy with light rain over the country. However, southern and southeastern parts of the country can expect light to isolated moderate rain during the same period. Thunderstorms over southern and gusty winds across the country are likely during the same period. That is all for today. Visit us at www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and bye-bye. The National Pension and Provident Fund announces vacancies for the post of two legal officers to be placed in the Legal Services Unit in the head office in Thimphu. Please note that the interested candidates should meet the eligibility requirements for registration as JAPMI in line with the JAPMI Act of 2003. Interested Bhutanese candidates fulfilling the set criteria is required to fill in the NPPF online job application form available in their website within the 12th of October 2022 before 12 noon. For details, please log on to www.nppf.org.bt. The headquarters Royal Bhutan Army in Nundefo announces the availability of four females in SSC W31, five males in NDA 149, and two males in TES 48 for pre-commission training in India. For SSC W31, the candidates must be technical graduate and must not exceed 26 years of age as of 1st of April 2023. For NDA 149 and TES 48, candidates must be class 12 science pass and also not exceed 20 years of age as on 2nd of January 2023. The selection will be based on assessment, which will consist of written exams, physical test, viva, and performance in class 10, 12, and bachelor's degree. Details will be made to candidates along with the application or registration forms. Candidates will also have to undergo preliminary medical test. Applications or registration forms with detailed instructions may be collected from Officers Institute in Nundefo from 17th till 21st of October 2022 from 9 a.m. to 2 p.m. Mandatory documents that are required to be produced are given in the application or registration form. All candidates are requested to follow COVID-19 protocols in place. For further details, please call 17605400 before 9 p.m. With an offering of the Gyenpey Tshogkor on the 14th day of the 8th month of the lunar calendar, His Holiness the Je Khenpo will bestow the Kunkhyen Kabum Jaklung oral transmission from the 15th day of the 8th month of the lunar calendar for a period of 1 month at Kuensel Phodrang in Thimphu. The Zhung Dratshang and Dratshang Lhentshog invites all devotees to receive the sacred and comprehensive reading initiation of the Kunkhyen Kabum. The Bhutan Isuzu Motors is giving away special Thimphu Tshechu offer on the new Isuzu Highlander 2WD, which comes with exciting features. It comes with BS6 V-Cross engine with more horsepower, makes more exciting. It includes extra features like ABS system, airbag, central lock system, rear bumper with sensor attached, and wheel cover, which gives you more comfort. We are offering Thimphu Tshechu cash discount of ngultrum 50,000. This offer is valid till 30th November 2022. For details, please call 17884057 for Thimphu and 17980569 for Phuentsholing or email at bhutanisuzu@gmail.com. The SCAP Hayride, the Bhutan Isuzu Motors, is giving away cash discount of ngultrum 10,000 and free Thimphu delivery. Currently, they have limited quantity available in stock. Offer is valid till this stock lasts. For details, please call 17884057 for Thimphu and 17980569 for Phuentsholing or email at bhutanisuzu@gmail.com. The Bhutan Broadcasting Service would like to inform that the viva interview for the post of radio anchor will be held on Wednesday, 12th of October 2022. The shortlisted applicants are requested to report to BBS by 9 a.m. with original documents. For further inquiries, please log on to our website, www.bbs.bt. The Tsongdrel Future brings to you a wide range of homeware, kitchenware, bathroomware, cleaning and household products at super discounted price. Pay less and buy more at unbeatable prices with Tsongdrel Future. Visit its showroom at Changsamtho, Thimphu or call 77115539 or 77171516 or visit the link FB/Instagram page to know more. Tsongdrel Future also offers most competitive wholesale prices better than Jaigaon or Siliguri for retailers and shopkeepers across Bhutan with efficient distribution and delivery services. The Tsongdrel Future by Maongpa, always ahead of time. The Bhutan Broadcasting Service would like to invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 17th of October 2022 before 10:30 a.m. and it will be opened on the same day at 11 a.m. For more details, please contact our procurement section at 02322600 or you may email at procurementbbs.bt@gmail.com. The Bhutan Broadcasting Service would like to invite sealed bids from the eligible firms for the supply of encoder/decoder sets. The tender documents must be submitted to the procurement section at the head office of BBS in Thimphu within the 17th of October 2022 before 10:30 a.m., and it will be opened on the same day at 11 a.m. For further information, please contact 02322600 during office hours, or you can email at procurementbbs.bt@gmail.com. Kuzuzangpo, welcome to Bhutan This Week, our weekly news magazine program with me, Sonam Pem. Our top stories this week. His Majesty the King grants Dasai Tika to representatives from Hindu community. ACC and NLCS ask Bumthang District Administration to evict lessees in Chamkhar town who violated lease agreement. And flash flood in Lhuentse kills five and damages crops and livestock and water sources of Jasabi residents. His Majesty the King has granted Dasai Tika to representatives from the Hindu community at the Lingkana Palace. The Prime Minister, Home Minister and senior officials from the government joined representatives from a cross-section of society to receive Tika and blessings from His Majesty the King on Wednesday. A three-day Durga Puja was held at the Lingkana Palace, and Tika blessed from Lingkana has been sent to all districts to be distributed to the people. Pandit Narayan Sigdel, who is leading the puja ceremony, said the Tika this year held even greater significance as the nation is emerging from the difficult years of the pandemic. सर्वप्रथम चाहिँ महाराजाको करकमलबाट लाउँदछौँ। महाराजा साक्षात् हाम्रो धर्मशास्त्रमा बताइएको छ, भगवान विष्णुको अवतार हुनुहुन्छ। विष्णु The king is Vishnu personified, and to receive Tika from the king is the greatest blessing of all. Tika is put by the head of the family to bless the members, just as His Majesty blesses and protects us all. Pandit Narayan added that everyone has witnessed these blessings in His Majesty's wise leadership and protection, which has safeguarded the people of Bhutan during the pandemic. The Dasai Tika is traditionally placed upon the forehead of family members by the head of the family, symbolizing the bond that brings the family together. Dasai is observed by Hindus as an important festival that helps renew and strengthen familial and community bonds. Hindus believe that the king is an embodiment of Vishnu, who reincarnated as Rama to destroy evil. Dasai is a celebration of Rama's victory over Ravana. BBS News. His Majesty the King has granted an audience to the participants of the fourth International Conference on Vajrayana Buddhism at Zhichenkhar. The conference, with participants and speakers from close to 40 countries, was organized by the Center for Bhutan and GNH Studies, CBS, and the Central Monastic Body. The conference was inaugurated by the Prime Minister that concluded on Tuesday. The Gross National Happiness Commission is officially dissolved. The move is part of the Royal Civil Service Commission's reorganization of civil service agencies. The former Central Coordinating Agency had been tasked with the overall planning of the country's policies and programs by incorporating the four pillars of GNH: good governance, sustainable socio-economic development, cultural preservation, and environmental conservation. The GNHC's dissolution came into effect from today. the Prime Minister at the inaugural event of Black Mountain Festival and Cycling Challenge in Trongsa yesterday said that the GNHC, which has six divisions, is better to be dissolved. འདི་སོ་སོ་ལུ་འགན་ཁུར་སྦོམ་སྦེ་བཀལ་ཏེ་འབད་བཅུག་དགོ་པས་ཟེར་འབད་ནི་འདི་གིས་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་མེདཔ་བཟོ་ཞིན་ན་ཁོང་གི་འགན་ཁུར་འདི་ང་བཅས་ཀྱིས་ཏེ་ལ་ལུ་ཅིག་ལྷན་རྒྱས་གཞུང་ཚོགས་ཀྱིས་འབད་མཛད། ལ་ལུ་ཅིག་མར་དངུལ་རྩིས་ལྷན་ཁག་གིས་འབད་མཛད། ལ་ལུ་ཅིག་གཙུག་སྡེ་རང་ས་སོ་སོ་གི་ཏེ་འཆར་གཞི་འགོ་དཔོན་ཚུ་གིས་འབད་མཛད་ནི་སྦེ། The Commission's Prospective Planning Division and Research and Evaluation Division are integrated with Office of the Cabinet Affairs under the Cabinet Secretariat. According to the officials from the Cabinet Secretariat, the office will carry out the role of developing long-term plans and policies of national interests. The other four divisions are now clubbed with the Ministry of Finance. The divisions are Development Cooperation Division, Local Development Division, Planning Monitoring Coordinating Division, and Government Performance Management Division. Henceforth, anything to do with research on GNH will be done by the Center for Bhutan and GNH Studies. For Pasang in Trongsa, this is Pema Lhaden, BBS News. With the improvement of the COVID situation globally and across the country, the Royal Institute for Governance and Strategic Studies office and its Coronation Hostel at Rinchending were handed back to the institute by the Phuentsholing General Hospital. Since the first case of COVID-19 in March 2020, the RIG's office and its 70-bedded hostels have actively served as a public hospital and isolation center for COVID-19 patients in Phuentsholing. His Majesty the King, just two days before his 42nd birthday, commanded the Southern COVID-19 Task Force that the RIG's Institute be converted into a public hospital for the residents of the town. This provided huge relief and a much safer environment for the health professionals and patients of the otherwise crowded Phuentsholing General Hospital. དེ་ག་ང་བཅས་ནི་ཨོ་མི་ཀྲོན་འདི་གནམ་མེད་ས་མེད་དར་ཁྱབ་འགྱོ། Under His Majesty the King's command, we handed over the RIG's office to Phuentsholing General Hospital when the Omicron variant was rapidly spreading in the country. The move was not only to help ease and minimize the increasing pressure on Phuentsholing Hospital, but also to help in breaking the chain of virus transmission. Now that is about 8 months, the hospital has handed over the infrastructure back to us. This is good news and a good sign that the COVID situation in the country is finally improving as compared to the past. ང་བཅས་སྨན་ཁང་གིས་སྦེ་ཏེ་རིགས་ཀྱི་གཙུག་སྡེ་འདི་ང་བཅས་ར་ལུ་ལོག་ཕུལ། Besides the regular services, the institute also served as public hospital for mother and child health care. It provided consultation services, ultrasound, antenatal checkups, pregnancy-related blood screening tests, and child immunization services, among others, for women and children throughout the worsening COVID situation in Phuentsholing. Likewise, the 70-bedded hostel at Rinchending was also converted into isolation center for COVID-19 patients in Phuentsholing and nearby districts. ད་ང་བཅས་ནཱ་གི་དཔེ་ཁང་འདི་རྐྱངམ་ཅིག་མེན་ལགས། ཏེ་ཡར་ནད་ཡམས། From March 2020, even the RIG's hostel at Kharbandi was given to the Health Ministry to be used as the isolation center for Phuentsholing, Samtse, and other nearby districts. The isolation center came in very handy as all individuals who tested positive for COVID were all managed and treated up there. 2020 གི་དབྱིན་ཟླ་གསུམ་པ་ལས་ཏེ་ཞབས་ཀྱི་བཀའ་དང་འཁྲིལ་ཏེ་གིས་སྦེ་ད་སྨན་ཁང་ལུ་ད་གནང་ཡི་ལགས། Moreover, the RIG's office has also served as the COVID-19 control center for Phuentsholing, and the Southern COVID-19 Task Force has been operating from the institute as per the command of His Majesty the King. Since taking over the two RIG's facilities, the Phuentsholing General Hospital has treated close to 1,000 cases of COVID-19 to date. Likewise, the public hospital at the main RIG's office has provided mother and child healthcare services to over 14,000 people. For Pasang Dorji in Phuentsholing, Pupkey, BBS News. The Anti-Corruption Commission and the National Land Commission Secretariat have asked Bumthang District Administration to immediately evict lessees in Chamkhar town who have violated the Land Act 2007. A series of inspections since 2017 have found out that over 66% of the lessees have subleased their structures, among which six individuals had also sold their structures. Bumthang District Administration recently conducted a meeting with the leaseholders to inform about the latest developments. There are 130 leaseholders in the town, of which 86 have subleased their shops and hotels, which is in violation of the lease agreement signed in 2013 and the Land Act. Earlier this year, Bumthang District Administration issued an 18-month notice to the leaseholders to make necessary arrangements to vacate the structures by September next year. However, few complainants have reported to ACC a few months ago requesting an investigation. They claimed that some individuals were given three to four plots, while others were given only one. They also reported on the subleasing practice that has been going on for a long time and also on some shopkeepers having got evicted from the structures by leaseholders after the notification from the district administration. Bumthang's land record officer told the meeting that allegations on the disparity of number of plots awarded was found untrue. He said plots were registered on the names of different family members, though some families owned more than one plot. Following the investigation, the ACC directed NLCS to take immediate action on the defaulters. Meanwhile, the current town area is identified for constructing a municipal office, a children's park, a police station, among others, at the Dzongkhag Tshogdu last year. ང་བཅས་ཀྱི་ལྕང་སྐོར་གྱི་ཁྲོམ་འདི་ལྕང་སྐོར་ཆུ་གིས་སྦེ། Almost half of Chamkhar town falls under the flood hazard zone due to the Chamkhar River, while another portion of it is nearby the Jakar stream, where constructions shouldn't be allowed as per regulations. So, a big chunk of the town's area is unsuitable for settlement. ང་བཅས་ལྕང་སྐོར་ཁྲོམ་འདི་མང་ཤོས་དེ་ཨ་ནི་མ་བཏུབ་ལ་ཚུད་ནུག་པ། The district administration once again asked the people to prepare to vacate the town, with the lease term expiring in the next 11 months. However, around 100 leaseholders wrote to the administration for lease term extension in March. ད་ལིསི་དེ་ཡར་སེང་མེད་པས་ནི་ཨིན་པས་ཟེར་མི་དེ་བཀའ་ཤོག་དེ་གནང་ནི་དེ། The non-renewal notice the district administration issued is too late. We only get 1.5 years to build new houses and relocate our shops. Moreover, we also don't know how ready the three local area plans are. ག་ར་གི་གཟིགས་ས་དང་ག་ར་གི་མཐོང་ས་མེད་ལགས། ཏེ་ཨ་ནི་ལེབ་གསུམ་འདི་ནང་ལུ་ཏེ་ག་དེ་སྦེ་ཅིག་སྟབས་བདེ་ཏོག་ཏོ་ཡོད་ག་ཟེར་ལགས། I'm really worried now, as all of my savings have been spent for my children's education. Moreover, I had to rebuild my house twice due to the fire incidents. The ones who were affected by the last fire in 2017 have not even recovered our construction expenses. We always hoped that we would get another term extension. By then, we would be also ready financially. We agree that it's time that the three LAPs have to start taking shape now. However, with the new town spread across the valley, we worry that the relocated shopkeepers from Chamkhar won't have enough customers after they become scattered over the three townships. The Land Lease Committee didn't explain us the provisions of the Land Act and the terms and conditions of the lease agreement, such as restrictions on the subleasing when the agreement was executed. Back then, most people had signed the agreement fearing they won't be given plots if they didn't do so. The district land record officer said all the terms and conditions were laid out clearly in the agreement. On the other hand, over 500 people owning private land in the three local area plans of Dekiling, Chamkhar and Jalikhar wrote to the administration on the need to firmly implement the non-renewable notice served earlier this year. The district administration has plans to lay base course in the Chamkhar LAP within this year, which will be followed by Jalikhar LAP next year. Almost all the structures in Chamkhar town are built on leased state land. Following several fire disasters in the town, the District Land Lease Committee leased out plots for 10 years to the town's residents. For Kipchu in Bumthang, Pupkhem, BBS News. The present town of Gasa is just in name. With a handful of temporary houses constructed on state land, the town is a far cry from what a town is. In order to have a proper town, the district started the developmental work in 2020 as approved by the Ministry of Works and Human Settlement. However, extreme climatic conditions and manpower shortages delayed the work progress by several months. As it is, the district expects to get the groundwork complete only by the end of this year. This is Kolekha. Spanning over 74 acres of land, the new Gasa town will just be 500 meters from the dzong. Most of the major works like internal roadways, storm drainage and retaining walls have been completed. But the road will be blacktopped only after completing the house constructions in the area to avoid road damage. Likewise, power supply works are also underway. Supposed to be complete by April this year, the progress of the town development work was hampered by the severe climatic conditions and shortage of skilled manpower and construction materials. The project started in 2020 is now extended by six more months. Gasa receives incessant rainfall during the monsoon and very heavy snowfall during the winter. So we have a very narrow window for work, and that's about only 6 months la of a period where you can work properly la. हाम्रो काम अहिले 85% सक्यो। We have completed 85% of work. However, we will be taking some time to complete the sewerage network since our construction materials have to come from Kolkata. It is taking time to transport here. Likewise, rainfalls are extremely hampering our work progress. It is difficult to retain the workers due to the weather condition here. बस्दैन पानीले गर्दा। The Dzongkhag administration met with the shopkeepers of the old Gasa town recently. The shopkeepers were updated about the construction progress and the regulation in the new township. There are about 30 land kidu recipients who can shift to the new town. The first phase of works is nearly complete. So if the remaining works progress as planned, the landowners can begin their construction process by the end of this year la. The residents, meanwhile, are worried by the delayed developmental work. According to them, the temporary town with makeshift houses has no hygiene or safety. The officiating Thromde Ngotsab says the shopkeepers would be able to get ready for their house construction only after getting approval from the Dzongkhag administration. The issue was also discussed in the recent Dzongkhag Tshogdu. Firstly, it is quite challenging in maintaining health and hygiene as our houses are all makeshift structures and situated in cluster. Secondly, there is a high risk of fire hazard as all the houses are made up of woods. The new town has 59 plots along with five parking areas and a children's park. Overlooking the majestic Gasa Tashi Thongmen Dzong and surrounded by snow-capped mountains in the winter, the town will be a feast for the eyes. For Changa Dorji in Gasa, Pema Saldun Tshering, BBS News. A flash flood in Jasabi of Lhuentse has killed five elderly people. The flash flood triggered by heavy rain also injured a couple and damaged properties, crops and livestock. The small village in Kurte Gewog was hit by the flood in the early hour of 30th September. This is the trail of disaster left by the flash flood. The handful of residents is now living in fear that they might be the next victim. Today, there are only about 30 people living here. The flood that killed five and injured two also swept away two traditional houses and partially damaged four other houses in Jasabi. According to some residents, this is the second such incident that has hit the village. The first one happened some three decades ago, but there was no casualty like yesterday. I went to get cattle and I was not at home during the time of the flood, but my wife and child were at home. They could not run away since the debris has blocked the main door. The flash flood damaged my altar room. I could not run anywhere since the flood hit my home from different directions. I felt the vibration as if an earthquake hit my home. I stayed at home only, but when I got up in the morning, my neighbors were washed away by the flood. There are only a handful of people in the village, and I was worried that all died in the mishap. Our ancestral land has to be handed over to our future generations, and we are hopeful that one of my children has to take care of my ancestral land. When such incidents happen often, our child would be reluctant to stay back in the village. We can't stay here in our village now. Meanwhile, the flash flood also damaged about 7 acres of paddy fields, other crops and vegetables, and stocked grains that belonged to seven families. It also damaged the drinking water source, irrigation water pump and irrigation channel of the entire village. The flash flood also swept away 11 cattle of four families. The Gewog agriculture official will assess the crop damages from tomorrow. The Dzongkhag disaster team will soon provide relief kits to the affected household. Teary-eyed and worried, the residents say they are willing to relocate to some safer places if given a chance. For Sonam Tshering and Lindsay Gilidem, BBS News. The country has lost a legendary singer and musician. Abdo Pey passed away recently at his residence in Thimphu. He was 89. Considered as the master and treasurer of traditional songs, Abdo Pey from Talo in Punakha was a recipient of Druk Thuksey from His Majesty the Fourth Druk Gyalpo. He was a monk, a painter, a historian, a singer, and an instrumentalist. Started his life as a monk in Punakha, late Abdo Pey later changed the robe to dedicate his life to what he loves the most, music. However, he did not discard his belief. He was a devout Buddhist until he breathed his last. He is credited with promoting the country's indigenous songs and music. His passion and dedication was recognized in 1999. During the Silver Jubilee celebrations of His Majesty the Fourth Druk Gyalpo's reign, he was awarded the Druk Thuksey for preserving and promoting the traditional songs and music in the country. Jigme Drukpa, a renowned singer and a musician himself, is among the many students of Abdo Pey. According to him, the death of such an icon is a great loss to the nation. Spanning over five decades, Abdo Pey's name was a household name in a sense that his music and his songs, especially through the performance of Zhungdra music, which is actually being practiced only in the Kingdom of Bhutan. He had been the household name representing and practicing the core values of Bhutanese songs and traditions. The late music icon was the voice that entertained thousands of Bhutanese in the olden days through BBS radio. And it was through the radio that Jigme Drukpa heard him the first time when he was about 7 to 8 years. Wanted to learn the dramgyun from Abdo Pey, Jigme Drukpa left his school and traveled to Thimphu from Wamrong in search of him. Over 5 weeks, I found him in Thimphu, and since then till now, it's been about 38 years since I did follow him, and I used my time learning all his songs, most of his songs. So I think when I reflect on our lives together, and especially his life, I think he's made a tremendous, you know, contribution to Bhutanese cultural life and musical life in particular. As much as the loss is immense, there is but the consolation that he will continue to live through his works. For Sonam Gilidem, BBS News. The reconstruction of the iconic Wangdue Phodrang Dzong is close to completion. Built in the 17th century by Zhabdrung Ngawang Namgyal, the historic fortress withstood a couple of natural disasters before it was completely destroyed by a major fire accident in June 2012. Since then, offices and events of the Dzong were relocated to other places. One such event is the annual Tshechu. However, with the Dzong slowly rising to its former glory, this will be the last Tshechu away from the Dzong. The annual Tshechu away from the historic Dzong did not stop these devotees from coming to witness the sacred mask dances. This year, the Tshechu is at Bajo Higher Secondary School's football ground. While there were several tents for the public, it was not enough. Most of them found themselves exposed to the scorching heat, followed by strong wind in the afternoon and light rainfall in the evening to wrap the weather up. They have braved this for too long. By this time next year, they can witness the sacred dances inside the Dzong. ད་ང་བཅས་ར་གི་རྫོང་གསརཔ་འདི་གྲུབ་ཅི་ཟེར་ཞུ་ནི་ཨིན་རུང་། The construction of the new Dzong is complete now. However, we could not conduct our annual Tshechu in the new Dzong this year, since the Dzong is not yet consecrated. So this Tshechu will be the last event to conduct in an open place. From next year, we can conduct the annual Tshechu in the new sacred Dzong. གསརཔ་གི་ཏེ་རྡོ་གཅལ་ནང་ལུ་ཏེ་འགོ་འདྲེན་འཐབ་ཚུགས་ཟེར་ཞུ་ནི་ལགས། People who have been witnessing the annual Tshechu every year welcomed the news. Except for the last two years, when the Tshechu was closed to the public due to the pandemic, these devotees have been visiting the open grounds to witness the annual Tshechu. We are excited to witness the annual Tshechu inside the Dzong. We thought we will not be able to witness the Tshechu inside the Dzong after its destruction by fire. But we are very happy as the construction of new Dzong has been completed during our time itself. It is quite difficult due to the heat to watch the event in an open place. Especially, it is challenging for elderly people. It would be better and more convenient if the event is conducted inside the Dzong. We can have shades and also go around and receive blessings from the relics of the Dzong. Elderly people are suffering a lot while witnessing the Tshechu in open places. We are extremely happy that we will be able to conduct the Tshechu inside the Dzong by next year. It would definitely help the elderly people. Considering the growing population and number of people turning up to the festival, some people are worried about how the new courtyard can accommodate the spectators. There is limited space inside the Dzong. The population has drastically increased just in front of our eyes. So I feel it would be difficult to accommodate even half of the spectators inside the Dzong. The Dzong has a very congested place, and if the number of people is like today, I am worried that there will be a high risk of causing suffocation to elderly people and children inside the Dzong. Dispelling these concerns, the Dzongda says the new courtyard of the Dzong is spacious for the public. He says even the office corridors can be used for spectators if the need at all arises. མི་སེར་འདི་ཚུ་ལྟདམོ་ལྟ་བ་འདི། The number of people coming to witness the event are on an average 3,000 to 4,000 while performing outside today. So this number of people can be easily accommodated inside the Dzong. ཏོག་ཏོ་སྦེ་ར་ཤོང་ཟེར་ཞུ་ནི། Tshechu is a homage to Guru Rinpoche, who was responsible for the spread of Buddhism in Bhutan. There is no better place other than Dzong or monasteries to conduct such a sacred festival. And this courtyard will again host the most sacred festival to the joys of the people. For Chenga Dorji in Wangdue Phodrang, Pupkhiim, BBS News. That's all for this week. Thank you for joining us. The National Pension and Provident Fund announces vacancies for the post of two legal officers to be placed in the Legal Services Unit in the head office in Thimphu. Please note that the interested candidates should meet the eligibility requirements for registration as Jabmi in line with the Jabmi Act of 2003. Interested Bhutanese candidates fulfilling the set criteria is required to fill in the NPPF online job application form available in their website within the 12th of October 2022 before 12 noon. For details, please log on to www.nppf.org.bt. The headquarters Royal Bhutan Army in Nundefo announces the availability of four females in SSC W31, five males in NDA 149 and two males in TES 48 for pre-commission training in India. For SSC W31, the candidates must be technical graduate and must not exceed 26 years of age as of 1st of April 2023. For NDA 149 and TES 48, candidates must be class 12 science pass and also not exceed 20 years of age as on 2nd of January 2023. The selection will be based on assessment, which will consist of written exams, physical test, viva and performance in class 10, 12 and bachelor's degree. Details will be made to candidates along with the application or registration forms. Candidates will also have to undergo preliminary medical test. Applications or registration forms with detailed instructions may be collected from Officers Institute in Nundefo from 17th till 21st of October 2022 from 9 a.m. to 2 p.m. Mandatory documents that are required to be produced are given in the application or registration form. All candidates are requested to follow COVID-19 protocols in place. For further details, please call 17605400 before 9 p.m. With an offering of the Goenpi Choekhor on the 14th day of the 8th month of the lunar calendar, His Holiness the Je Khenpo will bestow the Kunkhyen Kabum Jaklung oral transmission from the 15th day of the 8th month of the lunar calendar for a period of 1 month at Kuensel Phodrang in Thimphu. The Zhung Dratshang and Dratshang Lhentshog invites all devotees to receive the sacred and comprehensive reading initiation of the Kunkhyen Kabum. Kuzuzangpo, I'm Chunuzuk Selden with the English news in the headlines. Scam messages on social media apps becoming rampant. Sonam Tobgay wins Mr. Bhutan 2022 title. And International Civil Aviation Organization pledges to reduce carbon emissions from air travel. Scam messages are becoming rampant through various social media platforms. Of late, people have been receiving different kinds of messages and links through social media apps like WhatsApp, WeChat, Telegram, and Instagram. According to the police, such messages are mostly about Bitcoin investment schemes and lucky draws, among others. In light of the increasing circulation of such fraudulent messages, the police have issued a notification alerting social media users to not fall prey to such scams. There is also a team called BT CERT, which stands for Bhutan Computer Incidents Response Team, under the Ministry of Information and Communications, that looks after such cases. To understand the role of BT CERT and what it is doing to address the growing concerns, we have Dechen Choden from BT CERT in the studio with us. Thank you so much for joining, Dechen. Thank you for the opportunity. Of course. Let me begin by asking, what is BT CERT, first of all, and who makes up BT CERT? So, BT CERT, it's Bhutan Computer Incident Response Team. It was formed in 2016, and it serves as a trusted and central coordination point of contact for all cybersecurity matters. So basically, we are mandated for enhancing cybersecurity in the country. Yes. So we are right now a team of five. Oh, five, just five. Yeah, okay. Five of us, and like trying to enhance cybersecurity in the country through various programs like capacity building programs for ICT professionals to secure their network and ICT infrastructure, and also providing awareness to the public on how to be safe online. Yes. And what do you have to say now regarding the multiple scam messages that are circulating around? So, since 2016, we have been receiving such reports on people being target of such scams. So recently, if I talk about the recent scams report that we have been receiving, so one was visa lottery from the USA, and it is like, it was rampant like few weeks ago, and it's still going around. And we found out that it's not true, and it's not from the authentic source, like it's not from the government website. It's a phishing link. And also recently, we were also reported of WeChat account hacks or account takeover. So there, what is happening is, from your contact, you receive a message, help, so asking for your code. So that code is actually your authentication code, and you are not supposed to share with anyone. So what we advise is not to share your secret code that you receive in your SMS. The one-time PIN code and the password. Yeah, PIN code, password, yeah. Okay. So that was another one. So we have issued a notice in our Facebook page on how to be aware of such scams. Yes. So, regarding these scams, in addition to the notifications that you have put up on social media pages, what else are you doing? What else is the team doing? So, as I mentioned, we just last year we had a major awareness program. It was called Cybersecurity Week. So we had many awareness programs initiated, not just for the general public. We had workshops for the ICT professionals. We had workshop for the general public. Then we also had a workshop for kids, for school students. Oh, nice. And we also went to banks and had a public visit our station, and we helped them how to secure their accounts and such. And also, in the rural, in the districts, we, the Department of IT and Telecom, which the team is part of, so we have had digital literacy programs. There is a cybersecurity component and it explains everything about scams and also how to secure the account, how to have unique passwords, and how to have second layer of protection through two-factor authentication. All those are covered in that, it's a part of the digital literacy program. Yes, and this digital literacy program, is it equipped enough to educate the people who are not educated? Yeah, yes. I see. So it's like a seminar or workshop? It's like a workshop and anybody can come. Yes. And we were told also rural population were also targeted. So there were some, yeah, with people who came from those areas as well. Yes. And BT CERT was established in 2016, which makes it 6 years now. Mo la, what kind of complaints have you received so far that you've worked on? So, similar to these cases, scam cases, so we have been receiving similar cases. There was similar OTP scams in WhatsApp, also some email related scams and phishing messages were also reported. And then it keeps evolving, the types of scams, like the scammers use the situation, like in the COVID times, there was COVID-related scams, like people were scammed of money, like they were selling masks online, and then they tried to buy and send the money, and they didn't get the mask and all those type of things. And also some relief schemes was also doing the rounds, but it was like from outside, obviously, but it was spreading here in Bhutan as well. Oh, I see. So all these different kinds of complaints, how effective has BT CERT been in solving these problems then? So we can't say how effective because it's hard to check, but through our awareness programs, we have had, like, we can see that from the Cybersecurity Week program itself, our subscribers increased by two folds, and then so that means that we can reach more people, and then Sorry, so this subscriber is social media subscriber? Yeah, you're talking in our Facebook, we have a Facebook page. Oh, okay, I see. So through that, because we utilized social, like famous social media, I mean, what do you call it? Celebrities, yeah, yeah. Personal celebrity. Yeah, I see. So, okay, that, use that, and through that, we pass the message of existence of BTCERT and how we create awareness in our social media page. So we use reports from people. We ask, we want to, we rely on people's reports to, like, we find out and then we try to, like, show them what it is and how it happens, the hacks and everything, and how to be safe from such scams. Okay. And my final question then, how are you living up to the mandate of enhancing cybersecurity in the country? So, like I mentioned before, we always try to incorporate various programs related to cybersecurity awareness. Then, technically, we try to update our tools and technology to secure our systems, and also try to develop relevant guidelines for both general public, ICT professionals, how to secure their systems and networks, and other things also. We are also looking at securing our critical information infrastructure, like the power sector, the telecom sector and such. So that's in progress, and many other programs. So this, it's quite hopeful. There's a lot in line. Yes. Last, thank you so much, Dechen, for joining us la. It will be a matter of few months before Sarpang starts seeing fewer rabies cases and reduced stray dog population. Currently, the final phase of sterilization program is ongoing for the pet dogs and free-roaming dogs in the district. Officials will sterilize about 150 free-roaming dogs in more than a week. The program is carried out by two groups. One group is in Gelephu, spread across the Mao River, while the other one is in Sarpang. The team in Sarpang will sterilize some 70 dogs. There were some pet dogs which were presented for sterilization, two to three dogs, and other rest were stray. So in total, we have so far sterilized and vaccinated around 31 dogs. Some of the residents said although the pet dogs were sterilized previously, they didn't have an ear notch. Some pet owners didn't turn up for the program during the first two phases. In addition, the team missed some free-roaming dogs as well, since it was challenging for the Desuups to catch them. I feel it is important to vaccinate the pet dogs. While playing with the dogs, sometimes we get minor cuts, which is risky. In the first and second phase, some pet owners refused to sterilize and vaccinate their pet dogs. We are not able to catch the dogs. It is difficult as dogs run away when they see Desuups, but we are trying our best. As part of the nationwide accelerated dog population management and rabies control program, Sarpang district neutered and vaccinated more than 2,300 dogs this year. For Karma Wangdi in Sarpang, Tshering Zam, BBS News. It all started as a hobby, and now he has a butterfly species named after him. Not just that, he also has scores of scholarly contributions to butterfly-related studies in Bhutan and beyond. This is the story of Karma Wangdi, a butterfly researcher and a forester at Ugyen Wangchuck Institute for Conservation and Environment Research in Bumthang. He only studied up to class 8, but is credited to the rediscovery of Bhutan's national butterfly and being arguably the leading butterfly researcher in the country today. This is 48-year-old forester Karma Wangdi's office at Lamigimpa, a few kilometers above Bumthang town. It is a depository of hundreds of butterfly and moth specimens he has collected over the years. Besides butterflies, he has also started studying moths. This is where the men from Zhemgang study, photograph, and document the insects before publishing them in journals and papers. Karma also maintains a checklist of all the new discoveries he makes and all other butterfly species found in the country. His record shows that there are 772 butterfly species in the country currently. Karma is not a full-time lepidopterist. He is a research assistant at the institute. However, he is doing butterfly researches purely out of passion. ཧེ་མ་ང་ཕར་བཀྲ་ཤིས་གཡང་རྩེ་བུམ་ལྡན་གླིང་ལུ་སྡོདཔ་ལགས། When I worked at the Bumdeling Wildlife Sanctuary in Trashiyangtse, we had a Dutch advisor who consistently told and inspired me to do more than what I was doing as a forester. Then he would let me take photographs of butterflies on his camera while on tours and teach me how to identify these species from photographs. Gradually, by 2001, with his help, I started doing a bit of what I am doing today. ཏེ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། In 2009, he rediscovered the endangered Bhutanitis ludloi, Bhutan's national butterfly, at Tobrang in Trashiyangtse after 75 years. Frank Ludlow and George Sheriff of British India first sighted the species in the 1930s in the same area. In 2018, he discovered a plume moth from his institute's campus, which was new to science. It is now named after him as Pterophorus karmawangdii. Besides, he also sighted and recorded 24 new to Bhutan butterfly and moth species. He authored about a dozen books besides his numerous research papers. འགོ་དཔོན་འདི་ཚུ་གིས་གནམ་མེད་ས་མེད་རྒྱབ་སྐྱོར་འདུག། རྒྱབ་སྐྱོར་འདི་གནམ་མེད་ས་མེད། My bosses are very supportive. I got the opportunity to visit many countries because of my butterfly-related works with support from the government. Moreover, I got a fast-track promotion last year. Now I train the nature guides and they have become even better than me. Lots of youth are also showing interest in butterfly research now. ལོ་གཅིག་གཉིས་མ་ཐོབ་ཅི་ཟེར་ཞུ་ནི་ལགས། Butterflies are an important climate change indicator, besides being a promoter of tourism. ཕྱི་ནང་འདི་ཁག་ཆེ་དགོ་མི་འདི་གཙོ་བོ་ར་གཅིག་འདི་པོ་ལི་ནེ་ཤཱན་གྱི། Butterflies are critical for pollination. Moreover, they add to the aesthetic view of the environment. They also indicate the richness of biodiversity. There are many foreigners wishing to come to Bhutan to see our butterflies. རང་བཞིན་གནས་སྟངས་འདི་གནམ་མེད་ས་མེད་ཕྱུགཔོ་ཡོད་པའི་གི་རྟགས་ཅིག་ཨིན་པས་ལགས། Currently, Karma and his manager are preparing a proposal for financial support from the National Geographic Society to conserve Bhutan's national butterfly and further studies concerning these species. And Karma, who started as a novice to making the field his own, is contributing greatly to promoting lepidoptery-related studies in the country. Kipchu, BBS News, Bumthang. One of the most popular festivals, Ha Mela, comes to life after a gap of more than 2 years. This year marks the Diamond Jubilee Raising Day, or the 60th anniversary since the establishment of IMTRAT in Ha. More than 15,000 spectators from various places came for the festival. Our fourth skydiver with the Indian flag. Give him a huge round of applause for such a spectacular show. From breathtaking skydiving to dogs performing amazing shows, this year's Ha Mela had all that captured people's attention. I live in Paro, but I came to witness Ha Tshechu. And since the Mela is after the Tshechu, my family and I decided to attend it as well, since it's being held after a long time. So I was very excited and it was so much fun. Before, I used to attend Ha Mela every year, but for the last 3 years we could not witness the event due to COVID-19, so I was quite sad. Finally, we got the chance to attend today, and it is overwhelming to see all these people together. Ha Mela is celebrated annually for 3 days since the IMTRAT was first started in Ha in 1962. However, due to COVID restrictions, the event was halted for the last 2 years. Today, IMTRAT is celebrating its 60 years of raising in Bhutan, and that is the significance of today. We have completed the six decades, and it is a reflection on the friendship between Bhutan and India, as also the deep bonds of friendship shared between the RBA and the Indian Army. Apart from performing stunts, there is also a display of various food, games and souvenir stalls, among others. Har Mela will end tomorrow. For Gyalzong Choden in Haa, Kinley Dem, BBS News. Sonam Tobgay, a 40-year-old fitness trainer, has won the Mr. Bhutan 2022 title. Having competed since 2014 in bodybuilding championships, it is Sonam's first time winning the title. The competition this time saw 37 participants in three different categories. It is Sonam Tobgay's sixth time competing for the title. In 2019, Sonam took home bronze medal from the bodybuilding championship, but he always attempted for the gold. And this year, his hard work and determination paid off. Mr. Bhutan receives a cash prize of 100,000. He also bagged a bronze medal during the 2016 Asian Bodybuilding Championship. I have been competing since 2014 professionally, and then it has been very tough. I think success doesn't come easily, not only in bodybuilding, any sports, football, beru, basketball, any sporting career, you have to be really focused, and then hard work should always be there. Coming to the point, winning this title is overwhelming, and then I'm very happy, glad, and then success is at the end yours when you really work hard. Likewise, in the keenly fought rounds, Namgay Wangchuk won the men's physique category, followed by Mahalal Rai. In women's model physique category, Yishil Ham took the first position. The second place was bagged by Thinley Choden. The championship, which is conducted by the Bhutan Bodybuilding Association, was last held in 2019. The championship provides opportunities to fitness athletes and promote health and fitness awareness among the general public. It is also to select the best athletes who will represent the country at the international stages in the future. Samten Dolker, BBS News. The world has agreed on a long-term deal to reduce carbon emissions from flying. The International Civil Aviation Organization, or ICAO, at a meeting in Montreal pledged to support net zero aviation goal by 2050. The deal was accepted by the 193 member countries of ICAO. Bhutan became a member of the ICAO in 1989. The Paris Agreement 2015 on tackling climate change missed two key sectors of aviation and shipping. The airline industry reportedly contributes around 2.5% of global carbon emissions, but scientists believe it has a much higher impact on climate change than this figure suggests. This is because of the multiple impacts of flying, including the altitudes planes fly at and the effects of contrails, the water vapor trails produced by the engines. With 193 member countries, ICAO is the UN body tasked with regulating the carbon footprint of air travel. However, environmentalists are concerned that the deal is not binding, meaning the ICAO has no power to enforce the decision. At the meeting, countries agreed that the best way of dealing with future emissions is through a system of carbon offsets. Offsetting is a process where companies or individuals buy carbon credits from schemes such as forestry plantations to cancel emissions from activities like flying. ICAO has now agreed that airlines will use the carbon offsetting and reduction scheme for international aviation. However, environmentalists say that the scheme will only cover 22% of future emissions in 2030. International media reported that despite the serious deficiencies, some say the decision did provide some form of hope that airlines will now push ahead with more sustainable jet fuels. Phub Kyi, BBS News. A reminder of the headlines now. Scam messages on social media apps becoming rampant. Sonam Tobgay wins Mr. Bhutan 2022 title. And International Civil Aviation Organization pledges to reduce carbon emissions from air travel. And time now for the weather forecast from the National Center for Hydrology and Meteorology. The next few days will be partly to mostly cloudy with light rain over the country. However, southern and southeastern parts of the country can expect light to isolated moderate rain during the same period. Thunderstorms over southern and gusty winds across the country are likely during the same period. That is all for today. Visit us at www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and bye-bye. The National Pension and Provident Fund announces vacancies for the post of two legal officers to be placed in the Legal Services Unit in the head office in Thimphu. Please note that the interested candidates should meet the eligibility requirements for registration as Jabmi in line with the Jabmi Act of 2003. Interested Bhutanese candidates fulfilling the set criteria is required to fill in the NPPF online job application form available in their website within the 12th of October 2022 before 12 noon. For details, please log on to www.nppf.org.bt. The headquarters Royal Bhutan Army in Nundefo announces the availability of four females in SSC W31, five males in NDA 149,